མུ་དྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་པདྨ་མགོན་པོ་གིས་ལྷག་སྟེ་ཕུལ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་གློག་འཕྲུལ་ནད་པའི་བརྡ་དོན་ལམ་ལུགས་འདི་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་ཚུ་ལས་བརྟེན་ལེགས་ཤོམ་སྦེ་གཡོག་བཀོལ་མ་ཚུགས་པར་འདུག། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ནང་ས་དམརཔ་གིས་སྦེ་ཆུ་བསགས་བཞག་ནི་གི་མཐུན་རྐྱེན་ཅིག་རྐྱབ་སྟེ་ཡོདཔ་ལས་མི་ཚུ་ལུ་ རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་ས་གནས་ཁག་ལས་ཕར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྐད་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་ཞུ་སྦེ་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་སོ་ནམ་རི་ཕུད་ཀྱི་ལས་རིམ་ཅིག་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། བོད་སྐད་ཀྱི་གནས་ཚུལ་ཞུ་གེ། ཕུན་ཚོགས་གླིང་ལུ་དོ་ཕབ་ལེན་འབད་ས་གི་ས་གོ་ནང་ལུ་ཚོང་འབྲེལ་འཐབ་མི་དང་དེ་གཡོགཔ་ཚུ་གིས་ཅ་ཆས་དེ་ཚུ་ཅ་དམ་བརྒྱུད་དེ་བཏང་ཚུགས་ཚུགས་དུས་ཚོད་ལེ་ཤ་འགོརཝ་མས་ཟེར་ཉམས་མྱོང་བསྡུ་དོ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་ལུ་ཁོང་ཆ་ཁྱབ་ཉུང་ཤོས་ར་དུས་ཡུན་ཆུ་ཚོད་5་དེ་ཅིག་སྒུག་སྡོད་དགོ་པས་ཟེར་ཨིནམ་ད་དེ་གུ་ལུ་ཅ་དམ་གྱི་ལམ་ལུགས་གསརཔ་འགོ་བཙུགས་མི་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོ་སྟེ་ཡོད་ཟེར་ཨིན་མས། ཨིན་རུང་ཅ་དམ་འགོ་དཔོན་ཚུ་དང་འཁྲིལ་བ་ཅིན་དེ་སྦེ་སླབ་མི་ཚུ་མི་བདེན་ཟེར་བཤད་ཅི། ཕུན་ཚོགས་གླིང་གི་དོ་ཕབ་ལེན་འབད་སའི་ས་གོ་ནང་ཕྱི་རུ་ཆུ་ཚོད་8་དེ་ཅིག་ལུ་གནས་སྟངས་དེ་ཨ་ནེ་སྦེ་མཐོངམ་ཨིན་མས། ཏེ་སྣུམ་འཁོར་དང་དེ་གཡོགཔ་100་ལྷགཔ་ཅིག་ཁོང་གི་ཅ་ཆས་ཚུ་ཅ་དམ་བརྒྱུད་དེ་ཐོབ་ནི་ལུ་སྒུག་པའི་བསྒང་ཨིན་མས། དེ་གཡོགཔ་ཚུ་གིས་འབད་བ་ཅིན་ཅ་དམ་དང་ལས་སྡེའི་འགོ་དཔོན་ཚུ་གིས་འཕྲལ་འཕྲལ་ར་ལམ་ལུགས་དེ་ལཱ་འབད་མི་བཏུབ་ཟེར་སླབ་དོ་ཡོདཔ་སྦེ་བཤད་ཅི། དེ་གུ་དེ་གཡོགཔ་ཚུ་དང་འཁྲིལ་བ་ཅིན་སྟབས་མ་བདེཝ་དེ་ཅ་དམ་གྱི་ཧོངས་ལས་ཨིན་རུང་ཁོང་ཆ་ཁྱབ་ཀྱིས་བཞག་སྟེ་ས་གོ་དེ་ནང་ར་སྡོད་དགོཔ་ཐོནམ་མ་ཚད་ནུབ་རེ་ལུ་ཅ་ཆས་ཚུ་བཞག་པའི་འཐུས་དངུལ་ཀྲམ་2000་རེ་སྤྲོད་དགོ་པས་ཟེར་ཨིན་མས། དཔེ་མ་ཤེས་པ་ཅིན་ད་ལྟོ་ནཱ་མཐོང་ས་གཟིགས་ས་ག་ར་འདུག། ག་རི་འདི་ཚུ་ཨ་ནེ་སྦེ་ལགས་སིསི་ཊམ་སོར་ཡི་ཟེར། ག་ཅི་གི་སིསི་ཊམ་སོར་ཡི་ན་གུ་ཅི་གི་སིསི་ཊམ་སོར་ཡི་ན་དེ་ཏེ་ང་བཅས་དེ་གཡོགཔ་ཆ་ཁྱབ་ཀྱིས་མ་པ་ར་མི་ཤེས་པས་ཟེར་ཞུ་ནི་ཨིན་ལགས། ད་ དེད་གཡོགཔ་ང་བཅས་ག་རི་གཅིག་གི་ལོཌ་ནང་ལས་ཡར་ཐིམ་ཕུག་ཚུན་ཚོད་བསྐྱལ་ནི་གི་དོན་ལས་ཉིནམ་གསུམ་དང་བཞི་བཞི་རེ་ཨ་ནི་སྦེ་འགོརཝ་མས་ཟེར་ཞུ་ནི་ཨིན་ལགས། རེ་ཇིས་ཊེ་ཤཱན་རྐྱབ་ཡི་ལོ། ཕར་ཀསི་ཊམ་ཨིན་ཌི་ཡཱན་ཀསི་ཊམ་མ་འགྱོ་ལོ། འབྲུག་པའི་གི་ཀསི་ཊམ་མ་འགྱོ་ལོ་ཟེར། ནཱ་ལྷོད་པའི་སྒང་ལས་ཅིག་བ་ཛར་གཅིག་གཉིས་དེ་ཅིག་ཨ་ནི་མས། དེ་ལས་ད་ཨ་ནི་ཀསི་ཊམ་འབད་བའི་སྒང་ལས་ད་ཉིནམ་གཅིག་ར་ཉིན་མ་འདུག། ཏེ་ཨ་ནི་སྦེ་ནཱ་སྡོད་ཞིནམ་ལས་ཏེ་ཅིག་ཆོས་སྲིད་ར་འབད་རུང་ཡར་ལྷོད་པའི་སྒང་ལས་ཕན་ཐོགས་ཅིག་ག་ནི་ཡང་མིན་ནུག་ལགས། ད་ཚབ་ཅིག་གིས་འབད་རུང་ང་བཅས་ཀྱིས་ཞག་ནཱ་ལུས་དོ་ལགས། ཏེ་ཞག་སྦེ་ནཱ་ལུས་དགོ་མི་འདི་ག་དེ་སྦེ་ཟེར་བ་ཅིན་ད་ཀསི་ཊམ་གྱིས་ནེམ་མ་བཏུབ་པའི་སྒང་ལས་ད་ཕྱི་རུ་ཊེམ་འགྱོ་བའི་སྒང་ལས་རོགས་སྡོད་པའི་སྒང་ལས་སྡོད་དགོཔ་ཐོནམ་མས། ཏེ་སྡོད་པའི་སྒང་ལས་ད་ཁྱོད་ར་གིས་ནེམ་པའི་སྒང་ལས་རོགས་2000རོགས་ཕའིན་ཕོག་ཕོགཔ་སྦེ་འདུག། རོགས་འདི་ཚུ་ཡང་ང་བཅས་ཀྱིས་རོགས་སྟབས་བདེ་གི་ར་ཕོག་སྟེ་ར་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་གི་དེད་གཡོགཔ་ཆ་ཁྱབ་ལཱ་ཟེར་རུང་ཨ་ནི་ག་རི་ལས་བཏོན་ས་གོ་ལགས། འདི་ནཱ་གྷན་ཊ་གྷན་ཊ་སྦེ་བཀག་བཞག། ད་ད་རེས་ལྟ་ཤིག་ལགས། ད་ཡོདཔ་ཅིག་བ་ཛར་8དེ་བྱུང་མས། ཏེ་ད་ལྟོ་ར་ཁོང་གི་ཨོཕིསི་བསྡམ་འགྱོ་ཡི་ས་གོ་ལགས། ག་རི་ནཱ་ལུས་ག་ལོ། ཨིན་རུང་ཅ་དམ་ཡིག་ཚང་དང་རྡོ་སྐྱེལ་ལེན་འབད་མི་ལས་སྡེ་ཚུ་གིས་སླབ་མི་ནང་ལམ་ལུགས་གསརཔ་དེ་ནང་ལུ་སྟབས་མ་བདེཝ་ག་ནི་ཡང་མེད་ཟེར་ཨིན་མས། ད་རེས་ཅ་དམ་གྱི་ཡོངས་འབྲེལ་ལམ་ལུགས་དེ་ནང་འདྲེན་གྱི་དོན་ལུ་མོ་བཏབ་འབད་དོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་གསརཔ་དེ་ནང་སྟབས་མ་བདེཝ་ཐོན་ཏེ་འབད་རུང་ཁོང་གིས་ལམ་ལུགས་རྙིངམ་དེ་གཡོག་བཀོལ་དོ་ཟེར་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ས་གོ་དེ་ནང་རྒྱུན་རིངམོ་སྦེ་ཡོད་མི་དང་དུས་ཡུན་ལེ་ཤ་སྒུག་སྡོད་དགོ་མི་དེ་ཡང་དེད་གཡོགཔ་ཚུ་ས་གོ་དེ་ཁར་ཕྱི་སོ་སྦེ་འོང་མི་དང་ལམ་ལུགས་གསརཔ་ནང་ཐོ་བཀོད་མ་འབད་ནི་དེ་གིས་ཨིནམ་སྦེ་བཤད་ཅི། འབད་དགོཔ་ལེ་ཤ་ར་ཡོད་ལགས། ཏེ་འདི་འབད་དགོ་མི་འདི་ག་ཅི་ཡོདཔ་ཟེར་བ་ཅིན་དང་པ་ར་ཁོང་གིས་རེམིས་ནང་ལུ་འགྱོ་ཞིནམ་ལས་ཁོང་གིས་རེམིས་ནང་ལུ་ཏེ་ཁོང་གིས་ཨཔ་ཌེཊ་འབད་དགོ་ལགས། ཨ་ནི་ཨཔ་ཌེཊ་འདི་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་འདི་ཨོ་ཊོ་མེ་ཊིཀ་འབད་ཞིནམ་ལས་ཨ་ནི་གི་ECMS ཟེར་སིསི་ཊམ་གསརཔ་འདི་ནང་ལུ་ཧིཊ་འབད་འོང་ལགས། ཨ་ནི་འདི་འབད་བཞག་བཞགཔ་འབད་བ་ཅིན་ཏེ་ང་བཅས་ཀྱི་ནང་ལས་ག་རི་ལྷོད་མི་འདི་ཚུ་ཤ་ར་ར་འགྱོ་དོ་ལགས། ཏེ་གཙོ་བོ་ར་ད་ལྟོ་ཐོ་སྡོད་མི་འདི་ཚུ་ཁོང་ར་གི་རེ་ཇིས་ཊེ་ཤཱན་འདི་ཏེ་མ་འབདཝ་ལས་བརྟེན་ཏེ་གིས་ཏེ་ནཱ་ལུ་ཐོ་ཡོད་མི་འདི་ཨ་ནི་གིས་འབད་ཞིནམ་ལས་ཐོ་ལུསཔ་མས་ཟེར་ཞུ་དོ་ལགས། ཅ་དམ་གྱི་ཡོངས་འབྲེལ་ལམ་ལུགས་འདི་གཞུང་འབྲེལ་དུ་སྤྱི་ཟླ་དྲུག་པའི་ནང་ལས་ལག་ལེན་འཐབ་ནི་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལམ་ལུགས་ཀྱི་སྟབས་མ་བདེཝ་ལས་བརྟེན་དེད་གཡོགཔ་ཚུ་ཞག་ས་གོ་དེ་ནང་ར་ལུས་པ་ཅིན་ཅ་ཆས་ཚུ་བཞག་པའི་འཐུས་དེ་ལེན་ནི་མེད་ཟེར་བཤད་ཅི། ཨིན་རུང་དེད་གཡོགཔ་ཚུ་གིས་འབད་བ་ཅིན་སྟབས་མ་བདེཝ་དེ་ལམ་ལུགས་ཀྱི་ཧོངས་ལས་ཐོན་ཏེ་འབད་རུང་ཁོང་གི་འཐུས་ཚུ་བཏབ་སྟེ་ར་ཡོད་ཟེར་ཨིན་མས། ཨིན་ཌི་ཡན་གྱི་ཀསི་ཊམ་འདི་རྐྱབ་པའི་སྒང་ལས་ཕྱི་རུ་ཆུ་ཚོད་4དང་5ཚུན་ཚོད་ཨ་ཕི་ནང་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕི་ནང་ལས་ནཱ་འཛུལ་ཀསི་ཊམ་ནང་ན་འཛུལ་ལ་ལུ་ཅིག་ཕར་ཕྱི་ཁར་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ལུས་མི་ཆ་ཁྱབ་ཆུ་ཚོད་8ལས་ཏེ་ནཱ་གེཊ་བོན་ཨིན་ཟེར་སྒང་ལས་ནཱ་བཏང་མི་བཏུབ་པས་ནང་ན་ལགས། དེ་སྒང་ལས་ང་བཅས་སྡོད་མི་འདི་ཕར་ཕྱི་ཁར་སྡོད་དགོ་པས་ཟེར་ཞུ་ནི་ཨིན་ལགས། རོགས་ཀྱི་རྒྱལ་ཁབ་ནང་རོགས་ཀྱི་རྒྱལ་ཁབ་ནང་སྡོད་པའི་སྒང་ལས་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ཕི་ནང་ལོགས་ལགས་རྒྱ་གར་གྱི་མི་འདི་ཚུ་གིས་ཨརཝ་རྐུ་ནི་ཨིན་ལགས། མར་ཁུ་ཨརཝ་རྐུ་ཚོང་ཨརཝ་རྐུ་འོང་པའི་སྒང་ལས་ཏེ་ཌའི་བར་འདི་ཚུ་གིས་ང་བཅས་དེད་གཡོགཔ་ཆ་ཁྱབ་ཀྱི་ཚེ་སྲོག་ལུ་གནམ་མེད་ས་མེད་བར་ཆད་འདུག་ཟེར་ཞུ་ནི་ཨིན་ལགས། ཕྱི་རུ་ཆུ་ཚོད་9བྱིན་སོང་རུང་འགོ་དཔོན་དང་དེད་གཡོགཔ་ཚུ་ལཱ་ཚུ་མཇུག་བསྡུ་ནིའི་དོན་ལུ་ཝ་རུ་རུ་བཏང་ས་མཐོང་དོ་ཡོདཔ་ད་དེད་གཡོགཔ་ལེ་ཤ་ཅིག་ར་ཅ་ཆས་བཞག་པའི་འཐུས་མ་ཕོག་ནིའི་དོན་ལས་ས་གོ་གི་ཕྱི་ཁར་སྒུག་སྡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་སྤང་ནག་སྤྱི་འོག་གི་མི་སེར་ཚུ་གིས་ད་ལས་ཕར་སོ་ནམ་གྱི་ཐོན་ཤུགས་ཡར་དྲག་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དེ་ཡང་དབང་འདུས་ཕོ་བྲང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྤྱི་འོག་དེ་ནང་ལུ་ས་དམརཔོ་གི་ཆུ་བསགས་བཞག་ནི་གི་ཆུ་མཛོད་ཁང་ཅིག་རྐྱབ་ཡོདཔ་ད་ཆུ་མཛོད་ཁང་དེ་ཡང་ཏེ་འཕྲལ་ཁམས་ཅིག་ཁར་ལུ་མི་སེར་ཚུ་ལུ་རྩིས་སྤྲོད་ནུག། ཏེ་ཆུ་མཛོད་ཁང་དེ་གིས་ཆར་ཆུ་མེད་པའི་སྐབས་ལུ་ལོ་ཐོག་ཚུ་ནང་ལུ་ཆུ་སྤར་ནི་དང་ལྕང་ལཱ་རྐྱབ་ནི་ནང་ཕན་ཐོགས་ནི་ཨིན་མས། འབྲུག་རྗེས་སྒང་རྒེད་འོག་སྤང་ནག་སྤྱི་འོག་གི་མི་སེར་སོ་ནམ་གྱི་ལཱ་འབད་མི་ཚུ་ལོ་ངོ་ལས་བཅད་དེ་འཐུང་ཆུ་དང་ཞིང་ཆུ་གི་དཀའ་ངལ་བྱུང་སྟེ་སྡོད་ནུག། དེ་གིས་སྦེ་མི་ཚུ་གིས་ཁོང་རའི་ས་གཞི་ཚུ་བཟའ་སྤྱོད་མ་འབད་བར་བཞག་དགོཔ་ཐོན་ཡོདཔ་ཨིན་མས། ཨིན་རུང་ད་རེས་ས་དམརཔོ་གི་ཆུ་བསགས་བཞག་ནི་གི་ཆུ་མཛོད་རྐྱབ་སྟེ་ཡོདཔ་ལས་ད་ལས་ཕར་ཁོང་གིས་སོ་ནམ་གྱི་ལཱ་འབད་བའི་སྐབས་ལོ་ཐོག་གི་ཐོན་ཤུགས་དེ་ཡར་སེང་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྤྱི་འོག་དེ་ནང་གི་མི་སེར་ཚུ་གིས་ལྕང་ལཱ་དང་ཚོད་བསྲེ་གི་ལཱ་དེ་བཟུམ་སྦེ་དངུལ་ཐོག་ཚལ་ལུ་དང་ཨ་ལན་ཇི་དེ་ལས་ཨམ་ཅུ་ཀུ་ལི་བཟུམ་གྱི་ལཱ་ཚུ་འབད་དོ་ཡོདཔ་ཨིན་མས། ང་བཅས་ནཱ་ས་འདི་དགའ་ཏོག་ཏོ་ཡོད་ལགས། ས་ཆ་འདི་ནང་ལས་མར་དགའ་ཏོག་ཏོ་ཡོད་དེ་འབད་རུང་ཆུ་མེདཔ་ལས་བརྟེན་ཏེ་ཏེ་ག་ཅི་ར་འབད་རུང་ཏེ་ད་ཆུ་མེད་པ་ཅིན་འོང་མི་བཏུབ་པས་ལགས། ད་ཨ་ནི་འབད་ནི་དེ་གིས་ད་རུང་གཞུང་གི་བ་འཇོ་ཞིབ་དཔྱད་ལྟེ་བའི་ཁ་ཐུག་ལས་དང་རྫོང་ཁག་སོ་ནམ་ཡིག་ཚང་དང་ནཱ་སྡེ་ཚན་གྱི་ཁ་ཐུག་ལས་ཏེ་ང་བཅས་འབྲུག་རྗེས་སྒང་རྒེད་འོག་ལྟེ་བ་གི་སྦོ་ལོགས་ཁར་སྦེ་ཏེ་ད་ཆུ་གི་རྫིང་སྦོམ་ཅིག་རྐྱབ་སྟེ་ཡོད་ལགས། ད་ཨ་ནི་གིས་ང་བཅས་མ་འོངས་པ་ནང་ལུ་ཤིང་འབྲས་བཙུགས་ཏེ་འབད་རུང་ཚོད་བསྲེ་གི་ལཱ་འབད་དེ་འབད་རུང་སོ་ནམ་གྱི་ལཱ་ག་ཅི་ར་འབད་རུང་དེ་གིས་ཏེ་ད་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། हजुर, यो पोखरी अहिले འབྲུག་རྗེས་སྒང་ལུ་དེ་བཟུམ་གྱི་ཆུ་བསགས་བཞག་ནི་གི་མཐུན་རྐྱེན་རྐྱབ་མི་འདི་ད་རེས་འགོ་དང་པ་ཨིན། ད་ལྟོ་ཚུན་ཚོད་ཞིང་ཆུ་ལངམ་སྦེ་མེད་ནི་འདི་གིས་ཚོད་བསྲེ་གི་ལཱ་ཡང་སྦོམ་སྦེ་འབད་མ་ཚུགས། ཨིན་རུང་ད་རེས་ཆུ་ས་བཞག་མི་འདི་གིས་སོ་ནམ་གྱི་ལཱ་སྦོམ་སྦེ་འབད་ནི་ནང་སེམས་ཤུགས་བསྐྱེད་ཚུགས་པས། ད་ལས་ཕར་ར་འབད་རུང་དེ་བཟུམ་གྱི་ཐོན་སྐྱེད་མང་སུ་ཐོབ་པའི་རེ་བ་ཡོད། फेरि यहाँदेखि उता पनि यस्तै पोखरीहरू ཏེ་ང་བཅས་ཨ་ནཱ་ཆུ་དཀའ་ངལ་ཧེ་མ་གི་ད་ཨ་ནི་སྦེ་ད་རེས་ནངས་པ་འདི་དཀའ་ངལ་ང་བཅས་ནཱ་གི་ཀལ་ཅར་གྱི་ནཱ་གི་གཞུང་གི་བཀའ་དྲིན་བསམ་ཤེས་ལས་ད་ཨ་ནི་འབད་ཞིནམ་ལས་ང་བཅས་གནམ་མེད་ས་མེད་ཕན་ཐོགས་ནི་མས། ཞིང་ལུ་ག་ཅི་གི་འབད་རུང་སེམས་ཅན་གྱི་འབད་རུང་ག་ཅི་གི་འབད་རུང་གནམ་མེད་ས་མེད་ཕན་ཐོགས་ནི་མས་ཟེར་བཀའ་དྲིན་བསམ་དགོ་པའི་འདི་ཨིན་ལགས། ཏེ་ཆུ་མཛོད་རྐྱབ་ནི་གི་དོན་ལས་ས་དམརཔོ་ཚུ་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་རྒྱ་གར་ར་ཇི་སི་ཐན་ལས་ནང་འདྲེན་འཐབ་ནུག། དེ་དང་གཅིག་ཁར་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་དེ་སྦེ་ཆུ་ས་བཞག་མི་འདི་བཟའ་ཆུ་སྦེ་ལག་ལེན་འཐབ་བཏུབ་ཟེར་བཤད་ཅི། ང་བཅས་བེན་ཊོ་ནའིཊ་ཡུསི་འབདཝ་ད་ང་བཅས་ཀྱིས་ཏེ་ཨ་ནི་1:6 སྦེ་ཡུསི་འབད་འོང་ལགས། དཔེ་འབད་བ་ཅིན་བོ་ར་གཅིག་འབད་བ་ཅིན་ཏེ་བོ་ར་དྲུག་ང་བཅས་ས་ལ་སི་རྐྱབ་སྦེ་ཨ་ནི་འབད་འོང་ལགས། ད་ལྟོ་ང་བཅས་ཀྱི་ནཱ་པོན་ནང་འབད་བ་ཅིན་ཏེ་ང་བཅས་ཀྱི་ཆུ་ལི་ཊར་འབད་བ་ཅིན་ཏེ་236,000 དེ་ཅིག་ཤོང་ལགས། ཤོང་ཞིནམ་ལས་ང་བཅས་ཀྱིས་དེ་ལས་ཏེ་དཔེ་འབད་བ་ཅིན་ནཱ་ལས་མར་ལས་མར་བཞུགས་མི་འདི་ཚུ་འབད་བ་ཅིན་ཏེ་གུང་པ་ང་བཅས་ད་ལྟོ་འདི་པ་རའི་མ་རི་ད་ལྟོ་འདི་ང་བཅས་ངོས་འཛིན་འབད་དེ་སྡོད་མི་ཁྱིམ་གུང་པ་འབད་བ་ཅིན་ཏེ་བདུན་དེ་ཅིག་ཡོད། དེ་ལས་ཤུལ་ལས་ད་རུང་ཨ་ནི་ཁོ་འདི་ཚུ་དགོ་ནི་ཡོད་པ་ཅིན་ཏེ་ང་བཅས་ཀྱིས་ཨ་ཙི་ལམ་ལུགས་དང་ཁྲིམས་འདི་ཚུ་བཟོ་སྦེ་ཨ་ནི་འབད་ནི་གི་རེ་བ་ཡོད་ལགས། ཏེ་ད་ལས་ཕར་ཆུ་མཛོད་འདི་ཚུ་རྒེད་འོག་བདག་སྐྱོང་གིས་བདག་འཛིན་འཐབ་སྟེ་ཆུ་བཀྲམ་ནི་ཨིན་མས། ང་བཅས་ནཱ་རྒེད་འོག་ནང་འཁོད་ནང་ལུ་ཨ་ནི་བཟུམ་མའི་གི་ཆུ་རྫིང་འདི་བཟོ་སྦེ་འབདཝ་ད་ལུ་ཏེ་མི་སེར་ལུ་ཏེ་གནམ་མེད་ས་མེད་ཏེ་ཕན་པ་འདི་སྦོམ་སྦེ་ར་ཐོགས་ནི་མས་ཟེར་ང་བཅས་ར་དེ་སྦེ་མནོ་བསམ་བཏངམ་མས་ཞུ་ནི་ལགས། ང་བཅས་ར་སེམས་དགའ་ཡི་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་མི་སེར་ཆ་ཁྱབ་ད་ལྟོ་ཚུན་ཚོད་ཏེ་ཆུ་མེད་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་མི་སེར་སོ་ནམ་པ་ཆ་ཁྱབ་ད་ཚོད་བསྲེ་གི་ལཱ་ཅིག་འབད་ནི་གི་སྤྲོ་བ་ཡོད་དེ་ར་འབད་ཟེར་ཆུ་མེད་པའི་དཀའ་ངལ་ལས་བརྟེན་ཏེ་ཁོང་ཡོདཔ་ཅིག་ཁ་ལས་ཏེ་སྤྲོ་བ་ཨ་ནི་སྦེ་ཞན་ཏེ་གིས་སྦེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་རེས་ཆུ་མཛོད་ཁང་དང་ཆུ་རྐ་གི་བར་ན་དང་མི་སེར་ཚུ་ལུ་ཆུ་བཀྲམ་ནི་གི་དོན་ལས་ཆུ་དུང་བཙུགས་ནི་གི་ལཱ་ཚུ་ཡང་འཕྲལ་མགྱོགས་ར་མཇུག་བསྡུ་ཚུགས་ནི་ཨིན་མས། ཏེ་ཆུ་མཛོད་དེ་ཡང་དངུལ་ཀྲམ་250,000 ཟད་འགྲོ་བཏང་སྟེ་རྐྱབ་ནུག། དར་དཀར་ན་ལས་ཀྲིཤ་ན་ག་ལེ་གི་གནས་ཚུལ་འདི་ཆོས་སྐྱིད་དབང་ཕྱུག་གིས་སྙན་ཞུ་ཕུལཝ་ཨིན། བུམ་ཐང་ཨུ་ར་ལུ་རྒྱལ་ཁབ་ནང་ལུ་མཆོད་རྟེན་རིང་ཤོས་ཅིག་དང་སྦོམ་ཤོས་ཅིག་ཨིན་མི་རྣམ་རྒྱལ་མཆོད་རྟེན་ཅིག་གཞལ་མེད་ཁང་ཡོད་མི་འདི་ད་རེས་འབདཝ་ད་ལོ་དགུ་ལང་དོ་ཡོདཔ་ཨིན་མས། ཏེ་ད་རེས་མཆོད་རྟེན་འདི་གི་ཕྱིའི་བཟོ་བཀོད་ཚུ་བཞེངས་ཚར་ནི་གུ་ལྷོད་དེ་ཡོདཔ་ཨིན་མས། ད་རེས་གཡུས་ཁའི་མི་ཚུ་སོ་ནམ་གྱི་ལཱ་ཚུ་ལས་བརྟེན་བཅར་མ་ཚུགས་པར་ཡོདཔ་ལས་ས་གནས་ཏཱ་ལི་ཐང་ལུ་མཆོད་རྟེན་བཞེངས་འཕྲོ་ཡོད་མི་འདི་མཚམས་འཇོག་འབད་དེ་བཞག་ནུག། ཏེ་མཆོད་རྟེན་འདི་ཡང་མཐོ་ཚད་ཕིཊ་138 དང་རྒྱ་ཚད་ཕིཊ་75 འོང་ནི་ཨིནམ་ད་མཆོད་རྟེན་འདི་ཡང་ས་གཞི་ཌེ་སི་མཱལ་70 ལྷགཔ་ཅིག་ནང་བཞེངས་པའི་བསྒང་ར་འདུག། མཆོད་རྟེན་འདི་བཞེངས་ནིའི་དོན་ལས་ས་ཆ་འདི་ཡང་ཨུ་ར་གཡུས་ཁའི་མི་དག་པ་ཅིག་གིས་ཞལ་འདེབས་སྦེ་ཕུལ་ཡོདཔ་ཨིན་མས། ཨུ་ར་རྒཔོ་གིས་སླབ་མི་ནང་མི་ཚུ་གིས་མཆོད་རྟེན་བཞེངས་ནིའི་དོན་ལས་ལོ་གཅིག་ནང་དུས་ཚོད་ཟླཝ་བཞི་དེ་ཅིག་ལས་བརྒལ་མི་ཐོབ་པས་ཟེར་བཤད་ཅི། ཏེ་མཆོད་རྟེན་འདི་ཡང་ཨུ་ར་རྒེད་འོག་གི་གཡུས་ཚན་ཁག་བཞི་གིས་འགོ་འདྲེན་ཐོག་བཞེངས་དོ་ཡོདཔ་ལས་ལས་མི་གི་རྒྱབ་སྐྱོར་ཚུ་ག་ར་ཁོང་ཆ་ཁྱབ་ཀྱིས་ར་འབད་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་སོ་ནམ་གྱི་ལཱ་དང་གཞན་མི་བཟོ་སྐྲུན་གྱི་ལཱ་ཚུ་འབད་དོ་ཡོདཔ་ལས་མཆོད་རྟེན་བཞེངས་ནི་གི་ལཱ་ཤུལ་འདི་དུས་ཅི་ར་བཏོན་མ་ཚུགས་པར་འདུག། མཆོད་རྟེན་ནང་ལུ་ལཱ་འབད་བའི་སྐབས་ལུ་ཏེ་མང་ཆེ་ཤོས་ཅིག་རྩི་ས་ལག་ལེན་འཐབ་དགོཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ང་བཅས་ཀྱིས་ལོ་གཅིག་ནང་ལུ་ཏེ་མང་ཆེ་ཤོས་ཏེ་ཟླཝ་བཞི་དེ་ཅིག་རྐྱངམ་ཅིག་ལཱ་འབད་ནི་གི་གོ་སྐབས་འདུག་ལགས། ཏེ་ལཱ་འབད་ནི་གི་དུས་ཡུན་འདི་ཐུང་སྟེ་ལཱ་འབད་མི་གི་མི་སེར་ཚུ་ཡང་ཏེ་ཁོང་ར་གི་ལཱ་གཞན་ཚུ་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ལཱ་བགོ་བཀྲམ་སྦེ་ཏེ་བགོ་བཤའ་རྐྱབ་སྟེ་འོང་དགོཔ་ད་ལུ་ཏེ་དེ་ནང་ལུ་དུས་གཏན་ཅང་དེ་ནང་ལུ་ང་བཅས་ཀྱིས་ལཱ་ཤུལ་བཏོན་སྦེ་འབད་མ་ཚུགས། ད་རུང་ཁོ་གིས་སླབ་མི་ནང་མཆོད་རྟེན་གྱི་ཕྱིའི་བཟོ་བཀོད་བཞེངས་ནི་གི་ལཱ་འདི་95% དེ་ཅིག་མཇུག་བསྡུ་སྟེ་ཡོདཔ་ལས་ད་རེས་འབད་དགོཔ་ཟེར་རུང་ཆོས་འཁོར་འཁོར་ལོ་བཙུགས་ནི་དང་གསེར་ཏོག་བཀལ་ནི་གི་ལཱ་འདི་ར་ཨིན་ཟེར་བཤད་ཅི། ཨིན་རུང་མཆོད་རྟེན་གྱི་ནང་གཟུངས་བཙུགས་ནི་གི་ཐད་ཁར་རྡོ་རྗེ་གྲོ་ལོད་ཀྱི་སྨན་སྐུ་དང་ཚ་ས་དེ་ལས་གཞན་མི་ནང་རྟེན་ཚུ་བརྩིས་ཏེ་ནང་གཟུངས་བཙུགས་ནི་གི་ལཱ་ཚུ་འབད་མ་ཚར་བར་འདུག། ཏེ་ཧེ་མ་ཁོང་མཆོད་རྟེན་འགོ་བཙུགསཔ་ད་ཡང་ཏེ་ང་བཅས་ར་གི་གཡུས་ཁ་གི་མི་སེར་ཚུ་གི་ཁ་ཐུག་ལས་ཏེ་ཁས་བླངས་བཟུམ་ཅིག་སྦེ་ཏེ་ཁོང་ར་གི་ཁ་ཐུག་ལས་ཏེ་དེ་སྦེ་བསྟུན་གྲོས་དང་ཏེ་ཞུ་མཐུན་དེ་སྦེ་བྱུང་བྱུངམ་ཨིན་མས་ལགས། ཏེ་ད་འབད་ཚུགས་པ་ཅིན་ཏེ་ལཱ་འདི་མགྱོགས་པ་མཇུག་བསྡུ་ནི་གི་དོན་ལས་ཨིན་པ་ཅིན་ཐད་ཀར་ཏེ་ལཱ་འབད་མི་མི་ར་སོ་སོ་སྦེ་ཏེ་ལས་འགུལ་ཅིག་བཟུམ་སྦེ་ཏེ་ལཱ་འབད་མི་ར་སོ་སོ་སྦེ་བཙུགས་ཏེ་གཏན་འཇགས་ཏེ་ང་བཅས་ར་གི་ཉིན་ལྟར་བཞིན་དུ་ལཱ་འབད་མི་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ལཱ་མགྱོགས་པ་འགྱོ་ནི་གི་ཁེ་ཕན་ལུ་འདི་ཏེ་གནམ་མེད་ས་མེད་ཁྱད་པར་སྦོམ་འབྱུང་ནི་མས་ཟེར། ད་རེས་རྡོ་རྗེ་གྲོ་ལོད་ཀྱི་སྐུ་འདྲ་70000 ནང་གཟུངས་སྦེ་བཙུགས་ཚར་ཏེ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཞལ་འདེབས་ཕུལ་མི་ཚུ་གིས་འབད་ནུག། ད་ ད་རུང་རྡོ་རྗེ་གྲོ་ལོད་ཀྱི་སྐུ་འདྲ་30000བཞེངས་ནི་ཡོདཔ་ལས་ཞལ་འདེབས་ཚུ་བསྡུ་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་ཚ་ས་འབུམ་གཅིག་ཡང་བཙུགས་ཚར་ཏེ་ཡོདཔ་མ་ཚད་ད་རུང་འབུམ་གཅིག་བཙུགས་ནི་སྦེ་ཡོདཔ་ཨིན་མས། ཨིན་རུང་ད་རེས་ཚ་ཚ་བཏབ་ནི་གི་ལཱ་ཚུ་འགོ་ར་མ་བཙུགས་པར་ཡོདཔ་ཨིན་མས། རྒཔོ་དེ་གིས་སླབ་མིའི་ནང་མ་དངུལ་གྱི་རྒྱབ་སྐྱོར་ཚུ་ཡང་འབྲུག་མི་ཕྱི་རྒྱལ་ལུ་སྡོད་མི་དང་རྒྱལ་ཁབ་ནང་འཁོད་ཀྱི་མི་ཚུ་བརྩིས་ཏེ་ཕྱི་རྒྱལ་གྱི་པྲོ་གརམ་ལས་སྡེ་ཚུ་ལས་བསྡུ་བའི་བསྒང་ར་ཡོད་ཟེར་བཤད་ཅི། ད་རུང་ཨུ་ར་རྒཔོ་དང་འཁྲིལཝ་ད་ལས་འགུལ་དེ་གི་དོན་ལས་མི་དབང་མངའ་བདག་རིན་པོ་ཆེ་གིས་དངུལ་ཀྲམ་700,000གནང་སྟེ་ཡོདཔ་ཨིན་མས། ཏེ་མཆོད་རྟེན་བཞེངས་ནི་གི་ལཱ་ཚུ་ས་གནས་དེ་ནང་གཡག་ཆུ་ཟེར་མི་དུས་སྟོན་དེ་སྤྱི་ཟླ་ལྔ་པའི་ནང་མཇུག་བསྡུ་བའི་ཤུལ་མ་ལོག་འགོ་བཙུགས་ནི་གི་ལས་རིམ་འདུག། མཆོད་རྟེན་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་60བཞེས་པའི་དགུ་སྟོན་ལུ་སྦེ་སྤྱི་ལོ་2015ལས་བཞེངས་ནི་འགོ་བཙུགས་ནུག། དེ་མ་ཚད་བླམ་ལེ་ཤ་ཅིག་གིས་ར་ཨུ་ར་གི་གཡུས་མཇུག་ལུ་མཆོད་རྟེན་ཅིག་བཞེངས་པ་ཅིན་གཡུས་ཚན་དེ་ནང་དགའ་སྐྱིད་དང་ཞི་བདེ་འབྱུང་ཟེར་ཡང་སླབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་བཟུམ་སྦེ་ར་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་བཀྱེ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་གསུམ་པའི་གི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་ལཱ་འགོ་བཙུགས་ནི་དེ་བཟུམ་སྦེ་ར་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཁྱིམ་ཐོག་བཀབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཉིན་མ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་10ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉན་རུང་ཡར་ངོ་གི་དུས་གཟའ་དང་བསྟུན་ཏེ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་བླ་མ་ངག་དབང་རྣམ་རྒྱལ་མཆོག་གི་སྐུ་མཆོད་ཕོགཔ་ལས་བླ་མའི་སྐུ་མཆོད་བཟུང་ནི་དང་གསོལ་འདེབས་འཇིག་རྟེན་དབང་ཕྱུག་བསག་ནི་དེ་ལས་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་འབད་ནི་དང་གོ་གནས་གསརཔ་བསྐོ་ནི་ཏེ་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལམ་ཐག་རིང་ས་ལུ་ལམ་འགྲུལ་འབད་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ཏེ་སོ་ནམ་རི་འཕེལ་གྱི་ལས་རིམ་ཕུལ་འོང་ཟེར་དེ་ར་ཞུ་གནང་། འབྲུག་ས་སྐྱའི་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་ drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་176-4501དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོར་གདན་རྒེད་འོག་སིམ་མཁར་ལྷ་ཁང་ནང་ལུ་སྦེ་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176དང་776-1135ཡང་ན་གློག་འཕྲིན་ཁ་བྱང་ drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་གསུམ་པའི་ཚེས་10ལས་20་སྤྱི་ཟླ་བཞི་པའི་སྤྱི་ཚེས་30ལས་སྤྱི་ཟླ་ལྔ་པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་གི་ཚེས་9་སྤྱི་ཟླ་བཞི་པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་པས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་40339ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་རྡོ་ལྷག་ལུས་ཚུ་སྤྱི་ཟླ་5པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷག་འཕྲོ་དང་གཅིག་ཁར་1763595གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་3པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆོད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5པ་ལས་6པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད། ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། རང་ཟླ་གསུམ་པའི་ཚེས་8ལས་10ཚུན་དགེ་སློང་སྒྲིབ་ཚོགས་ཀྱི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་175746ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་བའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 Plus དེ་ལས་S23 Ultra ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ང་བཅས་ར་ཏེ་འབད་ཚུགས་པ་ཅིན་བདུན་ཕྲག་ཨ་རྟག་ར་ཏེ་དོན་ཚན་སོ་སོ་རེ་འབག་འོང་སྟེ་གིས་སྦེ་ཏེ་འདི་ནང་ལུ་གྲོས་བསྡུར་འབད་ནི་དང་ཏེ་ང་བཅས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་མ་རུང་མ་འདྲཝ་སྦེ་ར་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་ལྷོ་མཚམས་རྫོང་ཁག་ཚུ་ནང་ལས་ཕར་ཏེ་དུས་ཚོད་ཅིག་ཁར་ང་བཅས་ཀྱིས་ལས་རིམ་ཚར་ཅིག་ཕུལ་ཡི་ལགས། ད་འདི་ང་བཅས་ར་ཕག་ནད་ད་ཕགཔ་ལས་བརྟེན་པའི་གི་ནད་ཏེ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ཏེ་དར་ཁྱབ་འགྱོ་སྟེ་ཡོད་པའི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤེལ་ཏེ་གིས་སྦེ་ད་རུང་ཏེ་ད་དུས་ཚོད་ཅིག་ཁར་ཚར་ཅིག་ཞི་སོང་ལགས། ཨིན་རུང་ཡང་ད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་འདི་གོ་བ་གཞུང་གི་ཁ་ཐུག་ལས་ཟེར་རུང་མ་ཧེ་སོབ་ཅིག་བཏང་ལས་རིམ་འདི་ཚུ་མ་འདྲཝ་མ་འདྲཝ་བཏང་སྟེ་འབད་རུང་ཡང་ད་འདི་གོ་བརྡ་སྤེལ་ཏེ་འབད་རུང་ཏེ་མི་སེར་ཚུ་གིས་ཉན་མ་བཏུབ་པར་ད་རུང་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ད་འདི་ནད་གཞི་འདི་ཚུ་དར་ཁྱབ་འགྱོ་ཡི་གི་ཏེ་གནས་ཚུལ་དང་ལོ་རྒྱུས་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཡང་ཏེ་འདི་བཟུམ་སྦེ་ར་ད་ང་བཅས་ར་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་བརྟེན་ཏེ་གིས་སྦེ་ང་བཅས་ར་དང་ཏེ་ཕགཔ་གི་ནད་ཨིན་པའི་གི་ཁར་ལུ་སྒོ་ནོར་ལུ་ག་དེ་སྦེ་གནོད་པ་ཡོད་ག་དེ་ལས་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ར་གི་གནོད་ངན་འདི་ཚུ་ག་ཅི་ར་ཡོད་ག་མི་སེར་ལུ་གནོད་པ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་གོ་བརྡ་གི་ལས་རིམ་བཟུམ་ཅིག་སྦེ་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་སྐུ་མགྲོན་གཉིས་ཡོད་ལགས། ད་ངེའི་སྐུ་མགྲོན་འདི་ཚུ་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་རིག་འཛིན་དཔལ་མོ་ཨིན་ཟེར་ཞུ་ནི། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་སྒོ་ནོར་གསོ་བའི་སྡེ་ཚན་ནང་ལུ་གཙོ་འཛིན་སྦེ་ཕྱག་ཞུ་མི་ཏེ་ དེ་བཟུམ་སྦེ་ར་ཏེ་འདི་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་སངས་རྒྱས་རིན་ཆེན་ཨིན། ཏེ་ཁོ་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ལས་རིམ་འདི་མདོ་ཆེན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གསར་པའི་ཐང་ལུ་ཏེ་ད་རེས་ཕྱག་ཞུ་བའི་སྒང་འདུག་ཞུ་ནི། ད་དང་པ་ར་ང་བཅས་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མ་གཞི་ད་ཅི་ང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ཏེ་ལས་རིམ་འདི་ཏེ་དང་ཞག་ཚར་གཅིག་ང་བཅས་ར་ཕུལ་ཨིན་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཨ་ཙི་ཙི་སེམས་བག་ཡངས་ཤོར་དོ་ཡོདཔ་མས། ཨ་ནི་འབདཝ་ད་ལུ་ཏེ་འདི་ནི་ད་ང་བཅས་ར་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ག་བཟུམ་ཅིག་ཨིན་ན་འདི་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་དང་དེ་གི་གནོད་པ་ཡང་མེདཔ་བཟུམ་གྱི་མི་ཚུ་གི་སེམས་ཁ་ལུ་འདི་ཚ་གྱང་མེདཔ་བཟུམ་ཅིག་མས། དང་པ་ར་ཨ་ནི་ངོ་སྤྲོད་ཆུང་ཀུ་ཅིག་ལགས། ཨེཕ་རི་ཀན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་གནོད་པ་ཅིག་ག་དེ་སྦེ་ར་འབྱུང་ག་དེ་གི་ཉེན་ཁ་ཅིག་ག་ཅི་ཡོད་ག་ཨ་ནི་ངོ་སྤྲོད་ཧེ་མ་ར་ཨ་ནི་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལེགས་སྦེ་ཚོ། དང་པ་ར་རྒྱང་བསྒྲགས་གཟིགས་ཞུ་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅསཔ་སྦེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རུང་ང་བཅས་ར་སྒོ་ནོར་ལས་ཁུངས་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ནད་གཞི་ASFགི་དོན་ལུ་ཏེ་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནད་གཞི་ASFཟེར་མི་འདི་ཨེཕ་རི་ཀན་སུ་ཝའིན་ཕི་བར་ཏེ་འདི་ང་བཅས་ར་ནད་འབུབ་བཱའི་རཱསི་ལས་བརྟེན་ཏེ་འབོ་བའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་འདི་ཏེ་སེམས་ཅན་ག་དང་ག་ལུ་ཐོབ་སྨོ་ཟེར་བ་ཅིན་ང་བཅས་ར་ཕགཔ་རྐྱངམ་ཅིག་ལུ་ལགས། ལགས། ཏེ་ང་བཅས་ར་གསོ་སྐྱོང་འབད་དེ་ཡོད་མི་ཕགཔ་འདི་དང་འདྲཝ་སྦེ་ང་བཅས་ར་རི་དྭགས་ཀྱི་ཕགཔ་ཏེ་ཨ་ནི་གཉིས་ལུ་ཐོབ་ཟེར་ཞུ་ནི་ལགས། ཏེ་ད་ནད་གཞི་འདི་ད་ལྟོ་ཁག་ཆེ་བའི་གི་ཁག་ཆེཝ་སྦེ་བརྩི་དགོ་པའི་གནད་དོན་འདི་གཙོ་བོ་ར་ཏེ་ནད་གཞི་འདི་ཐོབ་ཚར་ཞིནམ་ལས་ཏེ་ང་བཅས་ར་ཕགཔ་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ར་ཤི་ནི་གི་ཉེན་ཁ་སྦོམ་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཙོ་རིམ་སྒྲིག་སྟེ་བལྟཝ་ད་ལུ་ནད་གཞི་ནང་ལས་ཏེ་ང་བཅས་ར་འཚོ་བ་སྒོ་ནོར་དང་ཕགཔ་གསོ་སྐྱོང་འཐབ་སྟེ་སྡོད་མི་ཚུ་ལུ་ཏེ་གནོད་སྐྱོན་སྦོམ་ཡོད་ནི་དེ་གིས་ཏེ་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། དེ་བཟུམ་སྦེ་དྲུང་འཚོ་རིག་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ང་ངོ་སྤྲོད་ནང་ལས་ཞུ་ཡི། ཏེ་ད་ང་བཅས་ཅིག་ཁར་ང་བཅས་ཀྱིས་ཚར་གཅིག་འབད་ཡི་ལགས། ད་ན་ཧིང་ཧ་ལམ་ད་དབྱིན་ཟླ་11 12གི་ནང་འཁོད་ནང་ལུ་ཡང་ཚར་གཅིག་ད་འདི་ནད་གཞི་འདི་དར་ཁྱབ་འགྱོ་བའི་གི་ལོ་རྒྱུས་འདི་ཚུ་ཐོན་ཏེ་གིས་སྦེ་འདི་ནང་ལུ་དེ་སྐབས་ཚར་གཅིག་ད་རུང་ཞི་སོཔ་བཟུམ་གྱི་ཚོར་སྣང་ཞུ་ཡི། ད་རུང་ལོག་ཐོན་པའི་གི་ལོ་རྒྱུས་མ་ནི་འབདཝ་ད་འདི་ག་དེ་སྦེ་དར་ཁྱབ་ཡར་སོ་ཡི་ག་ནམ་ལས་ཐོན་ཡི་ག་ཨ་ནི་ཅིག་ལགས། ལགས། དང་པ་ར་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཞུ་ནི་ལགས། ད་ནཱ་ལས་བྱེདཔ་ཚུ་ལུ་གི་དྲི་བ་གི་ལན་རྐྱབ་པ་ཅིན་ལགས། ད་ང་བཅས་ཀྱི་ད་ལྟོ་གི་འདི་ཐེངས་ལྔ་པ་ཨིན་ལགས། ལགས། ད་ཐེངས་ལྔ་པ་ནི་ད་འགོ་དང་པ་འདི་ང་བཅས་2021ལུ་ལགས། དབྱིན་ཟླ་ལྔ་པ་ལུ། ལགས། ད་ང་བཅས་འགྱོ་དང་མེད་མི་གི་ཕགཔ་འདི་ཚུ་ད་ང་བཅས་འབད་བ་ཅིན་སི་ཀེ་ཝེན་ཇིང་པིགསི་སླབ་མས་ལགས། མར་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱགས་སྙིགས་ནང་ལུ་བཏོན་ཏེ་བཟའ་སྡོད་མི་ལགས། ལགས། ཨ་ནི་འདི་ཚུ་ནང་ཐོན་ཡི་ལགས་འགོ་དང་པ་འདི། ཨ་ནི་འདི་ང་བཅས་ལོག་ཌའུན་གྱི་ཊའིམ་ནང་སྦེ་ད་ནཱ་གནམ་མེད་ས་མེད་དར་ཁྱབ་མ་འགྱོ་ཟེར་ཞུ་ནི་ཨིན་ལགས། ལགས། ཏེ་འདི་གི་ཤུལ་མ་འདི་ད་ན་ཧིང་མས་ལགས། 2022ནང་ལུ་དབྱིན་ཟླ་བཞི་པ་ནང་ལུ་མར་བསམ་འཕེལ་གླིང་རྒེད་འོག་ནང་ཐོན་ཡི་ལགས་ཆུ་ཁ་ལུ། ལགས། ཨ་ནཱ་ཡང་ད་གནམ་མེད་ས་མེད་མར་ལུ་ད་ཕགཔ་འབད་བ་ཅིན་ཧ་ལམ་1800དེ་ཅིག་ལུ་ཨ་ནེམ་ཅིག་ལུ་ང་བཅས་ཀྱིས་ད་ཚད་འདི་འབད་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ཏེ་མང་ཡང་གནམ་མེད་ས་མེད་ཡར་སོ་ཡི་ལགས་ཟེར་སོ། ལགས། ཏེ་དེའི་རྒྱབ་ཁ་ལས་ད་ལྟོ་འབད་བ་ཅིན་ཏེ་དབྱིན་ཟླ་11པ་ལུ་ལགས། ན་ཧིང་2022ནང་དབྱིན་ཟླ་11པ་ལུ་མར་བསམ་གྲུབ་ལྗོངས་མཁར་ལགས། བདེ་བ་ཐང་ཕུན་ཚོགས་ཐང་རྒེད་འོག་ལུ་ཐོན། དེའི་རྒྱབ་ཁ་ལས་ད་མར་དགེ་ལེགས་ཕུག་ལུ་ཐོན། ད་ལྟོ་འབད་བ་ཅིན་མར་རྟ་སྡིངས་རྒེད་འོག་ལགས། ལགས། བསམ་རྩེ་ལུ་འོང་ལགས། ལགས། ཨ་ནི་སྦེ་ད་ཨ་ནི་སྦེ་བལྟཝ་ད་ལུ་ང་བཅས་ར་ད་དུས་ཚོད་ཀྱི་ཨ་ནི་སྦེ་བལྟ་བ་ཅིན་ང་བཅས་མར་གཟིགས་སྒོ་ས་མཚམས་ཀྱི་གཟིགས་སྒོ་ད་སྒོ་ཕྱེཝ་དང་འབྲེལ་ཏེ་ད་ང་བཅས་ར་མི་གིས་ཡར་དང་མར་འགྲོ་འགྲུལ་འབད་ནི་མང་། ད་ཨ་ནི་འབདཝ་ད་ཨ་ནི་གིས་ཅིག་ད་ང་བཅས་གནམ་མེད་ས་མེད་དོགས་པ་སྦོམ་སྦེ་ར་ད་ལ་ལུ་ནང་འདི་ད་ཐད་རི་བ་རི་མར་ལས་ང་བཅས་ར་ད་ནགས་སྲུང་བཟུམ་མས་པ་ལགས། ལགས། ད་ང་བཅས་ཀྱི་ཕག་ཤ་འདི་ཚུ་ཕགཔ་འདི་ཚུ་མར་ལས་ནང་འདྲེན་འབད་མ་ཆོགཔ་སྦེ་ང་བཅས་དབྱིན་ཟླ་བདུན་པ་ལགས་ན་ཧིང་2022ནང་ལུ་ཨ་ནི་སྦེ་བཀག་དམ་འབད་དེ་ཡོད་ལགས། དེ་འབད་རུང་ང་བཅས་མི་སེར་འདི་ཚུ་གིས་ད་ཧ་མ་གོ་ཨིན་ན་ད་ང་བཅས་ཞུ་ཡང་མི་ཤེས་པས་ལགས། ད་ཨ་ཙི་ཙི་རྒྱབ་སྐྱོར་ཅིག་ང་བཅས་གནམ་མེད་ས་མེད་ལེགས་ཤོམ་ཐོབ་མ་ཚུགས་ལགས། ད་ཨ་ནི་སྦེ་ད་གནམ་མེད་ས་མེད་ད་ང་ས་མཚམས་ཀྱི་ད་བལྟ་བ་ཅིན་ང་བཅས་ར་མར་ང་བཅས་ར་རྒྱ་གར་གྱི་མངའ་སྡེ་ཨ་སམ་ལུ་ཝེསཊ་བེང་གཱལ་གྱི་ཨ་ནཱ་ས་མཚམས་ནང་ལུ་ང་བཅས་ཆགས་ཏེ་མར་ང་བཅས་ར་རྫོང་ཁག་ནང་ལུ་ཐོན་ཏེ་ཡོད་ལགས། ད་ཨ་ནི་སྦེ་གནམ་མེད་ས་མེད་ད་ང་བཅས་ལུ་ཨ་ནི་འབད་བ་ཅིན་ཚ་གྱང་ལང་མི་གི་ཨ་ནི་ཅིག་ཨིན་ལགས། ལགས། ད་ཨ་ནི་ལགས། ནད་གཞི་འདི་ལུ་ཡང་ཅིན་སྨན་ཁབ་སྦེ་མིན་འདུག། ཡང་ཅིན་ང་བཅས་སྨན་བཅོས་འབད་མི་ཚུགས་པས་ལགས། ལགས། ད་ཐོབ་ཅི་ཤིཝ་ཅིག་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ང་བཅས་ཕགཔ་གསོ་སྐྱོང་འབད་མི་མི་སེར་འདི་ལུ་གྱོང་གི་མ་ཚད་ང་བཅས་ར་གཞུང་ལུ་ཡང་གྱོང་གུད་ཕོག་ནི་ཕོག་པའི་གི་ནད་གཞི་ཅིག་ཨིན་ལགས། ལགས་ལགས། ལགས་ལགས། ལགས་ལགས་བཀའ་དྲིན་ཆེ། ལགས་ནཱ་མདོ་ཆེན་ངོ་ཚབ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་ཌོག་ཊར་རིག་འཛིན་གྱིས་གསུངས་གནང་མི་ད་འདི་ང་བཅས་གཞུང་ལུ་གནམ་མེད་ས་མེད་གྱོང་གུད་ཕོག། ད་མི་སེར་ལུ་ཕོག་པའི་ཕར་སྦེ་ར་བཞག་གཞུང་ལུ་སྐུ་གྱོང་སྦོམ་སྦེ་ར་ཡོད་པའི་གི་མས། དེ་འབདཝ་ད་ཨ་ནི་ཚུ་ད་དར་ཁྱབ་ཅིག་ག་དེ་སྦེ་ཏེ་ནད་གཞི་ག་དེ་སྦེ་བྱུང་། ད་ལྟོ་ད་ང་བཅས་ར་ ད་ནཱ་ཌོག་ཊར་རིག་འཛིན་གྱིས་གསུངས་དོ་བཟུམ་འབད་བ་ཅིན་ཨ་ཙི་ཙི་ད་འདི་ཚུ་ནག་ཚོང་ལས་བརྟེན་ཏེ་གིས་སྦེ་དར་ཁྱབ་འགྱོཝ་མེན་ན་ཟེར། ད་འབདཝ་ད་ད་ང་བཅས་ར་ཕགཔ་ཤ་གི་རིགས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་བཏུབ་མ་ལང་ལངམ་སྦེ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་སོ་ནམ་ལྷན་ཁག་ནང་ལས་འབད་རུང་ཏེ་ད་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ད་འདི་ཚུ་ད་སྦོམ་སྦེ་ར་བཏང་མི་གི་ལོ་རྒྱུས་འདི་ཚུ་ང་བཅས་ར་ནང་འཁོད་ལས་ཐོན་ཚུགས་པའི་གི་ཨ་ནི་ཨིན་རུང་ཡང་འདི་ཚུ་ཏེ་ད་རེས་ནག་ཚོང་དེ་སྦེ་གི་འཐབ་དགོ་མི་འདི་ཚུ་ག་ཅི་བཟུམ་ཅིག་ལས་ད་འདི་ག་དེ་སྦེ་དར་ཁྱབ་འགྱོ་ཡི་ན་ཨ་ནི་ཅིག་ལགས། ལགས་སོ་ལགས། ད་ནད་གཞི་འདི་ད་ནད་འབུབ་བའི་རཱསི་ལས་བརྟེན་ཏེ་བྱུང་སྟེ་གིས་ད་ནད་གཞི་ཡོད་མི་ཕགཔ་ཅིག་ལས་ཏེ་ནད་གཞི་མེད་མི་ཕགཔ་ཅིག་ལུ་འབོ་དགོ་པ་ཅིན་ད་བའི་རཱསི་འདི་ཕར་འབོ་དགོ་པས་པ་ལགས། ད་ཨ་ནི་འབདཝ་ད་གཙོ་བོ་ར་ད་འབྲེལ་བ་དགོ་པས་པ་ལགས། ད་ན་མི་ཕགཔ་ཅིག་དང་མ་ན་མི་ཕགཔ་ཅིག། ཏེ་ཅིག་ད་ག་དེ་སྦེ་གཅིག་གིས་གཅིག་ལུ་དར་ཁྱབ་འགྱོཝ་སྨོ་ཟེར་བ་ཅིན་ད་ཕགཔ་ན་མི་ཅིག་ལས་མ་ན་མི་ཅིག་འབྲེལ་བ་འཐབ་ད་ལུ་གཅིག། ལགས། ད་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ཏེ་ད་ད་ལྟོ་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་ཁྲིམས་ལས་འགལ་བའི་གི་ནང་མཁོ་སྒྲུབ་འབད་ནི་གི་ལགས། ནང་འདྲེན་འབད་ནི་གི། ད་གཙོ་བོ་ད་ཕགཔ་ཤ་འབད་བ་ཅིན་ད་མར་ཨ་སམ་དང་རྒྱ་གར་གྱི་གཞན་མི་མངའ་སྡེ་ཚུ་ནང་ལས་ཏེ་གནམ་མེད་ས་མེད་ཁྱབ་སྤེལ་འགྱོ་སྟེ་ཡོད་པའི་གི་ནད་གཞི་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་མར་ལས་ཕགཔ་ཤ་དང་ཨ་ནི་ཚུ་བཏོན་འབདཝ་ད་ལུ་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་ནད་གཞི་ཡོད་མི་གི་ཕགཔ་ཚུ་བསད་ཨ་ནི་སྦེ་ཤ་བཟོ་སྦེ་ཏེ་ང་བཅས་ར་ནཱ་ནང་འདྲེན་འཐབ་ད་ལུ་ཤ་ལས་བརྟེན་ཏེ་གིས་སྦེ་ནད་འབུབ་འདི་ང་བཅས་ར་ནཱ་ཕགཔ་ཚུ་ལུ་སྦེ་འོང་། ཏེ་ཨ་ནི་སྦེ་ད་འབོཝ་ཨིན་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ད་ང་བཅས་ར་གཅིག་གིས་གཅིག་ད་ཕགཔ་གསོ་ཁང་ཨིན་མས། ད་ཕཱརམ་བཟུམ་ཅིག་ནང་ལུ་ཏེ་ནད་གཞི་ཅིག་ཐོན་ཏེ་ཡོད་པ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ད་སྣུམ་འཁོར་དང་མི་ཚུ་ནཱ་ལས་འགྲོ་འགྲུལ་འབད་འགྱོ། ཏེ་སྣུམ་འཁོར་དང་མི་དང་སྦྲགས་ཏེ་སྦེ་ཏེ་ནད་འབུབ་འདི་ཡང་ཏེ་གཅིག་ཁར་སྦེ་འགྱོ། ཏེ་རོགས་ཕཱརམ་ནང་ལུ་ཏེ་ནད་གཞི་མེད་མི་ཕཱརམ་ཚུ་ནང་ལྷོད་འབདཝ་ད་ལུ་ཏེ་ནད་འབུབ་འདི་དེ་སྦེ་ཁྱབ་སྤེལ་འགྱོ་སྲིད་ཡོད་ཟེར་ཞུ་ནི་ལགས། ལགས། ཏེ་དེ་གིས་མ་དོ་བར་ཏེ་གཅིག་ང་བཅས་ར་ཁག་ཆེཝ་ཅིག་འདི་ང་བཅས་ར་རྫོང་ཁ་ནང་འབད་བ་ཅིན་ཀེན་སར་ཟེར་སླབ་མས་ལགས། ཏེ་ཨིང་ལིཤ་ནང་འབད་བ་ཅིན་ཊིཀསི་ཟེར། ཏེ་ཨ་ནི་གིས་ཏེ་རོགས་ཨ་ནི་ཁྲག་འཐུང་སྟེ་སྡོད་མི་གི་སེམས་ཅན་ཆུང་ཀུ་ཅིག་ཨིན་མས་ལགས། ཏེ་ཨ་ནི་ནད་འབུབ་ཡོད་མི་གི་ཕགཔ་འདི་ནང་ལས་ཁྲག་འདི་འཐུང་སྟེ་མར་འབུད། ཏེ་གཞན་མི་ཨ་ནི་ནད་འབུབ་མེད་མི་ཕགཔ་འདི་ནང་ལུ་ཏེ་ཁྲག་འཐུངམ་ད་ལུ་ཏེ་ནད་འབུབ་འདི་ཨ་ནི་སྦེ་བརྗེ་སོར་འབད་དེ་ཏེ་དེ་ནང་ལུ་ཡང་ཐོབ་སྲིད་ཡོད་ཟེར་ཞུ་ནི་ལགས། ལགས། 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 ད་མ་པ་འདི་ནད་འབུབ་འདི་ཚུ་ལས་བརྟེན་ཏེ་གིས་སྦེ་ད་ང་གིས་དང་ཞག་ལས་འདི་གིས་ང་བཅས་མི་གི་ཚེ་སྲོག་དང་འདི་ཚུ་ལུ་ཏེ་ཉེན་ཁ་མེད་པའི་གི་ལོ་རྒྱུས་འདི་ཚུ་ལེ་ཤ་ར་གོ་ཡི། ཨིན་དེ་འབད་ཟེར་རུང་ད་འདི་ང་བཅས་ནཱ་ལས་མར་ལས་རིམ་འདི་ཚུ་དེ་སྦེ་བཏང་འབདཝ་ད་མི་གི་ཚེ་སྲོག་ལུ་འདི་གནོད་པ་མིན་ནུག། ད་འདི་ཤ་འདི་ཚུ་བཟའ་ད་རུང་ཁྱད་མེདཔ་འདྲས་ཟེར་བའི་གི་ཨ་ནི་བཟུམ་ལས་བརྟེན་ཏེ་གིས་སྦེ་མི་ཚུ་གིས་འདི་ཚོང་འབྲེལ་འཐབ་མི་འདི་འདི་ལས་བརྟེན་ཏེ་མེན་ན། གཙོ་འཛིན་ལུ་ཚར་ཞུ་ད་གེ་ལགས། ཨ་ནི་འདི་ད། ལགས་སོ་ལགས། ད་ཅི་ཨ་ནི་ཡོད་བཟུམ་ཅིག་འདུག་ལགས། ད་ཨིན་རུང་ར་ང་བཅས་ཀྱིས་ཧ་གོ་དགོཔ་འདུག་ལགས། ད་ང་བཅས་ནད་ལས་ཤི་མི་གི་ཕགཔ་གི་ཤ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ད་རུང་ར་ང་བཅས་ཀྱིས་ད་ཕགཔ་གི་ཚི་ལུ་ནང་ལུ་ལགས། ད་ཁྲག་བསགས་ཏེ། ལགས། ད་ཨ་ནི་སྦེ་ཨ་ནི་མས་ལགས། ད་ང་བཅས་ར་ནད་ཕོག་ཕོག་གི་ཤ་ཟེར། ད་ང་མི་ལུ་ASF African Swine Fever འདི་ང་བཅས་མི་ལུ་མ་འབོ་སྟེ་འབད་རུང་ར་ཏེ་ནད་ཐོབ་པའི་གི་ཤ་ཟཝ་ད་ལུ་ང་བཅས་མི་ལུ་ཨ་ཙི་ལགས། གནོད་པ་འདི་འོང་ར་འོང་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། ད་ཨ་ནི་ང་བཅས་ར་འདི་བཟུམ་གྱི་ད་ང་བཅས་ར་ནད་ཡོད་མི་གི་ཤ་འདི་ཚུ་འབད་རུང་ད་འདི་ལས་བརྟེན་ཏེ་གིས་སྦེ་ད་ནད་གཞི་འདི་ཚུ་ད་ཁྱབ་སྤེལ་འགྱོཝ་ད་ལུ་ཏེ་ད་ཅི་ནཱ་གི་ཉེན་ཁ་དང་འདི་ཚུ་ཡང་ཡོད་ཟེར་གསུངས་དེས་པ་ལགས། ད་འདི་ཉེན་ཁ་ཡོད་པའི་གི་ཁར་ལུ་ད་ང་བཅས་ར་ཕགཔ་གསོ་མི་ཚུ་ལུ་སྐུ་འཇོམས། གཞུང་ལུ་སྐུ་འཇོམས། དེ་གིས་མ་དོ་ང་བཅས་མི་སྡེ་ནང་ལས་ཕར་ད་འདི་ཚུ་གི་གནོད་པ་ཅིག་ག་དེ་སྦེ་ཡོད་ག། ད་འདི་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ཀོ་མིའུ་ནི་ཊི་ཁ་ཐུག་ལས་འདི་ལུ་ཏེ་ཆ་རོགས་དང་རྒྱབ་སྐྱོར་འབད་དགོཔ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཕགཔ་གསོ་སྐྱོང་འབད་མི་སོ་ནམ་པ་འདི་ཚུ་ལུ་ལགས། ད་ཁོང་ལུ་ད་ཅི་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན། ད་ཕགཔ་ནད་ཐོབ་ཞིནམ་ལས་ཏེ་ཨིན་ཅི་མིན་ཅི་ག་ར་ཤི་ཡི་ལགས་ཕགཔ་འདི། ད་གནམ་མེད་ས་མེད་ནད་སྡུག་དྲགས་ཅིག་ཨིན་ལགས། ལགས། ད་ནི་སྨན་བཅོས་མེད་སྨན་ཁབ་མེད་སྨོ་ལགས། ད་ཤི་ནི་ཐག་ཆོད་ར་ཨིན་ལགས། ད་ཨ་ནི་འབདཝ་ད་ད་གནམ་མེད་ས་མེད་ཁོང་ལུ་ད་མ་པ་ལས་ར་རབས་ཆད་དོ་བཟུམ་ཅིག་ར་མས་ལགས་ཕགཔ་ཤ་ཕགཔ་ལགས། ད་ཨ་ནི་འབདཝ་ད་ཁོང་ར་འདི་ད་ཕགཔ་ཟེར་བའི་སྒང་ལས་ང་བཅས་མང་ཤོས་ར་ཤ་གི་དོན་ལུ་བཤམས་ཅི་སྨོ་ལགས། ད་ཁོང་ར་གི་སེམས་ཁ་ལུ་འབད་བ་ཅིན་ད་ཁོང་ར་གི་འོང་འབབ་ཅིག་བཟོ་གེ་ཟེར། ད་ཨ་ནི་སྦེ་ཕགཔ་གསོཝ་མ་གཏོགས་ཏེ་ད་ཉམས་དགའ་སོ་མེན་པ་ལགས། ལགས། ད་ཨ་ནི་འབདཝ་ད་ད་ཅི་ཨ་ནི་ཅིག་ལགས། ད་ཅི་ང་བཅས་ར་ད་གཞུང་ལུ་སྐུ་འཇོམས་ཕོག་མི་འདི་ཨ་ནི་ལགས། ད་ང་བཅས་ཕར་འབདཝ་ད་ཁོང་ལུ་ཀམ་པེན་སེ་ཤཱན་ཟེར། ད་ཨ་ནི་རྒུད་འཐུས་ཕུལ་དགོ་པ་ལགས། ལགས། ད་རྒུད་འཐུས་ཕུལཝ་ད་ཨ་ནི་གིས་ཅིག་ལགས། ལགས། ལགས། ད་ཨ་ནི་ང་བཅས་ར་མི་སྡེ་གི་ཁ་ཐུག་ལས་ཨ་ནི་བཟུམ་ནང་ལུ་ཕར་རྒྱབ་སྐྱོར་དང་ཆ་རོགས་འབད་དགོཔ་ག་ཅི་ཡོད་ལགས། ད་འདི་ཚུ་ད་རེས་ང་བཅས་ད་ཅི་ང་གིས་ཚར་ཞུ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕྱི་ཁ་ལས་ཤ་འདི་ཚུ་ནང་འདྲེན་འབདཝ་ད་ལུ་འདི་བཱཕ་ར་གི་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཁ་ཐུག་ལས་ད་འདི་ཚུ་ཞིབ་དཔྱད་འབད་འདི་གུ་ལུ་ཐིའུ་རྐྱབ་སྟེ་གིས་དེ་སྦེ་བཏངམ་མས་པ་ལགས། ཨ་ནི་འབདཝ་ད་རེས་ང་བཅས་གཞུང་གི་ཁ་ཐུག་ལས་ད་ང་བཅས་ར་ཤ་འདི་ཚུ་ནང་འཁོད་ལས་ལངམ་ལས་སྦེ་ཐོནམ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་ནང་འདྲེན་འདི་ཚུ་བཀག་ཆ་འབདཝ་ལས་བརྟེན་འདི་ལས་བརྟེན་ཏེ་གིས་སྦེ་བྱུངམ་མེན་ན་ལགས། ག་དེ་སྦེ་ལགས། འདི་ཚུ་ཅིག་ཡང་ད་འདི་ད་རེས་ང་བཅས་ར་ནག་ཚོང་དང་འདི་ཚུ་དང་འབྲེལ་བའི་གི་སྟབས་མ་བདེཝ་ཐོན་མི་འདི་ག་ཅི་ལས་བརྟེན་སྨོ། ལགས་མདོ་ཆེན་ངོ་ཚབ་ཀྱིས་གསུང་རུང་བཏུབ་པས་ལགས་འདི། ལགས་སོ་ལགས། ད་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་སོ་ནམ་དང་ནགས་ཚལ་ ཤབ་མེན་པ་ལགས། ཨ་ནི་འབད་བ་ཅིན་འདི་ད་ཕ་ཁྱུ་གཅིག་ལུ་7600འབད་བ་ཅིན་ལགས། ད་ཨ་ནི་གིས་ཚར་གཉིས་སྦེ་ཕོག་ཡི་ལགས། ལགས། ཨ་ནི་སྦེ་ཨིན་ལགས། ཤབ་སྦེ་མེན་པར་འོང་ལགས། ཕབ་སྦེ་འབདཝ་མས་ལགས། ད་ཨ་ནི་ཚར་གཅིག་ཐོན་ཡི་ལགས། ང་བཅས་སོ་ནམ་རྫོང་ཁག་ལུ་ཚར་གཅིག་པདྨ་ཐང་ལུ་ལགས། ལགས། ཕ་ཁྱུ་བཞི་འབག་ནུག་ལགས། ད་ཨ་ནི་ད་འགོ་དང་པ་ཐོནམ་ད་ད་ཨ་ནཱ་ཨིན་ལགས། ཕ་ཁྱུ་འབག་མི་མ་ལས། ད་འདི་ཚུ་ད་འབག་འོངམ་རྐྱངམ་ཅིག་ན་ཡང་ཅིན་འདི་ཚུ་བརྟག་དཔྱད་འབད་ནད་ཡོད་ག་མེད་ག་བལྟ་ཞིནམ་ལས་འབད་ཏེ་ནད་ཡོད་དེ་འབད་བ་ཅིན་ཉེས་བྱ་བཀལཝ་ཨིན་ན་ཡང་ཅིན་ནད་ཡོད་རུང་མེད་རུང་འབག་འོང་མི་འདི་མི་འདི་ལུ་ཕོག་ར་ཕོགཔ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། འདི་ཕོག་ར་ཕོག་ལགས། ད་ནང་འདི་འབད་མ་ཆོག་པའི་གི་ཨ་ནི་མས་པ་ལགས། ལགས། ཅ་ཆས་དང་ད་ཨ་ནི་མས་པ་ལགས། ཤ་འབད་རུང་ར་སེམས་ཅན་ག་ཅི་འབད་རུང་ཤ་འདི་གུ་ནད་ཡོད་རུང་འདྲ་མེད་རུང་མེད་རུང་འདྲ་མ་པ་ལས་ཕོག་ལགས། ཕར་བཟུང་ཞིནམ་ལས་འདི། ལགས་ལགས་ལགས། ཅིག་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ད་འདི་ཉེན་ཁ་འདི་ཚུ་ག་ར་གིས་མཁྱེན་མས། ཨ་ནི་འབདཝ་ད་ལུ་ད་ང་བཅས་ར་ནང་ན་ལུ་ད་ང་བཅས་ར་འདི་བཀག་ཐབས་ད་འདི་ཚུ་ད་གཞུང་གི་ཁ་ཐུག་ལས་ཅིག་ག་དེ་སྦེ་མཛད་གནང་དོ་ག། ཏེ་ང་བཅས་ར་ཕགཔ་དང་འབྲེལ་བ་ཡོད་མི་ཕགཔ་ལག་ལེན་འཐབ་སྟེ་ཕགཔ་གསོ་སྐྱོང་འཐབ་སྟེ་མི་ཚུ་གིས་ག་དེ་ག་དེ་ག་དེ་འབད་དགོཔ་ཡོད་ལགས། འདི་བཀག་ཐབས་ཅིག་ད་བཀག་ཐབས་འདི་ནད་མ་འོངམ་ལས་ར་ཏེ་སྔོན་འགོག་འབད་དགོཔ་འདི་ཁག་ཆེ་བས། འདི་ཚུ་འབད་ཐབས་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ། ལགས། འདི་ཨིན་ཟེར་ཞུ་ནི་ལགས། ད་ནད་གཞི་ཨེཕ་རི་ཀན་སུའིན་ཕི་བར་བཱའི་རཱསི་འདི་འགོ་དང་པ་ཏེ་ག་ཏེ་ལས་ཐོན་ཡི་ཟེར་བ་ཅིན་རུང་ཨེཕ་རི་ཀ་ལས་ཐོན། ཏེ་འདི་ལས་རྩ་དེ་སྦེ་ཡར་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་དེ་ལས་ར་ཤི་ཡ་སྦེ་ཨ་ནི་སྦེ་ཏེ་ང་བཅས་ར་ནི་ཚན་རིག་པ་ཚུ་གིས་ལྟ་རྟོག་འབད་དེ་ར་བཞག་བཞག་པའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ལགས། ཏེ་ད་སྐབས་ཅིག་ལུ་འབད་བ་ཅིན་ཏེ་འདི་གི་སྒོ་ལས་སྦེ་ཁྱབ་སྤེལ་འགྱོ་སྟེ་ང་བཅས་ར་ཚོང་འབྲེལ་དང་སྐྱེལ་འདྲེན་གྱི་ཐོག་ལས་སྦེ་ཏེ་གོ་ལེ་གོ་ལེ་སྦེ་ནཱ་ཨེ་ཤི་ཡ་གི་ལུང་ཕྱོགས་ནང་ལྷོད། ཏེ་ཅའི་ན་ཨིན་མས། ཏེ་མར་སའུཐ་ཨིསཊ་ཨེ་ཤི་ཡ་ཟེར་ཏེ་ལྷོ་ཤར་གྱི་ཨེ་ཤི་ཡ་གི་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་ལྷོད་འབདཝ་ལས་ཏེ་ང་བཅས་ནཱ་སྒོ་ནོར་ལས་ཁུངས་ཀྱི་ཡོངས་འབྲེལ་གྱི་ཁ་ཐུག་ལས་སྦེ་ཏེ་ལྟ་རྟོག་འབད་དེ་གིས་སྦེ་ང་བཅས་ར་རྫོང་ཁག་21་རྒེད་འོག་205་གི་ནང་ལུ་སྒོ་ནོར་ཡིག་ཚང་ཡོད་རུང་ཡོད་ཚད་ཅིག་ལུ་ཏེ་བརྡ་དོན་འབད་དེ་སྔོན་འགོག་བཀག་འཛིན་ག་དེ་སྦེ་འབད་ན་ཏེ་འདི་ཚུ་ག་ར་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ལགས། འདི་གིས་མ་དོ་བར་ང་བཅས་ར་གཙོ་བོ་ཁག་ཆེཝ་ཅིག་ར་ང་བཅས་ར་རྒྱལ་ཡོངས་ཀྱི་སྔོན་འགོག་བཀག་འཛིན་དང་ཚོད་འཛིན་འབད་ནི་གི་ལམ་ལུགས་དང་སྒྲིག་གཞི་ཅིག་དགོ་པས་ལགས། ཏེ་འདི་ཡང་ང་བཅས་2021ནང་ལུ་བཟོ་སྟེ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི། ལགས། ཏེ་ད་ང་བཅས་ར་ཨ་ནི་གིས་འབདཝ་མ་བཏུབ་པར་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་དང་ཨ་ནི་ཚུ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ཡང་མ་བཏུབ་བཏུབ་སྦེ་སྤྲོད། ཏེ་ད་མི་སེར་ཚུ་གིས་བཀག་འཛིན་འདི་ག་དེ་སྦེ་འབད་ཚུགས་ནི་ཟེར་བ་ཅིན་ད་ཨ་ནཱ་ལུ་ཧམ་པ་དབྱེ་བ་གཉིས་སྦེ་ཕྱེ་སྟེ་ཡོད་ལགས། གཅིག་ཁོང་ར་ཕགཔ་གསོཝ་ད་ལུ་ཏེ་ཁྱིམ་དང་ཨ་ནི་ཚུ་རྐྱབ་ད་ལུ་ག་དེ་སྦེ་རྐྱབ་ན། ཏེ་འདི་གི་བྱ་སྒོའི་ལམ་ལུགས་དང་ཏེ་སྒྲིག་གཞི་ཚུ་ག་དེ་སྦེ་ཡོད་ན། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ཁྱིམ་འབད་བ་ཅིན་ང་བཅས་ར་འགྲོ་འགྲུལ་འབད་ས་གི་ལམ་སྣུམ་འཁོར་གྱི་ལམ་མས། མི་འགྲོ་འགྲུལ་འབད་ས་ལས་ཕགཔ་གི་ཁྱིམ་འདི་ཚད་གཞི་འབད་བ་ཅིན་མི་ཊར་20་དེ་ཅིག་ཐག་རིང་ས་སྦེ་རྐྱབ་དགོ་པས། ལགས། ཏེ་འདི་རྐྱབ་ད་ལུ་ཏེ་འཛུལ་སྒོ་ཅིག་དགོ་པས། འཛུལ་སྒོ་ནང་ལས་ཏེ་ང་བཅས་ར་རྐངམ་དང་ལགཔ་འཁྱུ་སའི་གི་ཏེ་ཨ་ནི་རྫིང་ཅིག་བཟོ། དེ་ནང་སྨན་ཆུ་བཏབ། ཏེ་ཨ་ནི་སྦེ་བཟོ་དགོ་པས། ཏེ་ཕགཔ་གི་ཁྱིམ་འདི་ཏེ་ལྕགས་རི་རྐྱབ་སྦེ་ལགས། ལགས། ཏེ་ཨ་ནི་ང་བཅས་ར་གཞན་མི་ཕགཔ་ཚུ་དང་འབྲེལ་བ་མི་འོང་ནི། ཡང་ཅིན་རི་དྭགས་ཀྱི་ཕགཔ་ལགས། སེམས་ཅན་ཚུ་དང་འབྲེལ་བ་མི་འོང་ནི། ཨ་ནི་སྦེ་རྐྱབ་ནི་གི་ཏེ་སྒྲིག་གཞི་དང་ལམ་ལུགས་ཚུ་ཡོད་ཟེར་ཞུ་ནི་ལགས། ལགས། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གསོ་ཐངས་ཨིན་མས་ལགས། ད་ཏེ་གསོཝ་ད་ལུ་ཏེ་རབ་བྱུང་བ་ཅིན་ང་བཅས་ལྟོ་སྦྱིན་ནི་དང་ཨ་ནི་ཚུ་འདི་ཏེ་རོགས་ཚོང་འབྲེལ་གྱི་ཐོག་ལས་སྦེ་བཟོ་བཟོ་གི་ཕིཌ་དང་ཨ་ནི་ཚུ་འདུག་པ་ལགས། ཏེ་ཨ་ནི་ཚུ་བྱིན་ཚུགས་པ་ཅིན་འདི་འདི་རབ་ར་མས། ལགས། ཏེ་འདི་མེན་རུང་ཏེ་ང་བཅས་ར་ནང་འཁོད་ལས་ཐོན་མི་གི་ཆུམ་དང་ལྟོ་ཡི་ཧན་ཇུ་ཚོད་མའི་ཧན་ཇུ་ཚུ་ལེགས་ཤོམ་སྦེ་བཙོ་སྟེ་ཏེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ང་བཅས་ར་ད་ལྟོ་གི་གནས་སྟངས་ནང་འབད་བ་ཅིན་རོགས་ཧོ་ཊེལ་ནང་ལས་ཕར་ཏེ་ད་ཧན་ཇུ་ཡོད་མི་ཚུ་ཕགཔ་ལུ་བྱིན། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འབོ་བའི་གི་ཏེ་ད་སྙན་ཞུ་ཡང་ལེ་ཤ་ར་ལྷོད་ཅི་ལགས། ལགས། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་བཅའ་སྒྲིག་མ་བཏུབ་སྦེ་རྐྱབ་སྟེ་ཏེ་ང་བཅས་ར་མར་ཕགཔ་གསོ་མི་གི་མི་སེར་ཚུ་གིས་དེ་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་གྱི་ཐོག་ལས་སྦེ་འབད་བ་ཅིན་ཏེ་ཧེ་མ་ལས་ནད་མ་འོངམ་ལས་རིམ་གྲོ་འདི་ད་ཨ་ནི་རིམ་གྲོ་བཟུམ་ཅིག་སྦེ་ཡར་སོ་ཡི་པ་ལགས། ལགས། ཏེ་ཨ་ནི་ང་བཅས་ཚོད་འཛིན་འབད་ནི་གི་ཏེ་འགན་ཁུར་དང་ཏེ་འདི་གུ་ལུ་ཏེ་འཛོལ་སོང་ཚུ་བཏང་མ་དགོ་པར་འདི་གིས་ར་ཧ་ལམ་བཀག་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཅི་ནཱ་ཌོག་ཊར་རིག་འཛིན་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་རྡོ་ཤིང་ངོ་ཚབ་ཀྱིས་གསུངས་ཏེ་འདི་ང་བཅས་ར་བཀག་ཐབས་འབད་ཐབས་དང་འདི་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་མཛད་གནང་ནུག། ཏེ་ང་བཅས་ར་མི་སེར་ཕགཔ་གསོ་སྐྱོང་འཐབ་མི་འདི་ཚུ་འདི་ཁོང་ར་གི་འབབ་ཁུངས་ཀྱི་དོན་ལུ་ལོས་ཀྱང་དེ་འབདཝ་ད་ལ་ལུ་ཅིག་གིས་ད་ང་བཅས་ར་ང་བཅས་ནང་འཁོད་ཀྱི་ཤ་འདི་ཚུ་ཨ་ཙི་ཅིག་གོང་མཐོ་དྲགས་མས་ཟེར་ཨ་ནི་བཟུམ་སྦེ་ནག་ཚོང་དང་འདི་བཟུམ་འཐབ་མི་དེ་ལས་ཕྱི་ཁ་ལས་སྦེ་བཏོན་ཏེ་གིས་སྦེ་ཉོ་སྟེ་བཟའ་མི་ཨ་ནི་ཚུ་ད་གཞུང་གིས་མ་མཁྱེན་ཏེ་འབད་རུང་ང་བཅས་ལ་ལུ་ཅིག་རོགས་ཕགཔ་གསོ་མི་དང་འདི་ཚུ་ཤེས་ཏེ་སྦེ་འདི་ཚུ་སྙན་ཞུ་འབད་ཐངས་དང་འདི་ཚུ་ཏེ་ཕར་ད་ང་བཅས་ར་འབྲེལ་བ་ཡོད་པའི་གི་ལས་ཁུངས་ཚུ་ལུ་ཏེ་ཐོ་བཀོད་འབད་ཐངས་སྙན་ཞུ་འབད་ཐངས་འདི་ཚུ་འདི་གི་རིམ་པ་ཅིག་ཡོད་ག་ལགས། འདི་འབད་བ་ཅིན་ག་དེ་སྦེ་འབད་དགོཔ་འདི་འབད་ད་ཆོག་མ་ཆོག་ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ཡ་ཡོད་ལགས། ད་ང་བཅས་ར་གི་ད་ཊོལ་ཕི་རི་ནམ་བར་ཡོད་ལགས། ད་ལགས། ང་བཅས་ཀྱི་སྒོ་ནོར་ལས་ཁུངས་ཀྱི་འབད་བ་ཅིན་འདི་1244ལགས། ལགས། 1244ལགས། ལགས། ཏེ་བཱཕ་ར་གི་འབད་བ་ཅིན་འདི་15 1555 ལགས། སོ་ཨ་ནི་སྦེ་ཨིན་ལགས། ད་འདི་འཕྲོ་ལས་ད་རིན་མེད་ག་ནི་རིན་གོང་ག་ནི་མ་ཕོག་པར་ད་སྙན་ཞུ་འབད་དགོ། ད་ང་བཅས་ASF འདི་ད་ནོ་ཊི་ཕའི་བཱལ་ཌི་ཟིས་ཨིན་ཅི་མིན་ཅི་སྙན་ཞུ་འབད་དགོ་པའི་གི་ཨ་ནི་ཅིག་ཨིན་ལགས། ད་དོགས་པ་སྤུ་ཙམ་ཅིག་མེད་པར་ར་ད་ག་དེམ་ཅིག་དོགས་པ་ཡོད་པ་ཅིན་ཨིན་ཅི་མིན་ཅི་ད་འདི་འཕྲོ་ལས་སྙན་ཞུ་འབད་དགོ་པའི་གི་ནད་གཞི་ཅིག་ཨིན་ལགས། ད་ག་དེམ་ཅིག་སྦེ་ད་ཕགཔ་ཅིག་ཤི་གཉིས་ཤི་ད་ང་བཅས་འབྲུག་པའི་མི་མང་ང་བཅས་ར་མང་ཤོས་ཅིག་གིས་ར་སོ་ནམ་པ་ལགས་ཕགཔ་གསོ་སྐྱོང་འབད་མི་འདི་ཚུ་གིས་ལགས་ད་ཅིག་ཤི་བ་ཅིན་ཅིག་ཙམ་ཤི་ཤི་ཟེར་ཟེར་མངམ་ཤོས་ད་སྙན་ཞུ་འབད་ནི་ཟེར་ཨ་ནི་སྦེ་འདུག་པ་ལགས། ཨ་ནི་སྦེ་ད་སྙན་ཞུ་འབད་ནི་ནང་ང་བཅས་ཀྱིས་ད་དུས་ཚོད་གནམ་མེད་ས་མེད་འགོར་བ་ཅིན་ད་དར་ཁྱབ་འགྱོ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ད་སྙན་ཞུ་འདི་ཨིན་ཅི་མིན་ཅི་ད་རབ་བྱུང་འདི་འཕྲོ་ལས་དེ་མེན་འདི་ཆུ་ཚོད་24གི་ནང་འཁོད་ནང་ར་འབད་དགོ་པའི་གི་ཨིན་ལགས། ཉིནམ་གཅིག་ནང་འཁོད་ནང་འོང་ལགས། ནང་འཁོད་ནང་འབད་དགོ་པའི་གི་ཨ་ནི་ཅིག་ཨིན་ལགས། ལགས། ད་ང་བཅས་ད་དཔྱེ་འབད་བ་ཅིན་ད་ང་བཅས་བཟུམ་ཅིག་གིས་ད་རུང་ཨ་ནི་ཤ་འདི་ཚུ་ནང་འདྲེན་འབད་ཡོདཔ་ཤེས་ཏེ་འབད་བ་ཅིན་འདི་ཚུ་ཡང་སྙན་ཞུ་འབད་བ་ཅིན་ད་འབད་ས་གི་འདི་ས་གོ་འདི་ཚུ་འདུག་པ་འདི་སྨོ་ལགས། ཨིན། ད་ཚུ་ང་བཅས་ར་མི་སེར་གྱིས་མཁྱེན་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཧ་ལམ་ང་ར་གིས་ཞུ་དགོ་མི་འདི་ཚུ་ད་རེས་དོན་ཚན་དང་འབྲེལ་བ་ཡོད་མི་ཚུ་དྲི་བ་འདི་ཚུ་ཞུ་ཚར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་ལོགས་སུ་སྦེ་མི་ཞུ། དང་པ་ར་ནཱ་དོ་ཤལ་ངོ་ཚབ་པའི་ཁ་ཐུག་ལས་ད་ད་རེས་ངེ་གི་དྲི་བ་ནང་མ་ཚུདཔ་ད་ང་བཅས་ར་མི་སེར་ད་ད་རེས་ཕགཔ་དང་འབྲེལ་བ་ཡོད་མི་ཕྱག་ལཱ་གནང་མི་འབད་རུང་འདྲ་དེ་མེན་པའི་གི་སྤྱིར་བཏང་ང་བཅས་མི་སེར་གྱིས་མཁྱེན་དགོཔ་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་ལགས། ལགས་ལགས། ད་ད་རེས་ནཱ་ང་བཅས་རྒྱང་བསྒྲགས་གཟིགས་ཏེ་མི་སེར་ག་ར་ལུ་ཏེ་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་གཅིག་ད་དབྱེ་བ་ཕྱེ་སྟེ་ཞུ་བ་ཅིན་གཅིག་ང་བཅས་ར་མི་སེར་སྤྱིར་བཏང་མས་ལགས། ཏེ་སྤྱིར་བཏང་ལུ་ཏེ་ང་བཅས་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་དངུལ་ཀྲམ་50དང་ཁ་སྐོང་གི་ཏེ་ད་དེའི་ཁེ་ཕན་ལུ་བཏང་སྟེ་གིས་ཏེ་ང་བཅས་ར་ཏེ་ཕགཔ་ཤ་ནང་འདྲེན་ཚུལ་མིན་གྱི་ཐོག་ལས་ཁྲིམས་ལས་འགལ་ཏེ་གིས་སྦེ་ཏེ་ནང་འདྲེན་འབད་ནི་འདི་ཨ་ཙི་ཅིག་འདི་ནང་ལས་འཛེམ་གནང་ཟེར་ཞུ་ནི་ལགས། ཏེ་རང་གིས་ཏེ་བལྟཝ་ད་ལུ་ཏེ་ཁེ་ཕན་ཧ་ལམ་དངུལ་ཀྲམ་50དང་ཅིག་འཇལཝ་ཨིན། དེ་འབད་ས་ཅིག་རུང་དེ་ལས་བརྟེན་ཏེ་གིས་སྦེ་ནད་གཞི་འདི་ནཱ་རྒྱལ་ཁབ་ནང་ཐོན་བཏང་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གྱོང་གུད་སྦོམ་སྦེ་ཕོག་པས་ཟེར་ཞུ་ནི་ལགས། ཏེ་གྱོང་གུད་འདི་ང་བཅས་ར་མི་སེར་འཚོ་བ་ཕགཔ་ལུ་བརྟེན་ཏེ་མི་གི་མི་སེར་ཚུ་ལུ་མས། དེ་དང་བསྟུན་ཏེ་སྦེ་ང་བཅས་ར་གཞུང་ལུ་ལགས་ད་རྒུད་འཐུས་ཚུ་སྤྲོད་ཨ་ནི་འབདཝ་ད་ལུ་ཏེ་དེ་དང་བསྟུན་ཏེ་སྦེ་ང་བཅས་ར་ཚད་འཛིན་འབདཝ་ད་ལུ་མ་དངུལ་མང་ཧེང་བཟུམ་ཅིག་འགྱོ་ཡི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ཨ་ནི་ཅིག་འཛེམ་གནང་ཟེར་ཞུ་ནི་ལགས། ཏེ་གཉིས་པམ་འདི་ང་བཅས་ར་ཕགཔ་གསོ་མི་གི་མི་སེར་ཚུ་མས་ལགས། ཏེ་ཕགཔ་གསོ་མི་མི་སེར་ཚུ་ལས་ཏེ་ཨ་ཙི་ཅིག་ཏེ་ད་ང་གོང་ལུ་ཞུ་དོ་བཟུམ་སྦེ་ཕགཔ་གསོ་དང་བྱ་སྒོའི་ལམ་ལུགས་དང་རིམ་པ་ཚུ་ཡོད། ཏེ་ཨ་ནི་ཚུ་ལག་ལེན་འཐབ་ཐབས་ལུ་ཨ་ཙི་ཅིག་ད་མ་དངུལ་ཐེབས་ཏེ་འབྱུང་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ཨ་ནི་གི་ཁེ་ཕན་འདི་སྦོམ་ལོག་ལྟབ་གསུམ་ལྟབ་ཏེ་བཅུ་ལྟབ་སྦེ་ཏེ་རྩིས་ར་རྐྱབ་པ་ཅིན་ཧ་ལམ་བརྒྱ་ལྟབ་སྦེ་ཏེ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕགཔ་གསོ་མི་མི་སེར་ཚུ་གིས་ཏེ་ད་ཕགཔ་གསོ་ཐངས་ཏེ་ལྟོ་བྱིན་ཐངས་ལས་འགོ་བཙུགས་ཏེ་ཕགཔ་བཞག་ཐངས་ལས་འགོ་བཙུགས་ཏེ་འཕྲོད་བསྟེན་ཚུ་ག་དེ་སྦེ་བཞག་ན་འདི་ཚུ་ཏེ་ཨ་ཙི་ཅིག་སྒོ་ནོར་གྱི་སྒྲིག་གཞི་དང་ལམ་ལུགས་དང་བསྟུན་ཏེ་གིས་སྦེ་ཏེ་གཟིགས་གནང་ཟེར་ཞུ་ནི་ལགས། ལགས་ལགས་ཇུ་ར་ལགས། ནཱ་གི་ཁ་ཐུག་ལས་ལགས་ད་ནཱ་ང་བཅས་ར་གྲོགས་རའི་ཁ་ཐུག་ལས་མ་ཚུད་མི་ནཱ་གིས་ཐེབས་རེ་གསུང་ནི་ཡོད་པ་ཅིན་ལགས། ལགས་བཀའ་དྲིན་ཆེ་ལགས། ད་གསོལ་འདེབས་ངོ་མ་ར་ང་བཅས་ར་མི་སེར་ལགས། ད་ང་བཅས་སྒོ་ནོར་ལས་ཁུངས་རྐྱངམ་ཅིག་མེན་པར་ང་བཅས་བཱཕ་ར་ལུ་ང་བཅས་ཁྲིམས་སྲུང་འགག་སྡེ་ལུ་རྐྱངམ་ཅིག་མ་བཞག་པར་ལགས། ད་ང་བཅས་མི་སེར་རེ་རེ་གི་འགན་ཁུར་ཕོགཔ་མས་ལགས་ནཱ་ལུ་འདི། ད་ག་ར་འགན་ཁུར་དང་འགན་འཁྲི་འབག་སྟེ་ལགས། ད་ནང་འདྲེན་འབད་ནི་གི་འདི་ཚུ་འདི་གནམ་མེད་ས་མེད་སྤང་དགོཔ་འདི་གལ་ཆེ་ལགས། ད་ཨ་ནི་གིས་སྦེ་ད་ང་བཅས་ད་ཉེན་ཁ་འདི་ར་ད་ཁ་ཙ་བཀག་ནི་བཟུམ་སྦེ་ང་བཅས་ASF འདི་འགྱོ་མ་བཅུག་ཟེར་བའི་ང་བཅས་ཨ་ནི་ལགས། ད་ཁ་ཙ་བཀག་ནི་བཟུམ་སྦེ་ག་ར་དར་ཁྱབ་འགྱོ་བ་ཅིན་དེ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ASF འདི་ཁ་ཙ་བཀག་ནི་བཟུམ་སྦེ་ར་འགྱོ་འོང་ལགས། ད་ལྟོ་འདི་ང་བཅས་ནང་ན་ཡོད་ཨ་ནི་ལགས། ད་བཀག་འཛིན་འབད་མི་འདི་ཡང་ད་མ་པ་ལས་མེདཔ་སྦེ་རྩ་མེད་བཏང་ནི་གི་ཨིན་པས་ལགས། ད་ཨ་ནི་ཅིག་ཡང་གསོལ་འདེབས་ཅིག་ད་ང་བཅས་མི་རེ་རེ་བཞིན་དུ་གིས་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་མཐོང་སྟེ་འབད་རུང་སྙན་ཞུ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ལགས། ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་གྲོགས་ར་གཉིས་བྱོན་ཏེ་གིས་སྦེ་ད་ང་བཅས་ར་ད་རེས་ཏེ་ཨེཕ་རི་ཀན་སུའིན་ཕི་བར་གྱི་སྐོར་ལས་མ་བཏུབ་བཏུབ་སྦེ་གསུང་གནང་། འདི་ང་བཅས་ར་མི་སེར་གྱིས་མཛད་དགོཔ་དང་འདི་ཚུ་ཏེ་ཁྱེད་རའི་གི་བསླབ་བྱ་འདི་ཚུ་མ་བཏུབ་གསུང་གནངམ་ལུ་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད་ལགས། ད་དུས་ཚོད་ཅིག་ཁར་ང་བཅས་ལས་རིམ་བཏང་ཡི། ད་འདི་ད་ང་བཅས་ནད་གཞི་འདི་རྒྱལ་ཁབ་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕགཔ་དང་འབྲེལ་བ་འཐབ་སྟེ་གིས་སྡོད་མི་ཚུ་ལུ་སྐུ་གྱོང་ག་དེ་སྦེ་ཡོད་ག་གཞུང་ལུ་སྐུ་གྱོང་ག་དེ་འདི་ག་ར་གིས་མཁྱེན་ས་དང་གཟིགས་ས་མེད། འདི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་ཏེ་ཏི་རུ་ཆམ་ཆིམ་ཅིག་གི་ཁེབ་ས་ལུ་མ་བལྟ་བར་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཡང་གཟིགས་དགོཔ་ཁག་ཆེ། ང་བཅས་ར་ཚོང་ལཱ་འདི་ལས་བརྟེན་སྡོད་མི་ཚུ་ལུ་ཡང་ཏེ་ཐུགས་བཞེད་གནང་དགོཔ་ཁག་ཆེ་ལགས། དེ་གིས་མ་དོ་རང་ཏི་རུ་ཏེ་500་600གི་ཁེ་ཕན་བལྟ་ཡོད་ཟེར་ད་མ་ཏི་རུ་འབུམ་འབུམ་སྦེ་ཏེ་ཕར་རྒུད་འཐུས་འདི་ཚུ་བཏབ་དགོཔ་དང་ཉེས་བྱ་འདི་ཚུ་བཏབ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་ད་མ་བདེ་བའི་གནས་སྟངས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཐུགས་ཁར་བསྣམ་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷག་དྲུག་དང་གཅིག་ཁར་1763་595ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆེད་དང་འབྲེལ་དགོན་སྡེ་འདི་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། རང་ཟླ་གསུམ་པའི་ཚེས་8ལས་10ཚུན་དགེ་སློང་བགྲེསཔ་ཚུ་གི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲངས་ཏེ་ཡོད་པ་ཅིན་1775746་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱི་སོང་པའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་བཞེས་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་སྦེ་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ཕུན་ཚོགས་གླིང་ལུ་དོ་ཕབ་ལེན་འབད་ས་གི་ས་གོ་ནང་ལུ་ཚོང་འབྲེལ་འཐབ་མི་དང་དེ་ཡོདཔ་ཚུ་གིས་ཅ་ཆས་དེ་ཚུ་ཅ་དམ་བརྒྱུད་དེ་བཏང་ཚུགས་ཚུགས་དུས་ཚོད་ལེ་ཤ་འགོརཝ་མས་ཟེར་ཉམས་མྱོང་བསྡུ་དོ་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆུའི་རྐ་ཚུ་སྐམ་སྟེ་ར་འགྱོ་དོ་ཡོདཔ་ལས་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་དགོཔ་དེ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། བསམ་རྩེ་ཁྲོམ་གྱི་ས་གོ་ནང་ལུ་འབྲུག་མི་ཕར་ཚུར་སྐྱེལ་ནི་གི་ཞབས་ཏོག་ཚུ་རྒྱ་གར་གྱི་གླ་འཁོར་བཏང་མི་ཚུ་གིས་བྱིན་དོ་ཡོདཔ་ལས་ཁྲོམ་དེ་ནང་ལུ་འབྲུག་པའི་གླ་འཁོར་བཏང་མི་ཚུ་སེམས་དང་མ་ལྡནམ་འདུག། གནས་ཚུལ་ཁ་གསལ་སྦེ་ཞུ་གེ། ཕུན་ཚོགས་གླིང་ལུ་དོ་ཕབ་ལེན་འབད་ས་གི་ས་གོ་ནང་ལུ་ཚོང་འབྲེལ་འཐབ་མི་དང་དེ་ཡོདཔ་ཚུ་གིས་ཅ་ཆས་དེ་ཚུ་ཅ་དམ་བརྒྱུད་དེ་བཏང་ཚུགས་ཚུགས་དུས་ཚོད་ལེ་ཤ་འགོརཝ་མས་ཟེར་ཉམས་མྱོང་བསྡུ་དོ་ཡོདཔ་ཨིན་མས། ཏེ་ཁོང་གིས་སླབ་མི་ནང་ལུ་ཁོང་ཆ་ཁྱབ་ཉུང་ཤོས་ར་དུས་ཡུན་ཆུ་ཚོད་5དེ་ཅིག་སྒུག་སྡོད་དགོ་པས་ཟེར་ཨིནམ་ད་དེ་གུ་ལུ་ཅ་དམ་གྱི་ལམ་ལུགས་གསརཔ་འགོ་བཙུགས་མི་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོ་སྟེ་ཡོད་ཟེར་ཨིན་མས། ཨིན་རུང་ཅ་དམ་འགོ་དཔོན་ཚུ་དང་འཁྲིལ་བ་ཅིན་དེ་སྦེ་སླབ་མི་ཚུ་མི་བདེན་ཟེར་བཤད་ཅི། ཕུན་ཚོགས་གླིང་གི་དོ་ཕབ་ལེན་འབད་སའི་ས་གོ་ནང་ཕྱི་རུ་ཆུ་ཚོད་8དེ་ཅིག་ལུ་གནས་སྟངས་དེ་ཨ་ནེ་སྦེ་མཐོངམ་ཨིན་མས། ཏེ་སྣུམ་འཁོར་དང་དེ་ཡོདཔ་100ལྷགཔ་ཅིག་ཁོང་གི་ཅ་ཆས་ཚུ་ཅ་དམ་བརྒྱུད་དེ་ཐོབ་ནི་ལུ་སྒུག་པའི་བསྒང་ཨིན་མས། དེ་ཡོདཔ་ཚུ་གིས་འབད་བ་ཅིན་ཅ་དམ་དང་ལས་སྡེའི་འགོ་དཔོན་ཚུ་གིས་འཕྲལ་འཕྲལ་ར་ལམ་ལུགས་དེ་ལཱ་འབད་མི་བཏུབ་ཟེར་སླབ་དོ་ཡོདཔ་སྦེ་བཤད་ཅི། དེ་གུ་དེ་ཡོདཔ་ཚུ་དང་འཁྲིལ་བ་ཅིན་སྟབས་མ་བདེཝ་དེ་ཅ་དམ་གྱི་ཧོངས་ལས་ཨིན་རུང་ཁོང་ཆ་ཁྱབ་ཀྱིས་བཞག་སྟེ་ས་གོ་དེ་ནང་ར་སྡོད་དགོཔ་ཐོནམ་མ་ཚད་ནུབ་རེ་ལུ་ཅ་ཆས་ཚུ་བཞག་པའི་འཐུས་དངུལ་ཀྲམ་2000རེ་སྤྲོད་དགོ་པས་ཟེར་ཨིན་མས། དཔེ་མ་ཤེས་པ་ཅིན་ད་ལྟོ་ནཱ་མཐོང་ས་གཟིགས་ས་ག་ར་འདུག། ག་རི་འདི་ས་དེ་སྦེ་ལགས་སིསི་ཊམ་སོར་ཡི་ཟེར། ག་ཅི་གི་སིསི་ཊམ་སོར་ཡི་ན་ག་ཅི་གི་སིསི་ཊམ་སོར་ཡི་ན་དེ་ཏེ་ང་བཅས་དེ་ཡོདཔ་ཆ་ཁྱབ་ཀྱིས་མ་པ་ར་མི་ཤེས་པས་ཟེར་ཞུ་ནི་ཨིན་ལགས། ད་དེ་ཡོདཔ་ང་བཅས་ག་རི་གཅིག་གི་ལོཌ་ནང་ལས་ཡར་ཐིམ་ཕུག་ཚུན་ཚོད་སྐྱེལ་ནི་གི་དོན་ལས་ཉིནམ་གསུམ་དང་བཞི་བཞི་རེ་ཨ་ནེ་སྦེ་འགོརཝ་མས་ཟེར་ཞུ་ནི་ཨིན་ལགས། རེ་ཇིས་ཊེ་ཤཱན་རྐྱབ་ཡི་ལོ། ཕར་ཀསི་ཊམ་ཨིན་ཌི་ཡཱན་ཀསི་ཊམ་མ་འགྱོ་ལོ། འབྲུག་པའི་གི་ཀསི་ཊམ་མ་འགྱོ་ལོ་ཟེར། ནཱ་ལྷོད་པའི་སྒང་ལས་ཅིག་བ་ཛ་གཅིག་གཉིས་དེ་ཅིག་ཡར་ནུག་མས། དེ་ལས་ད་ཨ་ནི་ཀསི་ཊམ་འབད་བའི་སྒང་ལས་ད་ཉིནམ་གཅིག་ར་ཉིནམ་འདུག། ཏེ་ཨ་ནེ་སྦེ་ནཱ་སྡོད་ཞིནམ་ལས་ཏེ་ཅིག་ཆོས་སྲིད་ར་འབད་རུང་ཡང་ཡར་ལྷོད་པའི་སྒང་ལས་ཕན་ཐོགས་ཅིག་ག་ནི་ཡང་མིན་ནུག་ལགས། ད་སབ་ཅིག་གིས་འབད་རུང་ཡང་ང་བཅས་ཀྱིས་བཞག་ནཱ་ལུས་དོ་ལགས། ཏེ་བཞག་སྦེ་ནཱ་ལུས་དགོ་མི་འདི་ག་དེ་སྦེ་ཟེར་བ་ཅིན་ད་ཀསི་ཊམ་གྱིས་ནེམ་མ་ཐུབ་པའི་སྒང་ལས་ད་ཕྱི་རུ་ཊེམ་འགྱོ་བའི་སྒང་ལས་རོགས་སྡོད་པའི་སྒང་ལས་སྡོད་དགོཔ་ཐོནམ་མས། ཏེ་སྡོད་པའི་སྒང་ལས་ད་ཁྱོད་ར་གིས་ནེམ་པའི་སྒང་ལས་རོགས་2000རོགས་ཕའིན་ཕོག་ཕོགཔ་ཡང་འདུག། རོགས་འདི་ཚུ་ཡང་ང་བཅས་ཀྱིས་རོགས་སྟབས་བདེ་གི་ར་ཕོག་སྟེ་ར་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་གི་དེ་ཡོདཔ་ཆ་ཁྱབ་ལཱ་ཟེར་རུང་ཨ་ནི་ག་རི་ལས་བཏོན་ས་གོ་ལགས། འདི་ནཱ་གྷན་ཊ་གྷན་ཊ་སྦེ་བཀག་བཞག། ད་ད་རེས་ལྟ་ཤིག་ལགས། ད་ཡོདཔ་ཅིག་བ་ཛ་8དེ་བྱུང་མས། ཏེ་ད་ལྟོ་ར་ཁོང་གིས་ཨོཕིསི་དམ་འཇུ་ཡི་ས་གོ་ལགས། ག་རི་ནཱ་ལུས་ག་ལས། ཨིན་རུང་ཅ་དམ་ཡིག་ཚང་དང་དོ་སྐྱེལ་ལེན་འབད་མི་ལས་སྡེ་ཚུ་གིས་སླབ་མི་ནང་ལམ་ལུགས་གསརཔ་དེ་ནང་ལུ་སྟབས་མ་བདེཝ་ག་ནི་ཡང་མེད་ཟེར་ཨིན་མས། ད་རེས་ལྕགས་དམ་གྱི་ཡོངས་འབྲེལ་ལམ་ལུགས་འདི་ནང་འདྲེན་གྱི་དོན་ལུ་མོ་བཏབ་འབད་དོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་གསརཔ་འདི་ནང་སྟབས་མ་བདེཝ་ཐོན་ཏེ་འབད་རུང་ཁོང་གིས་ལམ་ལུགས་རྙིངམ་འདི་གཡོག་བཀོལ་དོ་ཟེར་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ས་གོ་འདི་ནང་རྒྱུན་རིངམོ་སྦེ་ཡོད་མི་དང་དུས་ཡུན་ལེ་ཤ་སྒུག་སྡོད་དགོ་མི་འདི་ཡང་དེད་གཡོགཔ་ཚུ་ས་གོ་འདི་ཁར་ཕྱི་སོ་སྦེ་འོང་མི་དང་ལམ་ལུགས་གསརཔ་ནང་ཐོ་བཀོད་མ་འབད་ནི་འདི་གིས་ཨིནམ་སྦེ་བཤད་ཅི། འབད་དགོཔ་ལེ་ཤ་ར་ཡོད་ལགས། ཏེ་འདི་འབད་དགོ་མི་འདི་ག་ཅི་ཡོདཔ་ཟེར་བ་ཅིན་དང་པ་ར་ཁོང་གིས་རེ་མིསི་ནང་ལུ་འགྱོ་ཞིནམ་ལས་ཁོང་གིས་རེ་མིསི་ནང་ལུ་ཏེ་ཁོང་གིས་ཨཔ་ཌེཊ་འབད་དགོ་ལགས། ཨ་ནི་ཨཔ་ཌེཊ་འདི་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་འདི་ཨོ་ཊོ་མེ་ཊིཀ་འབད་ཞིནམ་ལས་ཨ་ནི་གི་ECMS ཟེར་སིསི་ཊམ་གསརཔ་འདི་ནང་ལུ་ཧིཊ་འབད་འོང་ལགས། ཨ་ནི་འདི་འབད་བཞག་བཞགཔ་འབད་བ་ཅིན་ཏེ་ང་བཅས་ཀྱི་ནང་ལས་ག་རི་ལྷོད་མི་འདི་ཚུ་ཤ་ར་ར་འགྱོ་དོ་ལགས། ཏེ་གཙོ་བོ་ར་ད་ལྟོ་ཐོ་སྡོད་མི་འདི་ཚུ་ཁོང་ར་གི་རེཇིས་ཊེ་ཤཱན་འདི་ཏེ་མ་འབདཝ་ལས་བརྟེན་ཏེ་གིས་ཏེ་ནཱ་ལུ་ཐོ་ཡོད་མི་འདི་ཨ་ནི་གིས་འབད་ཞིནམ་ལས་ཐོ་ལུསཔ་མས་ཟེར་ཞུ་དོ་ལགས། ལྕགས་དམ་གྱི་ཡོངས་འབྲེལ་ལམ་ལུགས་འདི་གཞུང་འབྲེལ་དུ་སྤྱི་ཟླ་དྲུག་པའི་ནང་ལས་ལག་ལེན་འཐབ་ནི་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལམ་ལུགས་ཀྱི་སྟབས་མ་བདེཝ་ལས་བརྟེན་དེད་གཡོགཔ་ཚུ་བཞག་ས་གོ་འདི་ནང་ར་ལུས་པ་ཅིན་ཅ་ཆས་ཚུ་བཞག་པའི་འཐུས་འདི་ལེན་ནི་མེད་ཟེར་བཤད་ཅི། ཨིན་རུང་དེད་གཡོགཔ་ཚུ་གིས་འབད་བ་ཅིན་སྟབས་མ་བདེཝ་འདི་ལམ་ལུགས་ཀྱི་ཧོངས་ལས་ཐོན་ཏེ་འབད་རུང་ཁོང་གི་འཐུས་ཚུ་བཏབ་སྟེ་ར་ཡོད་ཟེར་ཨིན་མས། ཨིན་དན་གྱི་ཀ་སི་ཊམ་འདི་རྐྱབ་པའི་སྒང་ལས་ཕྱི་རུ་ཆུ་ཚོད་4དང་5ཚུན་ཚོད་ཨ་ཕི་ནང་སྡོད་པ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕི་ནང་ལས་ནཱ་འཛུལ་ཀ་སི་ཊམ་ནང་ན་འཛུལ་ལ་ལུ་ཅིག་ཕར་ཕྱི་ཁར་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ལུས་མི་ཆ་ཁྱབ་ཆུ་ཚོད་8ལས་ཏེ་ནཱ་གེཊ་བཱན་ཨིན་ཟེར་སྒང་ལས་ནཱ་བཏང་མི་བཏུབ་པས་ནང་ན་ལགས། དེ་སྒང་ལས་ང་བཅས་སྡོད་མི་འདི་ཕར་ཕྱི་ཁར་སྡོད་དགོ་པས་ཟེར་ཞུ་ནི་ཨིན་ལགས། རོགས་ཀྱི་རྒྱལ་ཁབ་ནང་རོགས་ཀྱི་རྒྱལ་ཁབ་ནང་སྡོད་པའི་སྒང་ལས་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ཕི་ནང་ལོགས་ལགས་རྒྱ་གར་གྱི་མི་འདི་ཚུ་གིས་ཨརཝ་རྐུ་ནི་ཨིན་ལགས། མར་ཁུ་ཨརཝ་རྐུ་ཚོང་ཨརཝ་རྐུ་འོང་པའི་སྒང་ལས་ཏེ་ཌའི་བར་འདི་ཚུ་གིས་ང་བཅས་དེད་གཡོགཔ་ཆ་ཁྱབ་ཀྱི་ཚེ་སྲོག་ལུ་གནམ་མེད་ས་མེད་བར་ཆད་འདུག་ཟེར་ཞུ་ནི་ཨིན་ལགས། ཕྱི་རུ་ཆུ་ཚོད་9བྱི་སོ་རུང་འགོ་དཔོན་དང་དེད་གཡོགཔ་ཚུ་ལཱ་ཚུ་མཇུག་བསྡུ་ནིའི་དོན་ལུ་ཝ་རུ་རུ་བཏང་ས་མཐོང་དོ་ཡོདཔ་ད་དེད་གཡོགཔ་ལེ་ཤ་ཅིག་ར་ཅ་ཆས་བཞག་པའི་འཐུས་མ་ཕོག་ནིའི་དོན་ལས་ས་གོ་གི་ཕྱི་ཁར་སྒུག་སྡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། དངུལ་རྩིས་ལྷན་ཁག་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱལ་ཁབ་ཀྱི་རྫོང་ཁག་བརྒྱད་ནང་ལུ་སོ་ནམ་ཞིང་ལཱ་འབད་ནི་ནང་ལུ་གསར་གཏོད་ཡར་དྲག་དང་ནགས་རླུང་ཀར་བོན་ཉུང་སུ་བཟོ་ནི་དེ་ལས་འཕྲུལ་རིག་ལག་ལེན་ཚུ་ཡར་དྲག་གཏང་ཐབས་ལུ་ཡུ་ཨེསི་ཌོ་ལར་ས་ཡ་52ལྷགཔ་ཅིག་གནས་པའི་ལས་འགུལ་གུ་མཚན་རྟགས་བཀོད་ནུག། ཏེ་ལོ་གཅིག་གི་ལས་འགུལ་འདི་སོ་ནམ་དང་སྒོ་ནོར་ལྷན་ཁག་དང་ཆ་མཉམ་འབྲེལ་འབད་དེ་གཞི་བཙུགས་འབད་ནི་ཨིན་མས། ཏེ་ལས་འགུལ་གསརཔ་འདི་གིས་གནམ་གཤིས་འགྱུར་བ་དང་གཞན་མི་གནས་སྟངས་འཚུབ་དྲགས་ཚུ་ཐོན་མི་གི་སྐབས་ལུ་རྒྱལ་ཁབ་ནང་ལུ་བཟའ་འཐུང་གི་ལམ་ལུགས་བསྒྱུར་བཅོས་འབད་ནི་ལུ་ཕན་ཐོགས་ནི་ཨིན་མས། ཏེ་ལས་འགུལ་འདི་གིས་རྫོང་ཁག་བརྒྱད་ནང་གི་ཨམ་སྲུ་དང་ན་གཞོན་དེ་ལས་ཚོང་ལཱ་འབད་མི་ཚུ་བརྩིས་ཏེ་སོ་ནམ་ཞིང་ལཱ་འབད་མི་2000ལྷགཔ་ཅིག་ལུ་རྒྱབ་སྐྱོར་འབད་ནི་ཨིན་མས། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆུའི་རྐ་ཚུ་སྐམ་སྟེ་ར་འགྱོ་དོ་ཡོདཔ་ལས་ཏེ་དཀའ་ངལ་འདི་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་དོང་ཚུ་བརྐོ་སྟེ་ཆར་ཆུ་ཚུ་སའི་འོག་ལུ་སིམ་བཅུག་ནི་འདི་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལུ་ད་རེས་ལས་འགུལ་འདི་གཡུས་ཚན་དག་པ་ཅིག་ནང་ལུ་མོ་བཏབ་འབད་དེ་ཡོད་མི་དང་བསྟུན་གྲུབ་འབྲས་ཡང་ལེགས་ཤོམ་སྦེ་ཐོན་ཏེ་ཡོད་ཟེར་བཤད་ཅི། ཏེ་ལོ་བརྒྱད་ཀྱི་ལས་འགུལ་འདི་ཡང་ཏཱ་ར་ཡ་ན་གཞི་ཚོགས་ཀྱིས་རྫོང་ཁག་དགུ་ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏཱ་ར་ཡ་ན་གཞི་ཚོགས་ཀྱིས་ལས་འགུལ་འདི་འཕྲལ་ཁམས་ཅིག་ཁར་ཐིམ་ཕུག་ཚ་ལུ་ནང་ལུ་འགོ་བཙུགས་ཏེ་འདུག། ཏེ་འགོ་དཔོན་དང་གཡུས་ཁའི་མི་ཚུ་གིས་གྱལ་མགུ་ལས་ཕར་དོང་ཚུ་བརྐོ་དོ་ཡོདཔ་ད་ཆར་ཆུ་འདི་ཨ་ནི་དོང་ཚུ་བརྒྱུད་དེ་སའི་འོག་ལུ་སིམ་བཅུག་དོ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཐབས་ལམ་འདི་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ནི་གི་དོན་ལས་ལོ་དག་པ་ཅིག་འགོར་འོང་ཟེར་བཤད་ཅི། མི་ཚུ་དང་འཁྲིལཝ་ད་ཚ་ལུ་ནང་ལུ་མི་རློབས་ཡར་སེང་འགྱོ་མི་དང་གོང་འཕེལ་གྱི་ལས་སྣ་ཚུ་ལས་ཆུའི་རྐ་ཚུ་སྐམ་འགྱོ་ཡོདཔ་ལས་དེ་བཟུམ་གྱི་ཐབས་ལམ་བཏོན་མི་འདི་གིས་ཕན་ཐོགས་པའི་རེ་བ་ཡོདཔ་ཨིན་མས། རྡོ་གི་ཆུ་འདི་ང་བཅས་ནཱ་ཁ་ཐུག་འདུག་ཟེར། ཨ་ནི་གངས་ཀྱི་ཕར་ཁ་ཐུག་ནཱ་མར་ནི་ཁ་ཐུག་འདུག་ཟེར། ཨ་ནི་ཁ་ཐུག་ལས་ཏེ་དེ་ལས་ད་ཆུ་འདི་མ་འོངས་པ་ནང་ལུ་ང་བཅས་ལུ་ཡུན་བརྟན་སྦེ་བཞག་ནི་གི་དོན་དག་ལུ་ཏེ་ཉམས་སྲུང་ཅིག་ག་དེ་སྦེ་འབད་ནི་ན་ཟེརཝ་ད་ཁོང་ཁ་ཐུག་ལས་ཏེ་པོརོ་ཇེཀཊ་ཅིག་ཨ་ནི་གི་པོརོ་ཇེཀཊ་ཅིག་ཡོད། ཏེ་ཨ་ནི་ནང་ལས་ད་ཆུ་གི་རྐ་བདའ་སྟེ་ཏེ་དོང་འདི་ཚུ་བརྐོ། ཏེ་ཨ་ནི་ནང་ལུ་ཆརཔ་གི་ཆུ་འདི་ཚུ་ཨ་ཙི་རེ་ཨ་ཙི་རེ་འཁྱིད། ཏེ་དེ་ལས་མ་འོངས་པ་ནང་ལས་ཨ་ནི་ཆུ་འདི་ཡར་མར་སྦེ་འཛག་ཅི་འཛག་ཅི་འགྱོ་ག་ལས་ཏེ་མར་རྒྱུན་ལུ་རྒྱུན་ལུ་འགྱོ་ག་ལས་ཆུ་འདི་ཨ་ཙི་ཙི་སྦོམ་སུ་སྦོམ་སུ་འགྱོ་འོང་ཟེར་ལགས། ཏེ་ད་ཧེ་མ་འབད་བ་ཅིན་ང་བཅས་ཀྱི་འཐུང་ཆུ་འདི་ཏེ་ཨིན་ནི་འདི་ཏེ་རྐ་འདི་ཧེ་མ་ཡང་དེ་ནང་ལས་ར་ཨིན་ཟེར་ཞུ་ནི། ཏེ་ཨིན་མི་གི་སྐབས་སུ་ལུ་ཧེ་མ་འབད་བ་ཅིན་ཏེ་གོམ་པ་ཡང་ཉུང་སུ་སྦེ་ཏེ་བཅུད་མི་འདི་ཉུང་སུ་ཅིག་ཨིན། ཏེ་ཆུ་གི་ཐོན་ཁུངས་འདི་འབད་བ་ཅིན་ཧེ་མ་མང་སུ་ཅིག་སྦེ་ཡོད་པས། འབད་ནི་འདི་གིས་ཏེ་དཀའ་ངལ་ག་ནི་མེད་ཟེར་ཞུ་ནི། ཨིན་ས་ཅིག་ཏེ་འབད་རུང་ཡང་ཏེ་ད་རེས་ནངས་པ་གི་དུས་ལུ་ཞུ་བའི་སྒོ་ལས་ཏེ་ས་གནས་ནཱ་རྐྱངམ་ཅིག་མེན་མས། ག་ཏེ་ལུ་ཡང་ཏེ་ང་བཅས་ར་ཏེ་ཆུ་གི་སྐྱེ་ཆུ་གི་རིགས་འདི་ཏེ་ག་ར་སྐམ་འགྱོ་དོ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཐེམ་ཐེ་ཁ་ལས་ཕར་ཏེ་རྡོ་གི་འཕྲུལ་འཁོར་རེ་བཙུགས། ཐེམ་ཐེ་ཁ་ལས་ཕར་ཏེ་ག་རི་ལམ་རེ་བཏོན། ཏེ་ ཏེ་ཨ་ནི་བཟུམ་སྦེ་འབད་བའི་སྒོ་ལས་ག་ཏེ་གུ་ཏེ་གི་ཏེ་ཆུ་འདི་ཚུ་ག་ར་སྐམ་འགྱོ་དོ་ཟེར་ཞུ་ནི་ལགས། ཏེ་གནམ་བྱཱར་གྱི་ཆུ་འདི་མ་བཏུབ་བཏུབ་སྦེ་འདི་ནང་ལུ་བསགས་བཞག་ཚུགས་པ་ཅིན་ཏེ་དགུན་ལུ་ཕར་ང་བཅས་ལུ་དཀའ་ངལ་མི་འབྱུང་ནི་གི་ཐབས་ཤེས་སྦེ་ཏེ་འདི་ནང་ལུ་ང་བཅས་ཏེ་ཧོ་ཀ་འདི་ཚུ་སྤེལ་ཏེ་གི་སྦེ་ཏེ་ཨ་ནི་བཟུམ་སྦེ་ཏེ་རྒྱབ་སྐྱོར་གནང་སྟེ་ཡོད་ཟེར་ཞུ་ནི། སི་པིརིང་འདི་ཞིབ་འཚོལ་འབད་བའི་གི་ཞིབ་འཚོལ་འབད་ཚར་ཞིནམ་ལས་ཚུར་ད་རེས་ང་བཅས་ནཱ་ལུ་མི་དབང་རྒེད་འོག་ཚ་ལུ་ནང་གཡུས་ཁ་ལུ་ད་ང་བཅས་ལཱ་སྡོང་བརྐོ་ནི་གི་ལཱ་འདི་ཚུ་གཞི་བཙུགས་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་སྡོང་བརྐོ་དགོ་པའི་གི་གནད་དོན་ངོ་མ་ར་ཧེ་མ་ང་བཅས་ཞིབ་འཚོལ་ལྟ་བསྡུར་སྦེ་ཆུ་འཛུལ་ས་གི་ས་གོ་འདི་ངོས་འཛིན་འབད་ཞིནམ་ལས་ཚུར་ཏེ་ང་བཅས་ནཱ་ལུ་སྡོང་བརྐོ་ནི་གི་ལཱ་འདི་ཚུ་གཞི་བཙུགས་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཅིག་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཟེར་ཁེ་ཕན་འབྱུང་ཟེར་བའི་གི་ད་གནམ་མེད་ས་མེད་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་མར་ང་བཅས་ཁྱིམ་ཚང་རྒྱལ་ཁབ་རྒྱ་གར་ནང་ལུ་འབད་བ་ཅིན་སི་ཀིམ་ནང་ལུ་ཚུ་ད་ནེ་པཱལ་འབད་བ་ཅིན་དྷ་ར་བི་ཀཱས་ཀྱི་ནང་ལུ་གནམ་མེད་ས་མེད་ཀྱི་ཨ་ནི་བཟུམ་གྱི་ལས་རིམ་གྱིས་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་འདུག། དེ་བཟུམ་གྱི་ལས་འགུལ་ཚུ་སྤ་རོ་དང་ཆུ་ཁ་གསར་སྤང་དང་བསམ་རྩེ་གཞལམ་སྒང་དང་དར་དཀར་ན་རྩི་རང་དང་ཧཱ་དེ་ལས་ཐིམ་ཕུག་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འོག་ལུ་ཡོད་པའི་ཆུའི་རྐ་འཛིན་སྐྱོང་ལས་ཚན་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལག་ལེན་འཐབ་པའི་བསྒང་ཡོད་མི་ཆུའི་རྐ་སྟོང་ཕྲག་7ལྷགཔ་ཅིག་ཡོདཔ་ཨིན་མས། དེ་ལས་ཆུའི་རྐ་སྟོང་ཕྲག་2མ་ལངམ་ཅིག་སྐམ་དོ་ཡོདཔ་མ་ཚད་རྐ་70དེ་ཅིག་སྐམ་སྟེ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་རྒྱབ་སྐྱོར་དེ་ཡང་འཇར་མ་ནི་གི་མཐའ་འཁོར་ལྷན་ཁག་དང་རང་བཞིན་མཐའ་འཁོར་སྲུང་སྐྱོབ་དེ་ལས་རྒྱལ་སྤྱིའི་གནམ་གཤིས་འགྱུར་བའི་ཐབས་ལམ་དང་འཛམ་གླིང་རི་དྭགས་མ་དངུལ་གྱིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་ཁྲོམ་གྱི་ས་གོ་ནང་ལུ་འབྲུག་མི་ཕར་ཚུར་བསྐྱལ་ནི་གི་ཞབས་ཏོག་ཚུ་རྒྱ་གར་གྱི་གླ་འཁོར་བཏང་མི་ཚུ་གིས་བྱིན་དོ་ཡོདཔ་ལས་ཁྲོམ་དེ་ནང་འབྲུག་པའི་གླ་འཁོར་བཏང་མི་ཚུ་སེམས་དང་མ་ལྡནམ་འདུག། ཏེ་སྤྱི་ལོ་2019ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་རྒྱལ་ཁབ་གཉིས་ཆ་ར་གི་གླ་འཁོར་བཏང་མི་ཚུ་གི་བར་ན་ལུ་ཞལ་འཛོམས་ཅིག་ཚོགས་པའི་སྐབས་རྒྱ་གར་གྱི་གླ་འཁོར་བཏང་མི་ཚུ་གིས་མི་ཚུ་གླ་འཁོར་བཞག་ས་གི་ས་གོ་ནང་ལུ་བསྐྱལ་ཆོགཔ་སྦེ་རྐྱངམ་ཅིག་མ་གཏོགས་ཕར་ཚུར་བསྐྱལ་མ་ཆོག་པའི་གི་གན་ཡིག་བཟོ་ནུག། ཏེ་ཨིན་རུང་འབྲུག་པའི་གི་གླ་འཁོར་བཏང་མི་ཚུ་གིས་སླབ་མི་ནང་ལུ་ད་རེས་གན་ཡིག་འདི་གུ་ལུ་ཏེ་གནས་མི་ག་ཡང་མེདཔ་ལས་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་བཤད་ཅི། བསམ་རྩེ་ཁྲོམ་ཁར་འབྲུག་པའི་གླ་འཁོར་བཏང་མི་ཚུ་དང་འཁྲིལཝ་ད་ཁྲོམ་འདི་ནང་རྒྱ་གར་གྱི་གླ་འཁོར་བཏང་མི་ཚུ་འོང་སྟེ་མི་ཕར་ཚུར་བསྐྱལ་ནི་གི་ཚོང་ལཱ་འདི་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བའི་ཤུལ་མ་ཡར་སེང་སོང་སྟེ་ཡོད་ཟེར་ཨིན་མས། ད་རེས་རྒྱ་གར་གྱི་གླ་འཁོར་བཏང་མི་ཚུ་གིས་སྐྱེལ་འདྲེན་གྱི་ཞབས་ཏོག་འདི་གླ་དམའ་སུ་ཅིག་སྦེ་བྱིན་དོ་ཡོདཔ་ལས་འབྲུག་པའི་གླ་འཁོར་བཏང་མི་ཚུ་གི་ཚོང་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། ད་རེས་ནཱ་ཡོད་མི་གི་པར་ཀིང་ནང་ལུ་ཏེ་ཁོང་མར་ལས་ནཱ་འབག་ད་ཆི་སྦེ་ཏེ་ནཱ་ལས་ད་ཡར་ཨ་ནེམ་ཅིག་འབག་ད་ཆི་སྦེ་ཏེ་དེ་འབདཝ་ད་ད་ཁོང་གིས་ཏེ་ད་གནམ་མེད་ས་མེད་ཀྱི་ད་ནཱ་ལས་ཕར་ས་གོ་དེ་ལས་བརྒལ་ཏེ་སྦེ་ཏེ་ད་དམ་དུམ་ཟེརཝ་མས། དེ་ལས་ཏེ་ཨ་ལི་པ་ཁ་ལོ་སུ་ཀྲི་ཏི་ལོ་གུ་རུང་བསྟི་ཨ་ནི་ཚུ་ལུ་ཕར་ཡང་ཏེ་ཆ་མཉམ་ད་ཁོང་གིས་སྦེ་ཁྱབ་སྟེ་སྦེ་ཏེ་ང་བཅས་ནཱ་ལུ་ཏེ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་ལགས། ང་བཅས་གླ་འཁོར་བཏང་སྡོད་མི་ཚུ་ལུ་ལགས། མ་པ་མར་ལས་མ་བཙུགས་ཟེར་ཞུ་ནི་མེད་ལགས། ད་ག་རི་ག་བཟུམ་ཨིན་རུང་ཨིན་མ་གི་ཨིན་རུང་ཨིན་ཡ་གི་ཨིན་རུང་ཨིན་ཡར་མར་འབད་རུང་མཐུན་ལམ་གྱི་ཐོག་ཁར་རང་སྡོད་དགོ་པས་ལགས། ད་ནཱ་ལས་མི་རེ་རེ་གཉིས་མི་ར་མིན་འདུག་ཟེར་སླབ་ད་ཏེ་མེད་ཟེར་སླབ་ད་ལུ་ད་རེ་རེ་གཉིས་གཉིས་ཐོན་མི་ཡང་ད་རོགས་ཀྱིས་ནཱ་ལོ་ཀཱལ་ག་ཏེ་འགོ་སྟོད་ལས་ཕར་ནཱ་ཁྲོམ་ཁ་ལས་ཕར་ཁོང་འདི་ཚུ་གཟིགས། དེ་ལས་ག་ཏེ་ས་གོ་ང་བཅས་ནཱ་ཡོད་རེ་ཡོད་ཟེར་ཅིག་ནཱ་ལས་ཕར་རོགས་གཟིགས་པའི་སྒང་ལས་ཏེ་ང་བཅས་ལུ་ཐོ་སྦོམ་སྦེ་ར་ཕོག་ཡི་ཟེར་ཞུ་ནི་ལགས། ཏེ་མི་ཧེ་མི་མི་ཡང་ང་བཅས་ལུ་ད་ཨིན་ཌི་ཡན་པ་རའི་ཝེཊ་བེ་ཧི་ཀལ་འདི་ཚུ་གིས་ག་ར་ཁོང་འདི་ཚུ་གིས་འབག་འབདཝ་ད་ལུ་ཏེ་ང་བཅས་གླ་འཁོར་བཏང་མི་འདི་ཚུ་ཏེ་དྲོ་པ་ལས་ར་སི་རུ་སོང་ཟེར་ལ་ལུ་ཅིག་གིས་ཏེ་ལཱ་མ་འབད་བར་དེ་སྦེ་ར་ཁྱིམ་ནང་ལོག་འགྱོ་དགོཔ་དེ་ཡང་ཐོནམ་མས་ལགས། ཏེ་ཨ་ནི་ནང་ལུ་ཨ་ཙི་ཙི་ང་བཅས་ལུ་ཅེན་ཇིས་ཅིག་འབད་ཚུགས་པ་ཅིན་ཏེ་ང་བཅས་ནཱ་གླ་འཁོར་བཏང་མི་འདི་ཚུ་ལུ་ལོ་ཀཱལ་རྐྱབ་མི་འདི་ཚུ་ལུ་ཨ་ཙི་ཕན་པ་ཅིག་འོང་ནི་མས་ཟེར་མནོ་ཡི་ལགས། ཏེ་གླ་འཁོར་བཏང་མི་ཚུ་སེམས་དང་མ་ལྡན་མི་ལུ་བརྟེན་ཁོང་ཆ་ཁྱབ་ཀྱིས་བསམ་རྩེ་གི་གླ་འཁོར་ཚོགས་པ་ལས་རྒྱབ་སྐྱོར་ལེན་ཏེ་གནད་དོན་འདི་གི་སྐོར་ལས་སྐྱེལ་འདྲེན་དབང་འཛིན་ལུ་ཡི་གུ་ཚར་ལེ་ཤ་ར་བཙུགས་ནུག། ད་ང་གིས་འབྲེལ་བ་ཡོད་མི་གི་ད་ང་བཅས་ཀྱི་ལམ་འགྲུལ་ཉེན་སྲུང་སྐྱེལ་འདྲེན་དབང་འཛིན་གཅིག་ཁར་ལག་ལེན་འབྲེལ་བ་འཐབ་ད་ཡི། དེ་འབདཝ་ད་དེ་འབདཝ་ད་ལུ་ཁོ་གིས་བྱ་རུང་ནི་གི་མཐུན་ལམ་ཡོད་ཟེར། བྱ་རུང་ནི་གི་མཐུན་ལམ་ཡོད། ང་བཅས་ཀྱིས་ནང་ན་མ་བཙུགས་ཐབས་ར་མེད། བཙུགས་དགོ་པས་ཟེར། ད་ཅི་འདི་ཨ་ནི་མས་ཟེར་ཞུ་དོ་ལགས། ཏེ་བཙུགསཔ་ད་ལུ་ང་བཅས་མ་བཙུགས་བཙུགས་མི་ཆོག་ཟེར་རྩ་དང་པོ་ལས་ཞུ་ནི་མེད། ང་བཅས་བཙུགས་དགོ་ཟེར། ཏེ་ང་བཅས་ཡང་ཕྱི་ཁར་འགྱོ་དགོ། ཁོང་ཡང་ནང་ན་འོང་དགོ་ཟེར། དེ་འབདཝ་ད་ལུ་ཁོ་ར་གིས་མར་ལས་འོངམ་ད་ལུ་ཏེ་ང་བཅས་ཀྱིས་ས་གོ་ཅིག་གནང་ནི་ཁག་ཆེ་ཟེར། ཏེ་གླ་འཁོར་ཚོགས་པ་གིས་མགྱོགས་པ་ར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་བསམ་རྩེ་རྫོང་ཁག་བདག་སྐྱོང་ལུ་ད་རུང་ཡི་གུ་བཙུགས་ནི་གི་ལཱ་བཀོད་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་འབྲེལ་ཡོད་ཡིག་ཚང་དང་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ལན་གསལ་ཐོབ་མ་ཚུགསཔ་ཨིན། ད་རེས་བསམ་རྩེ་ལུ་འབྲུག་པའི་གླ་འཁོར་བཏང་མི་ཚུ་གིས་ས་གནས་ནང་མི་ཚུ་ཕར་ཚུར་སྐྱེལ་བའི་སྐབས་དངུལ་ཀྲམ་100རེ་ལེན་དོ་ཡོདཔ་ཨིན་མས། ཨིན་རུང་རྒྱ་གར་གྱི་གླ་འཁོར་བཏང་མི་ཚུ་གིས་དངུལ་ཀྲམ་20དེ་ཅིག་ལས་བརྒལ་མི་ལེན་དོ་ཡོདཔ་ཨིན་མས། ད་རེས་བསམ་རྩེ་རྫོང་ཁག་ནང་གླ་འཁོར་200དེ་ཅིག་ཡོདཔ་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཕུན་ཚོགས་གླིང་ལུ་དོ་ཕབ་ལེན་འབད་ས་གི་ས་གོ་ནང་ལུ་ཚོང་འབྲེལ་འཐབ་མི་དང་དེ་གཡོགཔ་ཚུ་གིས་ཅ་ཆས་དེ་ཚུ་ཅ་དམ་བརྒྱུད་དེ་བཏང་ཚུགས་ཚུགས་དུས་ཚོད་ལེ་ཤ་འགོརཝ་མས་ཟེར་ཉམས་མྱོང་བསྡུ་དོ་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆུའི་རྐ་ཚུ་སྐམ་སྟེ་ར་འགྱོ་དོ་ཡོདཔ་ལས་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་ཚུ་སྟོན་དགོཔ་དེ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། བསམ་རྩེ་ཁྲོམ་གྱི་ས་གོ་ནང་ལུ་འབྲུག་མི་ཕར་ཚུར་བསྐྱལ་ནི་གི་ཞབས་ཏོག་ཚུ་རྒྱ་གར་གྱི་གླ་འཁོར་བཏང་མི་ཚུ་གིས་བྱིན་དོ་ཡོདཔ་ལས་ཁྲོམ་འདི་ནང་ལུ་འབྲུག་པའི་གླ་འཁོར་བཏང་མི་ཚུ་སེམས་དང་མ་ལྡནམ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ལྷོ་ཁ་ཐུག་ལུ་གི་ས་གནས་ཚུ་ནང་ལུ་ས་སྨུག་པོ་ཞིནམ་ལས་ཕྱི་རུ་ཁམས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་བཀྱེ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་འབྲུག་ཚོང་དང་བཟོ་གྲྭ་གི་གཙོ་འཛིན་དང་གཅིག་ཁར་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ཨིན། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་ drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་1760-151 དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475 ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་ཁ་ལྷ་ཁང་ནང་ལུ་སྦེ་རང་ཟླ་3པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135དང་776་1135 ཡང་ན་གློག་འཕྲིན་ཁ་བྱང་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་3པའི་ཚེས་10ལས་20 སྤྱི་ཟླ་4པའི་སྤྱི་ཚེས་30ལས་སྤྱི་ཟླ་5པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱམས་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་3པའི་གི་ཚེས་9 སྤྱི་ཟླ་4པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་པས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་ བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་02-3226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་02330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་5པའི་སྤྱི་ཚེས་10གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་02-343434དང་ཐད་ཀར་ཨང་403ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་5པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་5པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷ་གྲུ་དང་གཅིག་ཁར་1765950ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་3པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆེད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5པ་ལས་6པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད། ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། རང་ཟླ་གསུམ་པའི་ཚེས་8ལས་10ཚུན་དགེ་སློང་སྒྲིབ་ཚོགས་ཀྱི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་17757460གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་པའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་འགྲན་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་ཀྱི་དོན་ཚན་འདི་ད་མ་པ་ཚོང་དང་བཟོ་གྲྭ་གུ་ཨིན་ཞུ་ནི། ཏེ་ང་བཅས་ཚོང་དང་བཟོ་གྲྭ་དང་འབྲེལ་བའི་གི་ལས་རིམ་འདི་ཚུ་འཕྲལ་འཕྲལ་སྦེ་ར་ཕུལ་དོ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ངེའི་སྐུ་མགྲོན་སྦེ་ཏེ་ནཱ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་གཙོ་འཛིན་ཏེ་ནཱ་བྱོན་ཏེ་ཡོད་ཞུ་ནི། ད་ཁོ་རའི་མཚན་འདི་འབད་བ་ཅིན་རྟ་མགྲིན་དབང་ཕྱུག་ཟེར་ཞུ་ཡི་ལགས། ད་ད་རེས་ཁོ་ནཱ་ཞུ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ར་ནད་ཡམས་འདི་ཐོན་པའི་གི་ཏེ་རྟིང་ཤུལ་ད་འདི་གིས་སྦེ་ད་ད་ལས་ཕར་ད་ང་བཅས་ར་ཚོང་དང་བཟོ་གྲྭ་གུ་ལྷོདཔ་ད་ལུ་གནམ་མེད་ས་མེད་ད་འདི་ནང་ལུ་ད་ང་བཅས་ར་ཚོང་པ་འདི་ཚུ་གི་ཁ་ཐུག་ལས་འབད་རུང་འདྲ་བཟོ་གྲྭ་ནང་ལས་ཕར་གྱི་ཕྱག་ལཱ་གནང་མི་ཚུ་འབད་དེ་འབད་རུང་འདྲ་ང་བཅས་ར་དཔལ་འབྱོར་གྱི་གནས་སྟངས་ལུ་འབད་རུང་འདྲ་ཏེ་ག་ར་ད་འདི་བརྟེན་དགོཔ་ཅིག་འདི་ཏེ་ང་བཅས་ཚོང་དང་བཟོ་གྲྭ་ལུ་བརྟེན་དགོཔ་ལགས། ཨ་ནི་འབདཝ་ད་ལུ་འདི་ཚུ་གི་གནས་ཚུལ་འདི་ཚུ་འདྲ་མིན་སྣ་ཚོགས་སྦེ་ཐོན། འདི་ནང་དོན་ཉིད་ལས་ད་རེས་ང་བཅས་ལྟ་བཤལ་དང་འབྲེལ་བའི་གི་ལོ་རྒྱུས་འདི་ཚུ་སྟབས་བདེཝ་མ་བདེཝ་དང་འདི་ཚུ་གི་ལོ་རྒྱུས་ལེ་ཤ་ར་ཐོན། འབདཝ་ད་ལུ་ཏེ་གཙོ་འཛིན་ཁོ་རའི་ཁ་ཐུག་ལས་ཏེ་རྫོང་ཁག་ལས་རྫོང་ཁག་བརྒྱུད་དེ་གིས་སྦེ་དེ་ལས་ཕྱི་རྒྱལ་ཁབ་དང་གཅིག་ཁར་ལུ་ནང་ན་གཞུང་དང་གཅིག་ཁར་ལུ་ཁོང་ར་གི་འཐུས་མི་འདི་ཚུ་དང་གཅིག་ཁར་ལུ་ཏེ་བསྟུན་གྲོས་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ད་ད་ལས་ཕར་གྱི་ཏེ་ད་ང་བཅས་ར་ཚོང་ལམ་འབད་རུང་འདྲ་དཔལ་འབྱོར་གྱི་ཏེ་གནས་སྟངས་འདི་ཚུ་གུ་ཏེ་ལོ་རྒྱུས་འདི་ཚུ་ལེ་ཤ་ར་ཏེ་བཤད་དེ་གིས་སྦེ་འདུག་ཞུ་ནི། ཏེ་མདང་ཞག་གཅིག་ཁར་ཡང་ང་བཅས་ཀྱིས་ལས་རིམ་ཁག་མང་རབས་ཅིག་ར་ཕུལ་ཡི་ལགས། འདི་དང་འབྲེལ་བ་ཡོད་པའི་གི་ཏེ་ད་རེས་བཟུམ་ཅིག་འབད་རུང་ཏེ་ད་རེས་མ་པ་ང་བཅས་གཙོ་འཛིན་ནཱ་བྱོན་ཟེར་ཞུ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ད་གཙོ་འཛིན་ཁོ་རའི་ཁ་ཐུག་ལས་སྦེ་ཏེ་ང་བཅས་ར་འབྲུག་གི་ཏེ་བློན་ཆེན་དང་གཅིག་ཁར་ལུ་ད་རིམ་བཞིན་དུ་ཚར་རེ་ད་ང་བཅས་ཚོང་པ་གི་སྟབས་བདེཝ་མ་བདེཝ་གི་སྐྱིད་སྡུག་འདི་ཚུ་ཞུ་ནི་དང་དེ་ལས་ཏེ་ཁོང་ར་གི་ཏེ་གཞུང་གི་ཁ་ཐུག་ལས་ཀྱི་སྲིད་བྱུས་དང་འདི་ཚུ་ཧ་གོ་ནི་གི་དོན་ལུ་སྦེ་ཏེ་ད་རིམ་བཞིན་དུ་ཏེ་ང་བཅས་མི་རྗེ་བློན་ཆེན་དང་མཇལ་ཞིནམ་ལས་སྦེ་ཏེ་ནཱ་ལས་མར་ཁོང་ར་གི་ཏེ་ཐབས་ལམ་འདི་ཚུ་ཏེ་དེ་སྦེ་སྟོན་དོ་ཡོད་མས། ད་རེས་བཟུམ་ཅིག་འབད་རུང་ཏེ་གཙོ་འཛིན་ཁོ་ར་ཏེ་མི་རྗེ་བློན་ཆེན་དང་མཇལ་ཚརཝ་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ནཱ་ཏེ་ངེའི་སྐུ་མགྲོན་སྦེ་བྱོན་ཏེ་ཡོད་ཞུ་ནི། ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་གཙོ་འཛིན་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་ནཱ་བྱོན་གནང་མི་འདི་ལུ་དགའ་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ང་བཅས་དོན་ཚན་གཞན་མི་འདི་ཚུ་གུ་ལོ་རྒྱུས་མ་སླབ་པའི་གི་ཧེ་མ་ཏེ་ཨ་ནི་ང་བཅས་ར་མི་རྗེ་བློན་ཆེན་དང་གཅིག་ཁར་ལུ་ཏེ་ད་རིམ་བཞིན་དུ་དེ་སྦེ་མཇལ་འཕྲད་གནང་སྟེ་གིས་སྦེ་དེ་ལས་འདི་ཚུ་ང་བཅས་ར་ཚོང་དང་འབྲེལ་བའི་གི་ལོ་རྒྱུས་དང་དེ་ལས་འདི་སྲིད་བྱུས་དང་གནས་སྟངས་འདི་ཚུ་གི་ལོ་རྒྱུས་འདི་ཚུ་ག་དེ་སྦེ་ར་ཞུ་དོ་ག། ཏེ་ད་རེས་བཟུམ་ཅིག་འབད་བ་ཅིན་གསུང་གྲོས་ཅིག་ག་ཅི་ར་བྱུང་ཡི་ག། ཨ་ནི་ཅིག་མདོར་བསྡུས་ཏེ་འདི་གནས་སྐབས་ཅིག་ག་དེ་སྦེ་ཐོབ་ཅི་ག། ཨ་ནི་ཅིག་གསུང་གནང་ཞུ་ནི་དང་པ་ར་ལགས། དང་པ་ར་ནཱ་ལུ་ཚོང་གི་ཏེ་ད་གསུང་དོ་བཟུམ་སྦེ་ལགས། ཏེ་ནཱ་ད་ཏེ་ད་ལས་ང་བཅས་ར་གི་འབྲུག་ཚོང་དང་བཟོ་གྲྭ་དང་ཚོང་པ་ཡོངས་ཀྱི་ཧོངས་ལས་འབྲུག་ལས་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ང་བཅས་ཀྱི་དོགས་པ་དང་ཏེ་སྒྲུབ་སྡེ་འདི་ཚུ་ཞུ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ལགས། ད་ནཱ་གི་ལན་འདི་ཞུ་བ་ཅིན་ཏེ་ད་རིས་ང་བཅས་ད་རིས་འབདཝ་ད་ད་རིས་ང་བཅས་མི་རྗེ་བློན་ཆེན་གྱིས་ཏེ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་ནང་ཚོང་པ་འཐུས་མི་ཡོངས་དང་གཅིག་ཁར་ལུ་ཏེ་ཕྱད་ནི་གི་གོ་སྐབས་འདི་ཐེངས་གསུམ་པ་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་རིས་ཚུན་ཚོད་ཏེ་ང་བཅས་ར་གི་ཚོང་པ་དང་ཏེ་སྤྱིར་བཏང་ང་བཅས་ར་གི་ཨེ་སོ་སི་ཨེ་ཤཱན་འདི་ཚུ་གི་ཧོངས་ལས་ ཏེ་རྒྱལ་ཁབ་དང་ཡོངས་ཀྱི་ཏེ་སྐྱིད་སྡུག་ཡོད་མི་འདི་ཞུ་མི་འདི་ཚུ་ཏེ་གསན་གནང་ཡི་ཟེར་ལགས། ཏེ་སྐྱིད་སྡུག་གཟིགས་ཏེ་གཟིགས་མ་ཚུགས་མི་འདི་ཏེ་རོགས་གཟིགས་མི་ཚུགས་པས་ཟེར་མི་འདི་མི་རྗེ་བློན་ཆེན་གྱིས་ཧིང་སངས་ས་སྦེ་གསུངས་གནང་སྟེ་ཏེ་རོགས་ཕྱག་ལཱ་མཛད་ཐངས་འདི་ཏེ་ད་རེས་ཟླཝ་གསུམ་གྱི་རིང་གུ་ལུ་ཏེ་ང་ར་ཁོ་ར་དང་གཅིག་ཁར་ལུ་ཏེ་གོ་སྐབས་ཅིག་ཐོབ་སྦེ་ཏེ་ཞུཝ་ད་ལུ་ཧིང་སངས་ས་དྭངས་གསལ་ལེགས་ཤོམ་སྦེ་ར་འདུག་ཟེར་ལགས། ཏེ་ཞུ་བ་འདི་ཚུ་ཡང་ཏེ་ད་ང་བཅས་ཀྱིས་ཐད་ཀར་དུ་གཅིག་གཉིས་དེ་ཅིག་ཞུ་ནི་གི་གོ་སྐབས་གནང་པ་ཅིན་ང་བཅས་ཁག་འབག་འདི་ཚུ་ཏེ་ད་ལཱ་འདི་འབདཝ་ད་ལུ་ཊེན་ཌར་རྐྱབ་མ་དགོ་པར་ཏེ་ང་བཅས་ར་གིས་ཟམ་རྐྱབ་ནི་འདྲཝ་ཏེ་ད་ལས་ང་བཅས་ར་གི་གཞུང་གི་ཏེ་ཁག་འབག་གི་ལཱ་འདི་ཚུ་ཏེ་ག་ར་ཏེ་ང་བཅས་ཀྱི་ཨེ་སོ་སི་ཨེ་ཤཱན་ཀོན་སི་ཊརཀ་ཤཱན་ཨེ་སོ་སི་ཨེ་ཤཱན་ཅིག་ཡོད། ཏེ་ཨ་ནི་ལུ་ཏེ་ཕྲང་སྟེ་ར་ཏེ་ཊེན་ཌར་རྐྱབ་མ་དགོ་པར་གནང་གེ་ཟེར་ཏེ་གསུངས་གནང་སྟེ་ལགས། ཏེ་ཨ་ནི་བཟུམ་སྦེ་སྤྱིར་བཏང་ལུ་ཕན་མི་གི་གནས་ཚུལ་ཅིག་ཞུ་བ་ཅིན་པགས་པ་ཟེར་ཏེ་ང་བཅས་ར་གི་དང་ཕུ་གི་སའི་རིན་གོང་འདི་ཚུ་ཏེ་ཧེ་མ་གི་སའི་རིན་གོང་འདི་ཚུ་ཏེ་ད་རེས་ནངས་པ་བལྟཝ་ད་ལུ་གནམ་མེད་ས་མེད་ས་དང་གླིང་གི་བར་ན་སྦེ་ཏེ་དེ་སྦེ་ཡར་སོ་ཡི་ཟེར། ཏེ་ཨ་ནི་ང་བཅས་ཀྱིས་ཞུ་བ་ཐེངས་གསུམ་དེ་ཅིག་ཞུ་ཡི། ཏེ་རུང་མི་རྗེ་བློན་ཆེན་གྱིས་ད་རེས་ང་བཅས་ལུ་གསུངས་ཏེ་ཏེ་ང་ཁོང་ཕྱག་ལཱ་གནང་དོ། ཏེ་ཕྱག་རྗེས་གྲུབ་པ་ཅིན་ཏེ་དམངས་ལུ་ཕན་ཏེ་འོང་ལགས། ང་བཅས་ཚོང་པ་རྐྱངམ་ཅིག་མེན། ཏེ་རུང་མདོ་སྟོད་མི་ལུ་ག་ར་ལུ་ཏེ་ད་ཕན་ཏེ་འོང་ཟེར། ཏེ་NPL་འདི་ཏེ་ད་ལོ་གཅིག་ཡར་སོ་ཡི་ལགས། ང་བཅས་ཀྱིས་ཞུ་བ་ཕུལ། ཏེ་དྲག་ཤོས་ག་བར་ནར་ཡང་བྱོན་སྦེ་སྦེ་ཏེ་སྐྱིད་སྡུག་ཅིག་འདི་གནང་ཡི། ཨིན་རུང་ཧིང་སངས་ས་ཅིག་འགྱོ་མ་ཚུགས། ཏེ་ཨ་ནི་གི་ལོ་རྒྱུས་ཞུཝ་ད་ལུ་ཏེ་མི་རྗེ་བློན་ཆེན་ག་ཅི་གསུངས་དེས་ཟེར་བ་ཅིན་ཏེ་ག་བར་ནར་ལུ་ཏེ་ཞུ་བ་འདི་ཚུ་ཕུལ་ཡི། ཏེ་ཁོང་གིས་ཏེ་ད་ལྟོ་ལན་མ་ལྷོད་ཟེར་ཏེ་ཨ་ནེམ་ཅིག་ཏེ་ང་བཅས་ལུ་གསུངས་གནང་དེས་ལགས། ལགས། ལགས། ཅིག་གཙོ་འཛིན་ཨ་ནི་ཞུ་ད་གེ་ལགས། ད་དང་ཞག་ང་བཅས་ནད་ཡམས་འདི་ཐོན་ཚར་ཞིནམ་ལས་སྦེ་དེ་ལས་ཚར་ཅིག་ང་བཅས་ཚོང་དཔོན་འདི་ཚུ་ག་རའི་ཁ་ཐུག་ལས་ད་ཁོང་ལུ་ཁེ་གྱོང་མ་བཏུབ་ལེ་ཤ་ར་ཡོད་པས་ཟེར། ཁོང་ཚོང་ལམ་ལེགས་ཤོམ་མིན་ནུག་ཟེར། ད་ལྟོ་ནཱ་གིས་གསུང་ཡང་གསུངས་ཏེ་NPL་ཟེར་ང་བཅས་ར་ཏེ་སྐྱིན་འགྲུལ་འདི་ཚུ་ལོག་བཏབ་མ་ཚུགས་པའི་གི་སྟབས་བདེཝ་མ་བདེཝ་གི་ནང་ཨ་ནི་སྐབས་ལུ་ཏེ་ང་བཅས་ར་གཞུང་ལྷན་རྒྱས་འདི་ཚུ་དང་གཅིག་ཁར་འབད་རུང་འདྲ། དེ་བཟུམ་སྦེ་ཏེ་འབྲེལ་བ་ཡོད་པའི་གི་ད་དངུལ་འདི་ལས་ཁུངས་འདི་ཚུ་དང་གཅིག་ཁར་འབད་རུང་འདྲ། ཨ་ཙི་ད་ལུ་ཏེ་མཇལ་འཕྲད་ཀྱི་གོ་སྐབས་ཅིག་མ་ཐོབ་པར་གནམ་མེད་ས་མེད་དཀའཝ་སྤྱད་པའི་གི་ལོ་རྒྱུས་ཅིག་གོ་ཡི་ལགས། འདི་ཚུ་ཡང་བདེན་ག་ལགས། མ་པ་ནཱ་གིས་མཁྱེན་ནུག་ལགས། གནམ་མེད་ས་མེད་སྟབས་མ་བདེཝ་ར་ཐོན་ཡི་ལགས། ཏེ་ཚོང་པ་འདི་ཚུ་སྟབས་མ་བདེཝ་བྱུང་། ཞུ་བ་ཕུལཝ་ད་ལུ་ཏེ་ང་བཅས་ར་ཚོང་དང་བཟོ་གྲྭ་ལུ་དབང་ཚད་མེད། ཏེ་ག་ར་རུང་ལྷན་འཛིན་དང་ཏེ་རུང་ཏེ་ཡིག་ཚང་གི་འབྲེལ་བ་གཞན་མི་དང་འཐབ་དགོཔ་འབདཝ་ད་ཏེ་གོ་སྐབས་མ་ཐོབ་པར་ལོག་ལོག་སྦེ་ལུས་ཅི་ལགས། ལགས། ཏེ་སྤྱིར་བཏང་ཏེ་ད་མི་རྗེ་བློན་ཆེན་གྱིས་ཏེ་ཨ་ནི་བཟུམ་གྱི་གོ་སྐབས་ཅིག་གནང་། ཏེ་ཐེངས་དང་པ་ནང་ལུ་ཏེ་དྲག་ཤོས་ག་བར་ནར་ཡང་ཏེ་བྱོན་གནང་སྦེ་སྦེ་ཏེ་སྐྱིད་སྡུག་ཧ་ལམ་ཅིག་སེལ་ཡི། ཏེ་ད་རིས་འབད་བ་ཅིན་ཏེ་ང་བཅས་ཚོང་པ་འདི་ཚུ་གི་ད་ཏེ་ང་ར་ཡིག་ཚང་གི་ཧོངས་ལས་འདི་ཏེ་སེམས་དགའ་བའི་གི་ལོ་རྒྱུས་སྦེ་ཨིན་ལགས། ད་རིས་འདི་མནོ་དོན་ཧ་ལམ་ཅིག་འགྲུབ་ཅི། ཏེ་རུང་སེལ་མ་ཚུགས་མི་འདི་ཚུ་ཡང་ཡར་ལས་མར་ལས་གི་འདི་ར་ཨིན་རུང་སེལ་གནང་ཡི་ཟེར་ཞུ་ནི་ལགས། ཏེ་ནཱ་གིས་གསུངམ་མས། ད་ང་བཅས་ར་གི་ནཱ་ཕར་ཚོང་གི་ལམ་གྱི་ཟེར། ད་རིས་ཚུན་ཚོད་གཞུང་གིས་ཏེ་ང་བཅས་ར་ལོ་ལྔའི་གི་འཆར་གཞི་འདི་13 5 year plan ཟེར་སླབ་མས། ཏེ་ཨ་ནི་འདི་ཏེ་རུང་ཡང་ང་བཅས་ར་ཡང་ད་རིས་ལྷན་ཁག་གསརཔ་མོའིསི་ཟེར་ཡང་བློན་པོ་དང་ཏེ་དྲུང་ཆེན་གྱིས་ཏེ་ང་བཅས་དང་གཅིག་ཁར་བསྟུན་གྲོས་ཀོན་སཱལ་ཊེ་ཤཱན་ཡང་རྐྱབ་ཅི་ལགས། ཏེ་ང་བཅས་ཧོངས་ལས་ཚོང་དང་བཟོ་གྲྭ་གི་private sector recovery plan ཟེར་ཁྱད་ཆོས་བཙུགས་ཏེ་སྦེ་ཞིབ་འཚོལ་འབད་བའི་གི་ཡིག་ཆ་ཅིག་ཡོད། ཨ་ནི་ཁོང་ལུ་ཕུལ། ཁོང་གིས་ཏེ་ང་བཅས་ལུ་གནང་སྦེ་སྦེ་ཏེ་ང་བཅས་ཀྱིས་ང་བཅས་ནཱ་ཕར་ལུ་དཔལ་འབྱོར་འདི་ལེགས་ཤོམ་འགྱོ་ནི་གི་དོན་དག་ལས་ཏེ་ང་བཅས་ཀྱིས་ཞུ་བ་འདི་ཚུ་ཕུལ་འབདཝ་ད་ལུ་ཏེ་ཁོང་ཐུགས་མཉེས་ཅི་ཟེར་ཞུ་ནི་ལགས། ང་བཅས་ཧོངས་ལས། ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ཨ་ནི་ད་རིགས་བསྒྲེས་ཏེ་ཚར་ཅིག་ར་ཨིན་མས། ད་ང་བཅས་དང་ཞག་ཅིག་ཁར་ང་ར་མར་ཕུན་ཚོགས་གླིང་འགྱོ་ནད་ཡམས་ཀྱི་འདི་ཞིཝ་ཅིག་ར་ཏེ་མར་ཨིན་པའི་གི་ཚོང་དང་བཟོ་གྲྭ་གི་ཁོང་གི་འཐུས་མི་འདི་ཚུ་དང་དེ་ལས་དེ་བཟུམ་སྦེ་ར་ཏེ་རྫོང་ཁག་གཞན་ཁ་ལས་ཀྱི་འཐུས་མི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་སྦེ་ལས་རིམ་འདི་ཚུ་ཁག་མང་རབས་ཅིག་ར་བཟོ་ཡི་ལགས། དེའི་སྐབས་ལུ་ད་ཁོང་མར་ལས་མར་ཟ་ཁང་བཙུགས་ཏེ་འབད་རུང་འདྲ། ཚོང་འབྲེལ་འཐབ་སྟེ་འབད་རུང་འདྲ། ཏེ་ང་བཅས་ར་ད་རེས་བརྟག་བཤེར་གྱི་ཏེ་དེ་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཡང་ཨ་ཙི་རེ་གོ་ཡི་ལགས། ད་ཁོང་མར་ལུ་ཏེ་ང་བཅས་ར་ནང་འཁོད་ཀྱི་བརྟག་བཤེར་སྦེ་འོང་མི་མེད་པའི་གི་ཁར་ལུ་ད་ཕྱི་ལས་འདི་ཕར་སྦེ་ར་བཞག། ཏེ་ང་བཅས་ལུང་ཕྱོགས་ཀྱི་བརྟག་བཤེར་འདི་ཚུ་གི་ཁ་ཐུག་ལས་ཡང་ད་འདི་ནང་ལུ་ཏེ་གནམ་མེད་ས་མེད་བཀག་འཛིན་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་སྦེ་གོ་སྟེ་གིས་སྦེ་ཁོང་སྟབས་མ་བདེ་བའི་གནས་སྟངས་ལེ་ཤ་འདུག་པ། ཏེ་ད་རེས་འཕྲལ་ཁམས་ཅིག་ཁར་ལུ་ད་རུང་གཞུང་གི་ཁ་ཐུག་ལས་ད་བརྟག་བཤེར་གྱི་ཁྲིམས་ལུགས་འདི་ཚུ་ཡང་ཨ་ཙི་ཙི་བསྒྱུར་བཅོས་གནང་སྟེ་གིས་སྦེ་འདི་ཚུ་ད་ཁྲིམས་དེ་འབདཝ་ད་དེ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་དང་འདི་ཚུ་ཡོད་པའི་གི་ལོ་རྒྱུས་འདི་ཚུ་ཡང་གོ་དོ་བཟུམ་དང་འདི་ཚུ་ཅིག་སྙན་ཞུ་ཅིག་ཏེ་ནཱ་གཙོ་འཛིན་གྱིས་ག་དེ་སྦེ་ཐོབ་ཅི་ག། ཏེ་གཞུང་དང་གཅིག་ཁར་ལུ་འདི་ཚུ་ཅིག་གསུང་གྲོས་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས། ནཱ་གིས་གསུངས་མི་འདི་ངེས་ཏིག་ཨིན་ལགས། ནཱ་གིས་ལེགས་ཤོམ་སྦེ་ར་མར་ང་གི་འཐུས་མི་དང་མཇལ་སྦེ་ཏེ་ད་གནས་ཚུལ་འདི་ཚུ་ལེགས་ཤོམ་སྦེ་ཐོབ་ནུག་ཟེར་ཞུ་ནི་ཨིན་ལགས། ཏེ་ལོ་གཉིས་དེ་ཅིག་ཏེ་ང་ར་གིས་མར་ཟ་ཁང་འདི་ཚུ་གནམ་མེད་ས་མེད་མར་རྫོང་ཁག་ནང་མར་ང་བཅས་ར་གི་ལྷོ་མཚམས་ཀྱི་རྫོང་ཁག་ནང་བཞུགས་མི་འདི་ཚུ་ ཏེ་ཨ་ཙི་རེ་ཏེ་ད་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར། ཨིན་རུང་ང་བཅས་ར་གི་RMA་དང་ཏེ་དངུལ་རྩིས་ལྷན་ཁག་ཏེ་གཞུང་གི་ཧོངས་ལས་དེ་ལས་དངུལ་རྩིས་ཀྱི་ཏི་རུ་གི་སྐྱེད་འདི་ཚུ་དང་དེ་ལས་མ་རྩ་བཏབ་ནི་འདི་EMI་འདི་ཏི་རུ་སང་ཕོད་ཀྱི་རྒྱ་གར་དབྱིན་ཟླ་7་ཚུན་ཚོད་འདི་སྐྱིད་སྡུག་གནང་སྟེ་ཡོད་ཟེར། ཌི་ཕར་མེནཊ་འདི་ཚུ་ཡོད་ཟེར་ལགས། ད་བུན་གྱི་ཧོངས་ལས་འབད་བ་ཅིན་ཏེ་ད་བུན་འདི་ཚུ་ཏེ་ད་1200་འབད་མི་འདི་སྟབས་མ་བདེཝ་མིན་ནུག་ལགས། ད་ང་བཅས་ཕྱི་ཁར་འགྱོ་སྦེ་ཁོང་ལུ་དྲིཝ་ད་ལུ་1200་འདི་སྤྲོད་ཚུགས་ཟེར་མས་ལགས། འཇམ་ཏོང་ཏོ་ཨིན་པས། གཙོ་བོ་ར་ཏེ་ད་གནམ་གྲུ་གི་གླ་ཆ་འདི་མཐོ་ཡི་ཟེར་བའི་ལོ་རྒྱུས་ཅིག་ཉོགས་བཤད་ཅིག་དེ་སྦེ་བཀོད་དེ་ལགས། 1200་ཁོང་གིས་སྤྲོད་འོང་ཟེར། སྤྲོད་མ་ཚུགས་མི་འདི་ཚུ་རྒྱ་གར་གྱི་རོགས་མི་སེར་ཏེ་ད་མ་འོངས་པ་ཅིག་ཡོད་གནམ་མེད་ས་མེད་མི་འདུག་པ་ལགས། མི་རློབས་ཡོདཔ་ད་མ་འོངས་མི་འདི་ཚུ་ང་བཅས་ཁྱད་མིན་ནུག། 1200་སྤྲོད་ཚུགས་མི་འདི་གུ་ར་སྤྲོ་བ་བཏོན་ད་པ་ཅིན་ཏེ་དེ་གིས་ར་བཏུབ་པས་ཟེར། ཏེ་རོགས་མ་ཁོང་ར་གི་ཧོངས་ལས་ཉོགས་བཤད་ག་ནི་ཡང་མིན་ནུག། སྤྲོ་བ་ཡང་འདུག་ལགས། གནམ་གྲུ་གི་གླ་ཅིག་ཏེ་ད་ང་བཅས་ར་གི་གནམ་གྲུ་གཉིས་ཡོད། ཏེ་མང་ཤོས་ཀྱིས་ར་ག་དེ་འབདཝ་སྨོ་ཟེར་བ་ཅིན་ད་རིས་ལྡི་ལི་ལས་བག་གྲོ་ར་འོང་། བག་གྲོ་ལས་ག་རི་ནང་འོངམ་མས་ལགས། ཏེ་ང་བཅས་ར་གི་འོང་འབབ་གནམ་གྲུ་གི་ཏེ་ད་ཡིག་ཚང་འདི་ཚུ་ལས་ཏེ་ཨ་ཙི་རེ་ཐོབ་མི་ཕོག་ག་ཟེར་བའི་གི་ཚ་གྱང་ཏེ་མི་རྗེ་བློན་ཆེན་གྱིས་ད་ཅི་གསུངས་ཏེ་ཏེ་ཨ་ནི་གནམ་གྲུ་གི་ཏེ་ད་རོགས་ཡིག་ཚང་གཉིས་ནང་ལུ་ཡང་ཏེ་གསུང་གྲོས་འདི་ཚུ་གནང་ཡི། ཏེ་ཁོང་གིས་ཚར་གཅིག་བལྟ་དོ་ཟེར་ལགས། ད་ཟ་ཁང་གི་ཧོངས་ལས་འབད་རུང་ཏེ་ང་བཅས་ཧོངས་ལས་ལོ་གཅིག་ཡར་སོ་ཡི་ལགས། ཁོང་གིས་ཏེ་ངོ་ཚབ་སྦེ་ཏེ་ང་བཅས་ཀྱིས་གཞུང་ལུ་ཞུ་བ་ཕུལ། ཏེ་ཨ་ནི་འདི་སི་ཊར་མེད་མི་འདི་ཚུ་ཨིན་ལགས། སི་ཊར་ཡོད་མི་ལུ་འདི་སྟབས་མ་བདེཝ་ག་ནི་ཡང་མེད། བ་ཇེཊ་ཧོ་ཊེལ་ཟེར་ཧེ་མ་བུ་ལུ་པ་པི་ཝན་ཊུ་ཟེར་ཨ་ནི་སླབ་མི་འདི་ཚུ་ལུ་འདི་ཏེ་ད་ང་བཅས་ལྟ་བཤལ་གྱི་ཧོངས་ལས་ཏེ་ཁོང་བུན་བཞག་མི་ཆོག་ཟེར་ཁྲིམས་ཡང་བཀལ་ཡི་ལགས། ཏེ་ཨ་ནི་ང་བཅས་ཀྱིས་ད་རིས་རོགས་གཞུང་ལུ་ཞུ་འབད་ཞིནམ་ལས་ཏེ་རོགས་གཞུང་གིས་ཏེ་དེ་ག་ཡ་ར་ཏེ་ད་ཡར་ཨ་ཙི་ཙི་སྒྲིང་སྒྲིང་སྦེ་ཡར་སྦོམ་སྦེ་བཟོ། དེ་ནང་མ་དངུལ་དགོ་རུང་གཞུང་གིས་རོགས་ཆ་རོགས་མཛད་ནི་སྦེ་ཏེ་དེ་ཧིང་སངས་ས་ཡར་སོ་ཡི་ཟེར་ལགས། ད་རྟགས་གསལ་གྱི་འབད་རུང་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཏེ་གཞུང་ལུ་ད་ཟླཝ་བཞི་དེ་ཅིག་ཡར་སོ་ཡི་ལགས། ད་དེ་འདི་བཅའ་ཁྲིམས་ཨིན་མས་ཟེར། བཅའ་ཁྲིམས་འདི་གཞུང་ལུ་དབང་ཚད་མིན་ནུག་ལགས། ཌོ་ལར་200་ཟེར་བ་ཅིན་200་འདི་ར་ཏེ་རོགས་བཀལ་ར་བཀལ་དགོ་པས་ཟེར། 1200་ཟེར་བ་ཅིན་རི་ཇི་ནཱལ་ཊུ་རིསཊ་ལུ་1200་འདི་ང་བཅས་ར་གི་འབྲུག་པའི་གི་ཏི་རུ་དང་རྒྱ་གར་གྱི་ཏི་རུ་ཨིན་པས། ཨ་ནི་འདི་བཀལ་ར་བཀལ་འོང་མས་ལགས། ད་ང་བཅས་ཀྱི་ཌིསི་ཀའུན་ཊེཌ་མེ་ཀ་ནི་ཛིམ་ཟེར་ད་བུན་འདི་ཉིནམ་ལྔ་སྦེ་ནཱ་འོང་པ་ཅིན་དེ་ལས་ཉིནམ་ལྔ་ཕི་རི་སྦེ་ཏེ་ཨ་ནི་འདི་གཞུང་གི་ཆ་ལུ་འདུག་ཟེར། ཏེ་རོགས་མི་རྗེ་བློན་ཆེན་གྱིས་ཧིང་སངས་ས་སྦེ་གསུངས་གནང་སྟེ་ཏེ་ང་བཅས་ཀྱིས་ཞུ་བ་ཡང་ཧེ་མ་གཞུང་ལུ་དེ་སྦེ་ར་ཕུལ། ཏེ་ཨ་ནི་ར་འདི་ཏེ་སྐྱིད་སྡུག་གཟིགས་པ་ཅིན་ད་རིས་ཚར་གཅིག་ཏེ་ད་ཏེ་ཨ་རྟག་སྦེ་ཏེ་ང་བཅས་ཀྱིས་ཞུཝ་མེན། ཏེ་ནཱ་ཕར་ལུ་ལོ་གཅིག་གཉིས་དེ་ཅིག་གི་དོན་དག་ལས་ང་བཅས་ར་དཔལ་འབྱོར་སྒྲིང་སྒྲིང་མ་འགྱོ་ཚུན་ཚོད་ཏེ་ཨ་ནི་ཅིག་ཆ་རོགས་མཛད་ད་པ་ཅིན་ཏེ་མ་འོངས་པ་ནང་འདི་ད་ཅིག་བཅའ་ཁྲིམས་ཨིན་པས། བཅའ་ཁྲིམས་འདི་ལུ་ང་བཅས་གུས་ཞབས་འབད་དེ་ཏེ་ང་བཅས་ཀྱིས་ཏེ་ད་ཕྱག་ཞུ་འོང་ལགས། ཏེ་ད་རིས་ཚར་གཅིག་ཨ་ནི་ཅིག་གཟིགས་ད་པ་ཅིན་ཏེ་རྒྱལ་ཁབ་ནང་ལུ་ཧོ་ཊེལ་ཟེར་མི་ཊུ་རི་ཛིམ་ཟེར་མི་དེ་ལས་ང་བཅས་ར་ཧེན་ཌི་ཀརཱཕཊ་ཡོད། དེ་ལས་གའིཌ་ཡོད། དེ་ལས་ང་བཅས་ར་གི་ག་རི་འདི་ཚུ་ཡོད། ཧོ་ཊེལ་ཡོད། ལྟ་བཤལ་ལས་འབྲེལ་བ་གི་ཏེ་ད་ཚོང་རྐྱབ་མི་རྒྱག་ས་ཡོད་ལགས། ཏེ་ཨ་ནི་ག་ར་ལུ་ཕན་ཐོགས་འོང་ལགས། ལགས་སོ། ཨ་ནི་ད་ལྟོ་ནཱ་གཙོ་འཛིན་གྱིས་གསུང་ཡང་གསུངས་ཏེ་ད་འདི་དེ་ལས་ཕར་ཕན་མི་ཨིན་རུང་ད་ལྟོ་ཚུན་ཚོད་ང་བཅས་ད་ལྟ་བཤལ་ལས་སྡེ་ནང་ལུ་ཏེ་ལཱ་འབད་སྡོད་མི་ཕྱག་ལཱ་གནང་བཞུགས་མི་ཚོང་རྐྱབ་སྡོད་མི་ཆ་རོགས་ལེ་ཤ་ཡོད་ལགས། ད་ཁོང་ཞབས་སླབ་ཟེར་ད་དེ་ལས་ཕར་འདི་ཁོང་ལོང་ཚུགས་ཚུགས་བཟུམ་འདྲཝ་ཅིག་མིན་ནུག། ད་ཁོང་འདི་བརྡབ་ར་བརྡབ་ད་ཡི་ཟེར་བའི་གི་ལོ་རྒྱུས་འདི་ཚུ་ཡང་ལེ་ཤ་ར་ཤེས་མི་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ཨ་ནི་བཟུམ་གྱི་ད་ང་བཅས་ར་གཙོ་འཛིན་ཁ་ཐུག་ལས་སྟབས་བདེ་ཏོག་ཏོ་སྦེ་བཟོ་མི་འདི་གིས་ད་ཁོང་ལུ་འདི་གིས་ཨ་ཙི་ཙི་ཁེ་ཕན་ཅིག་འབྱུང་ག་ལགས། ག་དེ་སྦེ་ཡོད་ལགས། ད་རེས་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ལྟ་བཤལ་ལས་སྡེ་ནང་འབད་རུང་མ་པ་ལས་མ་རྩ་སྦོམ་ཡོད་མི་ཚོང་སྦོམ་སྦེ་རྐྱབ་མི་དེ་ལས་ཁོང་ལྟ་བཤལ་ལས་སྡེ་སྦོམ་འདི་ཚུ་རྐྱངམ་ཅིག་གིས་ཏེ་ལཱ་འབད་ཚུགས་པས། ད་ཁོང་ཆམ་ཆིམ་ཏེ་ཆུང་ཀུ་སྦེ་རྐྱབ་སྡོད་མི་ཚུ་འདི་འབད་ར་མི་ཚུགས་ནི་མས་ཟེར་བའི་གི་ལོ་རྒྱུས་རེ་གོཝ་མས་ལགས། དེ་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ད་མ་པ་ང་བཅས་ཀྱིས་ད་རེས་ཚུན་ཚོད་ང་བཅས་ར་གི་ལྟ་བཤལ་ནང་འདི་ཏེ་ད་ཕྱག་ལཱ་མ་གནང་མས་ཟེར་ཞུཝ་མེན། ད་རུང་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་སྦེ་ཏེ་ཨ་ཙི་ཙི་ང་བཅས་ར་གི་ལྟ་བཤལ་འདི་ཚུ་གིས་ཏེ་མ་འདྲཝ་ཅིག་འབད་དགོཔ་ཅིག་ང་བཅས་ཀྱིས་མཇལ་ཡི་ལགས། ཏེ་གཞུང་གི་ཧོངས་ལས་དེ་སྦེ་ར་གསུངས་ཏེ། ཨིན་རུང་ད་རེས་ཆུང་བ་དང་བར་མ་དང་སྦོམ་གྱི་ཏེ་ལོ་རྒྱུས་ཞུ་བ་ཅིན་ང་བཅས་ཀྱིས་གཞུང་ལུ་ཞུ་བ་ཕུལ་བཞིན་དུ་ཏེ་རུང་མི་རྗེ་བློན་ཆེན་གྱི་ཡིག་ཚང་གི་ཧོངས་ལས་སྦེ་ན་ཧིང་གི་རྒྱ་གར་དབྱིན་ཟླ་6་ཚུན་ཚོད་ལུ་ཏེ་ཁོང་ར་ཨིན་ཊར་ནེཊ་ནང་ལས་བུ་ཀིང་ཆུང་ཀུ་ཅིག་ར་ཡོད་རུང་ལགས། བུ་ཀིང་འབདཝ་རྐྱངམ་ཅིག་ཡོད་རུང་ར་དུས་ཅི་གི་གནམ་དབྱིན་ཟླ་12་ཚུན་ཚོད་ཌོ་ལར་65་ནང་འབག་འོང་ཆོག་ཟེར་ཏེ་བཀའ་རྒྱ་གནང་ཡི་ཟེར་ཞུ་ནི་ལགས། ཌོ་ལར་200་གི་འདི་ཏེ་ད་བུ་ཀིང་མེད་པ་ཅིན་ཏེ་རུང་ཌོ་ལར་200་འདི་བཅའ་ཁྲིམས་ཨིན་པས། ཏེ་དེ་ར་འདི་ང་བཅས་ར་ག་ར་གིས་ཏེ་དེ་ཕྱག་ཞུ་དགོཔ་འོང་ཟེར་ལགས། ཏེ་ནཱ་ཕར་གྱི་ད་རེས་ང་བཅས་ཀྱིས་ཞུ་མི་འདི་གིས་ཏེ་ད་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ལྟ་བཤལ་ནང་ཕྱག་ལཱ་གནང་མི་འདི་ཚུ་ལུ་སྤྱིར་བཏང་ལུ་ཕན་ཐོགས་ཏེ་འོང་ལགས། ད་ཧེ་མ་ལས་ཁོང་ར་གི་ཕར་ཕྱི་ཁ་ལུ་གི་ཨེ་ཇེནཊ་ཡོད་པ་ཅིན་ཏེ་ཁོང་གིས་མི་ལྔ་བཏང་པ་ཅིན་ཏེ་མཇུག་ལུ་སྤྲོད་རིམ་དང་ཉིནམ་ལྔ་གི་འདི་སྟོང་ཕྲག་གཅིག་སྤྲོད་དགོ། སྡོད་ནི་འདི་ཉིནམ་10་སྡོད་ཆོག་ལགས། ད་ཨ་ནི་འབདཝ་ད་ཌོ་ལར་100་རེ་གིས་མི་ཕོག་ཟེར། ཏེ་ཧོ་ཊེལ་གྱི་འབད་རུང་ཏེ་རོགས་གཞུང་གིས་ག་ཅི་གནང་ཡི་ཟེར་བ་ཅིན་གྷན་ཊ་ང་བཅས་ར་ཆུ་ཚོད་འབད་བ་ཅིན་24་ཏེ་ཨེསི་ཌི་ཨེཕ་བཏབ་མི་དགོ་ཟེར། ཏེ་ལྷོ་མཚམས་ཀྱི་ང་བཅས་ར་མར་ལྷོ་མཚམས་ནང་ལུ་ཕར་སྡོད་མི་གི་ཧོ་ཊེལ་འདི་ཚུ་གི་དོན་དག་ལུ་ཨིན་ཟེར། ཏེ་ད་རུང་གཞུང་གི་ཧོ་ཊེལ་ལས་ཨ་ནེམ་ཅིག་གོ་སྐབས་གནངམ་ད་ལུ་ཏེ་ང་བཅས་ར་གི་ཟ་ཁང་གི་སྦྱིན་བདག་འདི་ཚུ་གིས་ཏེ་ཨ་ཙི་ཙི་རིག་པ་ཅིག་སྟོན་སྦེ་གཞུང་གི་བཀའ་རྒྱ་འདི་གུ་ལུ་ཏེ་གནས་ད་པ་ཅིན་ཏེ་དེ་ར་འདི་སྟབས་མ་བདེཝ་ཅིག་ང་ར་གིས་མ་མཐོང་། གྷན་ཊ་24་ཟེརཝ་ད་ཏེ་རུང་ཕྱི་རྒྱལ་ཁབ་ནང་ཡང་དེ་སྦེ་ར་ཡོད་ལགས། རོགས་སྐུ་ལས་རང་འབད་རུང་ཟླཝ་གཅིག་བྱིན་པ་ཅིན་ཊའི་ཝན་དང་ཧོང་ཀོང་འབད་བ་ཅིན་ཏེ་ཟླཝ་གཅིག་འབད་བ་ཉིནམ་29་ཟེརཝ་ད་ཏེ་རུང་ཕར་ཊའི་ཝན་ལུ་ཕར་ཉིནམ་ཞག་གཅིག་སྡོད་ལོག་འོང་སྦེ་སྡོད་ཆོག་ལགས། ཏེ་དེ་སྡོད་མི་ཆོག་ཟེར། ད་རེས་ཀྱི་ང་བཅས་གྷན་ཊ་24་ནང་ལས་ལོག་མི་འདི་ལོག་འོང་མི་ཆོག་ཟེར་བའི་གི་ཏེ་རུང་ག་ནི་དེ་སྦེ་བཀོད་བཀོདཔ་མིན་འདུག། ཨ་ནི་འབདཝ་ད་ང་བཅས་ར་གི་ཟ་ཁང་གི་སྦྱིན་བདག་གིས་མི་འདི་ནཱ་གྷན་ཊ་ཉིནམ་སྡོད་ནི་གྷན་ཊ་48་སྡོད་ནི་ཨིན་པས། 24་ཟེརཝ་ད་གསུམ་ནང་ལུ་ཕར་ཕྱི་ཁར་བཏོན་བཏང་། གྷན་ཊ་གཅིག་ཡོད་པ་ཅིན་དེ་ལས་ལོག་ནང་ན་ལོག་བཙུགས། ཏེ་ད་རུང་གྷན་ཊ་24་སྡོད་ཆོག་ལགས། ད་ཨ་ནི་འབདཝ་ད་འདི་ང་བཅས་ར་ཚོང་པ་གིས་ཏེ་གཞུང་གི་གནས་སྐབས་བསྟུན་ཏེ་སྦེ་ཏེ་ཐབས་ལམ་བསྟུན་ཏེ་སྦེ་འབད་ད་པ་ཅིན་གཞུང་གི་བཀའ་རྒྱ་འདི་ཏེ་འོས་འབབ་འདུག་ར་འདུག་ཟེར་ངེའི་ཧོང་ཏོ་ལས་དེ་སྦེ་ཞུ་ནི་ལགས། ལགས། ལགས། ཅིག་གཙོ་འཛིན་ཨ་ནི་ཞུ་ད་གེ་ལགས། ད་ཅི་ང་བཅས་ཚོང་ལཱ་དང་འདི་ཚུ་གི་ལོ་རྒྱུས་སླབ་ཅི། ཨ་ནི་སྦེ་འབདཝ་ད་ལུ་ང་བཅས་ད་ཕར་ཚུར་ལྟ་སྐོར་རེ་འགྱོ་ཏེ་ལས་རིམ་རེ་བཟོ་སྟེ་འགྱོ་འབདཝ་ད་ལུ་ཏེ་ཚོང་པ་ལ་ལུ་ཅིག་གིས་ད་ང་བཅས་ར་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་ཀྱི་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་གནངམ་མས་ཟེར། ཨིན་རུང་ད་ཁོང་ཚོང་ཆུང་ཀུ་ཆམ་ཆིམ་རྐྱབ་མི་ཚུ་ལུ་འདི་གནམ་མེད་ས་མེད་ཅིག་ར་ཁེ་ཕན་ཅིག་ཡོདཔ་བཟུམ་གྱི་ད་ཁོང་འདི་བཟུམ་གྱི་ཚོགས་པ་དང་འཐུས་མི་གི་གྲངས་སུ་ཡང་གནམ་མེད་ས་མེད་མ་བརྩིཝ་བཟུམ་ཅིག་སྦེ་ཨ་ནི་བཟུམ་གྱི་ལོ་རྒྱུས་རེ་སླབ་མི་ཐོནམ་ལགས། འདི་ཚུ་ག་དེ་ག་དེ་སྦེ་ཡོད་ལགས། ད་འདི་ལག་ཁྱེར་འཆང་སྟེ་གིས་སྦེ་ཚོང་སྦོམ་སྦེ་རྐྱབ་མི་རྐྱངམ་ཅིག་འབྲུག་ཚོང་དང་བཟོ་གྲྭ་གི་འཐུས་མི་དང་དེ་མེན་པའི་གི་ཏེ་ང་བཅས་ར་ཚོང་ཨ་ནི་ད་མའི་ཀོ་རོ་ཟེར་སླབ་མས་ལགས། ཚོང་ཆམ་ཆིམ་རྐྱབ་ཨ་ནི་ཚུ་འདི་ཏེ་གྲངས་སུ་འདི་ནང་ལུ་འབྲུག་ཚོང་དང་བཟོ་གྲྭའི་ཁ་ཐུག་ལུ་རྒྱབ་སྐྱོར་འདི་ཚུ་དང་ཐབས་ལམ་འདི་ཚུ་དང་འདི་ཚུ་ཡང་མེདཔ་ཨིན་ན་ལགས། ག་དེ་སྦེ་སྨོ་ལགས་ཁོང་། ནཱ་གིས་གསུང་མི་འདི་ང་བཅས་ཀྱིས་དེ་སྦེ་ར་ཏེ་ལྷོདཔ་མས་ལགས། ང་བཅས་འབད་ས། སྤྱིར་བཏང་འབྲུག་ཚོང་དང་བཟོ་གྲྭ་གི་འགན་ཁུར་འདི་ཚོང་པ་དང་གཞུང་གི་བར་ན་གི་ཟམ་བཟུམ་ཅིག་ཨིན་ལགས། ལགས། སྲིད་ནང་ལུ་ཏེ་ད་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ཡོད་པ་ཅིན་ཏེ་ང་བཅས་ཀྱི་ཚོང་པ་གིས་ཏེ་ད་གསུང་མི་འདི་ཉན་ཏེ་སྦེ་ཏེ་ཡར་ཞུ་བ་ཕུལ་ནི་འདི་ཏེ་ང་བཅས་ཚོང་དང་བཟོ་གྲྭ་ལུ་ཕོགཔ་ཨིན་ཟེར། ཨིན་རུང་ཏེ་ད་ང་བཅས་ཀྱིས་ད་རེས་ཚུན་ཚོད་ཏེ་ང་བཅས་ར་ལོ་ངོ་གཉིས་དེ་ཅིག་ཏེ་ད་ནད་ཡམས་ལས་བརྟེན་ཏེ་སྦེ་སྟབས་མ་བདེཝ་འདི་ང་བཅས་ཀྱིས་གཞུང་ལུ་ཞུ། Monetary Measure 4 ཟེར་མི་འདི་ལགས། ཏེ་ཨ་ནི་ང་བཅས་ཀྱིས་ཞུ། ཚོང་པ་གིས་ཏེ་སྤྱིར་བཏང་གནམ་ཆུ་ཟེར་ཆུང་བ་ཟེར་མེད། བར་མ་ཟེར་མེད། སྦོམ་ཟེར་མེད། སྤྱིར་བཏང་ལུ་ཕུལ་མི་གི་ཞུ་བ་ཕུལཝ་ད་གཞུང་དང་དངུལ་རྩིས་ལྷན་ཁག་དང་ཏེ་ང་བཅས་ར་RMA་གི་ཧོངས་ལས་ཆ་རོགས་མ་བཏུབ་བཏུབ་སྦེ་མཛད་ཡི་ཟེར་ལགས། ཏེ་དེ་ཁོང་ལུ་ཡང་ང་བཅས་ཀྱིས་དགའ་སྤྲོ་ར་ཡོད་ཟེར། ལགས། ཏེ་རེ་རེ་གཉིས་གཉིས་ཀྱི་རྟིང་བདའ་སྟེ་འགྱོ་སྟེ་ཏེ་ང་བཅས་ཀྱིས་དེ་འབད་མི་ཚུགས་པས། ཏེ་ང་བཅས་ཀྱིས་དུས་ཚོད་མི་ཐོབ་པས་ལགས། ཨིན་རུང་ཏེ་ང་བཅས་ར་ཡིག་ཚང་ནང་ད་རེས་ཚུན་ཚོད་ཡོདཔ་ཅིག་མི་150 60་དེ་ཅིག་ང་འབད་སར་འོང་ཡི། ཏེ་ཁོང་གི་སྐྱིད་སྡུག་མང་ཤོས་ར་རེ་རེ་གི་སྐྱིད་སྡུག་ཏེ་ང་རའི་ཧོངས་ལས་སེལ་ཚུགསཔ་འདི་ང་གིས་རྩ་འགེངས་ཏེ་ར་སེལ་ཡི་ཟེར་ལགས། ཏེ་ཨ་ནི་ཞུ་ནི་ལགས། ལགས། ལགས། ད་ཅི་ད་རེས་ད་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ད་ང་བཅས་ཚོང་པ་འདི་ཚུ་ག་དང་ཕྱད་དེ་འབད་རུང་ཚོང་སྦོམ་རྐྱབ་མི་འབད་རུང་འདྲ་ཆུང་ཀུ་རྐྱབ་མི་འབད་རུང་འདྲ་ད་དེ་ལས་བརྟེན་ཏེ་གིས་སྦེ་ད་ཁོང་ལུ་གནམ་མེད་ས་མེད་སྐུ་གྱོང་སྦོམ་སྦེ་ར་ཡོད་ཟེར། ད་རེས་ཁོང་ནད་ཡམས་ལས་བརྟེན་ཏེ་གིས་སྦེ་ད་ཚོང་པ་རེ་རེ་གཉིས་གཉིས་ཁེབ་ས་སྦོམ་སྦེ་བཟོ་ད་མ་ཤེས། ཁོང་འདི་གནམ་མེད་ས་མེད་ཅིག་ད་འདི་ཚོང་འདི་ལས་བརྟེན་ཏེ་ཁེ་ཕན་ཅིག་ཐོབ་མ་ཚུགས་ཟེར། ད་ད་རེས་ད་ང་བཅས་ཧ་ལམ་ནད་ཡམས་ཞི། ད་ང་བཅས་ར་འབྲུག་ཚོང་དང་བཟོ་གྲྭའི་ཁ་ཐུག་ལས་གཞུང་དང་གཅིག་ཁར་ལུ་ཕྱག་མཐུད་དེ་གིས་སྦེ་ད་འདི་ནང་ལུ་ཐབས་ལམ་འདི་ཚུ་ཡང་ལེ་ཤ་ཅིག་ར་སྟོན་དོ་ཡོདཔ་མས། ད་འདི་འབདཝ་ད་ད་ལས་ཕར་གྱི་ད་ང་བཅས་འབྲུག་པའི་ཚོང་པ་འདི་ཚུ་གི་ཏེ་གནས་སྟངས་ཅིག་ག་དེ་སྦེ་འགྱོ་ནི་བཟུམ་སྦེ་གཟིགསཔ་སྨོ་གོ་ལགས། ད་དཔལ་འབྱོར་དང་འདི་ཚུ་གི་ཐད་ཁར་ཡོདཔ་ད་ལུ་ད་ཨ་རྟག་བཟུམ་སྦེ་ར་ད་སྔར་ག་ཨིནམ་སྦེ་ཏེ་ཧེ་མ་བཟུམ་སྦེ་ར་འགྱོ་ཚུགས་པའི་གི་དེམ་ཅིག་ཡོད་ག་ལགས། རེ་འདུན་ཅིག་ག་དེ་སྦེ་བསྐྱེད་དོ། འདི་གི་ཅིག་ཡང་འཆར་གཞི་ཅིག་ག་དེ་སྦེ་བརྩམས་གནང་དོ་ལགས། ལགས། ད་ད་རེས་ཚུན་ཚོད་ཕྱག་ཞུ་བའི་ཁ་ཁར་ལུ་ནཱ་ཕར་ལུ་ཏེ་ང་ར་ལོ་ངོ་གཉིས་དེ་ཅིག་ཏེ་གཙོ་འཛིན་སྦེ་ཕྱག་ཞུ་ཡི་ལགས། ཏེ་ཨ་ནཱ་ང་ར་ཉམས་མྱོང་འདི་ག་ཅི་ཐོབ་ཅི་ཟེར་བ་ཅིན་སྤྱིར་བཏང་ང་བཅས་ར་ཚོང་པ་གི་ཏེ་ད་པོརོ་ཊེག་ཤཱན་ཟེར་སླབ་མས་སྨོ་ལགས། སི་ཝིལ་སར་ཝེནཊ་གི་ཨེཀཊ་ཡོད་ལགས། ང་བཅས་འབྲུག་ཚོང་དང་བཟོ་གྲྭ་གི་བཅའ་ཁྲིམས་ཨིན་ཟེར་ལགས། ཨ་ནི་བཅའ་ཁྲིམས་འདི་ཏེ་ང་བཅས་ཀྱི་ད་རེས་གཞུང་གིས་རུང་ཏེ་ད་ག་ལུ་ཡང་མ་བརྩི་བར་ཏེ་གསུང་གྲོས་ཅིག་གནང་སྦེ་སྦེ་དེ་ལས་གྲོས་ཆོད་ཅིག་ཡོད་ལགས། ང་བཅས་འབྲུག་ཚོང་དང་བཟོ་གྲྭ་ལུ་བཅའ་ཁྲིམས་ཅིག་དགོ་པས་ཟེར་མི་ཅིག་ཏེ་རུང་ད་རེས་ཀྱི་གཞུང་གི་ཚོགས་ཁང་ནང་ལས་སྦེ་ཏེ་ཆ་འཇོག་གྲུབ་སྟེ་སྦེ་ཡོད། ཏེ་ཨ་ནི་འབདཝ་ད་ཏེ་ང་ར་གིས་ཨ་ནི་གུ་ལུ་ལཱ་འབད་དེ་སྦེ་སྦེ་བལྟཝ་ད་ལུ་ཏེ་ང་བཅས་ར་ཚོང་པ་ཆུང་བ་འདི་ཚུ་དང་བར་མ་འདི་ཚུ་ཡང་མི་དགའ་བས་ལགས། ཏེ་ད་ང་གིས་ཨ་ནི་བསྒྱུར་བཅོས་འབད་དེ་སྦེ་ཏེ་ག་ར་དགའ་སྦེ་དང་པ་ང་བཅས་ར་གི་ཚོང་པ་གནམ་ཆུ་འདི་ཚུ་རྒྱབ་ཐབས་མེད་མི་འདི་ཚུ་ལུ་ཏེ་ང་བཅས་ཀྱིས་ རྒྱབ་སྐྱོར་འབད་ནི་ལགས། པྲོ་ཊེག་ཤཱན་ཏེ་ང་བཅས་ཀྱི་ཧོངས་ལས་སྦེ་འབད་ནི། ཏེ་ནཱ་ཕར་ལུ་ད་དཔལ་འབྱོར་གྱི་ལོ་རྒྱུས་འདི་ཞུ་དགོ་པ་ཅིན་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གི་Private Sector Recovery Plan ཟེར་མི་ཅིག་ང་བཅས་ཀྱིས་ཁེ་ཤུ་བཙུགས་ཏི་རུ་འབུམ་དང་འབུམ་བཏང་སྦེ་ཏེ་ཡིག་ཆ་འདི་ཚུ་ཡང་ང་བཅས་འབད་བཞག་ཡོད་ལགས། སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ཡང་ཡོད་ལགས། སྲིད་བྱུས་ཀྱི་སྟབས་བདེཝ་མ་བདེཝ་འདི་ཏེ་ད་རེས་གཞུང་གི་ཊཱནས་ཕོར་མེ་ཤཱན་དང་རི་ཕོརམ་གྱིས་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ལགས། འདི་གནམ་མེད་ས་མེད་དུས་ཚོད་ནང་ལུ་ཏེ་ཕྱིས་ནི་འདི་ཕྱིས་ས་ནུག། ཏེ་རོགས་ཏེ་ཧ་ནི་འདི་ཏེ་ད་ཧ་ནི་འདི་ང་འབད་བ་ཅིན་རོགས་མ་འབད་ཟེར། ཏེ་ཨིན་རུང་ཏེ་ད་ད་རེས་ཨ་ནི་འབདཝ་ད་ལུ་ཏེ་ང་བཅས་དང་གཅིག་ཁར་ལུ་ཁོང་བསྟུན་གྲོས་རྐྱབ་པར་འོང་འབདཝ་ད་ལུ་ཏེ་ང་བཅས་ཧོངས་ལས་ཞུ་བ་ཕུལཝ་ད་ཏེ་རོགས་ནཱ་མཁས་མཆོག་འདི་ཚུ་གིས་ཏེ་ད་ང་བཅས་ཀྱི་ཧིང་སུ་པང་སུ་ལང་སྡོད་མི་གི་དེ་ལས་སྟབས་མ་བདེཝ་ཡོད་མི་འདི་ཚུ་ཞུ་བ་ཕུལཝ་ད་ཏེ་ངོས་ལེན་འབདཝ་མས་ལགས། ལགས། ཏེ་ཨ་ནི་འབདཝ་ད་ཏེ་ཨ་ནི་ང་བཅས་ཀྱིས་ད་རེས་ཚུན་ཚོད་ཀྱི་ང་བཅས་ཀྱིས་ཁོང་དང་གཅིག་ཁར་བསྟུན་གྲོས་རྐྱབ་གཞུང་དང་བསྟུན་གྲོས་རྐྱབ་སྦེ་ཕུལ་མི་འདི་ཚུ་ཏེ་ཆ་འཇོག་གྲུབ་པ་ཅིན་ནཱ་ཕར་ལུ་ང་བཅས་ཀྱི་ཚོང་པ་སྤྱིར་བཏང་ལུ་ཕན་ཐོགས་པའི་གི་ཏེ་ད་ང་བཅས་ཀྱི་ཞུ་བ་འདི་ཚུ་ཊཱནས་ཕོར་མེ་ཤཱན་དང་རི་ཕོརམ་ལུ་ཞུ་བ་ཕུལ་ཏེ་ཡོད། ཏེ་ཨ་ནི་འདི་ཏེ་ད་ག་ར་ལུ་ཕན་ཐོགས། དཔལ་འབྱོར་ཡང་ནཱ་ཕར་ལུ་ལེགས་ཤོམ་འགྱོ་འོང་ལགས། ད་རེས་ཚུན་ཚོད་ང་བཅས་ར་གི་ཨིན་བེསཊ་མེནཊ་ཟེར་ཕྱི་ཁ་གི་མི་གིས་ཏི་རུ་ནཱ་བཙུགསཔ་ད་གི་སྲིད་བྱུས་ནང་ལུ་ཨ་ཙི་སྟབས་མ་བདེཝ་འདུག་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ཀྱི་ཉམས་མྱོང་གི་ཐོག་ལས་སྦེ་ཏེ་གཞུང་ལུ་ཞུ་བ་ཕུལཝ་ད་ཏེ་གཞུང་གི་ཧོངས་ལས་ཏེ་དེ་ངོས་ལེན་མཛད་སྦེ་ཏེ་དེ་ཆ་འཇོག་གྲུབ་དོ་བཟུམ་སྦེ་ཏེ་ང་རའི་ཧོངས་ལས་འདི་ཏེ་རེ་བ་ད་ལྟོ་ང་བཅས་ལུ་ཆ་འཇོག་གྲུབ་སྟེ་སྦེ་ཏེ་མ་ལྷོད། དེ་འབདཝ་ད་མི་རྗེ་བློན་ཆེན་གྱིས་ཟླཝ་གཅིག་གཉིས་ཀྱི་ནང་ན་ར་ཏེ་ད་དེ་གནང་གེ་ཟེར་ཏེ་བཀའ་རྒྱ་དེ་སྦེ་ཕེབས་ཅི་ལགས། ལགས། ལགས། ཅིག་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ནངས་པ་ང་བཅས་ལོ་རྒྱུས་ག་ཏེ་འདི་ར་སླབ་མས། ད་ས་གནས་དགེ་ལེགས་ཕུག་བཟུམ་ཅིག་ལུ་ལགས། གསར་སྤང་རྫོང་ཁག་ནང་དགེ་ལེགས་ཕུག་བཟུམ་ཅིག་ལུ་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ཏེ་སྦེ་ང་བཅས་དམིགས་བསལ་གྱི་ཏེ་ད་ཚོང་འབྲེལ་འཐབ་སའི་གི་ས་གོ་ཏེ་གཞན་དང་མ་འདྲཝ་ཅིག་སྦེ་བཟོ་ནི་གི་ལོ་རྒྱུས་འདི་ཚུ་ཏེ་ང་བཅས་ད་ཧ་ལམ་དར་ཁྱབ་སྦོམ་སྦེ་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་གུ་ཡང་ད་མ་པ་ང་བཅས་ར་འབྲུག་ཚོང་དང་བཟོ་གྲྭའི་ཁ་ཐུག་ལས་འདི་ཚུ་ལོ་རྒྱུས་ཚུ་ཡང་ཏེ་ག་དེ་སྦེ་ད་གཞུང་དང་གཅིག་ཁར་བསྟུན་གྲོས་རེ་གནང་དོ་ག། འདི་ཚུ་གི་དོན་ལུ་ཡང་ཏེ་ད་ང་བཅས་ད་འདི་བཟུམ་བཟོ་བ་ཅིན་ཚོང་པ་འདི་ཚུ་གིས་ར་འདི་ནང་ལུ་ཕྱག་ལཱ་གནང་དགོཔ་འོང་ལགས། ཨ་ནི་འདི་གི་ཅིག་གསུང་གྲོས་ཅིག་ག་དེ་སྦེ་བྱུང་དོ་ལགས། འདི་ཚུ་ཅིག་ད་རེས་ལས་ར་ད་ང་བཅས་ར་ནཱ་གཙོ་འཛིན་གྱི་ཁ་ཐུག་ལས་ད་ཚོང་པ་ཚུ་ལུ་ད་ང་བཅས་གོ་སྐབས་ཅིག་འོང་ནི་མས་ཟེར་གྱི་ལོ་རྒྱུས་ཅིག་དེ་སྦེ་ར་ཤེས་ནི་ག་ར་ག་དེ་སྦེ་ལགས། འདི་ཚུ་ཅིག་ལགས། མ་པ་ནཱ་བུ་གིས་གསུངས་མི་འདི་ངེས་ཏིག་སྦེ་ར་གསུངམ་མས་ལགས། ནཱ་བུ་གིས་གསུངམ་ད་ལུ་ཨ་ནི་སྦེ་གོ་ཡི་ཨ་ནི་སྦེ་གོ་ཡི་ཟེར་མི་འདི་ངེས་ཏིག་ཨིན་ལགས། ནཱ་བུ་གིས་གནས་ཚུལ་འདི་ཏེ་ནཱ་ལུ་གསུངམ་ད་ལུ་ངེས་ཏིག་ར་ཨིན་ལགས། ཏེ་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ཏེ་ད་ད་རིས་འབདཝ་ད་ཉིནམ་10་དེ་ཅིག་ཡར་སོ་ཡི་ལགས། སི་པེ་ཤལ་ཨི་ཀོ་ནོ་མིག་ཛོན་གྱི་ཏེ་རོགས་ཕྱག་ལཱ་གནང་མི་མཁས་མཆོག་འདི་ཚུ་ཏེ་ཕྱི་ལུ་གཉིས་དེ་ཅིག་དང་ཏེ་ང་བཅས་ར་ནཱ་གི་མཁས་མཆོག་ཁོང་གསུམ་དེ་ཅིག་དང་གཅིག་ཁར་ལུ་ཏེ་དེ་ཚུ་ང་ལུ་བརྒྱུད་འཕྲིན་གནང་སྦེ་སྦེ་ཏེ་བསྟུན་གྲོས་རྐྱབ་གེ་ཟེར་ང་ལུ་བཀའ་རྒྱ་ཕེབས་ལས་ཏེ་ང་ར་དང་ང་ར་ཚོང་པ་ཏེ་མཁས་མཆོག་ཡོད་མི་འདི་ཚུ་ཏེ་མར་སྐུ་མདུན་བཅར་ཡི་ལགས། བཅར་སྦེ་སྦེ་ནམ་དེ་ལུ་ཏེ་ང་བཅས་ཧོངས་ལས་ཏེ་ཁོང་གི་དྲི་བ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ལན་ཕུལ་འབདཝ་ད་ལུ་ཏེ་ཁོང་གི་ཧོངས་ལས་ག་ཅི་གསུངས་དེས་ཟེར་བ་ཅིན་ཨ་ནི་བཟུམ་ཏེ་ད་ཞལ་འཛོམས་འདི་གཞན་མི་གི་ལས་ཁུངས་དང་གཅིག་ཁར་ཡང་འབད་ཡི། ཏེ་ཕན་ཐོགས་པའི་གི་ཏེ་ང་བཅས་ཀྱི་ཕིཌ་བེཀ་ས་ཇེ་ཤཱན་འདི་གནམ་མེད་ས་མེད་ཕན་ཐོགས་ཡི་ཟེར། ཏེ་ཨིན་རུང་ང་བཅས་ཧོངས་ལས་ག་ཅི་ཞུ་ཡི་ཟེར་བ་ཅིན་མཁས་མཆོག་འདི་ཚུ་ལུ་ཏེ་ད་བི་ཛི་ནེསི་པི་ལཱན་མ་ང་བཅས་ར་དགེ་ལེགས་ཕུག་སི་པེ་ཤལ་ཨི་ཀོ་ནོ་མིག་ཛོན་གྱི་བི་ཛི་ནེསི་པི་ལཱན་མོ་ཌེལ་འདི་ར་བཟོ་སྦེ་སྦེ་ཏེ་ང་བཅས་ལུ་པི་རེ་ཛེན་ཊེ་ཤཱན་འབད། ཏེ་ང་བཅས་ར་གི་འབྲུག་ཚོང་དང་བཟོ་གྲྭ་གི་འཐུས་མི་ཡོངས་དང་ང་བཅས་ཀྱིས་སྦེ་ཏེ་ཚར་གཅིག་ཞལ་འཛོམས་ཅིག་གོ་སྐབས་གནང་ཚུགས་པ་ཅིན་ཏེ་ང་བཅས་ཀྱི་དོན་ལུ་ཏེ་ནཱ་བུ་ལུ་ཕན་ཐོགས་ནི་གི་ཏེ་ད་གོ་སྐབས་ལུ་གོ་སྐབས་ཕུལ་ནི་མ་གཏོགས་ཏེ་འདི་ང་བཅས་ཀྱིས་རྩ་དང་པོ་ལས་གནོད་པ་མི་རྐྱབ། ཏེ་སྤྱིར་བཏང་ང་བཅས་ར་ཚོང་པ་ལུ་ཏེ་རོགས་རྒྱལ་ཡོངས་ཀྱི་སྲིད་བྱུས་ཨིན་པས། ཏེ་དེ་ནང་ང་བཅས་ཀྱིས་ཆ་རོགས་འབད་དགོཔ་འདི་ཁག་ཆེ། ཏེ་ད་དེ་ནང་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་ས་ཇེ་ཤཱན་དང་ཏེ་ད་ང་བཅས་ཀྱི་ཧོངས་ལས་སོ་ལུ་ཤཱན་འདི་ཚུ་ལེགས་ཤོམ་སྦེ་ར་ཕུལ་ཚུགས་ཟེར་ཏེ་དེ་སྦེ་ཞུ་བ་ཕུལ། ཏེ་ཁོང་གིས་བཏུབ་སྟེ་ལེགས་ཤོམ་ཨིན་པས། ཏེ་ང་བཅས་ཀྱིས་དེ་སྦེ་ར་འོང་གེ་ཟེར་དེ་སྦེ་ཁོང་གི་ཧོངས་ལས་ཏེ་དེ་སྦེ་ད་གསུངས་དེས་ལགས། ལགས། ཏེ་ཨིན་རུང་ད་ང་བཅས་ར་དེ་ནང་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་ནཱ་བུ་གིས་གསུངམ་ད་ལུ་དེ་ནང་དང་པ་ར་ང་བཅས་ར་ཚོང་པ་འདི་ཚུ་ཨིན་ལགས། གཞུང་གིས་དེ་ནང་ཕྱག་ལཱ་མི་མཛད་ལགས། ལགས། ཚོང་པ་གིས་ར་ཏེ་མི་ནང་ལུ་ཏེ་མཐུན་རྐྱེན་འདི་ཚུ་ག་ཅི་ར་དགོ་རུང་ང་བཅས་ར་གི་རོགས་སྲིད་བྱུས་དང་འཁྲིལ་ཏེ་པི་ལཱན་དང་འཁྲིལ་ཏེ་སྦེ་ཏེ་དེ་ནང་ག་ཅི་ར་དགོ་མི་མཐུན་རྐྱེན་འདི་ཏེ་ང་བཅས་ཚོང་པ་གིས་སྦེ་ཏེ་དེ་ནང་ལག་ལེན་འཐབ་དགོ། དེ་ནང་ལུ་རོགས་ང་ར་ཧོངས་ལས་ཞུ་ཡི། ཕྱི་ཁ་གི་ཏི་རུ་བཙུགས་མི་དང་ཏེ་ང་བཅས་ར་ནང་ན་གི་ཏེ་ད་དེ་ནང་ལུ་ཚོང་རྐྱབ་ནི་གི་མི་ཡོད་མི་འདི་ཚུ་ལུ་ཏེ་འདྲ་འདྲ་སྦེ་མ་བཞག། ཏེ་ང་བཅས་ཨ་ཙི་ཅིག་མཐོ་སུ་ཅིག་སྦེ་ལགས། ཨ་པར་ཧེནཌ་ནང་ལུ་ཕར་ཕྱི་ཁ་གི་མི་འདི་ལུ་120་བཀལ་བ་ཅིན་ཏེ་ང་བཅས་ལུ་100་ཅིག་དེ་ཅིག་སྦེ་ཏེ་ཨ་ཙི་ཅིག་ང་བཅས་ར་ནང་ན་གི་མི་སེར་དང་ཚོང་པ་ཡོངས་ལུ་ཏེ་གོ་སྐབས་ཨ་ཙི་ཐེབས་རེ་གནང་དགོ་ཟེར་ཞུཝ་ད་ཏེ་དེ་ཁོང་གིས་ངོས་ལེན་མཛད་དེ་ལགས། ལགས། ཏེ་ཨ་ནི་འབདཝ་ད་ ཏེ་ད་སི་པེ་ཤལ་ཨི་ཀོ་ནོ་མིག་ཛོན་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་ཨིན་པས། ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ཏེ་ང་བཅས་ར་ཚོང་པ་དང་ཏེ་ད་ང་བཅས་ར་ཡིག་ཚང་ཧོངས་ལས་ཏེ་དེ་ལུ་ཏེ་རྒྱབ་སྐྱོར་འབད་ནི་མ་གཏོགས་ཏེ་ང་བཅས་ཧོངས་ལས་དེ་ནང་སྟབས་མ་བདེཝ་དང་དེ་ག་ནི་ཞུ་ནི་མེད་ཟེར་ཞུ་ནི་ལགས། ལགས་སོ། ད་མ་པ་ང་བཅས་ར་མི་འདི་ཚུ་ད་ཤེསཔ་མཐོངམ་རུང་དེ་ནང་ཉམས་མྱོང་ཡོད་མི་ཚུ་གིས་ད་ལོ་རྒྱུས་རེ་བཤད་འབདཝ་ད་ལུ་ད་ཨ་ནི་ཚུ་མང་ཤོས་ར་ཕྱིའི་མ་རྩ་གཞི་བཙུགས་འབད་དེ་གིས་སྦེ་ཏེ་འབད་ནི་གི་ཕྱག་ལཱ་བཟུམ་ཅིག་དང་ད་ང་བཅས་ར་ནཱ་འབྲུག་པའི་གི་འདི་ནང་ལུ་ད་ཀེ་པ་སི་ཊི་སླབ་མས། ད་འདི་ནང་འོས་འབབ་ཅིག་དང་ལྕོགས་གྲུབ་ཅིག་མེདཔ་བཟུམ་གྱི་ལོ་རྒྱུས་རེ་སླབ་མས། ད་ནཱ་ཚོང་ལཱ་གནང་སྟེ་གིས་སྦེ་མ་ཧེང་བཟུམ་ཞུ་ཅི། ད་རེས་འབདཝ་ད་ད་ང་བཅས་ར་འབྲུག་ཚོང་དང་བཟོ་གྲྭ་གི་གཙོ་འཛིན་ཨིན་པས། ད་ང་བཅས་ར་འབྲུག་པའི་མི་ཚུ་ལུ་འདི་ཚུ་གི་ད་ལྕོགས་གྲུབ་དང་ཁྱད་ཆོས་འདི་ཚུ་ག་དེ་སྦེ་འབད་ཚུགསཔ་སྦེ་ཡོད་ག་ལགས། ཚོང་པ་འདི་ཚུ་ག་དེ་སྦེ་ཡོད་ལགས། འདི་ཚུ་ཤེས་ལགས། ལགས། མ་པ་ང་བཅས་ཀྱི་ཚོང་པ་རུང་ཨ་ནི་ཁོང་ར་ལུ་ལྕོགས་གྲུབ་དང་ཏེ་ད་ལས་ངོས་ལེན་འབད་ཚུགས་མི་མི་ཡོད་ལགས། སྦོམ་སྦེ་བཙུགས་དགོ་པ་ཅིན་སྦོམ་གྱི་གྲངས་སུ་ཡང་བཅའ་མར་གཏོགས་མི་ཡོད་ལགས། བར་མ་གི་གྲངས་སུ་བཅའ་མར་གཏོགས་དགོ་རུང་བར་མ་གི་གྲངས་སུ་ལུ་ཏེ་ཁྱི་ཀོ་དེ་ཚུ་དང་འདྲན་འདྲ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ཨ་ནི་བཟུམ་གྱི་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཕྱག་ལཱ་གནངམ་ད་ལུ་ཏེ་ང་བཅས་ཀྱིས་མནོ་བསམ་འདི་ག་ཅི་བཏང་དགོ་ཟེར་བ་ཅིན་ཨིན་བེསི་མེནཊ་གུ་ར་མནོ་བསམ་བཏང་དགོ་ལགས། ཕྱི་ཁ་ལས་རང་གི་ཆ་རོགས་འཚོལ་ཏེ་སྦེ་ཏེ་ཏི་རུ་འདི་བརྒྱ་ཆ་ལས་80་དེ་ཅིག་ཁོ་གིས་བཙུགས། 20་དེ་ཅིག་རང་གིས་བཙུགས་འབད་བ་ཅིན་ཏེ་དེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་དང་ཏེ་ད་ལས་ཧཱརཌ་ཀ་རེན་སི་ཟེར་སླབ་ཨིན་པས། ཏེ་ཁོང་གིས་ཏི་རུ་ནཱ་བཙུགསཔ་ད་ཌོ་ལར་དང་ཏེ་ཨ་ནི་བཟུམ་གྱི་ཏི་རུ་ར་བཏང་དགོ། ཏེ་ཨ་ནི་ང་བཅས་ར་རྒྱལ་ཁབ་ལུ་ཕན་མས་ཟེར། ཏེ་ང་ར་ཧོངས་ལས་འདི་ཞུ་བ་འདི་ཏེ་ང་བཅས་ཀྱི་FDI་ཨ་ནཱ་ལུ་ཨིན་ཅི་མིན་ཅི་མི་སྦོམ་དང་ཆུང་ཀུ་གིས་འབད་མི་ཆོག། སྦོམ་གྱིས་འབད་ཆོག་ཟེར་རྩ་དང་སྤུ་ལས་མེད། རང་རང་ས་གི་ཐད་ཐདཔ་གི་ཏེ་ཁྱི་ཀོ་དང་སྦྲགས་ཏེ་སྦེ་ཏེ་རོགས་བིཛ་ནེསི་གི་པི་ལཱན་ནང་ལུ་ཏེ་ད་ཨ་ནཱ་སྦེ་ཐོན་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཨིན་བེསི་མེནཊ་འདི་ཕྱི་ཁ་ལས་མང་སུ་ཅིག་ཏེ་ང་བཅས་ཀྱིས་ཏེ་ང་ར་ཕྱི་ཁར་འགྱོ་འབདཝ་ད་ལུ་ཏེ་ཀུ་ཝེཊ་འགྱོ་ཡི། ཀུ་ཝེཊ་ལས་ཏེ་ང་བཅས་འབྲུག་ལུ་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འདི་ཚུ་གི་མཐུན་ལམ་གྱི་ལས་བརྟེན་ཏེ་སྦེ་ཏེ་སྤྲོ་བ་སྟོན་མི་འདུག་ཟེར་ཞུ་ནི། ཏེ་དེ་ཚེ་གཅིག་ཁར་ལུ་ཇི་ནི་ཝ་ཡང་འགྱོ་ཡི། ཏེ་ཇི་ནི་ཝ་འགྱོཝ་ད་ཕར་ལས་དེ་ར་འདྲ་ཡ་ལགས། ཏེ་ང་བཅས་ར་ད་ཧེ་མ་ལས་ར་ཏེ་རོགས་རྒྱལཔོ་རིན་པོ་འདི་ཚུ་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནང་བཞག་བཞགཔ་འབད་ནི་འདི་གིས་ཏེ་ང་བཅས་ག་ཏེ་ར་འགྱོ་རུང་སྤྱོ་བོ་རྣམ་བསྟུན་འགྱོ་ནི་ཨིན་པས་ལགས། མིང་གཏམ་འདི་ཏེ་འབྲུག་རྒྱལ་ཁབ་ཟེར་དགོ་ལས་སོ་སོ་སྦེ་ར་ཏེ་ང་བཅས་ལུ་གུས་ཞབས་འདི་ཚུ་བསྐྱེདཔ་ཨིན་པས། ཨ་ནི་འབདཝ་ད་ཏི་རུ་བཙུགས་མི་འདི་འབྲུག་རྒྱལ་ཁབ་ནང་ཏི་རུ་བཙུགས་མི་འདུག། ཨིན་རུང་སྲིད་བྱུས་ནང་ལུ་FDI་གི་པོ་ལི་སི་ནང་ལུ་སྲིད་བྱུས་འདི་ཨ་ཙི་ཙི་འཇམ་ཏོང་ཏོ་སྦེ་བཟོ་དོ་བ་ཅིན་ལགས། ད་ཏི་རུ་སྦོམ་བཙུགས་མི་ལུ་ཏི་རུ་ཨ་ནི་ང་བཅས་ར་གི་གོལཌ་ཀཱཌ་ཟེར་ཨ་ནི་བཟུམ་ཅིག་གནང་། དེ་ལས་བར་ན་ཀོ་བཙུགས་མི་ལུ་སིལ་ཝར་ཀཱཌ་ཟེར་གནང་འབད་བ་ཅིན་ཏེ་ཁོང་འོངམ་ད་དང་འགྱོཝ་ད་གི་སྟབས་བདེ་བའི་ཁྱད་པར་ཅིག་ཏེ་འདི་ང་བཅས་ར་ནང་ན་ལུ་བསྟུན་གྲོས་རྐྱབ་སྦེ་སྦེ་ཏེ་གཞུང་ལུ་ཞུ་སྦེ་སྦེ་ཏེ་ང་བཅས་ཀྱིས་འདི་བཟོ་བ་འདི་ལེགས་ཤོམ་མ་གཏོགས་སོབ་འདི་ཏེ་ང་གིས་མ་མཐོང་། དུ་བཱའི་ལུ་ཡང་ཨ་ནི་བཟུམ་སྦེ་འདུག་ལགས། དུ་བཱའི་ལུ་ཏི་རུ་ཨ་ནེམ་ཅིག་འབག་འོང་པ་ཅིན་ཕར་གྱི་ཨ་ནི་ངོ་སྤྲོད་ལག་ཁྱེར་ཐོབ་པས་ལགས། མི་ཁུངས་ངོ་སྤྲོད་ལག་ཁྱེར་ཐོབ་པས་ལགས། ཏེ་ཨ་ནེམ་ཅིག་མེན་པ་ཅིན་ཕར་གྱི་མི་དང་ལགཔ་མཐུད་ལཱ་འབད་ཆོག་ཟེར། དེ་འབདཝ་ད་ཁྱོད་ར་འགྱོ་ནི་འགྱོ་ནི་ཨ་ནི་བཟུམ་གྱི་ཏེ་ད་རོགས་རྒྱལ་ཁབ་རེ་རེ་གི་རང་རང་ས་གི་དཔལ་འབྱོར་འདི་སྒྲིང་སྒྲིང་བཟོ་ནི་གི་དོན་དག་ལས་སྲིད་བྱུས་འདྲཝ་མ་འདྲཝ་བརྩམས་ཏེ་འདུག། ཏེ་ང་བཅས་རྒྱལ་ཁབ་ནང་ལུ་ད་རེས་ཨ་ནི་སི་པེ་ཤལ་ཨི་ཀོ་ནོ་མིག་ཛོན་ཟེར་མི་འདི་མ་འོངས་པ་ནང་ད་རེས་ཀྱི་ཏེ་ད་ཨ་ནི་སྲིད་བྱུས་འདི་མ་ལྷོད་པ་ཅིན་མ་འོངས་པ་ནང་འདི་གནམ་མེད་ས་མེད་ལཱ་ཁག་གཏོང་། ཏེ་ད་རེས་ཨ་ནི་བཟུམ་གོ་སྐབས་ཐོབ་ད་ང་བཅས་ཚོང་པ་དང་ཏེ་ཚོང་དང་བཟོ་གྲྭ་གིས་འདི་ཏེ་དེ་ལུ་རྒྱབ་སྐྱོར་ཤུགས་སྦེ་ར་ཕུལ་ནི་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་མ་པ་གཙོ་འཛིན་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ད་ད་ལས་ཕར་ཁྱོད་ར་ད་གཞུང་དང་གཅིག་ཁར་ལུ་ཏེ་ཕྱག་མཐུད་དེ་གིས་གསུང་གྲོས་གནང་མི་དང་ད་ལས་ཕར་གྱི་ད་གོང་འཕེལ་གྱི་ལས་སྣ་འདི་ཚུ་སྐོར་ལས་མ་བཏུབ་ར་གསུང་གནང་སྟེ། ཨིན་རུང་ད་ང་རའི་ཁ་ཐུག་ལས་མཇུག་བཟུམ་ཅིག་སྦེ་ལགས། ད་ད་རེས་ང་བཅས་ར་གཙོ་འཛིན་སྦེ་དེ་ལས་ད་རེས་ནད་ཡམས་ལས་ཐརཝ་ཅིག་ར་སྦེ་ད་ང་བཅས་ར་ཚོང་འདི་ཚུ་ལོག་སྟེ་གིས་སྦེ་ཏེ་ད་གཞི་བཙུགས་འབད་དོ་བཟུམ་ཅིག་མས། ཨ་ནི་འབདཝ་ད་ལུ་གདོང་ལེན་སྦོམ་ཤོས་ཅིག་ག་ཅི་འདུག་ལགས། ཅེ་ལེནཇ་ཅིག་ག་ཅི་བྱུངམ་མས་ལགས། ད་རེས་ཀྱི་ཨ་ནི་བཟུམ་གྱི་གནས་སྟངས་ནང་ལོག་སྟེ་གིས་སྦེ་ད་ང་བཅས་ད་ལོག་སྟེ་མར་ལས་བཅོ་ཁ་རྐྱབ་དོ་བཟུམ་མས་མེན་པ་ལགས། ཨ་ནི་འབདཝ་ད་ག་བཟུམ་འདུག་ལགས། གཙོ་འཛིན་གྱི་ཕྱག་འགན་བཞེས་བཞུགསཔ་ད་ལུ་ལགས། ནཱ་གིས་གསུང་མི་འདི་ཐུགས་བདེན་ལགས། སྟབས་མ་བདེཝ་སྦོམ་སྦེ་ར་ཐོན་ཡི་ལགས། ཚོང་པ་འདི་ཚུ་ལོ་གཉིས་ལཱ་འབད་མ་ཚུགས་ལགས། ཏེ་ཚོང་ཡོད་མི་དང་ཏི་རུ་ཡོད་མི་འདི་ཚུ་དེ་ལས་ལོ་གཉིས་ནང་ན་ལུ་བཟའ་ནི་འཐུང་ནི་ནང་འབད་འབད་འབད་ཏེ་ཆུང་བ་འདི་ཚུ་དང་བར་མ་འདི་ཚུ་འདི་ཨ་ནི་སྦེ་ལཱ་ཁག་བཏང་ཡི། ཨིན་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་ལོ་གཉིས་ཀྱི་རིང་གུ་ལུ་ཏེ་སྐྱིད་སྡུག་ཡངས་ཆག་འབད་འབད་འབད་ཏེ་ཨ་ནི་གིས་ཨ་ཙི་ཙི་ཕན་ཐོགས་ཡོད་ཟེར་ལགས། ཏེ་ད་སྲིད་བྱུས་ནང་འབད་བ་ཅིན་ང་བཅས་ལུ་གདོང་ལེན་འདི་ཏེ་སྲིད་བྱུས་ནང་ར་ཨིན་པས་ཟེར། ཧེ་མ་གི་སྲིད་བྱུས་བརྩམས་བཞག་མི་འདི་ཚུ་ད་རེས་ཀྱི་གནས་སྟངས་ནང་ལུ་རྩ་དང་སྤུ་ལས་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་ར་ཧོངས་ལས་ཏེ་ད་ཨ་ནི་བཟུམ་གྱི་གདོང་ལེན་ཏེ་ད་སེམས་ཅན་སྟག་དང་ཕྱད་དོ་བཟུམ་སྦེ་གི་སྲིད་བྱུས་ཨིན་པས། ཏེ་ཨ་ནི་འདི་ང་ར་ཧོངས་ལས་རུང་ཏེ་གཞུང་ལུ་ལེགས་ཤོམ་སྦེ་གསལ་ཏེ་སྦེ་ཞུ་འབདཝ་ད་ལུ་ཡར་ལས་གསན་སྦེ་སྦེ་ཏེ་ད་ད་རེས་ཀྱི་ད་ཅི་ཞུ་དོ་བཟུམ་སྦེ་ཊེན་སི་ཕོར་མེ་ཤཱན་དང་རི་ཕོརམ་འདི་གིས་ ཏེ་ཧ་ལམ་ཅིག་ཏེ་ནཱ་ཕར་ལུ་ངེ་གི་ཚོང་པ་འདི་ཚུ་ཏེ་ཉིམ་ཤར་བའི་གི་དུས་ཚོད་ཅིག་མི་ཤར་ག་ཟེར་བའི་གི་མནོ་བསམ་ཅིག་དེ་སྦེ་བཏང་དོ་ཟེར་ཞུ་ནི་ལགས། ལགས་སོ། ད་མཇུག་ར་ལགས། ད་ང་ར་གི་དྲི་བ་ནང་མ་ཚུདཔ་ནཱ་གི་ཚོང་དཔོན་ཚུ་གིས་མཁྱེན་དགོཔ་ད་ནཱ་གིས་ད་རེས་ད་ང་བཅས་ར་ངེ་གི་དྲི་བ་ནང་མ་ཚུད་མི་གཞན་མི་གསུང་དགོཔ་ར་ཡོད་པ་ཅིན་ལགས། ལགས། ད་ངེའི་ཧོངས་ལས་མ་པ་ནཱ་གི་དྲི་བ་དང་འཁྲིལ་ཏེ་སྦེ་ང་གིས་ལན་འདི་རྩ་འགེངས་ཏེ་ཕུལ་ཡི་ཟེར་ཞུ་ནི། ཨིན་རུང་ཏེ་ད་ད་རེས་གོ་སྐབས་ཐོབ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཚོང་པ་འདི་ཚུ་ཏེ་ད་ཁྱོད་ར་སྟབས་བདེཝ་མ་བདེཝ་རེ་ཡོད་འབད་བ་ཅིན་ཟླཝ་རེ་རེ་གི་ཟླཝ་གི་མཇུག་ལུ་ཏེ་མི་རྗེ་བློན་ཆེན་གྱིས་ཏེ་ང་བཅས་ཚོང་པ་ཡོངས་དང་ཕྱད་ནི་གི་གོ་སྐབས་གནང་འབདཝ་ད་ལུ་ག་ཅི་གསུངས་དེས་ཟེར་བ་ཅིན་རེ་རེ་དང་རེ་རེ་སྦེ་འབད་རུང་ཏེ་རུང་ཡར་ལས་སྐྱིད་སྡུག་གཟིགས་གེ་ཟེར་ཕྱད་གེ་ཟེར། ད་ཨ་ནི་བཟུམ་གྱི་བཀའ་རྒྱ་གནང་ཡི། ཏེ་ནཱ་བུ་བྱོན་མ་ཚུགས་འབད་རུང་ར་ཏེ་ང་བཅས་ར་སེཀ་ཊར་ཨེ་སོ་སི་ཨེ་ཤཱན་ཡོད། སེཀ་ཊར་ཨེ་སོ་སི་ཨེ་ཤཱན་ལུ་དེ་ལས་ནཱ་བུ་གི་སྟབས་བདེཝ་མ་བདེཝ་འདི་སེཀ་ཊར་ཨེ་སོ་སི་ཨེ་ཤཱན་ལུ་ཏེ་གསུང་བཀའ་བསྐྱངས་ད་ཏེ་ང་བཅས་ཀྱིས་མི་རྗེ་བློན་ཆེན་ལུ་ཡང་ཨེ་ཇེན་ཌ་འདི་ཚུ་ཡར་ཕུལ་འབདཝ་ད་མི་རྗེ་བློན་ཆེན་གྱིས་འབྲེལ་བ་གི་ཡིག་ཚང་འདི་ཚུ་ཏེ་བློན་པོ་དང་དྲུང་ཆེན་འདི་ཚུ་ཏེ་འབོ་གནང་འབདཝ་ད་ཐད་ཀར་དུ་ཏེ་ད་ཨ་ནི་སྦེ་ཏེ་ད་རེས་ཟླཝ་གསུམ་ཐེངས་གསུམ་པ་ཡར་སོ་ཡི། ཟླཝ་གསུམ་ཡར་སོ་ཡི། ཏེ་ཨ་ནཱ་ལུ་ཏེ་ང་བཅས་སྟབས་བདེཝ་མ་བདེཝ་མང་ཤོས་ཅིག་ར་ཏེ་སེལ་གནང་ཡི་ཟེར། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཚོང་པ་ཡོངས་ལུ་ཏེ་ང་བཅས་འབྲུག་ཚོང་དང་བཟོ་གྲྭ་གི་ཧོངས་ལས་ཏེ་ཨ་ནི་གོ་སྐབས་ཅིག་ལེན་གནང་ད་ཏེ་མ་འོངས་པ་ནང་ཨ་ནི་བཟུམ་གོ་སྐབས་མི་ཐོབ་ཟེར་ཏེ་ངེའི་ཧོངས་ལས་ཨ་ནི་ཞུ་ནི་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གི་ནཱ་བྱོན་ཏེ་གིས་སྦེ་ཏེ་ནཱ་གི་འཆར་གཞི་དང་འདི་ཚུ་ཏེ་ད་ལས་ཕར་ང་བཅས་ར་ཚོང་དཔོན་འདི་ཚུ་ལུ་ད་གྲོགས་རམ་འདི་ཚུ་ག་དེ་སྦེ་གནང་ནི་ཨིན་ན་གཞུང་དང་གཅིག་ཁར་ཕྱག་མཐུད་དེ་ཕྱག་ལཱ་ཚུ་ག་དེ་སྦེ་གནང་དོ་དེའི་སྐོར་ལས་རྒྱས་ཤིང་རྒྱས་པ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ད་རེས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས་ཏེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷ་གྲུ་དང་གཅིག་ཁར་17635951གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆོད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། རང་ཟླ་གསུམ་པའི་ཚེས་8ལས་10ཚུན་དགེ་སློང་བགྲེསཔ་ཚུ་གི་འགོ་འདྲེན་ཐོག་སྤ་རོ་འབྲུག་ཆོས་ལྡན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་17757460གྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་བའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23, S23 པ་ལཱསི་དེ་ལས་S23 ཨལ་ཊ་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཤིག་ཤིག་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དཔེ་སྒྲིག་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གལ་ཆེན་ཚུ་ཞུ་གེ། ཕུན་ཚོགས་གླིང་ལུ་ཐོག་ཕབ་ལེན་འབད་ས་གི་ས་གོ་ནང་ལུ་ཚོང་འབྲེལ་འཐབ་མི་དང་དེ་གཡོགཔ་ཚུ་གིས་ཅ་ཆས་དེ་ཚུ་ཅ་དམ་བརྒྱུད་དེ་བཏང་ཚུགས་ཚུགས་དུས་ཚོད་ལེ་ཤ་འགོར་མས་ཟེར་ཉམས་མྱོང་བསྡོམས་དོ་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆུའི་རྐ་ཚུ་སྐམ་སྟེ་ར་འགྱོ་དོ་ཡོདཔ་ལས་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་དགོཔ་དེ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། བསམ་རྩེ་ཁྲོམ་གྱི་ས་གོ་ནང་ལུ་འབྲུག་མི་ཕར་ཚུར་བསྐྱལ་ནི་གི་ཞབས་ཏོག་ཚུ་རྒྱ་གར་གྱི་གླ་འཁོར་བཏང་མི་ཚུ་གིས་བྱིན་དོ་ཡོདཔ་ལས་ཁྲོམ་འདི་ནང་འབྲུག་པའི་གླ་འཁོར་བཏང་མི་ཚུ་སེམས་ཐག་མ་བདེཝ་མ་འདུག། ད་གནས་ཚུལ་ཁ་གསལ། ཕུན་ཚོགས་གླིང་ལུ་ཐོག་ཕབ་ལེན་འབད་ས་གི་ས་གོ་ནང་ལུ་ཚོང་འབྲེལ་འཐབ་མི་དང་དེ་གཡོགཔ་ཚུ་གིས་ཅ་ཆས་དེ་ཚུ་ཅ་དམ་བརྒྱུད་དེ་བཏང་ཚུགས་ཚུགས་དུས་ཚོད་ལེ་ཤ་འགོར་མས་ཟེར་ཉམས་མྱོང་བསྡོམས་དོ་ཡོདཔ་ཨིན་མས། ཁོང་གིས་སླབ་མི་ནང་ལུ་ཁོང་ཆ་ཁྱབ་ཉུང་ཤོས་ར་དུས་ཡུན་ཆུ་ཚོད་5དེ་ཅིག་སྒུག་སྡོད་དགོ་པས་ཟེར་ཨིནམ་ད་དེ་གུ་ལུ་ཅ་དམ་གྱི་ལམ་ལུགས་གསརཔ་འགོ་བཙུགས་མི་དེ་གིས་གནས་སྟངས་དེ་ཧེང་སྐལ་ར་སྐྱོ་སུ་བཟོ་སྟེ་ཡོད་ཟེར་ཨིན་མས། ཨིན་རུང་ཅ་དམ་འགོ་དཔོན་ཚུ་དང་འཁྲིལ་བ་ཅིན་དེ་སྦེ་སླབ་མི་ཚུ་མི་བདེན་ཟེར་བཤད་ཅི། ཕུན་ཚོགས་གླིང་གི་རྡོ་ཕབ་ལེན་འབད་སའི་ས་གོ་ནང་ཕྱི་རུ་ཆུ་ཚོད་8དེ་ཅིག་ལུ་གནས་སྟངས་དེ་ཨ་ནེ་སྦེ་མཐོངམ་ཨིན་མས། ཏེ་སྣུམ་འཁོར་དང་དེ་གཡོགཔ་100ལྷགཔ་ཅིག་ཁོང་གི་ཅ་ཆས་ཚུ་ཅ་དམ་བརྒྱུད་དེ་ཐོབ་ནི་ལུ་སྒུག་པའི་བསྒང་ཨིན་མས། དེ་གཡོགཔ་ཚུ་གིས་འབད་བ་ཅིན་ཅ་དམ་དང་ལས་སྡེའི་འགོ་དཔོན་ཚུ་གིས་འཕྲལ་འཕྲལ་ར་ལམ་ལུགས་དེ་ལཱ་འབད་མི་བཏུབ་ཟེར་སླབ་དོ་ཡོདཔ་སྦེ་བཤད་ཅི། དེ་གུ་དེ་གཡོགཔ་ཚུ་དང་འཁྲིལ་བ་ཅིན་སྟབས་མ་བདེཝ་དེ་ཅ་དམ་གྱི་ཧོངས་ལས་ཨིན་རུང་ཁོང་ཆ་ཁྱབ་ཀྱིས་བཞག་སྟེ་ས་གོ་དེ་ནང་ར་སྡོད་དགོཔ་ཐོནམ་མ་ཚད་ནུབ་རེ་ལུ་ཅ་ཆས་ཚུ་བཞག་པའི་འཐུས་དངུལ་ཀྲམ་2000རེ་སྤྲོད་དགོ་པས་ཟེར་ཨིན་མས། དཔེ་མ་ཤེས་པ་ཅིན་ད་ལྟོ་ནཱ་མཐོང་ས་གཟིགས་ས་ག་ར་འདུག། ག་རི་འདི་ཚུ་ཨ་ནེ་སྦེ་ལགས་སིསི་ཊམ་སོར་ཡི་ཟེར། ག་ཅི་གི་སིསི་ཊམ་སོར་ཡི་ན་གུ་ཅི་གི་སིསི་ཊམ་སོར་ཡི་ན་དེ་ཏེ་ང་བཅས་དེ་གཡོགཔ་ཆ་ཁྱབ་ཀྱིས་མ་པ་ར་མི་ཤེས་པས་ཟེར་ཞུ་ནི་ཨིན་ལགས། ད་དེ་གཡོགཔ་ང་བཅས་ག་རི་གཅིག་གི་ལོཌ་ནཱ་ལས་ཡར་ཐིམ་ཕུག་ཚུན་ཚོད་བསྐྱལ་ནི་གི་དོན་ལས་ཉིནམ་གསུམ་དང་བཞི་བཞི་རེ་ཨ་ནེ་སྦེ་འགོརཝ་མས་ཟེར་ཞུ་ནི་ཨིན་ལགས། རེ་ཇིས་ཊེ་ཤཱན་རྐྱབ་ཡི་ལོ། ཕར་ཀསི་ཊམ་ཨིན་ཌི་ཡན་ཀསི་ཊམ་མ་འགྱོ་ལོ། འབྲུག་པའི་གི་ཀསི་ཊམ་མ་འགྱོ་ལོ་ཟེར། ནཱ་ལྷོད་པའི་སྒང་ལས་ཅིག་བ་ཛ་གཅིག་གཉིས་དེ་ཅིག་ཡར་ནུག་མས། དེ་ལས་ད་ཨ་ནི་ཀསི་ཊམ་འབད་བའི་སྒང་ལས་ད་ཉིནམ་གཅིག་ར་ཉིན་མ་འདུག། ཏེ་ཨ་ནེ་སྦེ་ནཱ་སྡོད་ཞིནམ་ལས་ཏེ་ཅིག་ཆོས་སྲིད་ར་འབད་རུང་ཡར་ལྷོད་པའི་སྒང་ལས་ཕན་ཐོགས་ཅིག་ག་ནི་ཡང་མིན་ནུག་ལགས། ད་སབ་ཇི་གི་འབད་རུང་ཡང་ང་བཅས་ཀྱིས་ཞག་ནཱ་ལུས་དོ་ལགས། ཏེ་ཞག་སྦེ་ནཱ་ལུས་དགོ་མི་འདི་ག་དེ་སྦེ་ཟེར་བ་ཅིན་ད་ཀཱས་ཊམ་གྱིས་ནེམ་མ་བཏུབ་པའི་སྒང་ལས་ད་ཕྱི་རུ་ཊེམ་འགྱོ་བའི་སྒང་ལས་རོགས་དེ་འབདཝ་སྒང་ལས་སྡོད་དགོཔ་ཐོནམ་མས། ཏེ་དེ་འབད་བའི་སྒང་ལས་ད་ཁྱོད་ར་གིས་ནེམ་པའི་སྒང་ལས་རོགས་2000་རོགས་ཕའིན་ཕོག་ཕོགཔ་སྦེ་འདུག། རོགས་འདི་ཚུ་ཡང་ང་བཅས་ཀྱིས་རོགས་སྟབས་བདེ་གི་ར་ཕོག་སྟེ་ར་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་གི་དེད་གཡོགཔ་ཆ་ཁྱབ་ལཱ་ཟེར་རུང་ཨ་ནི་ག་རི་ལས་བཏོན་ཟ་དགོ་ལགས། འདི་ནཱ་གྷན་ཊ་གྷན་ཊ་སྦེ་བཀག་བཞག། ད་ད་རེས་ལྟ་ཤིག་ལགས། ད་ཡོདཔ་ཅིག་བ་ཛར་8་དེ་བྱུང་མས། ཏེ་ད་ལྟོ་ར་ཁོང་གིས་ཨོཕ་སི་བསྡམ་འགྱོ་ཡི་ཟེར་གོ་ལགས། ག་རི་ནཱ་ལུས་ག་ལོ། ཨིན་རུང་ཅ་དམ་ཡིག་ཚང་དང་རྡོ་སྐྱེལ་ལེན་འབད་མི་ལས་སྡེ་ཚུ་གིས་སླབ་མི་ནང་ལམ་ལུགས་གསརཔ་དེ་ནང་ལུ་སྟབས་མ་བདེཝ་ག་ནི་ཡང་མེད་ཟེར་ཨིན་མས། ད་རེས་ཅ་དམ་གྱི་ཡོངས་འབྲེལ་ལམ་ལུགས་དེ་ནང་འདྲེན་གྱི་དོན་ལུ་མོ་བཏབ་འབད་དོ་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ལམ་ལུགས་གསརཔ་དེ་ནང་སྟབས་མ་བདེཝ་ཐོན་ཏེ་འབད་རུང་ཁོང་གིས་ལམ་ལུགས་རྙིངམ་དེ་གཡོག་བཀོལ་དོ་ཟེར་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ས་གོ་དེ་ནང་རྒྱུན་རིངམོ་སྦེ་ཡོད་མི་དང་དུས་ཡུན་ལེ་ཤ་སྒུག་སྡོད་དགོ་མི་དེ་ཡང་དེད་གཡོགཔ་ཚུ་ས་གོ་དེ་ཁར་ཕྱི་སོ་སྦེ་འོང་མི་དང་ལམ་ལུགས་གསརཔ་ནང་ཐོ་བཀོད་མ་འབད་ནི་དེ་གིས་ཨིནམ་སྦེ་བཤད་ཅི། འབད་དགོཔ་ལེ་ཤ་ར་ཡོད་ལགས། ཏེ་འདི་འབད་དགོ་མི་འདི་ག་ཅི་ཡོདཔ་ཟེར་བ་ཅིན་དང་པ་ར་ཁོང་གིས་རེ་མིས་ནང་ལུ་འགྱོ་ཞིནམ་ལས་ཁོང་གིས་རེ་མིས་ནང་ལུ་ཏེ་ཁོང་གིས་ཨཔ་ཌེཊ་འབད་དགོ་ལགས། ཨ་ནི་ཨཔ་ཌེཊ་འདི་འབད་དཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་འདི་ཨོ་ཊོ་མེ་ཊིཀ་འབད་ཞིནམ་ལས་ཨ་ནི་གི་ECMS་ཟེར་སིས་ཊམ་གསརཔ་འདི་ནང་ལུ་ཧིཊ་འབད་འོང་ལགས། ཨ་ནི་འདི་འབད་བཞག་བཞགཔ་འབད་བ་ཅིན་ཏེ་ང་བཅས་ཀྱི་ནང་ལས་ག་རི་ལྷོད་མི་འདི་ཚུ་ཤ་ར་ར་འགྱོ་དོ་ལགས། ཏེ་གཙོ་བོ་ར་ད་ལྟོ་ཐོ་སྡོད་མི་འདི་ཚུ་ཁོང་ར་གི་རེཇིས་ཊེ་ཤཱན་འདི་ཏེ་མ་འབདཝ་ལས་བརྟེན་ཏེ་གིས་ཏེ་ནཱ་ལུ་ཐོ་ཡོད་མི་འདི་ཨ་ནི་གིས་འབད་ཞིནམ་ལས་ཐོ་ལུསཔ་མས་ཟེར་ཞུ་དོ་ལགས། ཅ་དམ་གྱི་ཡོངས་འབྲེལ་ལམ་ལུགས་འདི་གཞུང་འབྲེལ་དུ་སྤྱི་ཟླ་དྲུག་པའི་ནང་ལས་ལག་ལེན་འཐབ་ནི་ཨིན་མས། འགོ་དཔོན་ཚུ་གིས་སླབ་མི་ནང་ལམ་ལུགས་ཀྱི་སྟབས་མ་བདེཝ་ལས་བརྟེན་དེད་གཡོགཔ་ཚུ་ཞག་ས་གོ་དེ་ནང་ར་ལུས་པ་ཅིན་ཅ་ཆས་ཚུ་བཞག་པའི་འཐུས་དེ་ལེན་ནི་མེད་ཟེར་བཤད་ཅི། ཨིན་རུང་དེད་གཡོགཔ་ཚུ་གིས་འབད་བ་ཅིན་སྟབས་མ་བདེཝ་དེ་ལམ་ལུགས་ཀྱི་ཧོངས་ལས་ཐོན་ཏེ་འབད་རུང་ཁོང་གི་འཐུས་ཚུ་བཏབ་སྟེ་ར་ཡོད་ཟེར་ཨིན་མས། ཨིན་ཌི་ཡན་གྱི་ཀཱས་ཊམ་འདི་རྐྱབ་པའི་སྒང་ལས་ཕྱི་རུ་ཆུ་ཚོད་4་དང་5་ཚུན་ཚོད་ཨ་ཕི་ནཱ་སྡོད་པ་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕི་ནཱ་ལས་ནཱ་འཛུལ་ཀཱས་ཊམ་ནང་ན་འཛུལ་ལ་ལུ་ཅིག་ཕར་ཕྱི་ཁར་ར་ལུསཔ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ལུས་མི་ཆ་ཁྱབ་ཆུ་ཚོད་8་ལས་ཏེ་ནཱ་གེཊ་བོན་ཨིན་ཟེར་སྒང་ལས་ནཱ་བཏང་མི་བཏུབ་པས་ནང་ན་ལགས། དེ་སྒང་ལས་ང་བཅས་སྡོད་མི་འདི་ཕར་ཕྱི་ཁར་སྡོད་དགོ་པས་ཟེར་ཞུ་ནི་ཨིན་ལགས། རོགས་ཀྱི་རྒྱལ་ཁབ་ནང་རོགས་ཀྱི་རྒྱལ་ཁབ་ནང་སྡོད་པའི་སྒང་ལས་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ཕི་ནཱ་ལུ་ལགས་ཇ་ཁང་གི་མི་འདི་ཚུ་གིས་ཨརཝ་རྐུ་ནི་ཨིན་ལགས། མར་ཁུ་ཨརཝ་རྐུ་ཚོང་ཨརཝ་རྐུ་འོང་པའི་སྒང་ལས་ཏེ་ཌའི་ཝར་འདི་ཚུ་གིས་ང་བཅས་དེད་གཡོགཔ་ཆ་ཁྱབ་ཀྱི་ཚེ་སྲོག་ལུ་གནམ་མེད་ས་མེད་བར་ཆད་འདུག་ཟེར་ཞུ་ནི་ཨིན་ལགས། ཕྱི་རུ་ཆུ་ཚོད་9་བྱིན་སོང་རུང་འགོ་དཔོན་དང་དེད་གཡོགཔ་ཚུ་ལཱ་ཚུ་མཇུག་བསྡུ་ནིའི་དོན་ལུ་ཨ་རུ་རུ་བཏང་ས་མཐོང་དོ་ཡོདཔ་ད་དེད་གཡོགཔ་ལེ་ཤ་ཅིག་ར་ཅ་ཆས་བཞག་པའི་འཐུས་མ་ཕོག་ནིའི་དོན་ལས་ས་གོ་གི་ཕྱི་ཁར་སྒུག་སྡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། དངུལ་རྩིས་ལྷན་ཁག་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱལ་ཁབ་ཀྱི་རྫོང་ཁག་བརྒྱད་ནང་ལུ་སོ་ནམ་ཞིང་ལཱ་འབད་ནི་ནང་གསར་གཏོད་ཡར་དྲག་དང་ནགས་རླུང་ཀར་བོན་ཉུང་སུ་བཟོ་ནི་དེ་ལས་འཕྲུལ་རིག་ལག་ལེན་ཚུ་ཡར་དྲག་གཏང་ཐབས་ལུ་ཡུ་ཨེསི་ཌོ་ལར་ས་ཡ་2.5་ལྷགཔ་ཅིག་གནས་པའི་གི་ལས་འགུལ་གུ་མཚན་རྟགས་བཀོད་ནུག། ཏེ་ལོ་གཅིག་གི་ལས་འགུལ་དེ་སོ་ནམ་དང་སྒོ་ནོར་ལྷན་ཁག་དང་ཆ་མཉམ་འབྲེལ་འབད་དེ་གཞི་བཙུགས་འབད་ནི་ཨིན་མས། ཏེ་ལས་འགུལ་གསརཔ་དེ་གིས་གནམ་གཤིས་འགྱུར་བ་དང་གཞན་མི་གནས་སྟངས་འཚུབ་དྲགས་ཚུ་ཐོན་མི་གི་སྐབས་ལུ་རྒྱལ་ཁབ་ནང་བཟའ་འཐུང་གི་ལམ་ལུགས་བསྒྱུར་བཅོས་འབད་ནི་ལུ་ཕན་ཐོགས་ནི་ཨིན་མས། ཏེ་ལས་འགུལ་དེ་གིས་རྫོང་ཁག་བརྒྱད་ནང་གི་ཨམ་སྲུ་དང་ན་གཞོན་དེ་ལས་ཚོང་ལཱ་འབད་མི་ཚུ་བརྩིས་ཏེ་སོ་ནམ་ཞིང་ལཱ་འབད་མི་2000་ལྷགཔ་ཅིག་ལུ་རྒྱབ་སྐྱོར་འབད་ནི་ཨིན་མས། དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་སྤང་ནག་སྤྱི་འོག་གི་མི་སེར་ཚུ་གིས་ད་ལས་ཕར་སོ་ནམ་གྱི་ཐོན་ཤུགས་ཡར་དྲག་གཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་དེ་ཡང་དབང་འདུས་ཕོ་བྲང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྤྱི་འོག་དེ་ནང་ལུ་ས་དམརཔོ་གི་ཆུ་བསགས་བཞག་ནི་གི་ཆུ་མཛོད་ཁང་ཅིག་རྐྱབ་ཡོདཔ་ད་ཆུ་མཛོད་ཁང་དེ་ཡང་ཏེ་འཕྲལ་ཁམས་ཅིག་ཁར་ལུ་མི་སེར་ཚུ་ལུ་རྩིས་སྤྲོད་ནུག། ཏེ་ཆུ་མཛོད་ཁང་དེ་གིས་ཆར་ཆུ་མེད་པའི་སྐབས་ལུ་ལོ་ཐོག་ཚུ་ནང་ལུ་ཆུ་སྤར་ནི་དང་ལྕང་ལཱ་རྐྱབ་ནི་ནང་ཕན་ཐོགས་ནི་ཨིན་མས། འབྲུག་རྗེས་སྒང་རྒེད་འོག་སྤང་ནག་སྤྱི་འོག་གི་མི་སེར་སོ་ནམ་གྱི་ལཱ་འབད་མི་ཚུ་ལོ་ངོ་ལས་བཅད་དེ་འཐུང་ཆུ་དང་ཞིང་ཆུ་གི་དཀའ་ངལ་བྱུང་སྟེ་སྡོད་ནུག། དེ་གིས་སྦེ་མི་ཚུ་གིས་ཁོང་རའི་ས་གཞི་ཚུ་བཟའ་ཆས་མ་འབད་བར་བཞག་དགོཔ་ཐོན་ཡོདཔ་ཨིན་མས། ཨིན་རུང་ད་རེས་ས་དམརཔོ་གི་ཆུ་བསགས་བཞག་ནི་གི་ཆུ་མཛོད་རྐྱབ་སྟེ་ཡོདཔ་ལས་ད་ལས་ཕར་ཁོང་གིས་སོ་ནམ་གྱི་ལཱ་འབད་བའི་སྐབས་ལོ་ཐོག་གི་ཐོན་ཤུགས་དེ་ཡར་སེང་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་སྤྱི་འོག་དེ་ནང་གི་མི་སེར་ཚུ་གིས་ལྕང་ལཱ་དང་ཚོད་བསྲེ་གི་ལཱ་དེ་བཟུམ་སྦེ་དངུལ་ཐོག་ཚལ་ལུ་དང་ཨ་ལན་ཇི་དེ་ལས་ཨམ་ཅུ་ཀུ་ལི་བཟུམ་གྱི་ལཱ་ཚུ་འབད་དོ་ཡོདཔ་ཨིན་མས། ང་བཅས་ནཱ་ས་འདི་དགའ་ཏོག་ཏོ་ཡོད་ལགས། ས་ཆ་འདི་ནཱ་ལས་མར་དགའ་ཏོག་ཏོ་ཡོད་དེ་འབད་རུང་ཆུ་མེདཔ་ལས་བརྟེན་ཏེ་ཏེ་ག་ཅི་ར་འབད་རུང་ཏེ་ད་ཆུ་མེད་པ་ཅིན་འོང་མི་བཏུབ་པས་ལགས། ད་ཨ་ནི་འབད་ནི་དེ་གིས་ད་རུང་གཞུང་གི་བ་འཇོ་ཞིབ་དཔྱད་ལྟེ་བའི་ཁ་ཐུག་ལས་དང་རྫོང་ཁག་སོ་ནམ་ཡིག་ཚང་དང་ནཱ་སྡེ་ཚན་གྱི་ཁ་ཐུག་ལས་ཏེ་ང་བཅས་འབྲུག་རྗེས་སྒང་རྒེད་འོག་ལྟེ་བ་གི་སྦོ་ལོགས་ཁར་སྦེ་ཏེ་ད་ཆུ་གི་རྫིང་སྦོམ་ཅིག་ རྐྱབ་སྟེ་ཡོད་ལགས། ད་ཨ་ནི་གིས་ང་བཅས་མ་འོངས་པ་ནང་ལུ་ཤིང་འབྲས་ཚུ་འདི་འབད་རུང་ཚོད་བསྲེ་གི་ལཱ་འབད་དེ་འབད་རུང་སོ་ནམ་གྱི་ལཱ་ག་ཅི་ར་འབད་རུང་དེ་གིས་ཏེ་ད་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། हजुर, यो पोखरी अहिले नयाँ འབྲུག་རྒྱལ་ཁབ་ལུ་དེ་བཟུམ་གྱི་ཆུ་བསགས་བཞག་ནི་གི་མཐུན་རྐྱེན་རྐྱབ་མི་འདི་ད་རེས་འགོ་དང་པ་ཨིན། ད་ལྟོ་ཚུན་ཚོད་ཞིང་ཆུ་ལངམ་སྦེ་མེད་ནི་འདི་གིས་ཚོད་བསྲེ་གི་ལཱ་ཡང་སྦོམ་སྦེ་འབད་མ་ཚུགས། ཨིན་རུང་ད་རེས་ཆུ་བསགས་བཞག་མི་འདི་གིས་སོ་ནམ་གྱི་ལཱ་སྦོམ་སྦེ་འབད་ནི་ནང་སེམས་ཤུགས་བསྐྱེད་ཚུགས་པས། ད་ལས་ཕར་ར་འབད་རུང་དེ་བཟུམ་གྱི་མཐུན་རྐྱེན་མང་སུ་ཐོབ་པའི་རེ་བ་ཡོད། फेरि यहाँदेखि उता पनि यस्तै पोखरीहरू ཏེ་ང་བཅས་ཨ་ནཱ་ཆུ་དཀའ་ངལ་ཧེ་མ་གི་ད་ཨ་ནི་སྦེ་འདི་ད་རེས་ནངས་པ་འདི་དཀའ་ངལ་ང་བཅས་ནཱ་གི་ཀར་ཅར་གྱི་ནཱ་གི་གཞུང་གི་བཀའ་དྲིན་བསམ་ཤེས་ལས་ད་ཨ་ནི་འབད་ཞིནམ་ལས་ང་བཅས་གནམ་མེད་ས་མེད་ཕན་ཐོགས་ནི་མས། ཞིང་ལུ་ག་ཅི་གི་འབད་རུང་སེམས་ཅན་གྱི་འབད་རུང་ག་ཅི་གི་འབད་རུང་གནམ་མེད་ས་མེད་ཕན་ཐོགས་ནི་མས་ཟེར་བཀའ་དྲིན་བསམ་དགོ་པའི་འདི་ཨིན་ལགས། ཏེ་ཆུ་མཛོད་རྐྱབ་ནི་གི་དོན་ལས་ས་དམརཔོ་ཚུ་ཡང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མ་དངུལ་རྒྱབ་སྐྱོར་འབད་དེ་རྒྱ་གར་ར་ཇི་སི་ཐན་ལས་ནང་འདྲེན་འཐབ་ནུག། དེ་དང་གཅིག་ཁར་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་དེ་སྦེ་ཆུ་བསགས་བཞག་མི་འདི་བཟའ་ཆུ་སྦེ་ལག་ལེན་འཐབ་བཏུབ་ཟེར་བཤད་ཅི། ང་བཅས་བེན་ཊོ་ནའིཊ་ཡུསི་འབདཝ་ད་ང་བཅས་ཀྱིས་ཏེ་ཨ་ནི་1:6སྦེ་ཡུསི་འབད་འོང་ལགས། དཔེ་འབད་བ་ཅིན་བོ་ར་1འབད་བ་ཅིན་ཏེ་བོ་ར་6ང་བཅས་ས་ལ་སི་རྐྱབ་སྦེ་ཨ་ནི་འབད་འོང་ལགས། ད་ལྟོ་ང་བཅས་ཀྱི་ནཱ་པོན་ནང་འབད་བ་ཅིན་ཏེ་ང་བཅས་ཀྱིས་ཆུ་ལི་ཊར་འབད་བ་ཅིན་ཏེ་236,000དེ་ཅིག་ཤོང་ལགས། ཤོང་ཞིནམ་ལས་ང་བཅས་ཀྱིས་དེ་ལས་ཏེ་དཔེ་འབད་བ་ཅིན་ནཱ་ལས་མར་ལས་མར་བཞུགས་མི་འདི་ཚུ་འབད་བ་ཅིན་ཏེ་གུང་པ་ང་བཅས་ད་ལྟོ་འདི་པ་རའི་མ་རི་ད་ལྟོ་འདི་ང་བཅས་ངོས་འཛིན་འབད་དེ་སྡོད་མི་ཁྱིམ་གུང་པ་འབད་བ་ཅིན་ཏེ་བདུན་དེ་ཅིག་ཡོད། དེ་ལས་ཤུལ་ལས་ད་རུང་ཨ་ནི་ཁོ་འདི་ཚུ་དགོ་ནི་ཡོད་པ་ཅིན་ཏེ་ང་བཅས་ཀྱིས་ཨ་ཙི་ལམ་ལུགས་དང་ཁྲིམས་འདི་ཚུ་བཟོ་སྦེ་ཨ་ནི་འབད་ནི་གི་རེ་བ་ཡོད་ལགས། ཏེ་ད་ལས་ཕར་ཆུ་མཛོད་འདི་ཚུ་རྒེད་འོག་བདག་སྐྱོང་གིས་བདག་འཛིན་འཐབ་སྟེ་ཆུ་བཀྲམ་ནི་ཨིན་མས། ང་བཅས་ནཱ་རྒེད་འོག་ནང་འཁོད་ནང་ལུ་ཨ་ནི་བཟུམ་མའི་གི་ཆུ་རྫིང་འདི་བཟོ་སྦེ་འབདཝ་ད་ལུ་ཏེ་མི་སེར་ལུ་ཏེ་གནམ་མེད་ས་མེད་ཏེ་ཕན་པ་འདི་སྦོམ་སྦེ་ར་ཐོགས་ནི་མས་ཟེར་ང་བཅས་ར་དེ་སྦེ་མནོ་བསམ་བཏངམ་མས་ཞུ་ནི་ལགས། ང་བཅས་ར་སེམས་དགའ་ཡི་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་མི་སེར་ཆ་ཁྱབ་ད་ལྟོ་ཚུན་ཚོད་ཏེ་ཆུ་མེད་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་མི་སེར་སོ་ནམ་པ་ཆ་ཁྱབ་ད་ཚོད་བསྲེ་གི་ལཱ་ཅིག་འབད་ནི་གི་སྤྲོ་བ་ཡོད་དེ་ར་འབད་ཟེར་ཅི་རུང་ཆུ་མེད་པའི་དཀའ་ངལ་ལས་བརྟེན་ཏེ་ཁོང་ཡོདཔ་ཅིག་ཁ་ལས་ཏེ་སྤྲོ་བ་ཨ་ནི་སྦེ་ཞན་ཏེ་གིས་སྦེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་རེས་ཆུ་མཛོད་ཁང་དང་ཆུ་རྐ་གི་བར་ན་དང་མི་སེར་ཚུ་ལུ་ཆུ་བཀྲམ་ནི་གི་དོན་ལས་ཆུ་དུང་བཙུགས་ནི་གི་ལཱ་ཚུ་ཡང་འཕྲལ་མགྱོགས་ར་མཇུག་བསྡུ་ཚུགས་ནི་ཨིན་མས། ཏེ་ཆུ་མཛོད་དེ་ཡང་དངུལ་ཀྲམ་250,000ཟད་འགྲོ་བཏང་སྟེ་རྐྱབ་ནུག། དར་དཀར་ན་ལས་ཀྲིཤ་ན་ག་ལེ་གི་གནས་ཚུལ་འདི་ཆོས་སྐྱིད་དབང་ཕྱུག་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆུའི་རྐ་ཚུ་སྐམ་སྟེ་ར་འགྱོ་དོ་ཡོདཔ་ལས་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་དགོཔ་དེ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་དོང་ཚུ་བརྐོ་སྟེ་ཆར་ཆུ་ཚུ་སའི་འོག་ལུ་སིམ་བཅུག་ནི་དེ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ལུ་ད་རེས་ལས་འགུལ་འདི་གཡུས་ཚན་དག་པ་ཅིག་ནང་ལུ་མོ་བཏབ་འབད་དེ་ཡོད་མི་དང་བསྟུན་ཏེ་གྲུབ་འབྲས་ཡང་ལེགས་ཤོམ་ཐོན་ཏེ་ཡོད་ཟེར་བཤད་ཅི། ཏེ་ལོ་བརྒྱད་ཀྱི་ལས་འགུལ་དེ་ཡང་ཏཱ་ར་ཡ་ན་གཞི་ཚོགས་ཀྱི་རྫོང་ཁག་དགུ་ནང་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏཱ་ར་ཡ་ན་གཞི་ཚོགས་ཀྱི་ལས་འགུལ་འདི་འཕྲལ་ཁམས་ཅིག་ཁར་ཐིམ་ཕུག་ཚ་ལུ་ནང་ལུ་འགོ་བཙུགས་ཏེ་འདུག། ཏེ་འགོ་དཔོན་དང་གཡུས་ཁའི་མི་ཚུ་གིས་གྱེན་གུ་ལས་ཕར་དོང་ཚུ་བརྐོ་དོ་ཡོདཔ་ད་ཆར་ཆུ་འདི་ཨ་ནི་དོང་ཚུ་བརྒྱུད་དེ་སའི་འོག་ལུ་སིམ་བཅུག་དོ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་འདི་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ནི་གི་དོན་ལས་ལོ་དག་པ་ཅིག་འགོར་འོང་ཟེར་བཤད་ཅི། མི་ཚུ་དང་འཁྲིལཝ་ད་ཚ་ལུ་ནང་ལུ་མི་རློབས་ཡར་སེང་འགྱོ་མི་དང་གོང་འཕེལ་གྱི་ལས་སྣ་ཚུ་ལས་ཆུའི་རྐ་ཚུ་སྐམ་འགྱོ་ཡོདཔ་ལས་དེ་བཟུམ་གྱི་ཐབས་ལམ་བཏོན་མི་འདི་གིས་ཕན་ཐོགས་པའི་རེ་བ་ཡོདཔ་ཨིན་མས། རྡོ་གི་ཆུ་འདི་ང་བཅས་ནཱ་ཁ་ཐུག་འདུག་ཟེར། ཨ་ནི་གངས་ཀྱི་ཕར་ཁ་ཐུག་ནཱ་མར་ཨ་ནི་ཁ་ཐུག་འདུག་ཟེར། ཨ་ནི་ཁ་ཐུག་ལས་ཏེ་དེ་ལས་ད་ཆུ་འདི་མ་འོངས་པ་ནང་ལུ་ང་བཅས་ལུ་ཡུན་བརྟན་སྦེ་བཞག་ནི་གི་དོན་དག་ལུ་ཏེ་ཉམས་སྲུང་ཅིག་ག་དེ་སྦེ་འབད་ནི་ན་ཟེརཝ་ད་ཁོང་ཁ་ཐུག་ལས་ཏེ་པོ་ཇེཀཊ་ཅིག་ཨ་ནི་གི་པོ་ཇེཀཊ་ཅིག་ཡོད། ཏེ་ཨ་ནི་ནང་ལས་ད་ཆུ་གི་རྐ་དང་འདི་ཏེ་དོང་འདི་ཚུ་བརྐོ། ཏེ་ཨ་ནི་ནང་ལུ་ཆརཔ་གི་ཆུ་འདི་ཚུ་ཨ་ཙི་རེ་ཨ་ཙི་རེ་འཁྱིད། ཏེ་དེ་ལས་མ་འོངས་པ་ནང་ལས་ཨ་ནི་ཆུ་འདི་ཡར་མར་སྦེ་འཛག་ཅི་འཛག་ཅི་འགྱོ་ག་ལས་ཏེ་མར་རྒྱུན་དུ་རྒྱུན་དུ་འགྱོ་ག་ལས་ཆུ་འདི་ཨ་ཙི་ཙི་སྦོམ་སུ་སྦོམ་སུ་འགྱོ་འོང་ཟེར་ལགས། ཏེ་ད་ཧེ་མ་འབད་བ་ཅིན་ང་བཅས་ཀྱི་འཐུང་ཆུ་འདི་ཏེ་ཨིན་ནི་འདི་ཏེ་རྐ་འདི་ཧེ་མ་ཡང་འདི་ནང་ལས་ར་ཨིན་ཟེར་ཞུ་ནི། ཏེ་ཨིན་མི་གི་སྐབས་སུ་ལུ་ཧེ་མ་འབད་བ་ཅིན་ཏེ་གོམ་པ་ཡང་ཉུང་སུ་སྦེ་ཏེ་བཅུད་མི་འདི་ཉུང་སུ་ཅིག་ཨིན། ཏེ་ཆུ་གི་ཐོན་ཁུངས་འདི་འབད་བ་ཅིན་ཧེ་མ་མང་སུ་ཅིག་སྦེ་ཡོད་པས། འབད་ནི་འདི་གིས་ཏེ་དཀའ་ངལ་ག་ནི་ཡང་མེད་ཟེར་ཞུ་ནི། ཨིན་ས་ཅིག་ཏེ་འབད་རུང་ཡང་ཏེ་ད་རེས་ནངས་པ་གི་དུས་ལུ་ཞུ་བའི་སྒོ་ལས་ཏེ་ས་གནས་ནཱ་རྐྱངམ་ཅིག་མེན་མས། ག་ཏེ་ལུ་ཡང་ཏེ་ང་བཅས་ར་ཏེ་ཆུ་གི་སྐྱེ་ཆུ་གི་རིགས་འདི་ཏེ་ག་ར་སྐམ་འགྱོ་དོ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཐེམ་ཐེ་ཁ་ལས་ཕར་ཏེ་རྡོ་གི་འཕྲུལ་འཁོར་རེ་བཙུགས། ཐེམ་ཐེ་ཁ་ལས་ཕར་ཏེ་ག་རི་ལམ་རེ་བཏོན། ཏེ་ཨ་ནི་བཟུམ་སྦེ་འབད་བའི་སྒོ་ལས་ག་ཏེ་གུ་ཏེ་གི་ཏེ་ཆུ་འདི་ཚུ་ག་ར་སྐམ་འགྱོ་དོ་ཟེར་ཞུ་ནི་ལགས། ཏེ་གནམ་བྱཱར་གྱི་ཆུ་འདི་མ་བཏུབ་བཏུབ་སྦེ་ནི་ནང་ལུ་བསགས་བཞག་ཚུགས་པ་ཅིན་ཏེ་དགུན་ལས་ཕར་ང་བཅས་ལུ་དཀའ་ངལ་མི་འབྱུང་ནི་གི་ཐབས་ཤེས་སྦེ་ཏེ་དེ་ནང་ལས་ང་བཅས་ཏེ་ཧོ་ཀ་འདི་ཚུ་སྤེལ་ཏེ་གི་སྦེ་ཏེ་ཨ་ནི་བཟུམ་སྦེ་ཏེ་རྒྱབ་སྐྱོར་གནང་སྟེ་ཡོད་ཟེར་ཞུ་ནི། སི་པི་རིང་འདི་ ཞིབ་འཚོལ་འབད་བའི་གི་ཞིབ་བཤེར་འབད་ཚར་ཞིནམ་ལས་ཚུར་ད་རེས་ང་བཅས་ནཱ་ལུ་མི་དབང་རྒེད་འོག་ཚ་ལུ་ནང་གཡུས་ཁ་ལུ་ང་བཅས་ལཱ་སྡོང་བརྐོ་ནི་གི་ལཱ་འདི་ཚུ་གཞི་བཙུགས་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་སྡོང་བརྐོ་དགོ་པའི་གི་གནད་དོན་ངོ་མ་ར་ཧེ་མ་ང་བཅས་ཞིབ་འཚོལ་ལྟ་རྟོག་སྦེ་ཆུ་འཛུལ་ས་གི་ས་གོ་འདི་ངོས་འཛིན་འབད་ཞིནམ་ལས་ཚུར་ཏེ་ང་བཅས་ནཱ་ལུ་སྡོང་བརྐོ་ནི་གི་ལཱ་འདི་ཚུ་གཞི་བཙུགས་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཅིག་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཟེར་ཁེ་ཕན་འབྱུང་ཟེར་བའི་གི་ད་གནམ་མེད་ས་མེད་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་མར་ང་བཅས་ཁྱིམ་ཚང་རྒྱལ་ཁབ་རྒྱ་གར་ནང་ལུ་འབད་བ་ཅིན་སི་ཀིམ་ནང་ལུ་ཚུ་ད་ནེ་པཱལ་འབད་བ་ཅིན་དྷ་ར་བི་ཀཱས་ཀྱི་ནང་ལུ་གནམ་མེད་ས་མེད་ཀྱི་ཨ་ནི་བཟུམ་གྱི་ལས་རིམ་གྱིས་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་འདུག། དེ་བཟུམ་གྱི་ལས་འགུལ་ཚུ་སྤ་རོ་དང་ཆུ་ཁ་གསར་སྤང་དང་བསམ་རྩེ་གཞལམ་སྒང་དང་དར་དཀར་ན་རྩི་རང་དང་ཧཱ་དེ་ལས་ཐིམ་ཕུག་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་འོག་ལུ་ཡོད་པའི་ཆུའི་རྐ་འཛིན་སྐྱོང་ལས་ཚན་དང་འཁྲིལཝ་ད་ད་རེས་རྒྱལ་ཁབ་ནང་ལག་ལེན་འཐབ་པའི་བསྒང་ཡོད་མི་ཆུའི་རྐ་7000ལྷགཔ་ཅིག་ཡོདཔ་ཨིན་མས། དེ་ལས་ཆུའི་རྐ་2000མ་ལངམ་ཅིག་སྐམ་དོ་ཡོདཔ་མ་ཚད་རྐ་70དེ་ཅིག་སྐམ་སྟེ་ཡོདཔ་ཨིན་མས། ལས་འགུལ་འདི་གི་དོན་ལུ་རྒྱབ་སྐྱོར་དེ་ཡང་འཇར་མ་ནི་གི་མཐའ་འཁོར་ལྷན་ཁག་དང་རང་བཞིན་མཐའ་འཁོར་སྲུང་སྐྱོབ་དེ་ལས་རྒྱལ་སྤྱིའི་གནམ་གཤིས་འགྱུར་བའི་ཐབས་ལམ་དང་འཛམ་གླིང་རི་དྭགས་མ་དངུལ་གྱིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བུམ་ཐང་ཨོ་ར་ལུ་རྒྱལ་ཁབ་ནང་ལུ་མཆོད་རྟེན་རིང་ཤོས་ཅིག་དང་སྦོམ་ཤོས་ཅིག་ཨིན་མི་རྣམ་རྒྱལ་མཆོད་རྟེན་ཅིག་བཞེངས་པའི་བསྒང་ཡོད་མི་དེ་ད་རེས་འབདཝ་ད་ལོ་9ལང་དོ་ཡོདཔ་ཨིན་མས། ཏེ་ད་རེས་མཆོད་རྟེན་དེའི་ཕྱིའི་བཟོ་བཀོད་ཚུ་བཞེངས་ཚར་ནི་གུ་ལྷོད་དེ་ཡོདཔ་ཨིན་མས། ད་རེས་གཡུས་ཁའི་མི་ཚུ་སོ་ནམ་གྱི་ལཱ་ཚུ་ལས་བརྟེན་བཅར་མ་ཚུགས་པར་ཡོདཔ་ལས་ས་གནས་ཏ་ལི་ཐང་ལུ་མཆོད་རྟེན་བཞེངས་འཕྲོ་ཡོད་མི་དེ་མཚམས་འཇོག་འབད་དེ་བཞག་ནུག། ཏེ་མཆོད་རྟེན་དེ་ཡང་མཐོ་ཚད་ཕིཊ་138དང་རྒྱ་ཚད་ཕིཊ་75འོང་ནི་ཨིནམ་ད་མཆོད་རྟེན་དེ་ཡང་ས་གཞི་ཌེ་སི་མཱལ་70ལྷགཔ་ཅིག་ནང་བཞེངས་པའི་བསྒང་ར་འདུག། མཆོད་རྟེན་དེ་བཞེངས་ནིའི་དོན་ལས་ས་ཆ་དེ་ཡང་ཨུ་ར་གཡུས་ཁའི་མི་དག་པ་ཅིག་གིས་ཞལ་འདེབས་སྦེ་ཕུལ་ཡོདཔ་ཨིན་མས། ཨུ་ར་རྒཔོ་གིས་སླབ་མི་ནང་མི་ཚུ་གིས་མཆོད་རྟེན་བཞེངས་ནིའི་དོན་ལས་ལོ་གཅིག་ནང་དུས་ཚོད་ཟླཝ་4དེ་ཅིག་ལས་བརྒལ་མི་ཐོབ་པས་ཟེར་བཤད་ཅི། ཏེ་མཆོད་རྟེན་དེ་ཡང་ཨུ་ར་རྒེད་འོག་གི་གཡུས་ཚན་ཁག་བཞི་གིས་འགོ་འདྲེན་ཐོག་བཞེངས་དོ་ཡོདཔ་ལས་ལས་མི་གི་རྒྱབ་སྐྱོར་ཚུ་ག་ར་ཁོང་ཆ་ཁྱབ་ཀྱིས་ར་འབད་དོ་ཡོདཔ་ཨིན་མས། ཨིན་རུང་ཁོང་ཆ་ཁྱབ་སོ་ནམ་གྱི་ལཱ་དང་གཞན་མི་བཟོ་སྐྲུན་གྱི་ལཱ་ཚུ་འབད་དོ་ཡོདཔ་ལས་མཆོད་རྟེན་བཞེངས་ནི་གི་ལཱ་ཤུལ་དེ་དུས་ཅི་ར་བཏོན་མ་ཚུགས་པར་འདུག། མཆོད་རྟེན་ནང་ལུ་ལཱ་འབད་བའི་སྐབས་ལུ་ཏེ་མང་ཆེ་ཤོས་ཅིག་རྩི་ས་ལག་ལེན་འཐབ་དགོཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ང་བཅས་ཀྱིས་ལོ་གཅིག་ནང་ལུ་ཏེ་མང་ཆེ་ཤོས་ཏེ་ཟླཝ་4དེ་ཅིག་རྐྱངམ་ཅིག་ལཱ་འབད་ནི་གི་གོ་སྐབས་འདུག་ལགས། ཏེ་ལཱ་འབད་ནི་གི་དུས་ཡུན་འདི་ཐུང་སྟེ་ལཱ་འབད་མི་གི་མི་སེར་ཚུ་ཡང་ཏེ་ཁོང་ར་གི་ལཱ་གཞན་ཚུ་འབད་དགོཔ་ལས་བརྟེན་ཏེ་གིས་སྦེ་ཏེ་ལཱ་བགོ་བཀྲམ་སྦེ་ཏེ་བགོ་བཤའ་རྐྱབ་སྟེ་འོང་དགོཔ་ད་ལུ་ཏེ་དེ་ནང་ལུ་དུས་གཏན་རྐྱང་དེ་ནང་ལུ་ང་བཅས་ཀྱིས་ལཱ་ཤུལ་བཏོན་སྦེ་འབད་མ་ཚུགས། ད་རུང་ཁོ་གིས་སླབ་མི་ནང་མཆོད་རྟེན་གྱི་ཕྱིའི་བཟོ་བཀོད་བཞེངས་ནི་གི་ལཱ་དེ་བརྒྱ་ཆ་95དེ་ཅིག་མཇུག་བསྡུ་སྟེ་ཡོདཔ་ལས་ད་རེས་འབད་དགོཔ་ཟེར་རུང་ཆོས་འཁོར་འཁོར་ལོ་བཙུགས་ནི་དང་གསེར་ཏོག་བཀལ་ནི་གི་ལཱ་དེ་ར་ཨིན་ཟེར་བཤད་ཅི། ཨིན་རུང་མཆོད་རྟེན་གྱི་ནང་གཟུངས་བཙུགས་ནི་གི་ཐད་ཁར་རྡོ་རྗེ་གྲོ་ལོད་ཀྱི་སྨན་སྐུ་དང་ཚ་ས་དེ་ལས་གཞན་མི་ནང་རྟེན་ཚུ་བརྩིས་ཏེ་ནང་གཟུངས་བཙུགས་ནི་གི་ལཱ་ཚུ་འབད་མ་ཚར་བར་འདུག། ཏེ་ཧེ་མ་ཁོང་མཆོད་རྟེན་འགོ་བཙུགསཔ་ད་ཡང་ཏེ་ང་བཅས་ར་གི་གཡུས་ཁ་གི་མི་སེར་ཚུ་གི་ཁ་ཐུག་ལས་ཏེ་ཁས་བླངས་བཟུམ་ཅིག་སྦེ་ཏེ་ཁོང་ར་གི་ཁ་ཐུག་ལས་ཏེ་དེ་སྦེ་བསྟུན་གྲོས་དང་ཏེ་ཞུ་མཐུན་དེ་སྦེ་བྱུང་བྱུངམ་ཨིན་མས་ལགས། ཏེ་ད་འབད་ཚུགས་པ་ཅིན་ཏེ་ལཱ་འདི་མགྱོགས་པ་མཇུག་བསྡུ་ནི་གི་དོན་ལས་ཨིན་པ་ཅིན་ཐད་ཀར་ཏེ་ལཱ་འབད་མི་མི་ར་སོ་སོ་སྦེ་ཏེ་ལས་འགུལ་ཅིག་བཟུམ་སྦེ་ཏེ་ལཱ་འབད་མི་ར་སོ་སོ་སྦེ་བཙུགས་ཏེ་གཏན་རྐྱང་ཏེ་ང་བཅས་ར་གི་ཉིན་ལྟར་བཞིན་དུ་ལཱ་འབད་མི་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ལཱ་མགྱོགས་པ་འགྱོ་ནི་གི་ཁེ་ཕན་ལུ་འདི་ཏེ་གནམ་མེད་ས་མེད་ཁྱད་པར་སྦོམ་འབྱུང་ནི་མས་ཟེར། ད་རེས་རྡོ་རྗེ་གྲོ་ལོད་ཀྱི་སྐུ་འདྲ་70000ནང་གཟུངས་སྦེ་བཙུགས་ཚར་ཏེ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་དེ་ཡང་ཞལ་འདེབས་ཕུལ་མི་ཚུ་གིས་འབད་ནུག། ད་རུང་རྡོ་རྗེ་གྲོ་ལོད་ཀྱི་སྐུ་འདྲ་30000བཞེངས་ནི་ཡོདཔ་ལས་ཞལ་འདེབས་ཚུ་བསྡུ་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་ཚ་ས་འབུམ་གཅིག་ཡང་བཙུགས་ཚར་ཏེ་ཡོདཔ་མ་ཚད་ད་རུང་འབུམ་གཅིག་བཙུགས་ནི་སྦེ་ཡོདཔ་ཨིན་མས། ཨིན་རུང་ད་རེས་ཚ་ས་བཏབ་ནི་གི་ལཱ་ཚུ་འགོ་ར་མ་བཙུགས་པར་ཡོདཔ་ཨིན་མས། རྒཔོ་དེ་གིས་སླབ་མི་ནང་མ་དངུལ་གྱི་རྒྱབ་སྐྱོར་ཚུ་ཡང་འབྲུག་མི་ཕྱི་རྒྱལ་ལུ་སྡོད་མི་དང་རྒྱལ་ཁབ་ནང་འཁོད་ཀྱི་མི་ཚུ་བརྩིས་ཏེ་ཕྱི་རྒྱལ་གྱི་པྲོ་གརམ་ལས་སྡེ་ཚུ་ལས་བསྡུ་བའི་བསྒང་ར་ཡོད་ཟེར་བཤད་ཅི། ད་རུང་ཨུ་ར་རྒཔོ་དང་འཁྲིལཝ་ད་ལས་འགུལ་དེ་གི་དོན་ལས་མི་དབང་མངའ་བདག་རིན་པོ་ཆེ་གིས་དངུལ་ཀྲམ་ས་ཡ་7གནང་སྟེ་ཡོདཔ་ཨིན་མས། ཏེ་མཆོད་རྟེན་བཞེངས་ནི་གི་ལཱ་ཚུ་ས་གནས་དེ་ནང་གཡག་ཆུ་ཟེར་མི་དུས་སྟོན་དེ་སྤྱི་ཟླ་ལྔ་པའི་ནང་མཇུག་བསྡུ་བའི་ཤུལ་མ་ལོག་འགོ་བཙུགས་ནི་གི་ལས་རིམ་འདུག། མཆོད་རྟེན་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་60བཞེས་པའི་དགུ་སྟོན་ལུ་སྦེ་སྤྱི་ལོ་2015ལས་བཞེངས་ནི་འགོ་བཙུགས་ནུག། དེ་མ་ཚད་བླམ་ལེ་ཤ་ཅིག་གིས་ར་ཨུ་ར་གི་གཡུས་མཇུག་ལུ་མཆོད་རྟེན་ཅིག་བཞེངས་པ་ཅིན་གཡུས་ཚན་འདི་ནང་དགའ་སྐྱིད་དང་ཞི་བདེ་འབྱུང་ཟེར་ཡང་སླབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་རྩེ་ཁྲོམ་གྱི་ས་གོ་ནང་ལུ་འབྲུག་མི་ཕར་ཚུར་སྐྱེལ་ནི་གི་ཞབས་ཏོག་ཚུ་རྒྱ་གར་གྱི་གླ་འཁོར་བཏང་མི་ཚུ་གིས་བྱིན་དོ་ཡོདཔ་ལས་ཁྲོམ་འདི་ནང་འབྲུག་པའི་གླ་འཁོར་བཏང་མི་ཚུ་སེམས་དང་མ་ལྡནམ་འདུག། ཏེ་སྤྱི་ལོ་2019ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་དང་རྒྱལ་ཁབ་གཉིས་ཆ་ར་གི་གླ་འཁོར་བཏང་མི་ཚུ་གི་བར་ན་ལུ་ཞལ་འཛོམས་ཅིག་ཚོགས་པའི་སྐབས་ལུ་རྒྱ་གར་གྱི་གླ་འཁོར་བཏང་མི་ཚུ་གིས་མི་ཚུ་གླ་འཁོར་བཞག་ས་གི་ས་གོ་ནང་སྐྱེལ་ཆོགཔ་སྦེ་རྐྱངམ་ཅིག་མ་གཏོགས་ཕར་ཚུར་སྐྱེལ་མ་ཆོག་པའི་གི་གན་ཡིག་བཟོ་ནུག། ཏེ་ཨིན་རུང་འབྲུག་པའི་གླ་འཁོར་བཏང་མི་ཚུ་གིས་སླབ་མི་ནང་ལུ་ད་རེས་གན་ཡིག་འདི་ལུ་གནས་མི་ག་ཡང་མེདཔ་ལས་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོགཔ་མས་ཟེར་བཤད་ཅི། བསམ་རྩེ་ཁྲོམ་ཁར་འབྲུག་པའི་གླ་འཁོར་བཏང་མི་ཚུ་དང་འཁྲིལཝ་ད་ཁྲོམ་འདི་ནང་རྒྱ་གར་གྱི་གླ་འཁོར་བཏང་མི་ཚུ་འོང་སྟེ་མི་ཕར་ཚུར་སྐྱེལ་ནི་གི་ཚོང་ལཱ་འདི་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བའི་ཤུལ་མ་ཡར་སེང་སོང་སྟེ་ཡོད་ཟེར་ཨིན་མས། ད་རེས་རྒྱ་གར་གྱི་གླ་འཁོར་བཏང་མི་ཚུ་གིས་སྐྱེལ་འདྲེན་གྱི་ཞབས་ཏོག་འདི་གླ་དམའ་སུ་ཅིག་སྦེ་བྱིན་དོ་ཡོདཔ་ལས་འབྲུག་པའི་གླ་འཁོར་བཏང་མི་ཚུ་གི་ཚོང་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། ད་རེས་ནཱ་ཡོད་མི་གི་པར་ཀིང་ནང་ལུ་ཏེ་ཁོང་མར་ལས་ནཱ་འབག་ད་ཆི་སྦེ་ཏེ་ནཱ་ལས་ད་ཡར་ཨ་ནེམ་ཅིག་འབག་ད་ཆི་སྦེ་ཏེ་དེ་འབདཝ་ད་ད་ཁོང་གིས་ཏེ་ད་གནམ་མེད་ས་མེད་ཀྱི་ད་ནཱ་ལས་ཕར་ས་གོ་དེ་ལས་བརྒལ་ཏེ་སྦེ་ཏེ་ད་དམ་དུམ་ཟེརཝ་མས། དེ་ལས་ཏེ་ཡར་ཨ་ལི་པ་ཁ་ལོ་སུཀ་རི་ཏི་ལོ་གུ་རུང་བསྟི་ཨ་ནི་ཚུ་ལུ་ཕར་ཡང་ཏེ་ཆ་མཉམ་ད་ཁོང་གིས་སྦེ་ཁྱབ་སྟེ་སྦེ་ཏེ་ང་བཅས་ནཱ་ལུ་ཏེ་གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་ལགས། ང་བཅས་གླ་འཁོར་བཏང་སྡོད་མི་ཚུ་ལུ་ལགས། མ་པ་མར་ལས་མ་བཙུགས་ཟེར་ཞུ་ནི་མེད་ལགས། ད་ག་རི་ག་བཟུམ་ཨིན་རུང་ཨིན་མ་གི་ཨིན་རུང་ཨིན་ཡ་གི་ཨིན་རུང་ཨིན་ཡར་མར་འབད་རུང་མཐུན་ལམ་གྱི་ཐོག་ཁར་ར་སྡོད་དགོ་པས་ལགས། ད་ནཱ་ལས་མི་རེ་རེ་གཉིས་རེ་མི་ར་མིན་འདུག་ཟེར་སླབ་ད་ཏེ་མེད་ཟེར་སླབ་ད་ལུ་ད་རེ་རེ་གཉིས་གཉིས་ཐོན་མི་ཡང་ད་རོགས་ཀྱིས་ནཱ་ལོ་ཀོལ་ག་ཏེ་འགོ་སྟོད་ལས་ཕར་ནཱ་ཁྲོམ་ཁ་ལས་ཕར་ཁོང་འདི་ཚུ་གཟིགས། དེ་ལས་ག་ཏེ་ས་གོ་ང་བཅས་ནཱ་ཡོད་རེ་ཡོད་ཟེར་ཅིག་ནཱ་ལས་ཕར་རོགས་གཟིགས་པའི་སྒང་ལས་ཏེ་ང་བཅས་ལུ་ཐོ་སྦོམ་སྦེ་ར་ཕོག་ཡི་ཟེར་ཞུ་ནི་ལགས། ཏེ་མི་ཧེ་མི་མི་ཡང་ང་བཅས་ལུ་ད་ཨིན་ཌི་ཡན་པ་རའི་ཝེཊ་བེ་ཧི་ཀལ་འདི་ཚུ་གིས་ག་ར་ཁོང་འདི་ཚུ་གིས་འབག་འབདཝ་ད་ལུ་ཏེ་ང་བཅས་གླ་འཁོར་བཏང་མི་འདི་ཚུ་ཏེ་དྲོ་པ་ལས་ར་སི་རུ་སོང་ཟེར་ལ་ལུ་ཅིག་གིས་ཏེ་ལཱ་མ་འབད་བར་དེ་སྦེ་ར་ཁྱིམ་ནང་ལོག་འགྱོ་དགོཔ་དེ་ཡང་ཐོནམ་མས་ལགས། ཏེ་ཨ་ནི་ནང་ལུ་ཨ་ཙི་ཙི་ང་བཅས་ལུ་ཅེན་ཇེསི་ཅིག་འབད་ཚུགས་པ་ཅིན་ཏེ་ང་བཅས་ནཱ་གླ་འཁོར་བཏང་མི་འདི་ཚུ་ལུ་ལོ་ཀལ་རྐྱབ་མི་འདི་ཚུ་ལུ་ཨ་ཙི་ཕན་པ་ཅིག་འོང་ནི་མས་ཟེར་མནོ་ཡི་ལགས། ཏེ་གླ་འཁོར་བཏང་མི་ཚུ་སེམས་དང་མ་ལྡན་མི་ལུ་བརྟེན་ཁོང་ཆ་ཁྱབ་ཀྱིས་བསམ་རྩེ་གི་གླ་འཁོར་ཚོགས་པ་ལས་རྒྱབ་སྐྱོར་ལེན་ཏེ་གནད་དོན་འདི་གི་སྐོར་ལས་སྐྱེལ་འདྲེན་དབང་འཛིན་ལུ་ཡི་གུ་ཚར་ལེ་ཤ་ར་བཙུགས་ནུག། ད་ང་གིས་འབྲེལ་བ་ཡོད་མི་གི་ད་ང་བཅས་ཀྱི་ལམ་འགྲུལ་ཉེན་སྲུང་སྐྱེལ་འདྲེན་དབང་འཛིན་ཅིག་ཁར་ལག་ལེན་འབྲེལ་བ་འཐབ་ད་ཡི། དེ་འབདཝ་ད་དེ་འབདཝ་ད་ལུ་ཁོ་གིས་བྱ་རུང་ནི་གི་དབང་མཐིལ་ནང་མེད་ཟེར། བྱ་རུང་ནི་གི་མཐིལ་ནང་མེད། ང་བཅས་ཀྱིས་ནང་ན་མ་བཙུགས་ཐབས་ར་མེད། བཙུགས་དགོ་པས་ཟེར། ད་ཅི་འདི་ཨ་ནི་མེད་ཟེར་ཞུ་དོ་ལགས། ཏེ་བཙུགསཔ་ད་ལུ་ང་བཅས་མ་བཙུགས་བཙུགས་མི་ཆོག་ཟེར་རྩ་དང་པོ་ལས་ཞུ་ནི་མེད། ང་བཅས་བཙུགས་དགོ་ཟེར། ཏེ་ང་བཅས་ཕྱི་ཁར་འགྱོ་དགོ། ཁོང་ཡང་ནང་ན་འོང་དགོ་ཟེར། དེ་འབདཝ་ད་ལུ་ཁོ་ར་གིས་མར་ལས་འོངམ་ད་ལུ་ཏེ་ང་བཅས་ཀྱིས་ས་གོ་ཅིག་གནང་ནི་ཁག་ཆེ་ཟེར། ཏེ་གླ་འཁོར་ཚོགས་པ་གིས་མགྱོགས་པ་ར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་བསམ་རྩེ་རྫོང་ཁག་བདག་སྐྱོང་ལུ་ད་རུང་ཡི་གུ་བཙུགས་ནི་གི་ལཱ་བཀོད་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་འབྲེལ་ཡོད་ཡིག་ཚང་དང་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ལན་གསལ་ཐོབ་མ་ཚུགསཔ་ཨིན། ད་རེས་བསམ་རྩེ་ལུ་འབྲུག་པའི་གླ་འཁོར་བཏང་མི་ཚུ་གིས་ས་གནས་ནང་མི་ཚུ་ཕར་ཚུར་སྐྱེལ་བའི་སྐབས་དངུལ་ཀྲམ་100་རེ་ལེན་དོ་ཡོདཔ་ཨིན་མས། ཨིན་རུང་རྒྱ་གར་གྱི་གླ་འཁོར་བཏང་མི་ཚུ་གིས་དངུལ་ཀྲམ་20་དེ་ཅིག་ལས་བརྒལ་མི་ལེན་དོ་ཡོདཔ་ཨིན་མས། ད་རེས་བསམ་རྩེ་རྫོང་ཁག་ནང་གླ་འཁོར་200་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། ཕུན་ཚོགས་གླིང་ལུ་དོ་ཕབ་ལེན་འབད་ས་གི་ས་གོ་ནང་ལུ་ཚོང་འབྲེལ་འཐབ་མི་དང་དེ་ཡོདཔ་ཚུ་གིས་ཅ་ཆས་དེ་ཚུ་ཅ་དམ་བརྒྱུད་དེ་བཏང་ཚུགས་ཚུགས་དུས་ཚོད་ལེ་ཤ་འགོརཝ་མས་ཟེར་ཉམས་མྱོང་ཐོན་དོ་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆུའི་དཀའ་ཚེགས་སྐམ་སྟེ་ར་འགྱོ་དོ་ཡོདཔ་ལས་དཀའ་ངལ་དེ་སེལ་ནི་གི་དོན་ལུ་ཐབས་ལམ་ཚུ་བཏོན་དགོཔ་དེ་ཁག་ཆེཝ་སྦེ་ར་ཐོན་ཏེ་ཡོདཔ་ཨིན་མས། བསམ་རྩེ་ཁྲོམ་གྱི་ས་གོ་ནང་ལུ་འབྲུག་མི་ཕར་ཚུར་སྐྱེལ་ནི་གི་ཞབས་ཏོག་ཚུ་རྒྱ་གར་གྱི་གླ་འཁོར་བཏང་མི་ཚུ་གིས་བྱིན་དོ་ཡོདཔ་ལས་ཁྲོམ་འདི་ནང་འབྲུག་པའི་གླ་འཁོར་བཏང་མི་ཚུ་སེམས་དང་མ་ལྡནམ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཆརཔ་རེ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ལུང་ཕྱོགས་ཚུ་ནང་འབད་བ་ཅིན་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་སྐེམ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ མི་སྟོབས་དང་བདག་སྐྱོང་སྡེ་ཚན་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་དང་སྲོལ་འཛིན་ལྷན་ཁག་སྲོལ་འཛིན་ལས་ཁུངས་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱིས་གསལ་བསྒྲགས་འབད་མི་ནང་འབྲུག་རྒྱལ་རྫོང་གསར་བཞེངས་ལས་འགུལ་གྱི་ས་གོ་ནང་ལུ་ཡོད་པའི་དུ་ལྷག་ལུས་ཚུ་སྤྱི་ཟླ་ལྔ་པའི་སྤྱི་ཚེས་29གི་དྲོ་པ་ཆུ་ཚོད་10ལུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་སྤྱི་ཟླ་ལྔ་པའི་སྤྱི་ཚེས་4ལས་སྒོ་ཕྱེ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་གོང་ཚད་རིན་བསྡུར་གྱི་གནས་ཚུལ་ནང་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ལྷ་གྲུ་དང་གཅིག་ཁར་1763595ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་ཚེས་9ལས་15ཚུན་མཚམས་བྲག་ཐར་པ་གླིང་དགེ་འདུན་སློབ་གྲྭ་ནང་ལུ་ཞབས་དྲུང་སྐུ་མཆོད་དང་འབྲེལ་དགོན་སྡེ་དེ་ནང་གི་ནང་རྟེན་ཚུ་གི་གྲས་ལས་གུ་རུ་རིན་པོ་ཆེའི་མུ་ཏིག་གི་སྐུ་མཆོད་ཀྱིས་གཙོས་པའི་ནང་རྟེན་དག་པ་ཅིག་མི་མང་ལུ་མཇལ་ཁ་ཕུལ་དོ་ཡོདཔ་ལས་མཇལ་ཁ་ཞུ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77263496ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། རང་ཟླ་གསུམ་པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་དབུ་གཙོས་པའི་རྒྱལ་བློན་འབངས་རྣམས་འགལ་རྐྱེན་ཞི་ཐུགས་བདེ་འབྲུག་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསགས་གནང་ནི་དང་འབྲེལ་ཚེས་8ལས་10ཚུན་ཞབས་དྲུང་སྐུ་མཆོད་ཚེས་12ལས་14ཚུན་ཉིན་གྲངས་གསུམ་གྱི་རིང་བདེ་མཆོག་ཞི་བའི་སྦྱིན་སྲེག་གནང་ནི་དང་འབྲེལ་ཚེས་16ལུ་མགོན་པོའི་ཚོགས་འཁོར་དང་ལྷ་མོའི་འབག་མཆོད་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། རང་ཟླ་གསུམ་པའི་ཚེས་8ལས་10ཚུན་དགེ་སློང་བགྲེསཔ་ཚུ་གི་འགོ་འདྲེན་ཐོག་སྤ་རོ་འབྲུག་མཆོད་རྟེན་ལྷ་ཁང་ནང་ལུ་ཉིན་གྲངས་གསུམ་གྱི་རིང་ཞབས་དྲུང་སྐུ་མཆོད་གནང་སྲོལ་ཡོད་མི་དེ་བླམ་གནས་བརྟན་དབུ་བཞུགས་ཐོག་གནང་ནི་ཨིནམ་མ་ཚད་ཚེས་10ལུ་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་དང་བཅས་གྲོལ་གནང་ནི་ཨིནམ་ལས་དད་ཅན་རྣམས་ཀྱིས་གསོལཝ་དང་གསོལ་ཚོགས་དེ་ལས་གསོལ་ཇ་ཚུ་དྲང་འདོད་ཡོད་པ་ཅིན་17757460་གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི་དང་མི་མང་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་རྒྱུ་དངོས་གསལ་སྟོན་དེ་སྤྱི་ཟླ་འདི་གི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིན་མས། རྒྱུ་དངོས་ཚུ་སྤྱི་ཟླ་ལྔ་པའི་ནང་གསལ་སྟོན་འབད་བ་ཅིན་ཕྱིས་སོང་པའི་གི་གྲངས་སུ་བརྩི་ནི་དང་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་ཨིན་པ་ཅིན་རྒྱུ་དངོས་གསལ་སྟོན་མ་འབད་བའི་གི་གྲངས་སུ་ཚུད་འོང་ཟེར་མས། ཏེ་རྒྱུ་དངོས་གསལ་སྟོན་ལམ་ལུགས་དེ་ཡོངས་འབྲེལ་འཆར་སྒོ་www.acc.org.bt ནང་ལས་ཐོབ་ཚུགས་ཟེར་མས། གལ་སྲིད་གོང་ཚད་ཚེས་གྲངས་ཀྱི་ནང་འཁོད་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་38པའི་རྩ་ཚན་བཞི་པ་དང་ལྔ་པ་དེ་ལས་རྒྱུ་དངོས་གསལ་སྟོན་གྱི་ལམ་ལུགས་སྤྱི་ལོ་2022ཅན་མའི་དོན་ཚན་53པ་དང་54པ་དང་འཁྲིལ་ངོས་ལེན་འབད་ནི་ཟེར་མས། ཁ་གསལ་གྱི་དོན་ལུ་རྒྱུ་དངོས་གསལ་སྟོན་འཛིན་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2337423དང་གློག་འཕྲིན་ཁ་བྱང་admd@acc.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་གསལ་བསྒྲགས་འབད་མི་ནང་གེ་ལེག་སི་S23 S23 པླཱསི་དེ་ལས་S23 ཨལ་ཊ་ར་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་དོ་ཟེར་མས། འགྲུལ་འཕྲིན་འདི་བཟོ་རྣམ་འཇའ་ཆི་ཆི་ཡོདཔ་མ་ཚད་ལག་ལེན་འཐབ་པའི་གི་སྐབས་ལུ་སྟབས་བདེ་ཏོག་ཏོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་བཀྲ་ཤིས་འགྲུལ་འཕྲིན་དང་འབྲུག་བརྒྱུད་འཕྲིན་དེ་ལས་བཀྲ་ཤིས་ཨི་ལེག་ཊོ་ནིགསི་དང་གཞན་ངོས་འཛིན་ཅན་གྱི་སེམ་སུང་འགྲུལ་འཕྲིན་བཙོང་མི་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashielectronics.com ནང་ལུ་གཟིགས་གནང་ཟེར་མས། འབྲུག་གཞུང་དང་ཇ་པཱན་གཞུང་གི་མཐུན་འབྲེལ་འདི་སྤྱི་ལོ་1964ལས་འགོ་བཙུགས་ནུག། ཇ་པཱན་གཞུང་གི་གྲོགས་རམ་ལས་བརྟེན་ལྡུམ་ར་རིག་པའི་གི་ལས་འགུལ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་འདི་སྤྱན་འབུལ་ཞུཝ་ཨིན། ཆུ་ཤོག་ཁྱིམ་རྐྱབ་ཐངས་ཀྱི་གོ་རིམ་ལམ་སྟོན། གློག་བརྙན་འདི་འགོ་ཐོག་དང་པ་ཆུ་ཤོག་ཁྱིམ་རྐྱབ་མི་ཚུ་གི་དོན་ལུ་ལམ་སྟོན་བཟུམ་ཅིག་ཨིན། དེ་འབདཝ་ལས་ཤེས་མི་ཚུ་ལུ་དྲན་གསོ་བཟུམ་ཅིག་དང་མ་ཤེས་མི་ཚུ་ལུ་ལམ་སྟོན་བཟུམ་ཅིག་ཨིན། འགྱིབ་ཤོག་ཁྱིམ་བཟོ་ནི་གི་དོན་ལུ་ཅ་ཆས་སྤུས་ཚད་ཚུ་ཡང་མ་འདྲཝ་ལེ་ཤ་ཡོད། ཅ་ཆས་སྤུས་ཚད་ཚུ་ཡང་ཅ་ཆས་བཟོ་མི་གི་ཚོང་སྡེ་ཚུ་དང་འཁྲིལ་འགྱོཝ་ཨིན་མས། ཅ་ཆས་ཚུ་ཅོག་མ་ཐེབས་ལས་འགྱིབ་ཤོག་ཁྱིམ་བཟོ་ཐངས་འདི་ཡང་ག་ར་ནང་ཅོག་མི་ཐེབས། ཨིན་རུང་གཞི་རྩ་འདི་ར་ཤེས་པ་ཅིན་འགྱུར་བཅོས་ཨ་ཙི་རེ་འབད་དེ་འགྱིབ་ཤོག་ཁྱིམ་ཚུ་བཟོ་ཚུགས། དེ་འབདཝ་ལས་ནཱ་བུ་གི་མཉམ་འབྲེལ་དང་གོ་བ་ལེན་ཚུགས་ནི་ཚུ་ག་ནི་བ་ཁག་ཆེཝ་ཨིན། ཆུ་ཤོག་ཁྱིམ་རྐྱབ་ད་རིམ་པ་ཚུ་ཡང་། གོ་རིམ་དང་པ་ས་ཚད་བཀལ་ཐངས། གོ་རིམ་གཉིས་པ་ལྕགས་ཕུར་བཙུགས་ཐངས། གོ་རིམ་གསུམ་པ་ཟུར་ལྕགས་བཙུགས་ཐངས། གོ་རིམ་བཞི་པ་ཆུ་ཤོག་བཀབ་ཐངས། གོ་རིམ་དང་པ་ས་ཚད་བཀལ་ཐངས། ས་ཞིང་གི་གནས་སྟངས། ཆུ་ཤོག་གི་ཁྱིམ་བཟོ་ནི་གི་དོན་ལུ་ས་ཞིང་ལེགས་ཤོམ་གདམ་ཁ་རྐྱབ་དགོཔ་ཁག་ཆེ། ས་ཞིང་འདི་ཐང་སྦེ་དགོ། ས་ཞིང་འདི་ནང་ཆུ་འཁྱིལ་མ་སྡོད་པར་ཆུ་འཐོན་འགྱོ་སའི་ལམ་དགོ། ཉིམ་ལེགས་ཤོམ་ཕོག་སའི་ས་ཞིང་ཚུ་གདམ་ཁ་རྐྱབ་དགོ། དེ་གི་ཤུལ་ལས་ས་ཞིང་གི་སྦོམ་ཆུང་ཚུ་བལྟ་དགོཔ་ཁག་ཆེ། ཆུ་ཤོག་ཁྱིམ་གྱི་རྒྱ་ཚད་ཚུ་ཡང་མང་ཤོས་ཅིག་ནང་མི་ཊར་5་སྦེ་འོངམ་ཨིན། ཆུ་ཤོག་ཁྱིམ་གྱི་རིང་ཚད་འདི་ཡང་མི་ཊར་10་ཐམ་ཡང་ན་མི་ཊར་20་སྦེ་འོངམ་ཨིན། གུག་ཚད་ཌིག་རི་90་བཀལ་ཐངས། དང་པ་ར་ཟུར་ཀཝ་གུག་ཚད་ཌིག་རི་90་དེམ་ཅིག་ནང་ལུ་བཀལ་དགོཔ་འདི་ཁག་ཆེ། གུག་ཚད་ཌིག་རི་90་འདི་ཡང་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན། ཐགཔ་རིང་ཐུང་མི་ཊར་3་4 དང་5 ཟུར་གསུམ་ནང་འཐེན་པ་ཅིན་ཀཝ་གི་གུག་ཚད་ཌིག་རི་90་ཚད་གཞི་ནང་ཀྲིག་ཀྲི་སྦེ་འོངམ་ཨིན། རྩེ་ར་མཚམས་ཐིག་ལས་གུག་ཚད་ཌིག་རི་90་བཟོ་ཐངས། ད་ནཱ་ལས་མར་ཆུ་ཤོག་ཁྱིམ་རྐྱབ་ནི་ལཱ་ཚུ་འགོ་བཙུགས་གེ། རྩེ་ར་མཚམས་ཐིག་གི་རིང་ཐུང་འདི་ཡང་ཆུ་ཤོག་གི་རིང་ཐུང་དང་བསྟུན་མི་ཊར་10་ཐམ་ཡང་ན་མི་ཊར་20་སྦེ་བཞག་ཞིནམ་ལས་ཟུར་གཉིས་ནང་ཚད་བཀལ་བཞག་དགོ། ཟུར་གཉིས་ནང་ཁཝ་བརྡབ་ཞིནམ་ལས་དེའི་ཐོག་ཁར་ཐགཔ་བཀྲིང་སྟེ་མཚམས་ཐིག་བཟོ་དགོ། མཚམས་ཐིག་འདི་མཚམས་ཐིག་དང་པ་སྦེ་ལག་ལེན་འཐབ་ནི་ཨིན། རྩེ་ར་མཚམས་ཐིག་དང་པ་ལག་ལེན་འཐབ་སྟེ་མི་ཊར་3་4 དང་5་འབད་མི་ཟུར་གསུམ་བཟོ་དགོ། ཟུར་གསུམ་ནང་ཁཝ་བརྡབ་ཞིནམ་ལས་ཚད་བཀལ་བཞག་དགོ། ཟུར་གསུམ་དེ་སྦེ་བཟོ་བ་ཅིན་ཆུ་ཤོག་ཁྱིམ་གྱི་ཟུར་གཅིག་ནང་གུག་ཚད་ཌིག་རི་90་ཀྲིག་ཀྲི་སྦེ་ཐོནམ་ཨིན། དེ་བཟུམ་སྦེ་ར་ཆུ་ཤོག་ཁྱིམ་གྱི་ཟུར་སོ་སོ་གསུམ་ནང་ལུ་ཡང་ཅོག་འཐདཔ་སྦེ་ཟུར་གསུམ་མ་ཚུ་བཟོ་སྦེ་གུག་ཚད་ཌིག་རི་90་བཟོ་དགོ། གྲུ་བཞི་དཀྱིལ་རིང་བཟོ་ཐངས། ཕྱོགས་བཞི་ནང་ལུ་ཐགཔ་འཐེན་ཚརཝ་ད་གྲུ་བཞི་དཀྱིལ་རིང་སྦེ་ཐོནམ་ཨིན། ག་དེམ་ཅིག་སྦེ་ཟུར་ཀཝ་གཉིས་ཀྱི་ཚད་ཤིང་འདི་མི་ཊར་5་འབད་བ་ཅིན་ཟུར་ཀཝ་གཉིས་ཐིབ་ནི་འདི་འཇམ་ཏོང་ཏོ་སྦེ་ཐིབ་ཚུགསཔ་ཨིན། དེ་འབདཝ་ད་ཟུར་ཀཝ་གཉིས་ཀྱི་བར་ན་ཚད་འདི་མི་ཊར་5་ལས་བརྒལ་སོང་པ་ཅིན་ཟུར་ཀཝ་གཉིས་ཐིབ་མི་ཚུགས་ནི་ཨིན། ཟུར་ཀཝ་ལྷོང་ཐངས། གྲུ་བཞི་དཀྱིལ་རིང་འདི་བཟོ་ཚར་ཞིནམ་ལས་ཟུར་ཀཝ་ཚུ་ལྷོང་དགོཔཔ་ཨིན། དེ་ལས་ལྕང་མགར་ཚུ་ལག་ལེན་འཐབ་སྟེ་མཚམས་ཐིག་བདའ་སྟེ་དོང་བརྐོ་ནི་འགོ་བཙུགས་དགོ། དོང་ཚུ་བརྐོ་བའི་སྐབས་ལུ་མཚམས་ཐིག་བདའ་སྟེ་ཕྲང་སྦེ་བརྐོ་དགོཔ་ཁག་ཆེ། དེ་ཡང་ལྕགས་ཀྱི་ཀཝ་འདི་མི་ཊར་ཕྱེད་དེམ་ཅིག་ས་ནང་བཙུགས་དགོཔ་ལས་དོང་བརྐོཝ་ད་ལུ་དོང་གི་གཏིང་ཚད་དེ་ཡང་མི་ཊར་ཕྱེད་དེམ་ཅིག་བརྐོ་དགོཔ་ཨིན། དེ་ལས་ཀཝ་བཙུགས་ནི་གི་དོང་ཚུ་གི་བར་ན་ས་སྟོང་འདི་ཡང་མི་ཊར་ཕྱེད་དེམ་ཅིག་བཞག་དགོ། ཆུ་ཤོག་ཁྱིམ་འདི་རྒྱ་ཚད་མི་ཊར་5་དང་རིང་ཚད་མི་ཊར་10་འབད་མི་ཨིན་པ་ཅིན་ཟུར་ཀཝ་བསྡོམས་ཀྱིས་21་དགོཔ་ཨིན། དེ་ལས་ཆུ་ཤོག་ཁྱིམ་འདི་རྒྱ་ཚད་མི་ཊར་5་དང་རིང་ཚད་མི་ཊར་20་འབད་མི་ཨིན་པ་ཅིན་ཟུར་ཀཝ་བསྡོམས་41་དགོཔ་ཨིན། གོ་རིམ་གཉིས་པ་ལྕགས་ཕུར་བཙུགས་ཐངས། དོང་ཚུ་ག་ར་ནང་ཟུར་ཀཝ་ཚུ་བཙུགས་ནི་འགོ་བཙུགས་དགོ། ཟུར་ཀཝ་ཚུ་དོང་ནང་བཙུགསཔ་ད་ཟུར་ཀཝ་གི་གཏིང་ཚད་འདི་ཤོང་མཉམ་སྦེ་ག་ར་ནང་ཅོག་འཐདཔ་སྦེ་དོང་ནང་བཙུགས་དགོ། ཟུར་ཀཝ་ག་ར་ནང་གཤམ་ལས་ཚད་འཇལ་ཞིནམ་ལས་མི་ཊར་ཕྱེད་ནང་རྟགས་བཀོད་དགོཔ་ཨིན། ཟུར་ཀཝ་ཐིབ་ཐངས། དོང་ནང་བཙུགསཔ་ད་ཀཝ་ཚུ་ག་ར་ཤོང་མཉམ་སྦེ་གཏིང་ཚད་ཅོག་འཐདཔ་སྦེ་ས་ནང་ལུ་བཙུགས་དགོཔ་ཁག་ཆེ། ལྕགས་ཀཝ་ཚུ་དོང་ནང་བཙུགས་ཚར་ཞིནམ་ལས་དོང་ཚུ་ལེགས་ཤོམ་སྦེ་བསུབ་ནི་གི་དོན་ལུ་ལྕགས་ངར་ཚུ་ལག་ལེན་འཐབ་སྟེ་ས་གིས་སྦེ་བསུབ་དགོ། དེ་ལས་ཟུར་ཀཝ་ཚུ་ག་ར་བརྡབ་ཚར་ཞིནམ་ལས་ཟུར་ཀཝ་ཕྱོགས་གཉིས་ནང་ལས་ཡོད་མི་ཚུ་ལྕགས་ཀྱི་མཐུད་ཟམ་ཚུ་ལག་ལེན་འཐབ་སྟེ་མཐུད་དགོཔ་ཁག་ཆེ། སྟེང་ཀཝ་རིམ་ཐིབ་ཐངས། ད་ལྟོ་ནཱ་གིས་གཟིགས་མི་འདི་སྟེང་ཀཝ་རིམ་འདི་ཨིན། སྟེང་ཀཝ་རིམ་ཚུ་ཁྱིམ་ཐོག་གུ་མ་བཀལ་བའི་ཧེ་མ་ཐིབ་དགོཔ་ཁག་ཆེ། ཀཝ་ཐིབ་ནི་གི་དོན་ལུ་གཅུ་གཟེར་ཚུ་ལག་ལེན་འཐབ་དགོ། གཅུ་གཟེར་བཙུགས་སའི་དོང་མེད་པ་ཅིན་པེལ་ཊི་ཚུ་ལག་ལེན་འཐབ་སྟེ་དོང་ཚུ་སྤེལ་དགོཔ་ཁག་ཆེ། ཀཝ་གི་མགུ་དང་མཇུག་གཉིས་ནང་ལུ་འགྱིབ་ཀྱི་ཁ་ཏོག་ཚུ་སྤུབ་དགོཔ་ཁག་ཆེ། དེ་སྦེ་འགྱིབ་ཀྱི་ཁ་ཏོག་ཚུ་མེད་པ་ཅིན་ཆུ་ཤོག་ཡང་ལག་ལེན་འཐབ་ཆོག། ཀཝ་མགུ་ཚུ་གི་བར་ན་ཡང་ཟུར་ཀཝ་བཟུམ་སྦེ་ར་ཚད་གཞི་འདི་མི་ཊར་ཕྱེད་བཞག་དགོཔ་ཨིན། མི་དག་པ་ཅིག་གིས་ཀཝ་ཚུ་ལྷོང་ཞིནམ་ལས་བཤེད་བཞག་དགོཔ་ཨིན། ཀཝ་ཚུ་ཁྱིམ་ཐོག་གུ་བཀལ་ཞིནམ་ལས་མགུ་བར་ན་དང་མཇུག་ལས་མི་རེ་རེ་དེད་ཞིནམ་ལས་བཤེད་བཞག་དགོཔ་ཨིན། འདི་ལྟབ་ཁབ་ཨིན། དང་པ་ར་ལྟབ་ཁབ་འདི་རིང་ཀཝ་གི་འོག་ལས་བཙུགས་ཏེ་ཐོག་ཁར་བཏོན་དགོ། དེ་གི་ཤུལ་ལས་རིང་ཀཝ་གི་ལྕགས་འདི་ཟུར་ཀཝ་གི་ལྕགས་ཐིག་ཟམ་གུ་ལུ་ཀྲིག་ཀྲི་སྦེ་བཀལ་དགོ། ལྟབ་ཁབ་ལག་ལེན་འཐབ་སྟེ་ཟུར་ཀཝ་འདི་རིང་ཀཝ་གུ་སྒྲིང་སྒྲི་སྦེ་བསྡམས་བཞག་དགོ། རིང་ཀཝ་འདི་ཟུར་ཀཝ་གུ་ལུ་བཀལ་བཞག་མི་རྟགས་དང་འཁྲིལ་ཏེ་ཕྲང་སྟེ་བཞག་དགོཔ་ཁག་ཆེ། ལྟབ་ཁབ་ཚུ་བཏབ་ཚར་ཞིནམ་ལས་ཟུར་ཀཝ་ཚུ་ཕྲང་སྟེ་ཡོདཔ་མེདཔ་བལྟ་དགོཔ་ཁག་ཆེ། ག་དེམ་ཅིག་སྦེ་རིང་ཀཝ་འདི་ཐུང་སོཔ་འདྲཝ་ཅིག་འབད་བ་ཅིན་རིང་ཀཝ་གུ་ལྕགས་ཀྱི་ཐིག་ཟམ་ཚུ་ལག་ལེན་འཐབ་སྟེ་རིམ་བཟོ་བཏུབ་ཨིན། ཟུང་ཀཝ་ལེབ་ཏེ་ཏེ་བཙུགས་ཐངས། ཟུང་ཀཝ་ལེབ་ཏེ་ཏེ་འདི་ཕྱོགས་གཅིག་གི་ནང་ལུ་ཐོག་དང་འོག་སྦེ་གཉིས་བཙུགས་དགོཔ་ཨིན། འདི་ཟུང་ཀཝ་ལེབ་ཏེ་ཏེ་བཅའ་ནི་གི་ལྟབ་ཁབ་ཨིན། ལྟབ་ཁབ་འདི་ལག་ལེན་འཐབ་ཞིནམ་ལས་ཟུང་ཀཝ་ལེབ་ཏེ་ཏེ་འདི་ཟུར་ཀཝ་ནང་ལུ་བཅའ་དགོཔ་ཨིན། ཐོག་ གི་ཟུང་ཀཝ་ལེབ་ཏེ་ཏེ་འདི་ཚད་གཞི་ས་ལས་མི་ཊར་0.2དེམ་ཅིག་ནང་བསྡམ་ནི་དང་འོག་གི་ཟུང་ཀཝ་ལེབ་ཏེ་ཏེ་འདི་ས་ལས་ཚད་གཞི་སེན་ཊི་མི་ཊར་20དེམ་ཅིག་ནང་བསྡམ་དགོཔ་ཨིན། རིང་ཀཝ་བཟུམ་སྦེ་ར་ཟུང་ཀཝ་ལེབ་ཏེ་ཏེ་འདི་ཡང་ཟུར་ཀཝ་གུ་མི་ཊར་ཕྱེད་ཀྱི་ནང་བསྡམ་དགོཔ་ཨིན། འདི་ཟུང་ཀཝ་ལེབ་ཏེ་ཏེ་ཚུ་བཟོ་ནི་གི་ལྕགས་ཀྱུ་ཨིན། ཟུང་ཀཝ་ལེབ་ཏེ་ཏེ་འདི་ལྕགས་ཀྱུ་གཉིས་ཀྱི་བར་ན་བཙུགས་ཞིནམ་ལས་ཟུར་ཀཝ་ནང་ལེགས་ཤོམ་སྦེ་བསྡམ་དགོཔ་ཨིན། ལྕགས་ཀྱུ་གིས་ཟུར་ཀཝ་ལེབ་ཏེ་ཏེ་འདི་ཟུང་ཀཝ་ནང་བསྡམ་ནི་གི་དོན་ལུ་རྒྱབ་ལས་གཟེར་ཚུ་ཡང་བརྡབ་དགོཔ་ཁག་ཆེ། ཟུང་ཀཝ་ལེབ་ཏེ་ཏེ་ཕྲང་མི་ཕྲང་བལྟ་ནི། ཟུང་ཀཝ་ལེབ་ཏེ་ཏེ་འདི་ཕྲང་ཏོག་ཏོ་སྦེ་བཞག་དགོ་མི་འདི་ཡང་ཆུ་ཤོག་ཁྱིམ་རྐྱབ་ད་ཚད་དང་རན་ཏོག་ཏོ་སྦེ་རྐྱབ་ཚུགསཔ་མ་ཚད་རྐྱབ་ཚརཝ་ད་འཇའ་ཆི་ཆི་སྦེ་མཐོང་ནི་གི་དོན་ལུ་ཨིན། ག་དེམ་ཅིག་སྦེ་ཟུང་ཀཝ་ལེབ་ཏེ་ཏེ་འདི་མ་ཕྲངམ་འདྲཝ་ཅིག་འབད་བ་ཅིན་སྙོམས་བཟོ་ལག་ཆ་གི་ནང་ལུ་ཡོད་མི་ཆུ་བུར་འདི་ཐིག་གཉིས་ཀྱི་བར་ན་མེན་པར་ཐིག་གཉིས་ཀྱི་ཕྱི་ཁར་འོང་ནི་ཨིན་པས། དེ་འབདཝ་ལས་ཟུང་ཀཝ་ལེབ་ཏེ་ཏེ་ཚུ་ཕྲང་སྦེ་བཟོ་ནི་གི་དོན་ལུ་ཐོཝ་ལག་ལེན་འཐབ་སྟེ་སྙོམས་སྒྲིག་བཟོ་དགོཔ་ཁག་ཆེ། ཟུང་ཀཝ་ལེབ་ཏེ་ཏེ་འདི་ཕྲང་སྦེ་ཡོད་པ་ཅིན་སྙོམས་བཟོ་ལག་ཆ་གི་ཆུ་བུར་འདི་ཐིག་གཉིས་ཀྱི་བར་ན་སྦེ་འོང་ནི་ཨིན། ཟུང་ཀཝ་ལེབ་ཏེ་ཏེ་འདི་ཕྲང་མི་ཕྲང་བལྟ་ནི་གི་དོན་ལུ་སྙོམས་བཟོ་ལག་ཆ་འདི་ལག་ལེན་འཐབ་ཨིན། ཟུང་ཀཝ་ལེབ་ཏེ་ཏེ་ཐིབ་ཐངས། འདི་ཟུང་ཀཝ་ལེབ་ཏེ་ཏེ་ཐིབ་ནི་གི་ལྕགས་ཀྱི་ཐིབ་ཟམ་ཨིན། ཟུང་ཀཝ་ལེབ་ཏེ་ཏེ་འདི་ཚུ་ལྕགས་ཀྱི་ཐིབ་ཟམ་ལག་ལེན་འཐབ་སྟེ་ཐིབ་བཏུབ་ཨིན། ཟུང་ཀཝ་ལེབ་ཏེ་ཏེ་ཚུ་ལྕགས་ཀྱི་ཐིབ་ཟམ་ལག་ལེན་འཐབ་སྟེ་ཐིབ་པའི་སྐབས་ལུ་ལྕགས་ཀྱི་ཐིབ་ཟམ་འདི་ཕྱི་ཁར་འཐེན་ཏེ་བཞག་ནི་མི་འོང་། ལྕགས་ཀྱི་ཐིབ་ཟམ་འདི་ཟུང་ཀཝ་ལེབ་ཏེ་ཏེ་གི་ནང་ག་ར་ཚུད་སོང་པ་ཅིན་ལེགས་ཤོམ་ཨིན། འོག་གི་ཟུང་ཀཝ་ལེབ་ཏེ་ཏེ་འདི་ས་ལས་ཚད་སེན་ཊི་མི་ཊར་20དང་40དེམ་ཅིག་ནང་ལུ་བཞག་དགོཔ་ཨིན། གོ་རིམ་གསུམ་པ་ཟུར་ལྕགས་བཙུགས་ཐངས། ད་ལྟོ་ནཱ་བུ་གིས་ལྕགས་ཀྱི་ཀཝ་རིང་ཐུང་ཆེ་ཆུང་གསུམ་རིམ་ཆུང་ཀུ་དང་བར་ན་སྐོརམ་དང་འགྱིབ་ཤོག་ཁྱིམ་གྱི་སྒོ་ཚུ་མཐོང་ཚུགསཔ་ཨིན། སྒོ་འདི་ཡང་ལྕགས་ཀྱི་ཀཝ་རིམ་གཉིས་ཀྱི་བར་ན་བཙུགསཔ་ཨིན། ལྕགས་ཀྱི་ཀཝ་ཆེ་ཆུང་དང་སྒོ་སྒྲིག་ནི་ཚུ་ཡང་གློག་བརྙན་འདི་ནང་ལུ་སྟོན་དོ་བཟུམ་སྦེ་སྒྲིག་དགོཔ་ཨིན། ཟུར་ལྕགས་སློང་ཐངས། ཟུང་ཀཝ་ལེབ་ཏེ་ཏེ་གི་ཚད་ནང་བཞག་ཞིནམ་ལས་ལྟག་དང་འོག་གི་ཟུར་ཀཝ་གཉིས་ཀྱི་བར་ན་ཐགཔ་སྒྲིང་དགོ། ག་དེམ་ཅིག་སྦེ་ཐགཔ་གིས་སའི་གུ་རེག་པ་ཅིན་ས་ཚུ་སྤྲེལ་བཀོ་སྟེ་ས་འདི་ཐང་སྦེ་བཟོ་དགོ། དེ་སྦེ་ས་ཐང་སྦེ་ཡོད་པ་ཅིན་སྒོ་ཕྱེ་ནི་དང་བསྡམ་ནི་ནང་འཇམ་ཏོང་ཏོ་སྦེ་འབད་ཚུགསཔ་ཨིན། དང་པ་ར་ལྕགས་ཀྱི་ཀཝ་རིངམ་དང་སྒོ་གི་ཚད་བཀལ་དགོ། ཚད་བཀལ་ཞིནམ་ལས་ཚད་ཀྱི་ནང་རྟགས་བཀལ་དགོ། རྟགས་བཀལ་ས་ལུ་ལྕགས་རིངམ་བསྡམ་ནི་གི་དོང་ཚུ་སྤེལཝ་ཨིན། དོང་སྤེལ་བའི་སྐབས་ལུ་དོང་ཚུ་ཡང་གཅིག་གིས་གཅིག་ཕྲང་ཏང་ཏ་སྦེ་བཞག་དགོཔ་ཁག་ཆེ། ལྕགས་ཀཝ་རིངམ་ཚུ་དོང་ནང་བཙུགས་ཞིནམ་ལས་ལྕགས་ཀཝ་རིངམ་གི་ཐོག་ཁ་ལུ་ལྕགས་ཀཝ་འདི་ཟུར་ཀཝ་ནང་ལུ་ལྕགས་ཀྱི་ཐིབ་ཟམ་ཚུ་ལག་ལེན་འཐབ་སྟེ་བསྡམ་བཞགཔ་ཨིན། ཀཝ་ཐུང་ཀུ་དང་བར་ན་སྐོམ་སའི་ནང་བསྡམ་ནི་གི་དོན་ལུ་ཀཝ་རིངམ་དང་ཟུར་ཀཝ་གི་བར་ན་ཚད་གཞི་འདི་འཇལ་དགོཔ་ཁག་ཆེ། ཀཝ་རིངམ་དང་ཟུར་ཀཝ་གཉིས་ཀྱི་ཚད་འཇལ་ཞིནམ་ལས་ཚད་འདི་བཅའ་གསུམ་སྦེ་བགོ་དགོཔ་ཨིན། དེ་སྦེ་བཅའ་གསུམ་ནང་བགོ་བཤའ་རྐྱབ་པ་ཅིན་བར་ཀཝ་ དཀརཝ་འཐུང་དགོ་དང་དེ་ལས་དཀརཝ་རིམ་གྱིས་ཚད་ག་ཏེ་བཀལ་ནི་ཨིན་ན་ཤེས་ཚུགསཔ་ཨིན། ཚད་ཕོག་ས་ནང་ལུ་རྟགས་ཚུ་བཀལ་ཞིནམ་ལས་དེ་ནང་དོང་སྤེལ་ཞིནམ་ལས་ལྕགས་ཀྱི་དཀརཝ་ཚུ་བརྡབ་ཨིན། ལྕགས་དཀརཝ་ཚུ་གཟུགས་དཀརཝ་ནང་བརྡབ་པའི་སྐབས་ལུ་ལྕགས་གཟེར་གྱི་ཁ་འདི་ནང་ན་སྦེ་དགོཔ་ཨིན། ག་དེམ་ཅིག་སྦེ་ལྕགས་གཟེར་གྱི་ཁ་འདི་ཕྱི་ཁར་སྦེ་ཡོད་པ་ཅིན་ཆུ་ཤོག་བཀབ་པའི་སྐབས་ལུ་ཆུ་ཤོག་ཚུ་སྤེལ་ནི་ཉེན་ཁ་ཡོདཔ་ཨིན། སྒོ་བཟོ་ཐངས། སྒོ་སྒྲིག་པའི་སྐབས་ལུ་བཀབ་ཆ་ཚུ་ལག་ལེན་འཐབ་སྟེ་བཀབ་ཆ་འདི་ཡང་ལྟག་དང་འོག་ལུ་གཉིས་སྦེ་ལག་ལེན་འཐབ་ཨིན། སྒོ་ཕྱེ་ནི་དང་བསྡམ་ནི་ཚུ་འཇམ་ཏོང་ཏོ་སྦེ་འབད་ནི་གི་དོན་ལུ་འོག་གི་བཀབ་ཆ་འདི་སྒྲིག་པའི་སྐབས་ལུ་ས་ལས་སེན་ཊི་མི་ཊར་5་དང་10་དེམ་ཅིག་ས་སྟོང་བཞག་དགོཔ་ཨིན། ད་ལྟོ་ནཱ་བུ་གིས་གཟིགས་མི་འདི་ཐོག་ཁ་གི་བཀབ་ཆ་འདི་སྒྲིགཔ་ཨིན་པས། ག་དེམ་ཅིག་སྦེ་སྒོ་ཕྱེ་ནི་དང་བསྡམ་ནི་ནང་ལུ་ལཱ་ཁག་ཐོན་པ་ཅིན་དེ་གི་སྐབས་ལུ་དཀརཝ་རིམ་གྱི་ནང་ལས་ཕར་ལྟག་ཨ་ཙི་བརྡབ་ཞིནམ་ལས་ས་སྟོང་བཏོན་དགོཔ་ཨིན། ཟུར་ལྕགས་གུ་ལྕགས་སྐས་སྐས་བཀལ་ཐངས། ཟུར་ལྕགས་གུ་ལྕགས་སྐས་སྐསམ་བཀལཝ་ད་ལུ་ལྕགས་འོག་ཐོག་དང་བར་སྦེ་གསུམ་བཀལ་ནི་ཨིན། ཐོག་གི་ལྕགས་སྐས་སྐསམ་འདི་བཀལ་བའི་སྐབས་ལུ་སྒོ་གི་ཐོག་ཁ་ལས་སྦེ་བཀལ་ནི་ཨིན། བར་གྱི་ལྕགས་སྐས་སྐསམ་འདི་བཀལ་བའི་སྐབས་ལུ་ས་ལས་མི་ཊར་1་ཡང་ན་མི་ཊར་1་དང་སེན་ཊི་མི་ཊར་20་དེམ་ཅིག་གི་ཚད་ནང་བཀལ་དགོཔ་ཨིན། འོག་གི་ལྕགས་སྐས་སྐསམ་གྱི་ཚད་འདི་ཡང་འོག་གི་གཟུངས་དཀརཝ་ལེབ་ཏེ་ཏེ་གི་ཚད་ནང་བཀལ་དགོཔ་ཨིན། ལྕགས་སྐས་སྐསམ་ཚུ་བཀལ་བའི་སྐབས་ལུ་ལྕགས་བཏོག་ནི་དེ་ལས་ལྕགས་ཡི་གུ་དོང་སྤེལ་ནི་དང་གཟེར་བསྡམ་ནི་གི་ལཱ་ཚུ་ཡང་ཐོནམ་ཨིན། སྙོམས་བཟོ་ལག་ཆ་ལག་ལེན་འཐབ་སྟེ་ལྕགས་སྐས་སྐསམ་ཚུ་ཡང་ཕྲང་མི་ཕྲང་བལྟ་དགོ། ལྕགས་སྐས་སྐསམ་ཚུ་ཕྲང་མི་ཕྲང་བལྟ་དོ་བཟུམ་སྦེ་ལྕགས་ཀྱི་དཀརཝ་ས་ནང་ཡོད་མི་ཚུ་ཡང་སྙོམས་བཟོ་ལག་ཆ་ལག་ལེན་འཐབ་སྟེ་ཕྲང་མི་ཕྲང་བལྟ་བཏུབ། ག་དེམ་ཅིག་སྦེ་ལྕགས་ཀྱི་དཀརཝ་ཚུ་མ་ཕྲང་པ་ཅིན་ཐོཝ་ལག་ལེན་འཐབ་སྟེ་ལེགས་ཤོམ་སྦེ་ཕྲང་ཏོག་ཏོ་སྦེ་བཟོ་དགོ། ཤབ་ལྕགས་ཀུག་ཀུགཔ་བཙུགས་ཐངས། ཤབ་ལྕགས་ཀུག་ཀུགཔ་ཚུ་ཡང་ཕྱོགས་བཞི་གི་ནང་ལུ་ཟུར་དཀརཝ་ཚུ་དང་གཅིག་ཁར་བརྡབ་དགོཔ་ཨིན། དེ་སྦེ་ཤབ་ལྕགས་ཀུག་ཀུགཔ་ཚུ་བཙུགས་དགོ་མི་འདི་ཡང་ཟུར་དཀརཝ་ཚུ་སྒྲིང་སྒྲི་སྦེ་བཞག་ཐབས་ཀྱི་དོན་ལུ་ཨིན། ཤབ་ལྕགས་ཀུག་ཀུགཔ་འདི་ཟུར་དཀརཝ་བཟུམ་སྦེ་མཐོངམ་ཨིན་རུང་ལེགས་ཤོམ་སྦེ་བལྟ་བ་ཅིན་ཤབ་ལྕགས་ཀུག་ཀུགཔ་གི་གུ་འདི་ལེབ་ཏེ་ཏེ་སྦེ་འོངམ་ཨིན། ཤབ་ལྕགས་ཀུག་ཀུགཔ་འདི་ཡང་ཟུར་དཀརཝ་ནང་ལུ་ལྕགས་ཀྱི་ཐིབ་ཚམ་ཚུ་ལག་ལེན་འཐབ་སྟེ་གཅིག་ཁར་ཐིབ་དགོཔ་ཨིན། ཤབ་ལྕགས་ཀུག་ཀུགཔ་འདི་ཟུར་དཀརཝ་གི་ནང་ལུ་ལྕགས་ཀྱི་ཐིབ་ཚམ་ཚུ་ལག་ལེན་འཐབ་སྟེ་ག་ར་གི་ནང་ལུ་ལེགས་ཤོམ་སྦེ་བསྡམ་དགོཔ་ཨིན། ཤབ་ལྕགས་ཀུག་ཀུགཔ་ཚུ་ཟུར་དཀརཝ་ནང་བསྡམ་པའི་སྐབས་ལུ་ཐོག་ཁ་གི་ཚུ་ནང་མ་བསྡམ་རུང་འོག་དང་བར་ཚུ་ནང་བསྡམ་དགོཔ་ཁག་ཆེ། གོ་རིམ་བཞི་པ། ཆུ་ཤོག་བཀབ་ཐངས། འདི་ཆུ་ཤོག་ཨིན། ཆུ་ཤོག་ཚུ་ཡང་འདྲེ་གི་དང་རྡོ་དང་ཤིང་རག་རོག་ཚུ་ནང་མ་ཕོག་པར་ཁ་ཕྱེ་དགོ། དེ་ལས་ཆུ་ཤོག་འདི་ཟུར་ཁར་འཐེན་ཞིནམ་ལས་རིང་ཚད་མི་ཊར་4་དེ་ཅིག་ཧར་བཞག་དགོཔ་ཨིན། དེ་ཡང་ཁྱིམ་གྱི་རྒྱབ་དང་གདོང་གཉིས་ཆ་ར་ནང་ལུ་བདག་འཛིན་ནིའི་དོན་ལུ་ཨིན། ཆུ་ཤོག་ཚུ་མ་བཀབ་པའི་ཧེ་མ་ཆུ་ཤོག་གི་རྒྱབ་དང་གདོང་ག་ཏེ་ཨིན་ན་ཧ་གོ་དགོཔ་ཁག་ཆེ། ཆུ་ཤོག་གི་རྒྱབ་དང་གདོང་ཚུ་ཡང་ག་དེ་སྦེ་ཤེས་ནི་སྨོ་ཟེར་བ་ཅིན་དེ་གུ་ཡི་གུ་ཡོདཔ་དང་མེདཔ་གིས་ཤེསཔ་ཨིན། ཆུ་ཤོག་བཀབ་པའི་སྐབས་ལུ་ཆུ་ཤོག་གུ་ལུ་ཡི་གུ་དང་ཨང་གྲངས་ཡོད་པ་ཅིན་དེ་ཕྱི་ཁར་སྟོན་དགོཔ་ཨིན། འགྱིབ་ཐག་གི་མཇུག་གཅིག་འདི་ཆུ་ཤོག་གི་མཇུག་གཅིག་ནང་དམ་ཞིནམ་ལས་འགྱིབ་ཐག་གི་མཇུག་སོ་སོ་འདི་ཆུ་ཤོག་ཁྱིམ་གྱི་གུ་ལས་སྦེ་བཀོ་ཞིནམ་ལས་ཕྱོགས་སོ་སོ་གི་ནང་ལུ་བཀོ་བཏང་དགོ། དེ་གི་ཤུལ་ལས་འགྱིབ་ཐག་ཚུ་འདྲེས་རྒྱས་སྦེ་འཐེན་ཞིནམ་ལས་ཆུ་ཤོག་འདི་ཁྱིམ་གྱི་ཐོག་ཁ་ལས་བཀབ་ནི་འགོ་བཙུགས་དགོ། ཆུ་ཤོག་སྒྲིང་སྒྲིང་སྦེ་སྤུབ་ནིའི་དོན་ལུ་བར་མཚམས་འདི་ལྟག་ལུ་ཡོད་པའི་ལྕགས་ཀཝ་དང་འཁྲིལ་དགོཔ་ཨིན། འདི་ལྕགས་སྐས་ཨིན། ལྕགས་སྐས་འདི་ཟུང་ཀཝ་ལེབ་ཏེ་ཏེ་གི་ཧོ་ཁ་ནང་ཡར་དང་མར་སྦེ་བཙུགས་ཞིནམ་ལས་དེ་ནང་ཡོད་པའི་ཆུ་ཤོག་འདི་སྒྲིང་སྒྲིང་སྦེ་བསྡམས་བཞགཔ་ཨིན། ལྕགས་སྐས་ཚུ་ཟུང་ཀཝ་ལེབ་ཏེ་ཏེ་ནང་བཙུགས་པའི་སྐབས་ལུ་མི་དག་པ་ཅིག་གིས་ཆུ་ཤོག་ཚུ་སྒྲིང་སྒྲིང་སྦེ་བཞག་དགོཔ་ཁག་ཆེ། ཕྱོགས་གཅིག་ནང་ལྕགས་སྐས་ཚུ་བཙུགས་པའི་སྐབས་ལུ་ཕྱོགས་གཞན་མི་ནང་ལུ་མི་དག་པ་ཅིག་གིས་ཆུ་ཤོག་འདི་སྒྲིང་སྒྲིང་སྦེ་བཤེད་སྡོད་དགོ། དེ་སྦེ་ལྕགས་སྐས་ཚུ་ལག་ལེན་འཐབ་ད་དང་ཆུ་ཤོག་ཚུ་སྒྲིང་སྒྲིང་སྦེ་བཟུམ་ད་ཆུ་ཤོག་ནང་དོང་བཏོན་བཏང་ནི་མི་འོང་། ལྕགས་སྐས་ཚུ་བསྡམ་པའི་སྐབས་ལུ་ཡང་ལྕགས་སྐས་མཇུག་འདི་ཕྱོགས་སོ་སོ་ནང་ལས་བསྡམས་ཏེ་འོང་པ་ཅིན་ལྕགས་སྐས་ཐེབ་ཚུ་ཁྱིམ་གྱི་ཕྱི་ཁར་འཐོན་འགྱོ་ནི་གི་ཉེན་ཁ་མེད། ཟུར་ལྕགས་ནང་ལྕགས་སྐས་བཀྱེ་ཐངས། ཟུར་ལྕགས་ནང་ལྕགས་སྐས་བཀྱེ་ནི་འདི་ཡང་དང་པ་ར་ལྕགས་སྐས་ཀེམ་ཐོག་ཁ་འདི་ནང་ལས་འགོ་བཙུགས་དགོ། ཟུར་ཀཝ་གི་ཆུ་ཤོག་ཚུ་འཐེན་ཞིནམ་ལས་སྒྲིང་སྒྲིང་བཟོ་ཞིནམ་ལས་ཟུར་ལྕགས་ནང་ལུ་ལྕགས་སྐས་ཚུ་ལག་ལེན་འཐབ་སྟེ་བསྡམ་དགོ། ལྕགས་སྐས་ཚུ་བཀྱེ་སྟེ་འོང་ཞིནམ་ལས་སྒོ་གི་གུ་ལུ་ལྷོདཔ་ད་ཆུ་ཤོག་ཐེབ་ཡོད་མི་འདི་ཟུར་གསུམ་བཟོ་སྟེ་སྟབས་བཞི་ནང་ལས་བཙུགས་པ་ཅིན་ལེགས་ཤོམ་མཐོངམ་ཨིན། དེ་སྦེ་ལྕགས་སྐས་ཚུ་བཀྱེ་བའི་སྐབས་ལུ་མི་དག་པ་ཅིག་གིས་ཆུ་ཤོག་ཚུ་འཐེན་ཏེ་སྒྲིང་སྒྲིང་སྦེ་བཞག་དགོ། དེ་བཟུམ་སྦེ་ར་བར་གྱི་ལྕགས་སྐས་ཀེམ་དང་འོག་གི་ལྕགས་སྐས་ཀེམ་ཚུ་ནང་ཡང་ལྕགས་སྐས་ཚུ་ལག་ལེན་འཐབ་སྟེ་ཆུ་ཤོག་ཚུ་བསྡམ་དགོཔ་ཨིན། སྒོ་གི་ཆུ་ཤོག་བཏོག་ཐངས་དང་བཏབ་ཐངས། སྒོ་གི་ཚད་གཞི་ནང་ལས་ཨ་ཙི་མར་ཕབ་སྟེ་དེ་ནང་ཡོད་པའི་ཆུ་ཤོག་ཚུ་བཏོག་སྟེ་བཏོན་བཏང་དགོཔ་ཨིན། དེ་ལས་ཆུ་ཤོག་བཏབ་ཁབ་ཚུ་ལག་ལེན་འཐབ་སྟེ་སྒོའི་ཟུར་ཁར་ཡོད་པའི་ཆུ་ཤོག་ཐེབ་ཚུ་ལྕགས་ཀཝ་ནང་སྒྲིང་སྒྲིང་སྦེ་བཏབ་བཞག་དགོ། བཏབ་ཁབ་ཚུ་ལྕགས་ཀཝ་ནང་བཏབ་ཞིནམ་ལས་ཨ་ཙི་ཚུར་བསྒྱིར་བ་ཅིན་དེ་གིས་ཆུ་ཤོག་ཚུ་སྒྲིང་སྒྲིང་སྦེ་བཞགཔ་ཨིན། དེ་གི་ཤུལ་ལས་སྒོ་གུ་ལུ་ཡང་ཆུ་ཤོག་ཚུ་བཀབ་སྟེ་བཏབ་ཁབ་ལག་ལེན་འཐབ་སྟེ་བཀབ་དགོཔ་ཨིན། ཆུ་ཤོག་བཀབ་ཚར་མི་སྒོ་འདི་དེ་བཟུམ་སྦེ་མཐོངམ་ཨིན། འདི་སྒོ་གི་ཟུང་ལྕགས་ཨིན། ཟུང་ལྕགས་ཚུ་ཡང་མ་འདྲཝ་ལེ་ཤ་འོངམ་ཨིན། དེ་ཡང་བཟོ་སྐྲུན་པ་ཚུ་དང་འཁྲིལ་ཏེ་ལེ་ཤ་ཡོདཔ་ལས་དེ་རང་གིས་ལེགས་ཤོམ་སྦེ་བལྟ་སྟེ་བཙུགས་དགོཔ་ཁག་ཆེ། ཆུ་ཤོག་ཁྱིམ་གྱི་ནང་ལུ་རྩིག་རིས་བཀབ་ནི་འདི་རང་གི་གདམ་ཁ་དང་འཁྲིལ་ཏེ་བཀབ་དགོ། འདི་ཆུ་ཤོག་ཁྱིམ་གྱི་ནང་ན་ལུ་ལག་ལེན་འཐབ་མི་རྩིག་རིས་ཨིན། རྩིག་རིས་ཚུ་ལག་ལེན་འཐབ་པ་ཅིན་གནམ་བྱཱར་ཆུ་ཤོག་གི་ཁྱིམ་ནང་ལུ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལུ་ཆུ་ཤོག་འདི་ཡར་བཏབ་ཞིནམ་ལས་རྩིག་རིས་ཚུ་བཀབ་བཞགཔ་ཨིན། རྩིག་རིས་ཚུ་ཟུར་ལྕགས་ཀྱི་ནང་ལས་སྦང་པའི་སྐབས་ལས་ར་ཆུ་ཤོག་གི་འོག་ལུ་བཙུགས་ཏེ་སྦང་དགོཔ་ཁག་ཆེ། དེ་གི་ཤུལ་ལས་ཟུང་ཀཝ་ལེབ་ཏེ་ཏེ་ནང་ལུ་རྩིག་རིས་དང་ཆུ་ཤོག་གཉིས་ཆ་ར་ལྕགས་སྐས་ཚུ་ལག་ལེན་འཐབ་སྟེ་བསྡམ་དགོ། འོག་གི་ཟུང་ཀཝ་ལེབ་ཏེ་ཏེ་ནང་ལུ་རྩིག་རིས་དང་ཆུ་ཤོག་གཉིས་ཆ་ར་བསྡམ་ཞིནམ་ལས་རླུང་མ་འཕུ་བའི་ཕྱོགས་གཅིག་ནང་ལས་ཆུ་ཤོག་ཨ་ཙི་སྤེལ་ཏེ་རླུང་ཐལ་སའི་ས་ཁོངས་བཟོ་རུང་བཏུབ་ཨིན། ལྕགས་ཀྱུ་ལག་ལེན་འཐབ་སྟེ་ཆུ་ཤོག་ཁྱིམ་སྒྲིང་སྒྲིང་བཟོ་ཐངས། ལྕགས་ཀྱུ་ལག་ལེན་འཐབ་སྟེ་འགྱིབ་ཤོག་གི་ཁྱིམ་ཚུ་བསྡམ་པ་ཅིན་དེ་གིས་ས་ཁར་སྒྲིང་སྒྲིང་སྦེ་བཞག་ནི་ནང་ཁེ་ཕན་ཡོདཔ་ཨིན། འདི་འགྱིབ་ཐག་ཨིན། མཐའ་ཚུ་ཡང་ལཱ་མ་འབད་བའི་ཧེ་མ་ལས་ཚལ་ཞིང་ཚུ་ཀྲིག་ཀྲི་བྱས་ཞིནམ་ལས་བཏོག་སྟེ་གྲ་སྒྲིག་རྐྱབ་བཞག་དགོ། འགྱིབ་ཐག་གི་རིང་ཐུང་འདི་ཡང་ཆུ་ཤོག་ཁྱིམ་གྱི་རྒྱ་ཚད་དང་འཁྲིལ་ཏེ་འགྱོཝ་ཨིན་རུང་ཆུ་ཤོག་བཀབ་པའི་སྐབས་ལུ་སྒོར་ཕྱེད་སྦེ་བཀབ་ལས་ཡིབ་ཅིག་མི་ཊར་5་དེམ་ཅིག་གི་རྒྱ་ཚད་ཨིན་པ་ཅིན་འགྱིབ་ཐག་རིང་ཐུང་མི་ཊར་10་དེམ་ཅིག་འགྱོཝ་ཨིན། ཆུ་ཤོག་བཀབ་ཚར་ཞིནམ་ལས་འགྱིབ་ཐག་ཚུ་གི་བསྡམ་དགོཔ་འདི་ཡང་ཀཝ་གཉིས་ཀྱི་བར་ན་ཐགཔ་རེ་རེ་བསྡམ་བཏུབ་ཨིན། འགྱིབ་ཐག་གི་མཇུག་ཅིག་ལྕགས་ཀྱུ་གུ་ལེགས་ཤོམ་སྦེ་བསྡམ་ཞིནམ་ལས་འགྱིབ་ཐག་གི་མཇུག་སོ་སོ་འདི་ཆུ་ཤོག་གི་ཁྱིམ་གྱི་ཕྱོགས་སོ་སོ་ནང་ལུ་བཀོ་བཏང་དགོ། དེ་གི་ཤུལ་ལས་ཕྱོགས་སོ་སོ་ནང་འགྱོ་ཞིནམ་ལས་མཇུག་སོ་སོ་གི་འགྱིབ་ཐག་འདི་ལེགས་ཤོམ་སྦེ་ལྕགས་ཀྱུ་སོ་སོ་འདི་ནང་ལུ་བསྡམ་དགོ། ལྕགས་ཀྱུ་ཚུ་ཟུར་གཉིས་ཆ་ར་ནང་ལུ་བསྡམ་པ་ཅིན་རླུང་ཚུ་གིས་སྤར་མི་ཚུགས། ལྕགས་ཀྱུ་འདི་ས་གོ་རླུང་མ་ལྡང་ས་ཚུ་ནང་ལུ་ཁག་ཆེཝ་ཨིན། ག་དེམ་ཅིག་སྦེ་གོང་ལུ་འཛིན་མི་ལྕགས་ཀྱུ་འདི་མ་ཐོབ་པ་ཅིན་ད་ལྟོ་གློག་བརྙན་ནང་འཛིན་མི་ལྕགས་ཀྱུ་འདི་ཡང་ལག་ལེན་འཐབ་བཏུབ། དེ་ཡང་ག་དེ་སྦེ་ལག་ལེན་འཐབ་ནི་སྨོ་ཟེར་བ་ཅིན་ཟུང་ཀཝ་ལེབ་ཏེ་ཏེ་ནང་ལུ་ལྕགས་ཀྱི་བཙུགས་དོ་བཟུམ་སྦེ་ལག་ལེན་འཐབ་ནི་ཨིན། དེ་གི་ཤུལ་ལས་འགྱིབ་ཐག་ཚུ་ལག་ལེན་འཐབ་སྟེ་ལྕགས་ཀྱུ་འདི་གུ་སྒྲིང་སྒྲི་སྦེ་བསྡམ་བཞག་བཏུབ། ཨ་ནི་བཟུམ་མའི་ལྕགས་ཀྱུ་ཚུ་ལག་ལེན་འཐབ་ནི་འདི་འཇམ་ཏོང་ཏོ་ཅིག་ཨིན་རུང་ག་དེམ་ཅིག་སྦེ་རླུང་མ་ཤུགས་ཕུ་སའི་ས་ཁོངས་ནང་འབད་བ་ཅིན་ཉེན་ཁ་ཡང་ཡོད། དེ་འབདཝ་ལས་ནཱ་བུ་གི་ས་ཁོངས་དང་བསྟུན་ལྕགས་ཀྱུ་ལེགས་ཤོམ་ཚུ་ལག་ལེན་འཐབ་དགོཔ་ཁག་ཆེ། ཆུ་ཤོག་བཀབ་ཚར་ཞིནམ་ལས་ཧེང་སྐལ་སྒྲིང་སྒྲི་བཞག་ཐབས་ལུ་གཤམ་ལུ་ཧ་ལས་མི་ཆུ་ཤོག་ཚུ་ས་གིས་སྤུབ་ཞིནམ་ལས་སྒྲིང་སྒྲི་བཟོ་དགོ། ཆུ་ཤོག་གི་ཁྱིམ་ཚུ་རྐྱབ་པའི་སྐབས་ལུ་ཆག་ཉེས་ཚུ་ལེ་ཤ་ཐོན་སྲིད། དེ་འབདཝ་ལས་དུས་ནམ་ར་འབད་རུང་ཆུ་ཤོག་གི་ཁྱིམ་གྱི་མཐའ་འཁོར་དེ་ལས་ཆུ་ཤོག་གི་ཁྱིམ་གྱི་ནང་ན་ལས་ཕར་ཧིང་སངས་ས་སྦེ་བཞག་དགོཔ་གལ་ཆེ། བཀའ་དྲིན་ཆེ། འབྲུག་ས་སྤྱོད་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་དབང་འདུས་དང་གསར་སྤང་གི་སིལ་རྫས་ཁང་འདི་ལག་ལེན་འཐབ་ཆོགཔ་ཡོདཔ་ལས་སྤྲོ་བ་ཡོད་མི་གཞུང་གི་ལས་སྡེ་དང་ཚོང་ལས་དེ་ལས་ངོ་རྐྱང་ཚུ་གིས་སིལ་རྫས་ཁང་གླ་ཁར་ལེན་ནིའི་དོན་ལུ་གྲོས་འཆར་ཡི་གུ་ཚུ་གློག་འཕྲིན་ཁ་བྱང་ drukfood@fcbl.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་དགེ་ལེགས་ཕུག་ལུང་ཕྱོགས་ཡིག་ཚང་དང་གཅིག་ཁར་1764501 དང་ཕུན་ཚོགས་གླིང་ལུང་ཕྱོགས་ཡིག་ཚང་དང་གཅིག་ཁར་17462475 ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྡོ་སྟེང་རྒེད་འོག་སིམ་མཁར་ལྷ་ཁང་ནང་ལུ་སྦེ་རང་ཟླ་གསུམ་པའི་ཚེས་10ལུ་ཞབས་དྲུང་སྐུ་མཆེད་དང་འབྲེལ་མི་མང་ལུ་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་མཐོང་གྲོལ་མཇལ་ནི་དང་སྐུ་མཆེད་ནང་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1762688ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760113དང་776011135དང་ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལས་འཛིན་གྱི་འགོ་འདྲེན་ཐོག་ཆུ་ཁ་ཟངས་མདོག་དཔལ་རི་ལུ་ལོ་ལྟར་སྒྲུབ་ཆེན་དང་འབྲེལ་བཛྲ་གུ་རུ་དུང་སྒྲུབ་ཐེངས་12པ་དེ་རང་ཟླ་གསུམ་པའི་ཚེས་10ལས་20་སྤྱི་ཟླ་བཞི་པའི་སྤྱི་ཚེས་30ལས་སྤྱི་ཟླ་ལྔ་པའི་སྤྱི་ཚེས་10ཚུན་ཉིན་གྲངས་11གི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་དང་འབྲུག་གི་རྩ་བ་གསུམ་ལྷག་པར་དུ་གློག་མེ་འཕྲུལ་ཁང་དང་གློག་མེ་ལས་འགུལ་ཚུ་གི་སྐུ་རིམ་ལུ་དམིགས་ཏེ་སྒྲུབ་གནང་ནི་ཟེར་ཨིན་མས། དེ་འབདཝ་ལས་བཛྲ་གུ་རུ་བྱོན་པ་མཇལ་ནི་གི་ཐུགས་འདོད་ཡོད་མི་དད་མོས་ཅན་ཚུ་རང་ཟླ་གསུམ་པའི་གི་ཚེས་9་སྤྱི་ཟླ་བཞི་པའི་སྤྱི་ཚེས་29གི་ཕྱི་རུ་རང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཆུ་ཁ་ཟངས་མདོག་དཔལ་རི་ས་ཁོངས་ནང་ལུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17681673དང་17333646ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོ་ཡི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོ་ཡི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ Kuzuzangpo, welcome to BBS News. I'm Sonam Pem. Our top stories. Truck drivers and traders allege long waiting hours to complete customs formalities in Phuentsholing Mini Dry Port. Project to revive spring watersheds and prevent water sources from drying up gains momentum. And taxi drivers in Samtse want Indian taxi drivers to follow 2019 agreement and not do local routes in Samtse town. Traders and drivers at the mini dry port in Phuentsholing are questioning the time taken at the port to get goods cleared through customs. They say they have to wait a minimum of 5 hours and that the introduction of the new system, the electronic customs management system, has made it worse. However, customs officials deny their claims. It is 8 p.m. and the dry port in Phuentsholing is as busy as it can get. Over 100 vehicles and drivers are waiting to get their consignments cleared through customs formalities. According to the drivers, the customs and agent officials often say that there is a system breakdown. Moreover, the drivers allege that they have to stay the night at the port due to issues from the customs side, and yet they end up paying 2,000 ngultrum per night as demurrage charges. དཔེ་མ་ཤེས་པ་ཅིན་ད་ལྟོ་ནཱ་མཐོང་ས་གཟིགས་ས་ག་ར་འདུག། ག་རི་འདི་ས་ནི་སྦེ་ལགས། We can clearly see how all the drivers are waiting here. They say they have a new system which we do not understand at all. It takes us 3 to 4 days to import one consignment with various issues like registration, Indian customs and Bhutan customs. Indian custom མ་འགྱོ་ལོ། འབྲུག་པའི་གི་ཀསི་ཊམ་མ་འགྱོ་ལོ་ཟེར། ནཱ་ལྷོད་པའི་སྒང་ལས་ཅིག་བ་ཛར་གཅིག་གཉིས་དེ་ཅིག་ཡར་ནུག་མས། དེ་ལས་ད་ཨ་ནི་ By the time we get here, it is already 1 p.m. Then the whole afternoon we have to wait here. When we reach our places, all our vegetables get spoiled. Sometimes we have to halt our night here because after a certain time, the officials leave and we have no option but to pay the 2,000 ngultrum for the night in the port and wait. རོགས་འདི་ཚུ་ཡང་ང་བཅས་ཀྱིས་རོགས་སྟབས་བདེ་གི་ར་ཕོག་སྟེ་ར་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་གི་དེད་གཡོགཔ་ཆ་ཁྱབ་ལཱ། We are all drivers here and our livelihoods depend on this, but we are stopped here for hours. See now, it is already 8 p.m. Soon the officials will leave and we'll have to halt our night here. ཏེ་ད་ལྟོ་ར་ཁོང་གི་ཨོ་ཕིསི་ནང་འགྱོ་ས་གོ་ལས་ག་རི་ནཱ་ལུས་ག་ལས། However, customs clearing and forwarding agents say there are no issues with the new system. The new eCMS is currently being piloted for imports. Officials say even if the new system has glitches, they use the old system as a backup. Officials blame drivers arriving late at the port and not registering into the new system for the long queue and waiting hours. འབད་དགོཔ་ལེ་ཤ་ར་ཡོད་ལགས། ཏེ་འདི་འབད་དགོ་མི་འདི་ག་ཅི་ཡོདཔ་ཟེར་བ་ཅིན་དང་པ་ར་ཁོང་གིས་རེམིས་ནང་ལུ་འགྱོ་ཞིནམ་ལས་ཁོང་ There are certain things the traders should do, like registering themselves on eCMS. They can directly go to RAMIS, and after registering in their taxpayer number, it will automatically hit eCMS. If this is done, we will not have any issues with the system. They get stuck here because they have not registered with the new system. རེ་ཇིས་ཊེ་ཤཱན་འདི་ཏེ་མ་འབདཝ་ལས་བརྟེན་ཏེ་གིས་ཏེ་ནཱ་ལུ་ཐོ་ཡོད་མི་འདི་ཨ་ནི་གིས་འབད་ཞིནམ་ལས་ཐོ་ལུསཔ་མས་ཟེར་ཞུ་དོ་ལགས། The eCMS will be officially rolled out in June. Officials added that they do not levy the demurrage charges if drivers have to halt a night in the port due to system issues. However, drivers say they have been paying the charges even when the delays are due to system failure. ཨིན་ཌི་ཡན་གྱི་ཀསི་ཊམ་འདི་རྐྱབ་པའི་སྒང་ལས་ཕྱི་རུ་ཆུ་ཚོད་4་དང་5་ཚུན་ཚོད་ཨ་ཕི་ནཱ་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། First, we have to do a registration, without which we cannot go to India to load the goods. We have to make sure we complete the loading by 10 a.m., as it takes longer to complete Indian customs. Sometimes it gets late and we cannot enter Bhutan after 8 p.m., and staying out is very risky for us. People come to steal our goods, fuel, and our lives are also at risk. ཌའི་ཝར་འདི་ཚུ་གིས་ང་བཅས་དེད་གཡོགཔ་ཆ་ཁྱབ་ཀྱི་ཚེ་སྲོག་ལུ་གནམ་མེད་ས་མེད་བར་ཆད་འདུག་ཟེར་ཞུ་ནི་ཨིན་ལགས། Meanwhile, it is past 9 p.m. and officials and drivers are busy completing formalities. This is while many drivers are still waiting outside to complete their formalities to avoid paying the demurrage charges. For Kuledim in Phuentsholing, Sherab Dorji, BBS News. The Ministry of Finance and the United Nations Development Programme signed a new 1.54 million US dollar project to promote innovative, low carbon and a technology-enabled farming solution in eight districts across the country. The year-long project will be implemented in partnership with the Ministry of Agriculture and Livestock. The new project will assist Bhutan's efforts to transform its agri-food system for resilience in the face of climate change and other crises. It will support more than 2,000 farmers, including women and youth, and entrepreneurs in eight districts. The latest support is keeping in line with a series of projects supported by the Government of Japan and the UNDP. The farmers of Pangna Chiwog at Drujegao Gewog in Dagana are looking forward to increasing their agricultural output. The Agriculture Research and Development Center, ARDC, in Wangdue Phodrang has completed the construction of a water storing pond using bentonite and red clay. The water stored in the pond will now help farmers to water their crops during the lean season and irrigate their paddy. The ARDC from Bajo handed over the pond to the Gewog administration recently. The farmers of Pangna Chiwog under Drujegao Gewog have been facing a shortage of drinking and irrigation water for decades. Without enough water, the farmers have left their land fallow. However, with the construction of a pond using a mixture of bentonite powder and red soil, the farmers are hopeful to increase their agricultural output. The water stored in the pond will benefit seven households. The beneficiary farmers in the Chiwog cultivate paddy, seasonal vegetables, and cash crops like orange, cardamom, and mango. The water will also be used in greenhouses. ང་བཅས་ནཱ་ས་འདི་དགའ་ཏོག་ཏོ་ཡོད་ལགས། ས་ཆ་འདི་ནང་ལས་མར། The land in Drujegao is good for cultivation, but without irrigation water, whatever we cultivate, it does not grow well. The district agriculture and ARDC in Bajo and the Gewog have constructed a pond to store water near the Gewog center. It will greatly help us in carrying out any type of agricultural activity. ལྟེ་བ་གི་སྦོ་ལོགས་ཁར་ཡང་། हजुर, यो पोखरी अहिले It is the first time that such kind of pond is being constructed in Dujigang. Without water, until now, we could not focus on growing vegetables. But now, having water in the pond, we will encourage us to grow more crops. If we get more such ponds in future, it will be more helpful for us. उज्यालो लाग्दैछ। Earlier, we used to struggle without water, but now the government has constructed a pond and we are very thankful to the government. The bentonite clay is being imported from Rajasthan in India and funded by Japan International Cooperation Agency. According to the Gewog Extension Office, bentonite is a natural pond sealant that seals leaks in any pond regardless of its state. The water stored in the pond is safe to drink. A sack of bentonite is mixed with six sacks of clay while constructing the pond. We also use a compactor to make the mixture compact while constructing the pond. Otherwise, it is done manually. The pond can store 0.236 million liters of water at once. We can distribute the water to the seven identified needy farmers. We can also construct such ponds in other areas, framing the guidelines if they require. Such ponds will solve water crisis issues in the future. The Gewog administration will now take care of the pond. The administration will restock the water in the pond and distribute it to needy farmers. Constructing such ponds in the Gewog will help the people a lot. We are happy. The farmers have lost interest in agricultural activities without water. Water from such ponds will also help the vegetables and crops like oranges and cardamom. It will also help farmers to plant seedlings in the absence of water from other sources. The remaining works that include the installation of a chain link fence on one side, pipes to connect the pond with water and install pipes to distribute to the farmers will be completed soon. The pond is constructed at the cost of 250,000 ngultrum. For Krishna Ghale in Dagana, Namgay Dem, BBS News. As water sources in some areas of the country continue to dry up, it has become essential to find alternative water sources. One way is by developing spring shed. A spring shed is an area of land that contributes groundwater to a spring. Officials said spring shed development was tried in some villages as a pilot project and it proved to be a success. Today, the Tarayana Foundation is executing an 8-year spring shed project in nine districts to revive dried water sources. The Tarayana Foundation began the project from Tshaluna in Thimphu recently. To construct a spring shed, a group of officials along with villagers dug rectangular trenches on a slope. Officials said rainwater will pass into the rock underneath through these trenches. The water will then flow towards the end of the rock where it will be stored. According to officials, this process involves at least a few years. At Tshaluna, with an increase in population and developmental activities, the villagers say their water sources are drying up. This intervention is expected to help them. རྡོ་གི་ཆུ་འདི་ང་བཅས་ནཱ་ཁ་ཐུག་འདུག་ཟེར། ཨ་ནི་གངས་ཀྱི་ཕར་ཁ་ཐུག་མེན་པར་ནཱ་ཁ་ཐུག་འདུག་ཟེར། ཨ་ནི་ཁ་ཐུག་ལས་ཏེ་དེ་ལས་ད་ཆུ་འདི་མང་པོ། This project was done based on rock direction. The trenches would help make water source bigger. This project would greatly benefit us in the future. ད་ཏེ་མཐོང་བ་འདི་ཚུ་བརྐོ་སྟེ་ཨ་ནི་ནང་ལུ་ཆརཔ་གི་ཆུ་འདི་ཚུ་ཨ་ཙི་རེ་ཨ་ཙི་རེ་འཁྱིད། ཏེ་ད་ཧེ་མ་འབད་བ་ཅིན་ང་བཅས་ཀྱི་འཐུང་ཆུ་འདི་ཏེ་ཨིན་ནི་འདི་ཏེ་ཀ་འདི་ཧེ་མ་ཡང་འདི་ནང་ལས་ར་ཨིན་ཟེར་ཞུ་ནི། ཏེ་ཨིན་མི་གི་སྐབས་སུ། In the past, water was available due to fewer households and there was no difficulty. Now, water sources are drying up due to developmental activities and an increase in the number of households. This project would benefit us during the dry season. ས་གནས་ནང་རྐྱངམ་ཅིག་མེན་མས། ག་ཏེ་ལུ་ཡང་ཏེ་ང་བཅས་ར་ཏེ་ཆུ་གི་སྐྱེ་ཆུ་གི་རིགས་འདི་ཏེ་ག་ར་སྐམ་འགྱོ་དོ་ཟེར་ཞུ་ནི་ལགས། སི་པིརིང་འདི་ཞིབ་འཚོལ་འབད་བའི་གི་ཞིབ་འཚོལ་འབད་ཚར་ཞིནམ་ལས་ཚུ་ད་རེས་ང་བཅས་ནཱ་ལུ་མི་ After thorough research on the spring shed project, now we are starting to implement it. We are beginning from Tshaluna village under Mewang Gewog. Trenches are dug mainly for rainwater accumulation, so that it can seep into the ground. I have witnessed a lot of success stories in India and Nepal. ཏེ་ང་བཅས་ནཱ་ལུ་གདོང་བཀོ་ནི་ལཱ་འདི་ཚུ་གཞི་བཙུགས་འབད་ཟེར་ཞུ་ནི་ཨིན་ལགས། Similar projects will be implemented in Paro, Chukha, Sarpang, Samtse, Zhemgang, Dagana, Tsirang, Haa and Thimphu. According to the Watershed Management Division under the Ministry of Energy and Natural Resources, there are over 7,000 water sources in the country which are currently in use. Nearly 2,000 water sources are drying up and about 70 water sources have dried up already. Germany's Federal Ministry for the Environment, Nature Conservation and Nuclear Safety and International Climate Initiative and the World Wildlife Fund are supporting the project. For Ugyen Dorji, Devika Pradhan for BBS News. The construction of the country's tallest stupa at Ura in Bumthang is now entering its ninth year. However, the construction of the external structure of the gigantic monument is nearing completion. Once complete, the chorten will become the largest Namgyal chorten in the country. Works at the construction site in Talitha are currently on halt as the villages are busy with farm works. The chorten will be 138 feet tall and 75 feet wide. It is constructed on over 70 decimal of land offered by some villages of Ura. Ura Gup said construction is still ongoing because the workers get only around 4 months a year to work. As the construction is a community initiative of the Ura Dorji, a cluster of four villages in Ura, most of the works are done by the villages themselves. However, as they are indulged in their farm works and developmental works throughout the year, the progress is quite slow. མཆོད་རྟེན་ནང་ལུ་ལཱ་འབད་བའི་སྐབས་ལུ་ཏེ་མང་ཆེ་ཤོས་ཅིག་རྩི་ས་ལག་ལེན་འཐབ་དགོཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ Since we have to use cement for the construction of the chorten, we only have around 4 months to work on it due to cold weather. Since the working days are short and the workers who are residents here are indulged in other works, we have not been able to consistently work on it. འོང་དགོཔ་ད་ལུ་ཏེ་དེ་ནང་ལུ་དུས་གཏན་ཅང་དེ་ནང་ལུ་ང་བཅས་ཀྱིས་ལཱ་ཤུགས་བཏོན་སྦེ་འབད་མ་ཚུགས། He added that 95% of the outer structure of the chorten has been completed. The only things remaining are installing of the Chökyi Khorlo and the Serto. Regarding the chorten's inner components, three of the major dzongs, which include Dorji Dolu clay statues and thasas or clay sculptures and other relics, have yet to be installed. ཏེ་ཧེ་མ་ཁོང་མཆོད་རྟེན་འགོ་བཙུགསཔ་ད་ཡང་ཏེ་ང་བཅས་ར་གི་གཡུས་ཁ་གི་མི་སེར་ཚུ་གི་ཁ་ཐུག་ལས་ཏེ་ཁས་བླངས་བཟུམ་ཅིག་སྦེ་ཏེ་ཁོང་ར་གི་ཁ་ཐུག་ལས་ཏེ་ When the chorten's construction started, the residents discussed among themselves and decided to volunteer and work. If possible, in order to speed up the works, employing workers dedicated only for the construction works would really help in completing the construction. ཏེ་ང་བཅས་ར་གིས་ཉིན་ལྟར་བཞིན་དུ་ལཱ་འབད་མི་བཙུགས་འགྱོ་ཅི་འབད་བ་ཅིན་ཏེ་ལཱ་མགྱོགས་པ་འགྱོ་ནི་གི་ཁེ་ཕན་ལུ་འདི་ཏེ་གནམ་མེད་ས་མེད་ཁྱད་པར་སྦོམ་འབྱུང་ནི་མས་ཟེར། So far, 70,000 Dorji Dolu clay statues have been installed in the stupa from contributions made by well-wishers. 30,000 more have to be sculpted, for which the people are looking for donations. Similarly, 100,000 thasas have been installed from contributions. For the remaining 100,000, works have yet to start. He said Bhutanese living overseas and within the country, as well as foreign donors, have helped them with contributions. His Majesty the King granted 7 million ngultrum for the project, according to Ura Gup. Construction works will continue after the Yakchu festival ends in May. The construction of the chorten began in 2015 as a tribute to the 60th birthday of His Majesty the Fourth Druk Gyalpo. Moreover, many lamas advised the people of Ura that constructing a chorten at the end of their village would bring fortunes and prosperity to them. Tashi Yangden, BBS News, Bumthang. Bhutanese taxi drivers in Samtse are not happy with the neighboring Indian taxis doing local trips within Samtse town. According to a meeting held between the erstwhile RSTA office and taxi drivers of the two sides in 2019, a mutual agreement was met wherein Indian taxis can only bring and drop off passengers at the taxi stand in Samtse town. However, the Bhutanese cab drivers say today no one is following the agreement and it is severely affecting their business. Local taxi drivers in Samtse say Indian taxis entering the town and doing local businesses has picked up, especially after the reopening of the border gates. Today, Indian cab drivers offer services at a very low cost. This has led to local taxi drivers complaining about losing most of their passengers to their Indian counterparts. ད་རེས་ནཱ་ཡོད་མི་གི་པར་ཀིང་ནང་ལུ་ ཏེ་ཁོང་མར་ལས་ནཱ་འབག་ད་ཅིག་སྦེ་ཏེ་ནཱ་ལས། As per the agreement, they are allowed to bring passengers from the border gate to Samtse taxi parking. However, not many are following the agreement. We have seen them doing local businesses in almost all the town areas like in Dhamdum, Alephakha, Sukriti and Gurung Basti. གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་ལགས། ང་བཅས་གླ་འཁོར་བཏང་སྡོད་མི་ཚུ་ལུ་ལགས། We are not saying that the Indian taxis should not be allowed to enter Samtse. We are neighbors and we should always maintain a good relationship among ourselves. But today they are doing taxi businesses all over the town and it is affecting us a lot. The limited passengers we have in Samtse are also taken by the Indian cab drivers these days. Therefore, taxi business is not good today. Most of the time, we end up returning home with minimal income. So, if some changes can be brought with regards to this matter, it would benefit the local taxi drivers. Unhappy over the matter, local taxi drivers, with the help of the Taxi Association of Samtse, have written to the Transport Authority numerous times. ཏེ་ང་གིས་འབྲེལ་བ་ཡོད་མི་གི་ཏེ་ང་བཅས། I have talked with the RSTA officials here regarding the matter. However, they say they cannot stop the Indian taxis from entering the country, as it is in keeping with the Bhutan-India friendship. We are also not saying that we should not allow them to enter Samtse. We equally respect the good relationship the two countries share. All we are asking is for a designated place for Indian cabs to do business. ཁོ་ར་གིས་མར་ལས་འོངམ་ད་ལུ་ཏེ་ང་བཅས་ཀྱི་ས་གོ་ཅིག་གནང་ནི་ཁག་ཆེ་ཟེར། The Taxi Association again plans to write to the Bhutan Construction and Transport Authority and the Samtse District Administration very soon. Relevant officials were not available for comments. Today, all Bhutanese taxi drivers in Samtse charges about 100 ngultrum as a local fare. However, Indian taxi charge only about 20 ngultrums for the same trip. As of today, Samtse has about 200 taxis. For Pasang Dorji in Samtse, this is Kipchu for BBS News. A recap of our main stories. Truck drivers and traders allege long waiting hours to complete customs formalities in Phuentsholing mini dry port. Project to revive spring watersheds and prevent water sources from drying up gains momentum. Taxi drivers in Samtse want Indian taxi drivers to follow 2019 agreement and not do local routes in Samtse town. In weather forecast from the National Centre for Hydrology and Meteorology, partly to mostly cloudy weather with light to moderate rain over south and southeastern parts of the country is expected during the next 3 days. The rest of the regions can expect light rain towards the evening or night hours. Thunderstorms with lightning and gusty winds are likely over the country during the same period. And that's all from the newsroom. For news and updates, visit our website bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu Region, and 17462475, Phuentsholing Region, during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy, smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious, this delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་འདི་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་ཐོན་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. "An apple a day keeps the doctor away" is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38, 4 and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu region, and 17462475, Phuentsholing region, during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world little by little, place by place. He took our lives and what we lived for, fading our will and fading our grace. He took our jobs, he took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, welcome to BBS News. I'm Sonam Pem. Our top stories. Truck drivers and traders allege long waiting hours to complete customs formalities in Phuentsholing mini dry port. Project to revive spring watersheds and prevent water sources from drying up gains momentum. And taxi drivers in Samtse want Indian taxi drivers to follow 2019 agreement and not do local routes in Samtse town. Traders and drivers at the mini dry port in Phuentsholing are questioning the time taken at the port to get goods cleared through customs. They say they have to wait a minimum of 5 hours and that the introduction of the new system, the electronic customs management system, has made it worse. However, customs officials deny their claims. It is 8 p.m. and the dry port in Phuentsholing is as busy as it can get. Over 100 vehicles and drivers are waiting to get their consignments cleared through customs formalities. According to the drivers, the customs and agent officials often say that there is a system breakdown. Moreover, the drivers allege that they have to stay the night at the port due to issues from the customs side, and yet they end up paying 2,000 ngultrum per night as demurrage charges. དཔེ་མ་ཤེས་པ་ཅིན་ད་ལྟོ་ནཱ་མཐོང་ས་གཟིགས་ས་ག་ར་འདུག། ག་རི་འདི་ས་ནས་སྦེ་ལགས། We can clearly see how all the drivers are waiting here. They say they have a new system which we do not understand at all. It takes us 3 to 4 days to import one consignment with various issues like registration, Indian Customs and Bhutan Customs. Indian Custom མ་འགྱོ་ལོ། འབྲུག་པའི་གི་ཀ་སི་ཊམ་མ་འགྱོ་ལོ་ཟེར། ནཱ་ལྷོད་པའི་སྒང་ལས་ཅིག་བ་ཛ་གཅིག་གཉིས་དེ་ཅིག་ཡར་ནུག་མས། དེ་ལས་ད་ནི་ By the time we get here, it is already 1 p.m. Then the whole afternoon we have to wait here. When we reach our places, all our vegetables get spoiled. Sometimes we have to halt our night here because after a certain time, the officials leave and we have no option but to pay the 2,000 ngultrum for the night in the port and wait. རོ་དེ་ཚུ་ཡང་ང་བཅས་ཀྱིས་རོ་སྟབས་བདེ་གི་ར་ཕོག་སྟེ་ར་ཡོད་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ར་གི་དེ་ཡོདཔ་ཆ་ཁྱབ་ལགས། We are all drivers here and our livelihoods depend on this, but we are stopped here for hours. See now, it is already 8 p.m. Soon the officials will leave and we'll have to halt our night here. ཏེ་ད་ལྟོ་ར་ཁོང་གི་ཨོ་ཕིསི་ནང་འགྱོ་ས་གོ་ལ་ག་རི་ནཱ་ལུས་ག་ལོ། However, customs clearing and forwarding agents say there are no issues with the new system. The new ECMS is currently being piloted for imports. Officials say even if the new system has glitches, they use the old system as a backup. Officials blame drivers arriving late at the port and not registering into the new system for the long queue and waiting hours. འབད་དགོཔ་ལེ་ཤ་ར་ཡོད་ལགས། ཏེ་འདི་འབད་དགོ་མི་འདི་ག་ཅི་ཡོདཔ་ཟེར་བ་ཅིན་དང་པ་ར་ཁོང་གིས་རེམིས་ནང་ལུ་འགྱོ་ཞིནམ་ལས་ཁོང་ There are certain things the traders should do, like registering themselves on ECMS. They can directly go to RAMIS, and after registering in their taxpayer number, it will automatically hit ECMS. If this is done, we will not have any issues with the system. They get stuck here because they have not registered with the new system. རེཇིསི་ཊེ་ཤཱན་འདི་ཏེ་མ་འབདཝ་ལས་བརྟེན་ཏེ་གིས་ཏེ་ནཱ་ལུ་ཐོ་ཡོད་མི་འདི་ཨ་ནི་གིས་འབད་ཞིནམ་ལས་ཐོ་ལུསཔ་མས་ཟེར་ཞུ་དོ་ལགས། The ECMS will be officially rolled out in June. Officials added that they do not levy the demurrage charges if drivers have to halt a night in the port due to system issues. However, drivers say they have been paying the charges even when the delays are due to system failure. ཨིན་ཌི་ཡན་གྱི་ཀ་སི་ཊམ་འདི་རྐྱབ་པའི་སྒང་ལས་ཕྱི་རུ་ཆུ་ཚོད་4དང་5ཚུན་ཚོད་ཨ་ཕི་ནཱ་དེ་སྦེ་ར་ལུསཔ་མས་ཟེར་ཞུ་ནི་ཨིན་ལགས། First, we have to do a registration, without which we cannot go to India to load the goods. We have to make sure we complete the loading by 10 a.m., as it takes longer to complete Indian customs. Sometimes it gets late and we cannot enter Bhutan after 8 p.m. And staying out is very risky for us. People come to steal our goods, fuel, and our lives are also at risk. ཏེ་ཌའི་བར་འདི་ཚུ་གིས་ང་བཅས་དེད་གཡོགཔ་ཆ་ཁྱབ་ཀྱི་ཚེ་སྲོག་ལུ་གནམ་མེད་ས་མེད་བར་ཆད་འདུག་ཟེར་ཞུ་ནི་ཨིན་ལགས། Meanwhile, it is past 9 p.m. and officials and drivers are busy completing formalities. This is while many drivers are still waiting outside to complete their formalities to avoid paying the demurrage charges. For Kuledim in Phuentsholing, Sherab Dorji, BBS News. The Ministry of Finance and the United Nations Development Programme signed a new 1.54 million US dollar project to promote innovative, low-carbon and a technology-enabled farming solution in eight districts across the country. The year-long project will be implemented in partnership with the Ministry of Agriculture and Livestock. The new project will assist Bhutan's efforts to transform its agri-food system for resilience in the face of climate change and other crises. It will support more than 2,000 farmers, including women and youth, and entrepreneurs in eight districts. The latest support is keeping in line with a series of projects supported by the Government of Japan and the UNDP. The farmers of Pangna Chiwog at Drujegang Gewog in Dagana are looking forward to increasing their agricultural output. The Agriculture Research and Development Center, ARDC, in Wangdue Phodrang has completed the construction of a water storing pond using bentonite and red clay. The water stored in the pond will now help farmers to water their crops during the lean season and irrigate their paddy. The ARDC from Bajo handed over the pond to the Gewog administration recently. The farmers of Panna Chiwog under Drujigang Gewog have been facing a shortage of drinking and irrigation water for decades. Without enough water, the farmers have left their land fallow. However, with the construction of a pond using a mixture of bentonite powder and red soil, the farmers are hopeful to increase their agricultural output. The water stored in the pond will benefit seven households. The beneficiary farmers in the Chiwog cultivate paddy, seasonal vegetables and cash crops like orange, cardamom and mango. The water will also be used in greenhouses. ང་བཅས་ནཱ་ས་འདི་དགའ་ཏོག་ཏོ་ཡོད་ལགས། ས་ཆ་འདི་ནང་ལས་མར། The land in Drujigang is good for cultivation, but without irrigation water, whatever we cultivate, it does not grow well. The district agriculture and ARDC in Bajo and the Gewog have constructed a pond to store water near the Gewog center. It will greatly help us in carrying out any type of agricultural activity. ལྟེ་བ་གི་སྦོ་ལོགས་ཁར་སྦེ། It is the first time that such kind of pond is being constructed in Drujigang. Without water, until now, we could not focus on growing vegetables. But now, having water in the pond, we will encourage us to grow more crops. If we get more such ponds in future, it will be more helpful for us. Earlier, we used to struggle without water, but now the government has constructed a pond, and we are very thankful to the government. The bentonite clay is being imported from Rajasthan in India and funded by Japan International Cooperation Agency. According to the Gewog Extension Office, bentonite is a natural pond sealant that seals leaks in any pond regardless of its state. The water stored in the pond is safe to drink. A sack of bentonite is mixed with six sacks of clay while constructing the pond. We also use a compactor to make the mixture compact while constructing the pond. Otherwise, it is done manually. The pond can store 0.236 million liters of water at once. We can distribute the water to the seven identified needy farmers. We can also construct such ponds in other areas, framing the guidelines if they require. Such ponds will solve water crisis issues in the future. The Gewog administration will now take care of the pond. The administration will restock the water in the pond and distribute it to needy farmers. ང་བཅས་ནཱ་རྒེད་འོག་ནང་འཁོད་ནང་ལུ་ཨ་ནི་བཟུམ་མའི་གི་ཆུ་Constructing such ponds in the Gewog will help the people a lot. We are happy. The farmers have lost interest in agricultural activities without water. Water from such ponds will also help the vegetables and crops like oranges and cardamom. It will also help farmers to plant seedlings in the absence of water from other sources. The remaining works that include the installation of a chain link fence on one side, pipes to connect the pond with water and install pipes to distribute to the farmers will be completed soon. The pond is constructed at the cost of 250,000 ngultrum. For Krishna Ghale in Dagana, Namgay Dem, BBS News. As water sources in some areas of the country continue to dry up, it has become essential to find alternative water sources. One way is by developing spring shed. A spring shed is an area of land that contributes groundwater to a spring. Officials said spring shed development was tried in some villages as a pilot project and it proved to be a success. Today, the Tarayana Foundation is executing an 8-year spring shed project in nine districts to revive dried water sources. The Tarayana Foundation began the project from Tshaluna in Thimphu recently. To construct a spring shed, a group of officials along with villagers dug rectangular trenches on a slope. Officials said rainwater will pass into the rock underneath through these trenches. The water will then flow towards the end of the rock where it will be stored. According to officials, this process involves at least a few years. At Tshaluna, with an increase in population and developmental activities, the villagers say their water sources are drying up. This intervention is expected to help them. རྡོ་གི་ཆུ་འདི་ང་བཅས་ནཱ་ཁ་ཐུག་འདུག་ཟེར། ཨ་ནི་གངས་ཀྱི་ཕར་ཁ་ཐུག་མེན་པར་ཨ་ནི་ཁ་ཐུག་འདུག་ཟེར། ཨ་ནི་ཁ་ཐུག་ལས་ཏེ་དེ་ལས་ད་ཆུ་འདི་མང་། This project was done based on rock direction. The trenches would help make water source bigger. This project would greatly benefit us in the future. ཏེ་མཐོང་བ་འདི་ཚུ་བཀོ་སྟེ་ཨ་ནི་ནང་ལུ་ཆརཔ་གི་ཆུ་འདི་ཚུ་ཨ་ཙི་རེ་ཨ་ཙི་རེ་འཁྱིད། ཏེ་ད་ཧེ་མ་འབད་བ་ཅིན་ང་བཅས་ཀྱི་འཐུང་ཆུ་འདི་ཏེ་ཨིན་ནི་འདི་ཏེ་ཀ་འདི་ཧེ་མ་ཡང་འདི་ནང་ལས་ར་ཨིན་ཟེར་ཞུ་ནི། ཏེ་ཨིན་མི་གི་སྐབས་སུ་ In the past, water was available due to fewer households and there was no difficulty. Now, water sources are drying up due to developmental activities and an increase in the number of households. This project would benefit us during the dry season. ས་གནས་ནང་རྐྱངམ་ཅིག་མེན་མས། ག་ཏེ་ལུ་ཡང་ཏེ་ང་བཅས་ར་ཏེ་ཆུ་གི་སྐྱེ་ཆུ་གི་རིགས་འདི་ཏེ་ག་ར་སྐམ་འགྱོ་དོ་ཟེར་ཞུ་ནི་ལགས། སི་པིརིང་འདི་ཞིབ་འཚོལ་འབད་བའི་གི་ཞིབ་འཚོལ་འབད་ཚར་ཞིནམ་ལས་ཚུར་ད་རེས་ང་བཅས་ནཱ་ལུ་མི་ After thorough research on the springshed project, now we are starting to implement it. We are beginning from Tsaluna village under Mewang Gewog. Trenches are dug mainly for rainwater accumulation, so that it can seep into the ground. I have witnessed a lot of success stories in India and Nepal. ཏེ་ང་བཅས་ནཱ་ལུ་གདོང་བཀོད་ནི་ལཱ་འདི་ཚུ་གཞི་བཙུགས་འབད་ཟེར་ཞུ་ནི་ཨིན་ལགས། Similar projects will be implemented in Paro, Chukha, Sarpang, Samtse, Zhemgang, Dagana, Tsirang, Haa and Thimphu. According to the Watershed Management Division under the Ministry of Energy and Natural Resources, there are over 7,000 water sources in the country which are currently in use. Nearly 2,000 water sources are drying up and about 70 water sources have dried up already. Germany's Federal Ministry for the Environment, Nature Conservation and Nuclear Safety and International Climate Initiative and the World Wildlife Fund are supporting the project. For Ugyen Dorji, Devika Pradhan for BBS News. The construction of the country's tallest stupa at Ura in Bumthang is now entering its ninth year. However, the construction of the external structure of the gigantic monument is nearing completion. Once complete, the Chorten will become the largest Namgyal Chorten in the country. Works at the construction site in Talitha are currently on halt as the villagers are busy with farm works. The Chorten will be 138 feet tall and 75 feet wide. It is constructed on over 70 decimal of land offered by some villagers of Ura. Ura Gup said construction is still ongoing because the workers get only around 4 months a year to work. As the construction is a community initiative of the Ura Dorji, a cluster of four villages in Ura, most of the works are done by the villagers themselves. However, as they are indulged in their farm works and developmental works throughout the year, the progress is quite slow. མཆོད་རྟེན་ནང་ལུ་ལཱ་འབད་བའི་སྐབས་ལུ་ཏེ་མང་ཆེ་ཤོས་ཅིག་རྩི་ས་ལག་ལེན་འཐབ་དགོཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ Since we have to use cement for the construction of the Chorten, we only have around 4 months to work on it due to cold weather. Since the working days are short and the workers who are residents here are indulged in other works, we have not been able to consistently work on it. འོང་དགོཔ་ད་ལུ་ཏེ་དེ་ནང་ལུ་དུས་གཏན་ཅང་དེ་ནང་ལུ་ང་བཅས་ཀྱིས་ལཱ་ཤུགས་བཏོན་སྦེ་འབད་མ་ཚུགས། He added that 95% of the outer structure of the Chorten has been completed. The only things remaining are installing of the Chorkor Khorlo and the Serto. Regarding the Chorten's inner components, three of the major dzongs, which include Dorji Dolu clay statues and thasas or clay sculptures and other relics, have yet to be installed. ཏེ་ཧེ་མ་ཁོང་མཆོད་རྟེན་འགོ་བཙུགས་ད་ཡང་ཏེ་ང་བཅས་ར་གི་གཡུས་ཁ་གི་མི་སེར་ཚུ་གི་ཁ་ཐུག་ལས་ཏེ་ཁས་བླངས་བཟུམ་ཅིག་སྦེ་ཏེ་ཁོང་ར་གི་ཁ་ཐུག་ལས་ཏེ་ When the Chorten's construction started, the residents discussed among themselves and decided to volunteer and work. If possible, in order to speed up the works, employing workers dedicated only for the construction works would really help in completing the construction. ཏེ་ང་བཅས་ར་གིས་ཉིན་ལྟར་བཞིན་དུ་ལཱ་འབད་མི་བཙུགས་འགྱོ་ཅིག་འབད་བ་ཅིན་ཏེ་ལཱ་མགྱོགས་པ་འགྱོ་ནི་གི་ཁེ་ཕན་ལུ་འདི་ཏེ་གནམ་མེད་ས་མེད་ཁྱད་པར་སྦོམ་འབྱུང་ནི་མས་ཟེར། So far, 70,000 Dorji Dolu clay statues have been installed in the stupa from contributions made by well-wishers. 30,000 more have to be sculpted, for which the people are looking for donations. Similarly, 100,000 thasas have been installed from contributions. For the remaining 100,000, works have yet to start. He said Bhutanese living overseas and within the country, as well as foreign donors, have helped them with contributions. His Majesty the King granted 7 million ngultrum for the project, according to Ura Gup. Construction works will continue after the Yakchu festival ends in May. The construction of the Chorten began in 2015 as a tribute to the 60th birthday of His Majesty the Fourth Druk Gyalpo. Moreover, many lamas advised the people of Ura that constructing a Chorten at the end of their village would bring fortunes and prosperity to them. Tashi Yangden, BBS News, Bumthang. Bhutanese taxi drivers in Samtse are not happy with the neighboring Indian taxis doing local trips within Samtse town. According to a meeting held between the erstwhile RSTA office and taxi drivers of the two sides in 2019, a mutual agreement was met wherein Indian taxis can only bring and drop off passengers at the taxi stand in Samtse town. However, the Bhutanese cab drivers say today no one is following the agreement and it is severely affecting their business. Local taxi drivers in Samtse say Indian taxis entering the town and doing local businesses has picked up, especially after the reopening of the border gates. Today, Indian cab drivers offer services at a very low cost. This has led to local taxi drivers complaining about losing most of their passengers to their Indian counterparts. ད་རེས་ནཱ་ཡོད་མི་གི་པར་ཀིང་ནང་ལུ་ཏེ་ཁོང་མར་ལས་ནཱ་འབག་ད་ཅིག་སྦེ་ཏེ་ནཱ་ལས། As per the agreement, they are allowed to bring passengers from the border gate to Samtse taxi parking. However, not many are following the agreement. We have seen them doing local businesses in almost all the town areas like in Damdum, Alephakha, Sukriti and Gurung Basti. གནམ་མེད་ས་མེད་ཐོ་ཕོག་ཡི་ཟེར་ཞུ་ནི་ལགས། ང་བཅས་གླ་འཁོར་བཏང་སྡོད་མི་ཚུ་ལུ་ལགས། We are not saying that the Indian taxis should not be allowed to enter Samtse. We are neighbors and we should always maintain a good relationship among ourselves. But today they are doing taxi businesses all over the town and it is affecting us a lot. The limited passengers we have in Samtse are also taken by the Indian cab drivers these days. Therefore, taxi business is not good today. Most of the time, we end up returning home with minimal income. So, if some changes can be brought with regards to this matter, it would benefit the local taxi drivers. Unhappy over the matter, local taxi drivers, with the help of the Taxi Association of Samtse, have written to the Transport Authority numerous times. ད་ང་གིས་འབྲེལ་བ་ཡོད་མི་གི་ད་ང་བཅས། I have talked with the RSTA officials here regarding the matter. However, they say they cannot stop the Indian taxis from entering the country, as it is in keeping with the Bhutan-India friendship. We are also not saying that we should not allow them to enter Samtse. We equally respect the good relationship the two countries share. All we are asking is for a designated place for Indian cabs to do business. ཁོ་ར་གིས་མར་ལས་འོངམ་ད་ལུ་ད་ང་བཅས་ཀྱི་ས་གོ་ཅིག་གནང་ནི་ཁག་ཆེ་ཟེར། The Taxi Association again plans to write to the Bhutan Construction and Transport Authority and the Samtse District Administration very soon. Relevant officials were not available for comments. Today, all Bhutanese taxi drivers in Samtse charges about 100 ngultrum as a local fare. However, Indian taxi charge only about 20 ngultrums for the same trip. As of today, Samtse has about 200 taxis. For Pasang Dorji in Samtse, this is Kipchu for BBS News. A recap of our main stories. Truck drivers and traders allege long waiting hours to complete customs formalities in Phuentsholing Mini Dry Port. Project to revive spring watersheds and prevent water sources from drying up gains momentum. Taxi drivers in Samtse want Indian taxi drivers to follow 2019 agreement and not do local routes in Samtse town. In weather forecast from the National Centre for Hydrology and Meteorology, partly to mostly cloudy weather with light to moderate rain over south and southeastern parts of the country is expected during the next 3 days. The rest of the regions can expect light rain towards the evening or night hours. Thunderstorms with lightning and gusty winds are likely over the country during the same period. And that's all from the newsroom. For news and updates, visit our website bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the AD Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu Region, and 17462475, Phuentsholing Region, during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Go to Bulk Heinz for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ག་ལས་འོང་མི། ཨ་ནི་གིརིན་ཨེ་པཱལ། གིརིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་འདི་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. "An apple a day keeps the doctor away" is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth, so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. The Bhutan Telecom Limited announces vacancy for the post of sales representative. Interested candidates fulfilling the required eligibility criteria may submit your applications along with the relevant documents in hard copy to the Human Resource and ADM Section, Corporate Support Services Division in Thimphu within 10th of May 2023 before 4 p.m. For details, please log on to www.bt.bt or call 02343434, extension number 0433 during office hours. The Drugyel Dzong Reconstruction Project in Paro notifies all the interested Bhutanese bidders that the open public auction for disposal of stone wastage is scheduled on 29th of May 2023 at 10 a.m. in front of the project's office at Drugyel. The auction registration and issuance of token will commence from 4th of May 2023 during office hours at the project office at Drugyel. The bidders are requested to inspect the item available at the stacking yard prior to the date of public auction. Furthermore, the bidders are requested to refer the terms and conditions and kindly note that any complaint after the auction shall not be entertained. For further details, please contact Mr. Lhatu at 17635950 during office hours. The Anti-Corruption Commission thereby reminds all covered persons who have not yet filed annual asset declaration for the income year 2022 to file within 30th of April 2023. AD filed within May will be considered late declaration, while from 1st June, the filings will fall under non-declaration category. To confirm whether you are a covered person, please refer Annexure 1 and 2 of the AD Rules 2022 available at www.acc.org.bt. Kindly note that it is the responsibility of the covered person to file his or her asset declaration within the declaration period, failing which penalty shall be levied as per Section 38(4) and 5 of the ACAB 2011 and Sections 53 and 54 of the ADO Rules 2022. For details and clarification, please contact the Asset Declaration Management Division, ACC, at 02337423 or email at admd@acc.org.bt. The Bhutan Chamber of Commerce and Industry informs the business firms that BCCI annual membership fee collection within Thimphu Dzongkhag for year 2022-2023 will start from 1st of May 2023. Therefore, all concerned are requested to kindly extend support and cooperation to BCCI officials when they visit your shops. The Food Corporation of Bhutan Limited notifies the general public that the cold stores in Wangdue and Sarpang are ready for operation. Therefore, interested government agencies, private firms and individuals are requested to submit your expression of interest by writing to drukfood@fcbl.bt for first come, first served basis. For details, please contact regional offices at 17604501, Gelephu region, and 17462475, Phuentsholing region, during office hours. The Druk Air Corporation Limited informs that the departure time of Bangkok Paro flight KB131 via Bagdogra, initially scheduled for 5 hours from Bangkok, has been deferred to 7:30 hours due to ongoing airport maintenance work at Bagdogra. The work, originally planned to be completed by March 2023, has been delayed further and is expected to extend beyond May 2023. To minimize timing changes, the revised departure time from Bangkok will be maintained at 7:30 hours until 31st of August 2023. They apologize for any inconvenience caused. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. ལགས་སོ། བཀའ་དྲིན་ཆེ་ལགས་ཞུ་གེ་ནོ། སྐུ་གཟུགས་བཟང་པོ་ལགས། བཟང་པོ། འཇིགས་མེད་ནཱ་ལས་རྡོ་རྗེ་ཞུ་དོ་ལགས། འཇིགས་མེད་ནཱ་ལས་རྡོ་རྗེ་ཏེ་ག་ཅི་ར་མཛད་དོ་ལགས། ཡོད་ལགས། ད་ནངས་པ་ད་ལྟོ་ཉིནམ་གི་ལྟོ་ས་སོ་ཅིག་སྦེ་ཡོད་ལགས། ལགས་སོ། ཏེ་འབོད་སྒྲ་ཅིག་ཕྱོགས་སྒྲིག་བཀོད་ནི་སྦེ་འོང་སྟེ་སྨོ་ལགས། ད་རེས་འབོད་སྒྲ་ཨིན་སྨོ་ལགས། ཨིན་ལགས། འབོད་སྒྲ་ཨིན་ལགས། ལགས་སོ་ལགས། ད་འབོད་སྒྲ་ཐུང་ཀུ་ཅིག་ཕུལ་གེ་ལགས། འགོ་བཙུགས་གནང་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ། ལགས་སོ། ཏེ་སྒྲ་སྙན་དང་བཅས་པའི་ཧན་ཏོང་ཏོ་སྦེ་འཐེན་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ཏེ་འདི་དང་གཅིག་ཁར་བརྒྱུད་འཕྲིན་ཁ་འཕྲིན་གྱི་ལས་རིམ་སྐོར་ཐེངས་དང་པ་འདི་ཏེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ད་ལྟོ་གོ་སྐབས་མ་ཐོབ་མི་ཚུ་གིས་ལྟ་མ་ཆུ་ཚོད་2་དང་སྐར་མ་30་གི་འབོད་སྒྲ་འཐེན་ནི་གི་ལས་རིམ་སྐོར་ཐེངས་གཉིས་པ་འདི་ནང་ལུ་ཏེ་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཆུ་ཚོད་10་ལས་སྦེ་ད་ལྟོ་ཆུ་ཚོད་2་ཚུན་ཚོད་ཀྱི་ལས་རིམ་གོ་རིམ་སྒྲིག་སྟེ་ཕུལ་མི་བཀྲ་ཤིས་ཆོས་སྐྱིད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ཆུ་ཚོད་2་ལས་སྦེ་6་ཚུན་ཚོད་ངེའི་མཉམ་རོགས་པདྨ་མགོན་པོ་གིས་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ད་ལྟོ་གི་གླུ་གཞས་འདི་འབད་བ་ཅིན་སེམས་ཀྱི་མེ་ཏོག་ཟེར་རུང་ཁྱོད་ར་ཨིན་ཟེར་མི་འདི་ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི། ལགས་སོ་ལགས། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མ་གི་ཆུ་ཚོད་2་ཏིག་ཏིག་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དོ་རུང་ཡང་ཆུ་ཚོད་2་ལས་སྦེ་ཆུ་ཚོད་6་ཚུན་ཚོད་ལས་རིམ་གོ་རིམ་སྒྲིག་སྟེ་གི་སྦེ་ཕུལ་མི་པདྨ་མགོན་པོ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རེས་ཀྱི་ཆུ་ཚོད་2་ཀྱི་ལས་རིམ་ནང་འབད་བ་ཅིན་རྒྱལ་རབས་ཀྱི་ལས་རིམ་ཨིན་ཟེར་ཞུ་ནི་ལགས། ཏེ་རྒྱལ་རབས་ཀྱི་ལས་རིམ་ནང་ལུ་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་མཛད་རྣམ་ལེའུ་དགུ་པ་འདི་ཕུལ་ནི་ཟེར་ཞུ་ནི་ལགས། དེ་ལས་ཆུ་ཚོད་2་དང་སྐར་མ་15་ལུ་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ། དེ་ལས་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་འབད་བ་ཅིན་རྩ་ཚན་གསུམ་པ་སྲོལ་རྒྱུན་གྱི་ཆོས། དེ་ལས་ཆུ་ཚོད་2་དང་སྐར་མ་30་ལུ་འབད་བ་ཅིན་འབོད་སྒྲ་འཐེན་ནི་གི་ལས་རིམ་དང་ཆུ་ཚོད་3་ལུ་འབད་བ་ཅིན་བྱུང་རབས་གནས་སྟངས་ཀྱི་ལས་རིམ། དེ་ལས་ཆུ་ཚོད་3་དང་30་ལུ་འབད་བ་ཅིན་གསོ་བ་གི་ལས་རིམ་དང་ཆུ་ཚོད་4་ལུ་འབད་བ་ཅིན་སྒོ་ནོར་གྱི་ལས་རིམ། ཆུ་ཚོད་4་དང་སྐར་མ་30་ལུ་སྣ་ཚོགས་ཀྱི་ལས་རིམ་དང་ཆུ་ཚོད་5་ལུ་གནས་ཚུལ་དང་ཁྱབ་བསྒྲགས། དེ་ལས་ཆུ་ཚོད་5་དང་སྐར་མ་30་ལུ་ཨམ་སྲུ་གི་ལས་རིམ་དང་ཆུ་ཚོད་6་དང་སྐར་མ་30་ལུ་རྐང་གླུ་ལོངས་སྤྱོད་ཀྱི་ལས་རིམ། དེ་ལས་ཆུ་ཚོད་7་དང་སྐར་མ་30་ལུ་འབད་བ་ཅིན་བདུན་ཕྲག་གནས་ཚུལ་བསྐྱར་ཞུ་དང་ཆུ་ཚོད་8་དང་སྐར་མ་30་ལུ་འབད་བ་ཅིན་གཏམ་རྒྱུད་ཀྱི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ཆུ་ཚོད་2་ཀྱི་ལས་རིམ་ནང་ལུ་འབད་བ་ཅིན་རྒྱལ་རབས་ཀྱི་ལས་རིམ་འདི་སྙན་གསན་ནི་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། བཞི་པ་རྒྱལ་པོའི་གི་སྲསམོ་གཞན་རྣམས་ཏེ་རིམ་པ་བཞིན་དུ་སྐུ་འཁྲུངས་པའི་གི་སྐོར་ལས་ཞུ་བ་ཅིན། དོ་རུང་རྒྱལ་ལྕམ་མི་དབང་ཨ་ཞེ་སྐལ་བཟང་ཆོས་སྒྲོན་མཆོག་སྐུ་འཁྲུངས་ནི་ཡོད་ནི་དེ་གིས་ཏེ་དེ་སྐབས་འབྲུག་ལུ་སྨན་དཔྱད་ལ་སོགས་པའི་གི་མཐུན་རྐྱེན་མེད་ནི་དེ་གིས་ཀ་ལི་སྦུག་ཕེབས་ཏེ་སྦེ་རང་ལུགས་འདི་ལུ་གསུམ་བརྒྱ་བཅུ་མེད་བརྒྱད། གནམ་ལོ་ལྕགས་ཕག་སྤྱི་ལོ་1959་སྤྱི་ཟླ་3་པའི་གི་ཚེས་12་ལུ་ཏེ་རྒྱལ་པོའི་གི་སྲསམོ་མཚར་སྡུག་ལྡན་པ་ཅིག་འཁྲུངས་ཏེ་སྦེ་སྲསམོ་དེའི་མཚན་ཡང་པདྨ་ལྷ་སྒྲོན་དབང་ཕྱུག་ཟེར་གསོལ་ནུག། མི་དབང་འབྲུག་རྒྱལ་གསུམ་པ་མཆོག་དང་རྒྱལ་ལྕམ་མི་དབང་ཨ་ཞེ་སྐལ་བཟང་ཆོས་སྒྲོན་གཉིས་ལུ་སྲས་སྲས་ལྔ་སྐུ་བལྟམས་པའི་གི་གྲས་ལས་ཆུང་ཤོས་དེ་ར་རང་ལུགས་འདི་ལུ་310། སྤྱི་ཚེས་11་4་61་ལུ་སྐུ་འཁྲུངས་ཡོད་མི་དེའི་མཚན་སྐལ་བཟང་དབང་མོ་དབང་ཕྱུག་ཟེར་གསོལ་ཏེ་སྦེ་ཕུན་ཚོགས་སྡེ་བཞི་མཚོན་བྱེད་ལུ་སྲསམོ་སྤུན་བཞི་དང་རྒྱལ་སྲིད་ཀྱི་བརྒྱུད་པ་འཛིན་པའི་གི་སྲས་གཅིག་སྦེ་བསྡོམས་སྲས་སྲས་རྒྱལ་བ་རིགས་ལྔའི་གི་གྲངས་ཚད་དང་མཉམ་པ་སྐུ་བལྟམས་ཡོདཔ་ཨིན་མས། ལེགས་བྱས་དུ་མའི་ཤིང་རྟ་བཟང་པོ་དང་། ཐབས་ཤེས་སྙོམས་འཇུག་ལས་འོངས་ཁྱེའུ་ནི། སྲིད་སྒོ་ཆོ་རིགས་དྲི་མེད་གསེར་དངུལ་ལས། རྩོད་ལྡན་རྒྱལ་སྲས་དཔལ་དེ་སྐལ་བཟང་ཕུལ་ཟེར་མི་དེ་ཡང་ཏེ་བར་གྱི་ཚིགས་བཅད་དེ་ལུ་ཞུཝ་ཨིན། ལེའུ་ལྔ་པ་ཤར་ཕྱོགས་རྫོང་ཁག་ལུ་གཟིགས་སྐོར་གནང་བའི་གི་སྐོར་ལས་ཞུ་བ་ཅིན། འཁོར་ལོ་སྒྱུར་རྒྱལ་མི་དབང་ཆོས་རྒྱལ་ཏེ། འཁོར་ལོ་རྩིབས་བརྒྱད་ཤར་གྱི་མངའ་རིས་ཡུལ། འཁོར་འབངས་ཡོངས་ལ་ཐུགས་བརྩེ་མི་བཟོད་པར། འཁོར་དང་བཅས་པའི་གཟིགས་སྐོར་གནང་ཚུལ་གླེང་ཟེར་ལེའུ་ལྔ་པ་མངའ་འབངས་ཤར་ཕྱོགས་ཀྱི་རྫོང་ཁག་ཚུ་ནང་སྡོད་མི་ཡོངས་ཀྱི་སྐྱིད་སྡུག་གནས་སྟངས་ཚུལ་བཞིན་གཟིགས་པའི་གི་དོན་ལས་ཏེ་གཟིགས་སྐོར་འགོ་དང་པ་གནང་བའི་གི་སྐོར་ལས་བཤད་པ་ཅིན། སྤྱི་ལོ་1957་ལུ་ཏེ་མི་དབང་མངའ་བདག་རིན་པོ་ཆེ་ཤར་ཕྱོགས་རྫོང་ཁག་ཚུ་ནང་གཟིགས་སྐོར་དང་པ་གནང་དགོ་པའི་གི་གནད་དོན་དང་པ། འབྲུག་རྒྱལ་ཁབ་འདི་ནང་སྔར་དང་མ་འདྲ་བའི་གི་ཡར་རྒྱས་གོང་འཕེལ་གསར་བརྗེ་རིང་ལུགས་འགོ་བཙུགས་པའི་གི་དགོངས་བཞེད་ཡོད་ནི་དེ་གིས་ནུབ་ཕྱོགས་རྫོང་ཁག་གི་མི་སེར་དང་ཤར་ཕྱོགས་རྫོང་ཁག་གི་མི་སེར་ཚུ་གི་བར་ན་ཁྱད་པར་ཡོད་མེད་གཟིགས་པའི་གི་དོན་ལས་ཨིན་མས། གཉིས་པ་ས་གནས་རྒྱ་ཆེ་ཆུང་དང་ཡར་རྒྱས་གོང་འཕེལ་འགོ་བཙུགས་པའི་གི་སྐབས་ལུ་བྱ་སྟབས་མ་བདེཝ་ག་དེ་སྦེ་ཡོདཔ་གཟིགས་པའི་གི་དོན་ལུ་དང་། གསུམ་པ་མི་སེར་ཚུ་ལུ་ཁེ་ཏི་འུ་ལས་ཀྱི་ཕོགས་ལམ་རྫོང་ཁག་གཅིག་མཚུངས་མེད་པར་ཡོད་མི་ཚུ་ཚུལ་བཞིན་མཁྱེན་པའི་གི་དོན་ལུ་ས་གནས་ཞབས་ཀྱི་སྐོར་སྐྱིད་སྡུག་སྤྱན་གྱིས་གཟིགས་པའི་གི་ཐུགས་བཞེད་གནང་སྟེ་སྦེ་ཞབས་སྐོར་བྱིན་དགོ་པའི་གི་རྒྱུ་མཚན་འདི་ཨིན་མས། དེ་སྐབས་སྔར་གྱི་ཡབ་མེས་ཚུ་གི་མཛད་ཆེན་གཙོ་བོ་ཨིན་མི་ལུ་བརྟེན་ཏེ་ཕྱི་རྒྱལ་འབྲུག་པའི་གི་ཆིབས་གྲལ་རྩ་ཐོག་ལས་ཆང་ཁ་སྦོམ་ཤོས་སྦྲང་ལ་ཐེ་གེ་ལགས་ཀྱིས་གཙོས་པའི་གི་ཆང་ཁ་པའི་གི་སྡེ་ཚན། གཟིངས་ཁ་པའི་གི་སྡེ་ཚན། ཐབ་དཔོན་ཐབ་གཡོག་དང་ཆང་བདག་པ། གསོལ་དཔོན་གསོལ་གཡོག་དང་གྲོས་དཔོན་རྟ་དཔོན་ལ་སོགས་པའི་གི་བང་བསྒྲིགས་ཏེ་སྦེ་བསྡོམས་དཔོན་གཡོག་ཞལ་གྲངས་150་གི་རྩིས་གཟིགས་སྐོར་དང་པ་ཕེབས་ནུག། ལུང་པའི་གི་རྒྱལཔོ་མི་སེར་དམངས་ཀྱི་མཐའ་དོན་ལུ་ཕེབས་དོ་ཡོདཔ་ཨིན་རུང་མི་སེར་ཚུ་ལུ་རྟ་འུ་ལག་དང་རྡོ་སྐས་འུ་ལག་བཀལ་མ་ཆོགཔ་སྦེ་མཛད་དེ་ས་གནས་ཀྱི་མི་སེར་ཚུ་ལུ་རྩྭ་མེ་ཤིང་གི་ཁྲལ་རྐྱངམ་ཅིག་བཀལ་ནི་འདི་ལུ་ཡང་ཏེ་རིན་འབབ་ལས་ལྷག་པའི་གི་གསོལ་རས་གནང་སྦྱིན་མ་བཏུབ་བཏུབ་གནང་སྟེ་སྦེ་བྱོན་ཡི་ཟེར་མས། དེ་མ་ཚད་ལམ་ཁ་ལུ་གསོལ་ཚོགས་ཀྱི་རིགས་ཡང་ཏེ་ཁོང་ར་དཔོན་གཡོག་ཚུ་གིས་འབད་དེ་སྦེ་བཞེས་ནི་མ་གཏོགས་ཧེ་མ་བཟུམ་མི་སེར་ལས་བཞེས་ལེན་སྒྲིག་མ་བཅུག་པས། དེ་ཡང་ཐིམ་ཕུག་བཀྲ་ཤིས་ཆོས་རྫོང་ལས་ཆིབས་གྲལ་བརྩམས་ཏེ་སྦེ་ཧི་ལི་ལ་གི་རྩ་བར་དགུང་ཞག་བཞུགས་པའི་གི་ནངས་པ་ན་ཧིང་ཏཱ་ལི་གདོང་ལུ་བཞུགས་ནུག། དེ་ལས་བྱོན་པའི་གི་སྐབས་ལུ་ཤར་བསམ་གཏན་སྒང་ལུ་དེ་ལས་བྱོནམ་ད་རི་དྭགས་ཆུ་ར་ཐང་ལུ་བཞུགས་ཅི་ཟེར་མས། དེ་གི་ནངས་པ་རུ་དགུ་བཞི་ ས་འབྲུག་གསུམ་གནམ་འབྲུག་གསུམ་ལུ་བཞུགས་པའི་གི་ནངས་པ་ཀྲོང་གསར་སྒང་ལ་སྤོག་ཏོ་ལུ་ཕེབས་ནུག། དེ་ལས་བྱོན་པའི་གི་ཚེ་ཚང་ཁ་བཀྲ་ཤིས་ཆོས་གླིང་ལུ་བཞུགས་པའི་གི་ནངས་པ་ཀྲོང་གསར་འཕྲུལ་སྤང་ལུ་ཕེབས་ཡོདཔ་ཨིན་མས། དེ་གི་སྐབས་ཆེ་ཚེ་རབ་བརྟན་གྱི་ཁ་ཐུག་ལས་སེར་སྦྲེང་དང་བཅས་པའི་བསུ་བ་མཛད་དེ་སྦེ་མངའ་བདག་རིན་པོ་ཆེ་ལུ་ཞུ་ལན་རྣམ་གསུམ་ཚུ་ཡང་དྲངས་ལུགས་གནས་བརྟན་སྒྲིབ་ག་ན་པ་ཏི་གིས་གསུངས་ནི་འདུག། ཀྲོང་གསར་ལས་བྱོན་པའི་གི་ཚེ་ལུ་ཏེ་བུམ་ཐང་རྒྱལ་རྩ་ལུ་བཞུགས་པའི་གི་ནངས་པ་དབང་འདུས་ཆོས་གླིང་ཕོ་བྲང་ནང་ཕེབས་པའི་གི་སྐབས་ལུ་ཧེ་མ་འབྲུག་རྒྱལ་གཉིས་པ་གསོལ་ཐབ་ཕེབས་དོ་བཟུམ་སྦེ་ར་ཏེ་བཅའ་སྒྲིག་ཚུ་མཛད་པའི་གི་ལོ་རྒྱུས་འདུག། མངའ་བདག་རིན་པོ་ཆེ་ཕེབས་ཏེ་སྦེ་དགུང་ཞག་གསུམ་ལས་ཏེ་སྐུ་མཆེད་ཨ་ཞེ་ཆོས་སྐྱིད་ཀྱི་སྲསམོ་ཅིག་སྐུ་འཁྲུངས་ནི་དེ་གིས་དབང་འདུས་ཆོས་གླིང་ལུ་ཐུགས་སྤྲོ་མཛད་དེ་སྦེ་ཕྱག་ཞུ་མི་ཚུ་ལུ་བཟའ་ཆུམ་རེ་གནང་བའི་གི་ལོ་རྒྱུས་འདུག། དེ་སྦེ་ཐུགས་སྤྲོ་གནང་སྟེ་དབང་འདུས་ཆོས་གླིང་ལུ་དགུང་ཞག་བདུན་བཞུགས་པའི་གི་སྐབས་ལུ་ཏེ་ཟླ་ཚེས་དུས་འཁོར་དང་གླུ་གཞས་ལ་སོགས་པ་དགའ་སྤྲོའི་གི་རྣམ་པ་ལེ་ཤ་ཅིག་མཛད་ཡོདཔ་ཨིན་མས། རྒྱལ་རབས་གསལ་བའི་སྒྲོན་མེ་ནང་ལུ་གསལ་དོ་བཟུམ་ཨིན་པ་ཅིན་བུམ་ཐང་ལུ་ཡོད་མི་མཐའ་འདུལ་ཡང་འདུལ་གྱི་གཙུག་ལག་ཁང་བྱམས་པ་ལྷ་ཁང་ཇོ་བོའི་སྐུ་མདུན་ལུ་མཆོད་མེ་ཉིན་མཚན་མེད་པར་ཕུལ་དགོ་པའི་གི་དོན་ལུ་ཏེ་ཆེ་དྲགས་བླམ་རིན་ཆེན་རྡོ་རྗེ་གི་ཕྱག་ལུ་བྱ་དངུལ་ལྷོད་མེད་ཏོ་ལ་1000་མཆོད་ཁང་ཁོར་ཡུག་ཆེན་མོ་ལོགས་སུ་བླུགས་ཏེ་སྦེ་ཕུལ་དགོ་པའི་གནང་སྟེ་ཏེ་མཆོད་མེ་མ་ཆད་པར་ཕུལ་དགོ་པའི་གི་བཀའ་རྒྱ་དེ་སྐབས་གནང་བཞིན་དུ་ཆེ་དྲགས་བླམ་རིན་ཆེན་རྡོ་རྗེ་གིས་དེ་འཕྲོ་ལས་མངའ་ཞབས་ཀྱི་བཀའ་དྲིན་གྲུབ་པའི་གི་ལོ་རྒྱུས་བཀོད་ནུག། དབང་འདུས་ཆོས་གླིང་ཕོ་བྲང་ལས་བྱོན་པའི་གི་སྐབས་ལུ་ཏེ་ཨུ་ར་ལུ་དགུང་ཞག་བཞུགས་པའི་གི་ནངས་པ་ཏེ་སྐུར་སྟོད་ཁ་ཐུག་ཕེབས་ཏེ་སྦེ་རོ་གདོང་སྤྱི་མེས་ལུ་བཞུགས་ནུག། དེ་སྐབས་མངའ་བདག་རིན་པོ་ཆེ་དཔོན་གཡོག་ཚུ་གི་དོན་ལུ་བཅའ་སྒྲིག་ག་ར་ཏེ་བླ་མེད་དགོན་པའི་གི་སྣར་ཚང་གི་ཁ་ཐུག་ལས་དྲག་ཤོས་ཕུན་ཚོགས་དབང་འདུས་ཀྱིས་སྒྲིག་པའི་གི་སྐབས་ལུ་ཏེ་བཅའ་སྒྲིག་གི་འགོ་འདྲེན་འཐབ་མི་སྦེ་དྲག་ཤོས་ཀོ་ལེ་བླམ་བཏང་ཡི་ཟེར་ཁོ་རའི་གི་ངག་ལམ་ལས་གོ་ཡི། རོ་གདོང་སྤྱི་མེས་ལས་ཏེ་ལྷུན་རྩེ་རྫོང་ནང་ཕེབས་པའི་གི་སྐབས་ལུ་རབ་སྡེ་དང་ལྷུན་རྫོང་པ་གཞན་ཡང་ཏེ་བྱང་ཆུབ་ཆོས་གླིང་དགོན་པ་ཚུ་གིས་བཅའ་སྒྲིག་རྒྱས་ཤིང་རྒྱས་པར་བསྒྲིགས་ཏེ་སྦེ་ཞལ་ལས་རྣམ་གསུམ་དང་ཞལ་རྩམ་ཏོག་ཚུ་ཡང་ཏེ་སྔར་གྱི་ལུགས་སྲོལ་ཐོག་ལས་དྲངས་ཡི་ཟེར་མས། ལྷུན་རྩེ་རྫོང་ནང་དགུང་ཞག་གསུམ་བཞུགས་པའི་གི་ནངས་པ་གདོང་ལ་སྤྱི་མེས་ཟེར་སར་བྱོན་ཡོདཔ་ཨིན་མས། གདོང་ལ་སྤྱི་མེས་ལས་བྱོན་ཏེ་སྦེ་དགུང་ཞག་ཆར་ཐང་གསེར་སྤང་ཟེར་ས་འདི་ནང་བཞུགས་པའི་གི་སྐབས་ལུ་ཕྱག་ཞུ་སྟེ་འགྱོ་མི་ཏེ་ཆང་ཁ་པ་དང་གཟིམ་ཁ་པ་ཚུ་ག་ར་འཁྲབ་སྟོན་རྩེ་བཅུག་སྟེ་སྦེ་ཐུགས་སྤྲོ་མཛད་པའི་གི་ལོ་རྒྱུས་ཡང་དེ་སྐབས་ཕྱག་ཞུ་སྟེ་བསྡད་ཡོད་མི་སྤྱི་དཔོན་དབང་འདུས་ཀྱིས་ཏེ་དྲན་གསོ་གི་ཟིན་ཐོ་ནང་ལུ་བཀོད་དེ་སྦེ་འདུག། ཏེ་ཆར་ཐང་གསེར་སྤང་ལས་བྱོན་པའི་གི་ཚེ་བཀྲ་ཤིས་གཡང་རྩེ་རྫོང་ནང་ཕེབས་ཏེ་སྦེ་གཡང་རྩེ་ལུ་དགུང་ཞག་གསུམ་བཞུགས་པའི་གི་སྐབས་ལུ་ཏེ་ཕྱག་གཡོག་དག་པ་ཅིག་དང་མངའ་བདག་རིན་པོ་ཆེ་ཁོ་ར་རིགས་གསུམ་དགོན་པ་ལུ་གནས་མཇལ་དང་འབྲེལ་ཏེ་སྦེ་བྱོན་ཡི་ཟེར་མས། དེ་སྐབས་ཆང་ཁ་པ་དང་གཟིམ་ཁ་པ་གཞན་ཚུ་གོང་ཕུ་སྐོར་ར་དང་མཆོད་རྟེན་སྐོར་ར་ལུ་གནས་མཇལ་བར་བཏང་ཡི་ཟེར་སླབ་ནི་འདུག། བཀྲ་ཤིས་གཡང་རྩེ་ལས་ཏེ་བཀྲ་ཤིས་སྒང་རྫོང་ནང་ལུ་ཕེབས་པའི་གི་སྐབས་ལུ་ཏེ་མི་སེར་དང་རྫོང་དཔོན་ཚུ་གིས་བསུ་བ་མཛད་ཅི་ཟེར་མ་གཏོགས་འདི་ནང་ལུ་དགུང་ཞག་ལེ་ཤ་བཞུགས་པའི་གི་ལོ་རྒྱུས་མིན་འདུག། དེ་ལས་བྱོན་པའི་གི་སྐབས་ཡོན་ཕུ་ལ་དང་ཁ་གླིང་དེ་ལས་ཝམ་རོང་དང་ནར་ཕུང་དེ་ལས་ཁེ་ར་ཆུ་ཚུ་ལུ་དགུང་ཞག་རེ་བཞུགས་ཏེ་སྦེ་བདེ་བ་ཐང་ལུ་ཕེབས་ནུག། གཞུང་མགྲོན་གཉེར་དོན་གྲུབ་ཀྱིས་བཤད་དོ་བཟུམ་ཨིན་པ་ཅིན་དེ་སྐབས་རྒྱལ་ལྕམ་མི་དབང་ཨ་ཞེ་སྐལ་བཟང་དབང་ཕྱུག་ཀ་ལི་ཕུག་བཞུགས་ནི་དེ་གིས་ཏེ་ཁོ་ར་རྒྱལ་ལྕམ་གྱི་ཕྱག་ཞུ་སྟེ་མངའ་བདག་རིན་པོ་ཆེ་ཤར་རྫོང་ནང་ལུ་གཟིགས་སྐོར་གནང་ཚར་ཏེ་སྦེ་བདེ་བ་ཐང་ལུ་ཕེབས་པའི་གི་སྐབས་ཁོང་དཔོན་གཡོག་ཚུ་དང་དེ་སྐབས་ཏེ་མི་རྗེ་རྒྱལ་ཚབ་རྣམ་རྒྱལ་དབང་ཕྱུག་དང་ཨ་ཞེ་བདེ་སྐྱིད་བཅས་པ་སྦེ་རྒྱ་གར་གྱི་ས་གནས་རང་ཧེ་ཚུན་ཚོད་རླངས་འཁོར་ནང་ལུ་བྱོན་ཏེ་སྦེ་ཏེ་བདེ་བ་ཐང་ལུ་མངའ་བདག་རིན་པོ་ཆེ་དང་ཏེ་མཇལ་འཕྲད་གནང་ཡི་ཟེར་བཤད་ནི་འདུག། བདེ་བ་ཐང་ལུ་རྒྱལ་བཙུན་མཇལ་འཕྲད་གནང་སྟེ་སྦེ་ཏེ་དགུང་ཞག་བདུན་བཞུགས་ཞིནམ་ལས་རྒྱལ་ལྕམ་དཔོན་གཡོག་ཚུ་བྱང་མཚམས་ལས་རླངས་འཁོར་དང་ཏེ་སྣུམ་འཁོར་ཚུ་ནང་ཆིབས་བསྐྱོད་གནང་སྟེ་སྦེ་ལོག་ཀ་ལི་ཕུག་ཕེབས་པའི་གི་སྐབས་ལུ་ཏེ་རྒྱ་གར་གྱི་ས་གནས་བོང་གའི་སྒང་ཚུན་ཚོད་མངའ་བདག་རིན་པོ་ཆེ་ཏེ་གཅིག་ཁར་ཕེབས་ཞིནམ་ལས་ཏེ་བོང་གའི་སྒང་ལས་ལོག་སྟེ་སྦེ་ཁེ་ར་ཕང་མ་ཟེར་ས་དང་ཡོངས་ལ་དགོན་པ་དེ་ལས་ནང་སྐོར་ནགས་ཚང་དང་ཐེམ་སྤང་པའི་སྐྱེས་མཁར་ལ་སོགས་པ་ཏེ་ཤར་ཕྱོགས་ཀྱི་ས་གནས་ལྷག་ལུས་མེད་པར་འགོ་དང་པ་ཞབས་ཀྱིས་བཅགས་ཏེ་སྦེ་མི་མང་གི་གནས་སྟངས་དང་སྐྱིད་སྡུག་ལམ་ལུགས་སྲོལ་དང་ཡར་རྒྱས་ཀྱི་འོས་འབབ་ཚུ་གཟིགས་ཏེ་ལོག་བུམ་ཐང་ལས་བརྒྱུད་དེ་རྒྱལ་ས་ཐིམ་ཕུག་ལུ་ཕེབས་པའི་གི་འཕྲོ་ལས་ཏེ་སྲིད་སྐྱོང་ལམ་སྲོལ་བསྒྱུར་བཅོས་གནང་སྟེ་སྦེ་གསར་བརྗེའི་རིང་ལུགས་འགོ་བཙུགས་པའི་གི་ཐུགས་ཐག་བཅད་དེ་ལས་རིམ་བཟོ་གནང་ཡོདཔ་ཨིན་མས། དེའི་གོང་ལུ་ཤར་ཕྱོགས་རྫོང་ཁག་ཚུ་ནང་སྡོད་མི་མི་སེར་ཚུ་ཏེ་ནུབ་ཕྱོགས་ཀྱི་རྫོང་ཁག་ཚུ་ནང་ཐོན་ཏེ་གཞིས་བཅགས་ཏེ་སྡོད་མ་ཆོག་པའི་གི་ཏེ་བ་དང་གན་རྒྱ་བཟོ་སྟེ་ཡོད་ནི་དེ་གིས་ཏེ་ཤར་ཕྱོགས་རྫོང་ཁག་ལས་ས་ཞིང་གིས་མ་ལང་པའི་གི་དཀའ་ངལ་ཡོད་རུང་ནུབ་ཕྱོགས་རྫོང་ཁག་གི་རྩ་སྟོང་ཁྲལ་ཚུ་ཡང་ཏེ་འཛུལ་མ་ཆོག་པའི་གི་ཁྲིམས་ཡོད་ཟེར་མས། རྒྱུ་མཚན་དེ་གིས་སྦེ་ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཤར་ནུབ་མི་སེར་གཉིས་ཀྱི་སྐྱིད་སྡུག་གནས་སྟངས་ཚུལ་བཞིན་གཟིགས་ཞིནམ་ལས་ཏེ་སྤྱི་ལོ་1953ལུ་འགོ་དང་པ་ཚོགས་མི་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་ནང་ལུ་གསུང་གྲོས་གནང་ཞིནམ་ལས་ཚུར་བསྒྱུར་བཅོས་བཟོ་གནང་ཡོདཔ་ཨིན་མས། དེ་གི་སྐོར་ལས་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོའི་གི་གྲོས་ཆོད་དོན་ཚན་གསུམ་པའི་ནང་ལུ་ཏེ་དེ་སྦེ་བཀོད་ནུག། ཤར་ཕྱོགས་ཀྱི་མི་སེར་གཞུང་དུ་བསྟེན་རྒྱུ་དེ་ཞབས་ནས་ཁོ་རང་ཚོ་ལ་ཁྱོད་རྣམས་ས་ཆ་མེད་པར་དཀའ་བ་འདུག་པ། དེ་རིང་གཞུང་ཕྱོགས་སུ་མི་མེད་པའི་གི་ས་སྟོང་གང་བས་དགའ་བ་མང་རབས་འདུག་པ། ཁྱེད་རང་དེ་རུ་འཐོན་དགོ་པའི་གི་སེམས་རེ་ཤར་ན་ད་སོ་ཤར་ཕྱོགས་པ་གཞུང་དུ་འཐོན་མི་ཆོག་པའི་གི་བར་དུ་རུ་ད་ནས་བ་དེ་ཡང་བཀའ་དྲིན་བསྐྱངས་པ་ཡིན་པ་ལས་ཁྱོད་རང་རྣམས་རང་སོའི་གི་སེམས་དང་བསྟུན་ཏེ་སྤུངས་རྫོང་ཆ་འོག་དང་དབང་རྫོང་ཐིམ་ཕུག་བཅས་ཆ་འོག་གང་དུ་ག་རུ་འཐོན་ཆོག་ཁར། དེ་རུ་འབྱོར་བ་ནི་ལོ་གྲངས་དེ་ཙམ་འཕྲོ་མཐུད་མེད་པར་བཞག་རྒྱུ་ཡིན་པ་མ་ཚད། ཁྱིམ་རྐྱབ་རྒྱུ་ལས་འགོ་བཟུང་གཞི་མ་ཚུད་ཚུན་འགོ་འདྲེན་གཞུང་ལས་ཟེར་རྒྱུ་ཡིན་ཟེར་བཀོད་ཡོད་མི་དེ་ལས་ཚུར་ཤར་ནུབ་ཀྱི་མི་སེར་ཚུ་གི་བར་ན་འབྲེལ་བ་མངམ་བྱུང་ནི་འགོ་བཙུགས་ནུག། མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཧེ་མ་འཁོར་ལམ་གྱི་མཐུན་རྐྱེན་མེད་པའི་གི་སྐབས་ལུ་ཤར་རྫོང་ཚུ་ནང་ལུ་ཏེ་གཟིགས་སྐོར་ལན་ཐེངས་གཉིས་དང་འཁོར་ལམ་སེལ་ཚར་བའི་གི་བསྟུན་ཤེས་གཟིགས་སྐོར་རིམ་ཐེངས་གསུམ་སྦེ་སྔ་ཕྱི་ལན་ཐེངས་ལྔ་གི་བར་ན་ལུ་གཟིགས་སྐོར་གནང་ཡི་ཟེར་བཤད་མི་ཁག་ཅིག་དང་འཁོར་ལམ་སེལ་ཚར་ཞིནམ་ལས་ལན་ཐེངས་བཞི་གནང་ཡི་ཟེར་བཤད་མི་ཁག་ཅིག་འབདཝ་ད་ལུ་བཤད་སྲོལ་སོ་སོ་ཡོད་རུང་ཏེ་གཟིགས་སྐོར་ཐེངས་གཉིས་པ་གནང་སྟེ་སྦེ་ཏེ་བུམ་ཐང་དབང་འདུས་ཕྱི་ལས་ཕོ་བྲང་ནང་ལུ་ཐུགས་སྤྲོ་གནང་བའི་གི་སྐབས་ལུ་ཏེ་བོདམ་དབྱངས་སྐྱིད་ཡང་ཞབས་བྲོ་རྐྱབ་མི་གི་གྲལ་ཁར་ཡོད་ནི་དེ་གིས་མངའ་བདག་རིན་པོ་ཆེ་དང་འབྲེལ་བ་འགོ་ཐོག་དེ་སྐབས་བྱུང་བའི་གི་ལོ་རྒྱུས་འདུག། ད་ལྟོ་ཆུ་ཚོད་2ཀྱི་སྐྱེས་རབས་ཀྱི་ལས་རིམ་ནང་ལུ་ག་ནི་བ་རྩ་ཅན་གྱི་མི་དབང་ཞིང་གཤེགས་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་མཛད་རྣམ་ལས་རིམ་ལེའུ་དགུ་པ་འདི་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ནཱ་ལས་མར་དོ་རུང་བདུན་སྐར་མ་5དེ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཐུགས་སྤྲོའི་གླུ་གཞས་ཚུ་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི་ལགས། ཆུ་ཚོད་2དང་སྐར་མ་15ལུ་འབད་བ་ཅིན་ཏེ་རྩ་ཁྲིམས་ཆེན་མོ་གི་ལས་རིམ་ཨིན་ཟེར་ཞུ་ནི་ལགས། ཏེ་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་འབད་བ་ཅིན་རྩ་ཚན་གསུམ་པ་སྲོལ་རྒྱུན་གྱི་ཆོས་ཀྱི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་གེ། ཏེ་དེ་མ་རན་ཚུན་ཚོད་ཀྱི་བར་ན་ལུ་ཐུགས་སྤྲོའི་གླུ་གཞས་ཚུ་གོ་རིམ་སྒྲིག་སྟེ་གིས་སྦེ་ར་སྙན་གསན་ནི་བཀའ་དྲིན་བསྐྱང་གནང་ལགས། ད་ལྟོ་གི་གླུ་གཞས་འདི་འབད་བ་ཅིན་ཟུར་ཚེ་པ་གདུང་གི་ལྷ་བྱ་འདི་ཟེར་མི་འདི་ཐུགས་སྤྲོའི་སྒོ་ལས་སྙན་གསན་ནི་བཀའ་དྲིན་བསྐྱང་གནང་། ལྟོ་གི་ཞབས་ཁྲ་འདི་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མ་གི་ཆུ་ཚོད་2་དང་སྐར་མ་15་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཆུ་ཚོད་2་དང་སྐར་མ་15་ལུ་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ད་རེས་ཀྱི་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་འབད་བ་ཅིན་རྩ་ཚན་གསུམ་པ་སྲོལ་རྒྱུན་གྱི་ཆོས་ཟེར་མི་འདི་ཏེ་ཉན་གསན་ཚུགས་ཟེར་ཞུ་ནི་ལགས། རྩ་ཚན་གསུམ་པ་སྲོལ་རྒྱུན་གྱི་ཆོས། དང་པ། ཞི་བདེ་དང་འཚེ་མེད་སྙིང་རྗེ་བཟོད་པའི་གཞི་རྩ་དང་ཁྱད་ཆོས་ཚུ་སྤེལ་བའི་སངས་རྒྱས་ཀྱི་ཆོས་འདི་འབྲུག་གི་སྲོལ་རྒྱུན་གྱི་ཆོས་ཨིན། གཉིས་པ། འབྲུག་རྒྱལ་པོ་མཆོག་འབྲུག་ནང་འཁོད་ཆོས་ལུགས་ཡོངས་ཀྱི་མགོན་སྐྱབས་མཛད་མི་ཨིན། གསུམ་པ། རྒྱལ་ཁབ་འདིའི་སྲོལ་རྒྱུན་གྱི་ཆོས་ཡར་འཕེལ་མཛད་ནི་འདི་ཆོས་སྡེ་གཙུག་སྡེ་དང་ཆོས་སྒོར་ཞུགས་མི་ཚུ་གི་ཁག་འགན་ཨིན་པའི་ཁར་འབྲུག་ལུ་ཆོས་འདི་སྲིད་དོན་དང་ཐ་དད་གནས་དགོཔ་འདི་ཡང་ངེས་གཏན་ཨིན། ཆོས་སྡེ་གཙུག་སྡེ་དང་ཆོས་སྒོར་ཞུགས་མི་ཚུ་སྲིད་དོན་ལས་འདས་པའི་ཡུལ་ལུ་གནས་དགོ། བཞི་པ། འབྲུག་རྒྱལ་པོ་མཆོག་གིས་སློབ་དཔོན་ལྔའི་གྲོས་འདེབས་ཐོག་འབྲུག་ལུགས་ཀྱི་སྡོམ་རྒྱུན་ལྡན་པ། དམ་པའི་ངང་ཚུལ་དགུ་ལྡན། བསྐྱེད་རྫོགས་ལ་མཁས་ཤིང་གྲུབ་པ། བྱམས་པ་ཅན་དང་གུས་པས་བཀུར་བའི་སྐྱེས་མཆོག་ཅིག་རྗེ་མཁན་པོ་མངའ་གསོལ་ཕུལ་ནི། ལྔ་པ། རྗེ་མཁན་མཆོག་གིས་གྲྭ་ཚང་ལྷན་ཚོགས་ཀྱི་གྲོས་འདེབས་ཐོག་དམ་པའི་ངང་ཚུལ་དགུ་ལྡན། བསྐྱེད་རྫོགས་ལ་མཁས་ཤིང་གྲུབ་པའི་སྐྱེས་མཆོག་ཚུ་སློབ་དཔོན་ལྔ་པོར་བསྐོ་བཞག་གནང་ནི། དྲུག་པ། གྲྭ་ཚང་ལྷན་ཚོགས་ཀྱི་འཐུས་མི་གྲངས་སུ་ཚུད་དགོཔ་དེ་ཡང་། ཀ། དབུ་ཁྲིད་རྗེ་མཁན་པོ་མཆོག་དང་། ཁ། གཞུང་གྲྭ་ཚང་གི་སློབ་དཔོན་ལྔ། ག། ཞི་གཡོགཔ་ཨིན་མི་གྲྭ་ཚང་ལྷན་ཚོགས་ཀྱི་དྲུང་ཆེན། བདུན་པ། གཞུང་གྲྭ་ཚང་དང་རབ་སྡེ་ཚུ་ལུ་འདང་ངེས་ཀྱི་མ་དངུལ་དང་མཐུན་རྐྱེན་གཞན་ཚུ་རྒྱལ་ཁམས་ལས་འཕྲོ་མཐུད་དེ་ར་ཐོབ་དགོ། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ལས་གྲུབ་པའི་གི་རྩ་ཁྲིམས་ཆེན་པོ་གི་རྩ་ཚན་གསུམ་པ་སྲོལ་རྒྱུན་གྱི་ཆོས་འདི་དེ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ལགས། དེ་ནང་ལས་མར་དོ་རུང་ཆུ་ཚོད་2་དང་སྐར་མ་30་ལུ་འབད་བ་ཅིན་དོ་རུང་འབོད་སྒྲ་འཐེན་ནི་གི་ལས་རིམ་ཐེངས་གཉིས་པ་འདི་འགོ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་དེ་མ་རན་ཚུན་ཚོད་ཀྱི་བར་ན་ལུ་ཏེ་ཐུགས་སྤྲོ་བའི་གི་གླུ་གཞས་ཚུ་གོ་རིམ་སྒྲིག་སྟེ་གི་སྦེ་ར་ཕུལ་གེ་ཟེར་ཞུ་ནི་ལགས། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་འཇིག་རྟེན་ཉམས་སུ་དགའ་བ་ཟེར་མི་འདི་དྲུང་འཚོ་ཚེ་རིང་དཔལ་ལྡན་གྱིས་བརྩམས་ཏེ་གི་སྦེ་ཡོད་པའི་གླུ་གཞས་འདི་ཐུགས་སྤྲོ་བའི་སྒོ་ལས་སྦེ་ཉན་གསན་གནང་ཟེར་ཞུ་ནི། ཨ་ཧ། ད་ལྟོ་གླུ་གཞས་འདི་དེ་ཅིག་སྦེ་བཀྲིན་ཆེ་ལགས། ཧ་ལས་རྡོ་རྗེ་ཞུ་དོ་ལགས། ལགས་ལགས། ད་རིས་ཧ་ལས་རྡོ་རྗེ་གི་འབོད་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་སྦེ་ནཱ་གི་ཁ་ཐུག་ལས་འབོད་སྒྲ་ཅིག་ཤར་རྐྱབ་སྦེ་ཞུ་ཞུཝ་སྨོ་ལགས། ཐུགས་ཁུར་ཐུགས་ཁུར་ཡོད་ལགས། ལགས་ལགས། ཏེ་ནཱ་གི་འབོད་སྒྲ་འགོ་བཙུགས་ཏེ་ག་ར་བཅའ་གནང་ལགས། བགེགས་དཔུང་སྒྲོལ་བའི། སྤང་སྤྲོ་ས་སྐྱོང་མ་དམ་ནི་མོ། སྤང་སྤྲོ་ས་སྐྱོང་མ་དམ་ནི་མོ། ཤེས་ཐོག་རྩེ་ཁེངས་ཀྱི་རི་ཆེ་ཏོ། ཤེས་ལུང་བདག་མེད་པ་སེམས་འཁྲུལ་བའི། བྱ་ཏེ་པ་ཅི་ས་རང་རྟོགས་པའི། རང་རྟོགས་པའི་ཆོས་སུ་ཡོད་ཅི་འདུག། ལགས། བྱ་ཁུ་བྱུག་ཆ་ས་སྒོང་ཁྲོམ་པའི། སྒོང་ཁྲོམ་པའི་ཆོས་སུ་ཡོད་ཅི་འདུག། ལགས་སོ་ལགས། ནཱ་གི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་ཧན་ཏོང་ཏོ་སྦེ་ཕུལ་གནང་ཡི་ཟེར་ཞུ་གེ་ལགས། ད་རུང་ཡང་ལོག་སྟེ་ར་བཅའ་མར་གཏོགས་ཟེར་མནོ་བའི་གི་རེ་བ་ཡོད་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། བཟང་པོ་ལགས་ལེགས་སྦེ། ནཱ་གི་ངོ་སྤྲོད་ཅིག་ལགས། བཀྲ་ཤིས་སྒང་ལས་མཚོ་སྐྱིད་གཡུ་སྒྲོན་ཞུ་དོ་ལེགས་སྦེ་ལགས། ལགས་སོ། ཏེ་བཀྲ་ཤིས་སྒང་ལས་མཚོ་སྐྱིད་གཡུ་སྒྲོན་གྱིས་ད་རིས་འབོད་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་སྦེ་ནཱ་གི་ཁ་ཐུག་ལས་འབོད་སྒྲ་ཅིག་ཤར་རྐྱབ་ཞུ་ཞུཝ་སྨོ་ལགས། ཡ་དེ་དེ་ག་ནི་ཡང་མེད་ལགས། ལེགས་སྦེ་གོ་སྐབས་ལེན་ད་ཡི་ལགས། ལེགས་སྦེ་ཡར་ལས་གསུང་མི་ལེགས་སྦེ་སྤེན་པ་ཨིན་ག་ཨིན་ན་ལགས། ལེགས་སྦེ་སྤེན་པ་རྒན་པོ་ཨིན་ན་ལགས། ཨིན་ལགས། ང་ཨིན་ལགས། ཨིན་ལགས། ལེགས་སྦེ་ལེགས་ཤོམ་སྦེ་ཞུ་དོ་ཡོད་ག་ལགས། ཡོད་ལགས། ལེགས་ཤོམ་སྦེ་ར་ཡོད་ལགས། ལགས། ནཱ་ག་དེ་སྦེ་ཞུ་ཡི་ལགས། ཡོད་ལགས། ལེགས་སྦེ་གནས་ས་ཅིག་སྦེ་ར་ཡོད་ལགས། ད་རིས་འབོད་སྒྲ་ཨིན་སྨོ་ལགས་གླུ་གཞས་འདི། ཨིན་ལགས། ད་རིས་འབོད་སྒྲ་འཐེན་ནི་གི་ལས་རིམ་ཨིན་ལགས། ལགས་ལགས། ངེའི་ནང་ས་བོ་ས་ཅིག་ཕི་ཏ། ལགས་ལགས། ཏེ་ནཱ་གི་ཁ་ཐུག་ལས་ཏེ་ཁ་ཙ་ཁ་ཉིནམ་རྩ་ཁྲིམས་ནང་འདི་ཨིན་ཟེར་མི་ནཱ་ཨིན་སྨོ་ལགས། ཨིན་ལགས། ལེགས་སྦེ་ད་རིས་ལགས། ཁ་ཙ་དྲ་མ་ས་བོ་ཡོད་ལགས། ཨིན་ནི་ཏེ་ཨིན་རུང་ས་ཅིག་གོ་སྐབས་ལེན་ད་ཡི་ལེགས་སྦེ་ང་། ལགས་ལགས། ད་ལྟོ་ཨ་ནི་གསུང་གི་ཉན་སྦེ་བལྟཝ་ད་ད་རིས་ཨ་ཙི་ལེགས་ཤོམ་ཙམ་ཅིག་ཡོདཔ་བཟུམ་ཅིག་འདུག་ལགས། ཏེ་ནཱ་གི་ཁ་ཐུག་ལས་ཏེ་ལེགས་ཤོམ་སྦེ་ཕུལ་འོང་ཟེར་མནོ་བའི་རེ་བ་ཡོད་ལགས། ཨིན་ལགས། ལེགས་སྦེ་ཐུང་ཀུ་ཅིག་འཐེན་ད་གེ་ལགས། རས་ཆུང་བཟང་པོ་ལེ་ལོ་ཡ་ལ་ནི་བདེ་བའི་སྒང་ལ་དཔལ་གྱི་ཉི་མ་གོ་ལེ་ཡ་ལ་ནི་ཤར་བ་ཤོག། དཀར་པོ་དུང་གི་གང་བའི་ཡ་ལ་ནི་རི་ངོ་ལེ་ལ་མེ་ཏོག་པདྨ་མདའ་དང་ཡ་ལ་ནི་ལྡེམ་གྱིས་ཤར། ལས་ངན་ཆེ་སེམས་ཅན་གྱི་ཡ་ལ་ནི་རྨད་བྱུང་གི་ལ་མེ་ཏོག་འདི་ལོ་མ་བཞག་ཡ་ལ་ནི་ལྷ་ལུ་ཕུལ། ལགས་ལགས། ལགས་ལགས། ནཱ་གི་ཁ་ཐུག་ལས་ཏེ་ཧན་ཏོང་ཏོ་སྦེ་ཕུལ་གནང་ཡི་ཟེར་ཞུ་གེ་ལགས། གོ་སྐབས་གནངམ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་ལགས། གོ་སྐབས་ལེན་གནངམ་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནཱ་གི་ངོ་སྤྲོད་ཅིག་ལགས། ཧཱ་ལས་ལོག་སྟེ་རྡོ་རྗེ་ཞུ་དོ་ལགས། ལགས་ལགས། ད་ཧཱ་ལས་རྡོ་རྗེ་ཁ་ཐུག་ལས་ཏེ་ད་ཅི་ཨ་ཙི་ཅིག་ཏེ་ཞབས་ཁྲ་ཅིག་བཅད་རེ་འོང་མ་བཏུབ་པར་ད་ལྟོ་འབདན་ལོག་ཚར་ཅིག་འཐེན་དགོ་པས་ཟེར་མནོ་སྟེ་ཐུགས་བསམ་བཞེས་ཏེ་གིས་སྦེ་ཏེ་གནང་གནངམ་ཨིན་ན་ལགས་བརྒྱུད་འཕྲིན། ལགས། ད་ཅི་གི་ཏེ་ཨ་ཙི་ཅིག་ད་ཅི་ཞབས་ཁྲ་ལེགས་ཤོམ་ཅིག་བཅད་རེ་འོང་མ་བཏུབ་པར་ཏེ་ད་ལྟོ་ལོག་སྟེ་ར་ཚར་ཅིག་ཏེ་ཞབས་ཁྲ་བཅད་རེ་འོང་མི་འདི་ལོག་ཚར་ཅིག་འཐེན་ད་དགོ་པས་ཟེར་ཐུགས་བསམ་བཞེས་སྦེ་ལོག་བརྒྱུད་འཕྲིན་གནང་གནངམ་འོང་སྨོ་ལགས། ཨིན་ལགས། ལགས་ལགས། ཏེ་ནཱ་གི་ཁ་ཐུག་ལས་ཏེ་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ང་ཚོ་རྒྱ་ལུ་འགྲོ་མ་མྱོང་ལགས། ང་ཚོ་རྒྱ་ལུ་འགྲོ་མ་ ཡི་འབྲུག་ལུ་ཞིག་ཨིན་ཟེར་ན་ལགས། རྒྱ་ཡི་འབྲུག་ལུ་ཞིག་ཨིན་ཟེར་ན་ལགས། སོང་ཡ་ལ་གོང་མ་ལྷམ་ཆུ་ལ་འཁྲབ་སྟེ་འཁྲབ། སོང་ཡ་ལ་གོང་མ་ལྷམ་ཆུ་ལ་འཁྲབ་སྟེ་འཁྲབ། ང་ཚོ་བོད་ལུ་འགྲོ་མ་མྱོང་ལགས། ང་ཚོ་བོད་ལུ་འགྲོ་མ་མྱོང་ལགས། སོང་ཡ་ལ་དེ་གི་འབྲུག་ལུ་ལ་ང་འདི་ཤི། སོང་ཡ་ལ་དེ་གི་འབྲུག་ལུ་ལ་ང་འདི་ཤི། བོད་ཀྱི་འབྲུག་ལུ་ཞིག་ཟེར་ན་ལགས། བོད་ཀྱི་འབྲུག་ལུ་ཞིག་ཟེར་ན་ལགས། སོང་ཡ་ལ་ལྕགས་ཁ་ཏི་ནི་ལ་འཁྲབ་སྟེ་འཁྲབ། སོང་ཡ་ལ་ལྕགས་ཁ་ཏི་ནི་ལ་འཁྲབ་སྟེ་འཁྲབ། ལགས། ང་ཚོ་འབྲུག་ལུ་འགྲོ་མ་མྱོང་ལགས། ང་ཚོ་འབྲུག་ལུ་འགྲོ་མ་མྱོང་ལགས། སོང་ཡ་ལ་བོད་ཀྱི་འབྲུག་ལུ་ལ་ང་འདི་ཤི། བོད་ཀྱི་འབྲུག་ལུ་ཞིག་ཟེར་ན་ལགས། བོད་ཀྱི་འབྲུག་ལུ་ཞིག་ཟེར་ན་ལགས། སོང་ཡ་ལ་ཁམས་ཉང་ཞིག་ལ་འཁྲབ་སྟེ་འཁྲབ། ལགས་སོ། ལགས་སོ་ལགས། ནཱ་གི་ཁ་ཐུག་ལས་ཏེ་ད་ང་ཚོ་རྒྱ་ལུ་ཟེར་མི་འདི་ཏེ་རྒྱས་ཤིང་རྒྱས་པ་སྦེ་ཕུལ་གནང་མི་འདི་ལུ་བཀའ་དྲིན་ཆེ་ལགས། གོ་སྐབས་གནང་མི་བཀའ་དྲིན་ཆེ། ལགས་སོ་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཧེ་ལོ། སྐུ་གཟུགས་བཟང་པོ་ལགས། ནཱ་གི་གླུ་སྒྲོམ་འདི་སྐད་ཨ་ཙི་ཅིག་མར་ཕབ་དགོ་ནི་མས་ལགས། ཕབ་སྟེ་ལགས། ལགས་སོ་ལགས། ད་ནཱ་གི་ཁ་ཐུག་ལས་ངོ་སྤྲོད་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ང་ལུ་ནཱ་ཐིམ་ཕུག་ལས་རྡོ་རྗེ་ཞུ་དོ་ལགས། ལགས་སོ་ལགས། ཐིམ་ཕུག་ལས་རྡོ་རྗེ་ཁ་ཐུག་ལས་ཏེ་ད་རེས་འབོད་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་སྦེ་ནཱ་གི་ཁ་ཐུག་ལས་འབོད་སྒྲ་ཅིག་ཏེ་ཏུ་ཁ་ལུ་ཏེ་འབོད་སྒྲ་ཅིག་ཡོད་དོ་འོང་སྨོ་ལགས། ད་ཞབས་ཁྲ་འཐེན་མི་ནང་གནམ་མེད་ས་མེད་སྤྲོ་བ་ཡོད་པ་ལས་ཏེ་འདི་གིས་ང་ར་བཅའ་མར་གཏོགས་ཏེ་འབོད་ཅི་ལགས། ཏེ་ཨ་ནི་འབད་ནི་འདི་གིས་ཐུགས་ཁུར་ཅིག་མཛད་དེ་ལགས། ལགས་སོ་ལགས། ཏེ་ནཱ་གི་ཁ་ཐུག་ལས་ཏེ་ད་ག་ར་ལུ་ཏེ་འཛོལ་བ་རེ་ནོར་བ་རེ་ཡོད་པ་ཅིན་ཐུགས་ཁུར་མཛད་པ་ཅིན་ནཱ་ཟེར་གེ་ལགས། ད་མ་འགོ་བཙུགས་གེ་སྨོ་ལགས་ལེགས་སྦེ། ལགས་སོ་ལགས། འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ང་གིས་ནཱ་ལས་ཞུ་མི་འདི་ལེགས་ཤོམ་སྦེ་གསན་ཚུགས་པས་ག་སྨོ་ལགས་ནཱ་ལས། གོ་ཡི་ལགས། ལེགས་ཤོམ་སྦེ་ར་གོ་ཡི་ལགས། ང་གིས་ནཱ་ལུ་ཞུ་མི་འདི་ལེགས་ཤོམ་སྦེ་གསན་མི་ཚུགས་དྲན་མེན་ན་སྨོ་ལགས། གསན་གོ་ཚུགས་པས། གོ་ཡི་གོ་ཡི་ལགས། ལགས་སོ་ལགས། ཏེ་ནཱ་གི་ཁ་ཐུག་ལས་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་ལགས། ང་ཨ་ནི་ཞབས་ཁྲ་རྫོང་སྡེ་ལ་ཨེ་མ་རང་གི་ཟེར་མི་འདི་ཐུང་ཀུ་ཅིག་འཐེན་གེ་ལགས། ལགས་སོ། རྫོང་སྡེ་ལ་ཨེ་མ་རང་གི་ཨེ་མ་ཟེར་ན་ལགས། སོང་ཡ་ལ་རྟ་ཕོ་ལ་མ་ཅིག་གི་ཡོ་ཅོ་སོང་ལ་ཏེའུ་ལ་ཅོ་སོང་། ཡོ་ཅོ་ལ་ཚེ་བ་རྣམ་གསུམ་རྒྱ་ལུ་བཏང་ལ། སོང་ཡ་ལ་རྒྱ་ཡི་ལ་རྒྱ་ནག་རྒྱལ་པོའི་ཆེ་ཏོ་རེ་ལ་ཆེ་ལ་ཏང་རེ། ཡོ་ཅོ་ལ་ཆུང་མ་རྣམ་གསུམ་འབྲུག་ལུ་བཏང་ལ། སོང་ཡ་ལ་འབྲུག་ ལགས་སོ་ལགས། ནཱ་གི་ཁ་ཐུག་ལས་ཏེ་འཕྲུལ་སྐད་བཙུགས་ཏེ་ར་གནམ་མེད་ས་མེད་ཧན་ཏོང་ཏོ་སྦེ་ཕུལ་གནང་མི་འདི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཏེ་ཚིག་ཚངམ་སྦེ་ཐོན་མ་བཏུབ་ལགས། ཏེ་དུས་ཚོད་ཀྱིས་མི་ལང་ནི་མས་ཟེར་མནོ་སྦེ་ཏེ་ང་གིས་ཚིག་བར་ན་ལས་ཚིག་ཅིག་དག་པ་ཅིག་བཏོག་བཞག་ཡི། ཏེ་ག་ར་ལུ་ཐུགས་ཀྱིས་བཟོད་པ་ཅིག་གནང་ཟེར་ཞུ་དོ་ལགས། ལགས་སོ་ལགས། ནཱ་གི་གསུང་སྐད་འདི་ལུ་ཉན་ཏེ་ར་ཏེ་ད་ཚིག་འདི་ཏེ་ཡོད་ག་མེད་ག་ཡང་མི་ཤེས་ནི་མས་ཨིན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གི་གསུང་ང་གི་ཧན་ཏོང་ཏོ་འདི་ཧན་ཏོང་མས་ཟེར་སླབ་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ཧན་ཏོང་ཏོ་འདུག་ལགས། ལྷག་པར་དུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས། ཡང་བསྐྱར་དུ་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལགས་སོ་ལགས། ནཱ་ཕར་ལས་གསུང་མི་འདི་ག་ཨིན་ན་སྨོ་ལགས། ང་པདྨ་མགོན་པོ་ཞུ་དོ་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། སྐུ་གཟུགས་བཟང་པོ་ལགས། འོ་ལགས། ནཱ་གི་ངོ་སྤྲོད་ཅིག་ལགས། སྒོམ་དར་ལས་ཚེ་དབང་ཆོས་སྒྲོན་ཞུ་དོ་ལགས་ཇུ། ལགས་སོ། སྒོམ་དར་ལས་ཚེ་དབང་ཆོས་སྒྲོན་གྱི་ཁ་ཐུག་ལས་ཏེ་ད་རེས་འབོད་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་སྦེ་སྦེ་ཏེ་འབོད་སྒྲ་ཅིག་འཐེན་ནི་སྦེ་བཞུགས་བཞུགསཔ་འོང་སྨོ་ལགས། ལགས་སོ་ལགས། གོ་སྐབས་ལན་ཚཝ་ཅིག་ཐོབ་ཅི་ལགས། ལགས་སོ་ལགས། བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ་ལགས། ཏེ་ད་ཅི་ག་ལགས་སོ་ལགས། ཏེ་ནཱ་གི་ཁ་ཐུག་ལས་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ཧན་ཏོང་ཏོ་སྦེ་ཕུལ་གནང་ཡི་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ལེགས་ཤོམ་ཅིག་འགྱོ་མ་བཏུབ་ཟེར་ཞུ་དོ་ལགས། བཅའ་མར་མ་གཏོགས་ཨིན་འདི་གིས་ལགས། ལགས་སོ་ལགས། ལེགས་ཤོམ་སྦེ་ར་ཕུལ་ཡི་ལགས། ང་གིས་བལྟཝ་ད་འདི་ད། ལགས་སོ། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་འབོད་སྒྲ་འཐེན་ནི་གི་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་ད་ཅི་ག་ད་ལྟོ་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་མེདཔ་ལས་བརྟེན་ཏེ་གི་སྦེ་ཏེ་བརྒྱུད་འཕྲིན་གྱི་ཨང་གྲངས་ཅིག་ཞུ་བ་ཅིན་332515132686 326864དང་བཀྲ་ཤིས་བརྒྱུད་འཕྲིན་གྱི་ཐོག་ལས་འབད་བ་ཅིན་771930422ཡང་ན་771930423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་གེ་ལགས། ཏེ་ད་ཅི་ག་ད་ལྟོ་བརྒྱུད་ལམ་ནང་ལུ་ཏེ་བཅའ་མར་གཏོགས་མི་མེདཔ་ལས་བརྟེན་ཏེ་གི་སྦེ་ཏེ་གླུ་གཞས་ཚུ་ཏེ་གོ་རིམ་སྒྲིག་སྟེ་སྦེ་ར་ཕུལ་གེ་ཟེར་ཞུ་ནི་ལགས། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་ལུས་བདེ་བ་ཅན་ཟེར་མི་འདི་ཐུགས་སྤྲོའི་སྒོ་ལས་སྦེ་སྙན་གསན་ཏེ་བཀའ་དྲིན་བསྐྱང་གནང་། ད་ལྟོ་གི་གླུ་གཞས་འདི་ཕུལ་ཏེ་གི་སྦེ་དེ་སྦེ་བར་ན་ར་ཏེ་བརྒྱུད་ལམ་ནང་ལུ་བརྒྱུད་འཕྲིན་ཅིག་འོང་ཡི་ཟེར་ཞུ་ནི་ལགས། ཏེ་དེ་གཅིག་ཁར་འབྲེལ་བ་འཐབ་ད་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་གི་ངོ་སྤྲོད་ཅིག་ལགས། ང་ནཱ་བཀྲ་ཤིས་སྒང་ལས་ཡིག་བཟང་ལྷ་མོ་ཞུ་དོ་ལགས། བཀྲ་ཤིས་སྒང་ལས། ཡིག་བཟང་ལྷ་མོ་ལགས། ལགས་སོ་ལགས། ཡིག་བཟང་ལྷ་མོ་གི་ཁ་ཐུག་ལས་ཏེ་འབོད་སྒྲ་གི་གླུ་གཞས་ནང་ལུ་བཅའ་མར་གཏོགས་ཡི་ཟེར་མཁྱེན་སྨོ་ལགས། ཤེས་ལགས། ཇོ་དེ་འབདཝ་ད་ང་འདི་མི་མཁྱེན་ལགས། ང་སྐད་ར་མེད། ཏེ་ནཱ་ཨ་ཅོ་ལུ་ཅིག་ཞུ་ནི་སྦེ་དེ་ཁར་གཏོགས་ཡི་ལགས། ད་ནཱ་གི་ཁ་ཐུག་ལས་ཏེ་ད་ང་གི་ཁ་ཐུག་ལས་ཅིག་དགོ་པས་ཟེར་བ་ཅིན་ཏེ་ད་ང་ཏེ་འབོད་སྒྲ་ཅིག་ཏེ་བསྐྱར་རྐྱབ་སྟེ་གི་སྦེ་མ་སྡོད་ལགས། མ་པ་ང་མི་མཁྱེན་མ་ལགས། ནཱ་ལས་སྦེ་ལས་ར་ཞུ་ནི་སྦེ་སྡོད་ཡི་ལགས། ཏེ་ད་ལྟོ་བཅའ་མར་གཏོགས་མི་མིན་འདུག་མནོ་སྦེ་དེ་ཁར་ཅིག་གཏོགས་ད་ཡི་ལགས། གཞན་ཏེ་ང་གནམ་མེད་ས་མེད་བཅའ་མར་གཏོགས་ནི་མེད་ལགས། དེ་འབད་བ་ཅིན་ད་ད་རེས་འདི་ཏེ་ནཱ་གི་ཏེ་བརྒྱ་ལམ་བརྒྱ་ལམ་གོ་བའི་གི་མགྱོནམ་མས་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ནཱ་གི་ཁ་ཐུག་ལས་བག་ཆགས་ཅིག་བཞག་སྟེ་བཀའ་དྲིན་བསྐྱང་གནང་ལགས། ང་འདི་མ་པ་ལས་ར་མཁྱེན་ནི་ར་མེད་ལགས། ནཱ་ལས་སྦེ་ལས་ར་ཞུ་ནི་སྦེ་སྡོད་ཡི་ལགས། མ་པ་དེ་ཁར་ར་ད་ནཱ་ལས་སྦེ་ལས་ཅིག་ཞུ་ནི་སྦེ་དེ་ཁར་གཏོགས་ཡི་པ་ལགས། ང་འདི་གནམ་མེད་ས་མེད་ཞབས་ཁྲ་འཐེན་ནི་མེད་ལགས། ད་ང་གིས་ཨ་ནི་ཞབས་ཁྲ་འབོད་སྒྲ་འདི་ཏེ་བསྐྱར་རེ་ཅིག་བཏང་མ་ཚུགས་ལགས་ད་ལྟོ། ཏེ་ཁ་ཙ་ཁ་ཉིནམ་རོགས་ནཱ་ལས་སྦེ་ཧིང་ཏོག་ཏོ་སྦེ་ར་བཏང་སྟེ་ཨ་ནི་འབད་ནི་འདི་ནཱ་ལས་སྦེ་གསུང་སྐད་གནམ་མེད་ས་མེད་ཧིང་ཏོག་ཏོ་འདུག་མས་མནོ་སྦེ་ར་ནཱ་དེ་ཁར་གཏོགས་ཡི་ལགས་ད་རེས། ལགས་སོ། ད་དེ་འབད་བ་ཅིན་ཏེ་ད་ནཱ་གིས་ཏེ་ད་གནམ་མེད་ས་མེད་ང་ལུ་ཨུ་ཚུགས་བཀལ་ཏེ་གི་སྦེ་ཏེ་ད་ཞུ་འབདཝ་ད་ང་གིས་མ་ཕུལཝ་བཟུམ་ཅིག་འབད་བ་ཅིན་ཏེ་ནཱ་ར་འབད་རུང་ཏེ་ད་ཐུགས་མི་དགྱེས་སྨོ་ཤིག། ཏེ་ཨ་ནི་འབདཝ་ད་ང་གིས་ཐུང་ཀུ་ཅིག་འཐེན་ཕུལ་གེ་ལགས། བཏུབ་བཏུབ་ལགས། ལེགས་སྦེ་ཏེ་ཞུ་མི་ང་རྐྱངམ་ཅིག་འབད་རུང་སྙན་སེང་གནང་མི་རོགས་འབྲུག་མི་ཡོངས་ཨིན་ལགས། ཏེ་ནཱ་ལས་སྦེ་གསུང་སྐད་གནམ་མེད་ས་མེད་ཧིང་ཏོག་ཏོ་འདུག། ག་ར་ཐུགས་མཉེས་སྦེ་ཞུ་འོང་ལགས་རོགས། ད་དེ་ར་འདི་མ་ཤེས་ལགས། དེ་འབདཝ་ད་ལུ་ཐུང་ཀུ་ཅིག་ཏེ་ནཱ་གིས་ཞུ་ནཱ་གིས་གསུངམ་བཞིན་དུ་ཏེ་ང་གིས་ཏེ་ནཱ་ལས་མར་འཐེན་སྦེ་ཕུལ་གེ་ཟེར་ཞུ་ནི་ལགས། བཏུབ་ལགས། ང་རྒྱང་བསྒྲགས་ཐོག་ལས་ཉན་གེ་ལགས། ལེགས་སྦེ་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ལགས་སོ་ལགས། ཏེ་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་ལེགས་ཤོམ་སྦེ་སྙན་གསན་གསན་འོང་ཟེར་མནོ་བའི་གི་རེ་བ་ཡོད་ལགས། བཀའ་དྲིན་ཆེ་ལགས། ལེགས་སྦེ་ང་གིས་གསུངམ་བཞིན་དུ་ངོས་ལེན་མཛད་གནང་མི་འདི་ལུ། ནཱ་ལས་ཞུཝ་བཞིན་དུ་ངོས་ལེན་མཛད་གནང་མི་འདི་ལུ་ལགས། ལགས་སོ། ཁྱད་མེད་ལགས། ཏེ་འདི་ཏེ་སྐབས་ཚིག་འཛོལ་ཏེ་གི་སྦེ་ལག་ལེན་འཐབ་མས་ལགས། ཨིན་རུང་ཏེ་འདི་ཏེ་ཁྱད་མེད་ཟེར་ཞུ་གེ་ལགས། ཏེ་ནཱ་གི་ཁ་ཐུག་ལས་ཏེ་ང་གིས་ནཱ་ལས་མར་ད་ལེགས་ཤོམ་སྦེ་ཕུལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ནཱ་དགོངསམ་མ་ཁྲེལ་མས་ལགས། ཁྱད་མེད་ཁྱད་མེད་ལགས། ལེགས་སྦེ་བཀའ་དྲིན་ཆེ་ལགས། ལེགས་སྦེ་གོ་སྐབས་གནང་མི་འདི་ལུ་ལགས། ལགས་སོ་ལགས། ལགས་སོ་ལགས། ད་ལྟོ་བཀྲ་ཤིས་སྒང་ལས་ཡིག་བཟང་གིས་ཏེ་འབོད་སྒྲ་གི་གླུ་གཞས་ཅིག་ཏེ་ང་གིས་འཐེན་སྦེ་སྦེ་ཏེ་འཐེན་དགོ་པས། ཏེ་ཨ་ནི་སྦེ་གསུངམ་བཞིན་དུ་ཏེ་ང་གིས་ནཱ་ལས་མར་ཏེ་ཐུང་ཀུ་ཅིག་ཕུལ་གེ་ཟེར་ཞུ་ནི་ལགས། སྒོ་ཡི་བཀྲ་ཤིས་ཡ་ཆ་ལ་ཨ་མ་ལེ་ཨོ། ཁྲི་གདུགས་ལ་ཡིད་བཞིན་ནོར་བུ། དཔལ་ལྡན་འབྲུག་པའི་ཞབས་དྲུང་། ཁྲི་གདུགས་ལ་ཡིད་བཞིན་ནོར་བུ། དཔལ་ལྡན་འབྲུག་པའི་ཞབས་དྲུང་། ལགས་སོ། ད་ནཱ་ལས་མར་ང་གིས་ཏེ་གླུ་གཞས་རྩ་འགེངས་ཏེ་སྦེ་ཕུལ་མི་འདི་ཏེ་ད་ང་ར་བཅའ་སྒྲིག་ག་ནི་མེད་ལགས། ཨིན་རུང་ཏེ་ད་ནཱ་བཀྲ་ཤིས་སྒང་ལས་ཡིག་བཟང་གི་ཁ་ཐུག་ལས་ཏེ་གསུངམ་བཞིན་དུ་ཏེ་ང་གིས་ནཱ་ལས་མར་ཏེ་ཕྱག་ཕྱིད་ཞུ་ཡི་ཟེར་ཞུ་གེ་ལགས། ད་དོ་རུང་དེ་གི་ཤུལ་མ་གི་བརྒྱུད་འཕྲིན་དང་གཅིག་ཁར་འབྲེལ་བ་འཐབ་ད་གེ་ཟེར་ཞུ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ང་ཡང་ཚེ་རིང་ཆོས་སྒྲོན་ཞུ་དོ་ལགས། ལགས་སོ་ལགས། ད་ནཱ་ཚེ་དབང་སྒོམ་དར་ལས་ཚེ་དབང་ཆོས་སྒྲོན་ཨིན་སྨོ་ལགས། ཨིན་ལགས། ལགས་སོ་ལགས། ཏེ་ད་ཅི་ཕུལ་མི་འདི་གིས་ཨ་ཙི་ཅིག་བསམ་མ་རྫོགསཔ་འདྲས་མེན་ན་སྨོ་ལགས། ཨིན་མས་ལགས། ད་རུང་ཨ་ནི་བཅའ་མར་གཏོགས་ཅི་གཏོགས་ཅི་ལགས། ལོག་སྟེ་ར་བཅའ་མར་གཏོགས་ཏེ་དགོ་མནོ་ཨིན་མས་ལགས། ལགས་སོ་ལགས། ཏེ་ནཱ་གི་ཁ་ཐུག་ལས་ཏེ་དོ་རུང་ད་ལྟོ་གི་འདི་ཏེ་གླུ་གཞས་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་ལགས། ངེའི་ཕ་ཡུལ་གངས་རི་ལ། དཀར་པོ་བྲག་ལ་གངས་རི་དཀར་པོ་མཐོང་ཚེ། ཕ་ཡུལ་འདི་ལ་པཱ་ལགས་ཀྱི་འོ། ཕ་ཡུལ་འདི་ལ་པཱ་ལགས་ཀྱི་འོ། མི་སྐྱབས་ཆེན་ཁྲི་གདུགས་ལ། ཉི་མ་འདྲ་ལ་ཁྲི་གདུགས་ཉི་མ་མཐོང་ཚེ། སྐྱབས་ཆེན་འདི་ལ་པཱ་ལགས་ཀྱི་འོ། སྐྱབས་ཆེན་འདི་ལ་པཱ་ལགས་ གི། ལགས་སོ་ལགས། ཨ་ནེམ་ཅིག་ཞུ་དགོ་པས་ལགས། ལགས་སོ་ལགས། ནཱ་གི་ཁ་ཐུག་ལས་ཏེ་ཧན་ཏོང་ཏོ་སྦེ་ཕུལ་གནང་ཡི་ཟེར་ཞུ་གེ་ལགས། ལགས་སོ་ལགས། གོ་སྐབས་ཚར་གཉིས་གནང་མི་འདི་ལུ་བཀའ་དྲིན་ཆེ། ནངས་པ་ལས་ཆེ་གེ་ཟེར་ཞུ་དོ་ལགས། ལགས་སོ་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ནུ་ཆུ་མདོ་སྡེ་ནང་ལས་ཨོ་དངོས་གྲུབ་ཨིན་ལགས། ལགས་སོ་ལགས། མདོ་སྡེ་ནང་གི་ཨོ་དངོས་གྲུབ་ཀྱི་ཁ་ཐུག་ལས་ཏེ་ད་རིས་འབོད་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་སྦེ་འབོད་སྒྲ་ཅིག་རྐྱབ་ཞུ་ཞུཝ་སྨོ་ལགས། ཡོད་ཟེར་ཞུ་གེ་ལགས། ལགས་སོ་ལགས། དེ་ལས་ཤོང་ཆུ་འཐེན་ནི་རེ་མི་གི་མནོ་བ་རེ་འགྱོ་མས་ཟེར་མི་འདི་ཏེ་ད་གནམ་གཤིས་གནས་སྟངས་དང་དེ་ལས་ང་བཅས་ར་གནམ་ས་ཁུལ་གྱི་རིགས་ཀྱི་ལྕགས་དང་ཁྲི་ཨ་ནི་འཐེན་གེ་ལགས། ལགས་སོ་ལགས། དེ་ནཱ་གི་ཁ་ཐུག་ལས་འགོ་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། རེ་གི་མི་འགྱོ་མནོ་བ་རེ་འགྱོ་མས་སྨོ། རེ་གི་མི་འགྱོ་མནོ་བ་རེ་འགྱོ་མས་སྨོ། ཡར་ལས་རི་འདི་སྐམ་སྦེ་འགྱོ་བ་ཝའི། ཡར་ལས་རི་འདི་སྐམ་སྦེ་འགྱོ་བ་ཝའི། རི་ལས་འགྱོ་སྟེ་རྩྭ་གི་སྐྱ་མེད་ས། རི་ལས་འགྱོ་སྟེ་རྩྭ་གི་སྐྱ་མེད་ས། ས་ལས་འགྱོ་བའི་ཤཝ་གི་འདི་ཅི་ཡོད། ས་ལས་འགྱོ་བའི་ཤཝ་གི་འདི་ཅི་ཡོད། ཆུ་འདི་མི་འགྱོ་མནོ་བ་ར་སྦེ་འགྱོ་མས་སྨོ། ར་ལ་མི་འགྱོ་མནོ་བ་ར་སྦེ་འགྱོ་མས་སྨོ། ཡར་ལས་ར་འདི་སྐམ་སྦེ་འགྱོ་བ་ཝའི། ཡར་ལས་ར་འདི་སྐམ་སྦེ་འགྱོ་བ་ཝའི། ར་ལས་འགྱོ་སྟེ་ཆུ་གི་སྐྱ་མེད་ས། ར་ལས་འགྱོ་སྟེ་ཆུ་གི་སྐྱ་མེད་ས། ར་ལས་འགྱོ་བའི་ཟེར་མི་འདི་ཅི་ཡོད། ར་ལས་འགྱོ་བའི་ཟེར་མི་འདི་ཅི་ཡོད། མི་འདི་མི་འགྱོ་མནོ་བ་མི་འགྱོ་མས་སྨོ། མི་ལ་མི་འགྱོ་མནོ་བ་མི་འགྱོ་མས་སྨོ། ཡར་ལས་མི་འདི་སྐམ་སྦེ་འགྱོ་བ་ཝའི། ཡར་ལས་མི་འདི་སྐམ་སྦེ་འགྱོ་བ་ཝའི། མི་ལས་འགྱོ་སྟེ་སེམས་ཀྱི་སྐྱ་མེད་ས། མི་ལས་འགྱོ་སྟེ་སེམས་ཀྱི་སྐྱ་མེད་ས། སེམས་ལས་འགྱོ་བའི་སྨན་ཆུ་འདི་ཅི་ཡོད། སེམས་ལས་འགྱོ་བའི་སྨན་ཆུ་ཨིན་ས་ཡོད། ལགས་སོ། ཨམ་ཅིག་བཞག་གེ་ལགས། ལགས་སོ་ལགས། རེ་འདི་མི་འགྱོ་མནོ་བ་འགྱོ་མས་ཟེར་མི་འདི་ནཱ་གི་ཁ་ཐུག་ལས་ཏེ་ཧན་ཏོང་ཏོ་སྦེ་ཕུལ་གནང་ཡི་ཟེར་ཞུ་གེ་ལགས། ཨོ་དངོས་གྲུབ། ལགས་སོ་ལགས། བཀའ་དྲིན་ཆེ་ནུ་གཅུང་། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ལགས་སྦེ། ནཱ་གི་ངོ་སྤྲོད་ཅིག་ལགས། ང་ནཱ་ཡང་གཉེར་གྱི་སྐལ་བཟང་ཆོས་སྒྲོན་ཨིན་ལགས་ལགས་སྦེ། ལགས་སོ། ཡང་གཉེར་གྱི་སྐལ་བཟང་ཨིན་སྨོ་ལགས། ཀུན་བཟང་ཆོས་སྒྲོན་ཨིན་ལགས། ལགས་སོ་ལགས། ཀུན་བཟང་ཆོས་སྒྲོན་གྱི་ཁ་ཐུག་ལས་ཏེ་ད་རིས་འབོད་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ང་བཅས་འདི་ཨ་ནི་ཞབས་བྲོ་མི་ཤེས་ལགས་ལགས་སྦེ། ནཱ་ལུ་འབདན་ད་ཅིག་ཞུ་ནི་ཟེར་ལགས་ལགས། ད་ང་གིས་འདི་ད་ཅི་ལས་ཏེ་ང་གིས་ནཱ་ལས་མར་ད་ཕུལ་ཡི་ལགས། ཏེ་ངེ་གི་སེམས་ཁ་ལུ་ཡོད་མི་ཞབས་ཁྲ་ཕུལ་དོ་ཅིག་འདི་ཏེ་ད་ཅི་ལས་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ད་ང་གིས་གོ་སྐབས་འདི་ཕྲང་ཕྲང་ར་ནཱ་ལུ་ཕུལ་དོ་ཟེར་ཞུ་ནི་ལགས། ཡ། ཨིན་ན་ལགས། ཨིན་ལགས། ལགས་སོ། ཐུགས་རྗེ་ཆེ། དོན་དག་གི་ལགས་ལགས་སྦེ་ནཱ་ལས་མར་པ་འདི་བཅའ་མར་གཏོགས་ཨིན་ཏེ་ལགས། ལགས་སྦེ་འདི་ཅིག་ཞུ་ནི་ཟེར་ཨ་ནི་བཅའ་མར་གཏོགས་ཡི་ལགས་ལགས་སྦེ། ལགས་སོ་ལགས། དེ་འབད་བ་ཅིན་ཏེ་ད་ལྟོ་གི་དེ་འབད་བ་ཅིན་ཏེ་ང་གིས་གོ་སྐབས་འདི་ནཱ་ལུ་ར་ཕུལ་དོ་ཟེར་ཞུ་ནི་ལགས། ལགས་སོ་ལགས། ཐུགས་རྗེ་ཆེ། དོན་དག་གི་ལགས་ལགས་སྦེ། ལགས་སོ་ལགས། སྐུ་གཟུགས་འདི་བཀའ་དྲིན་བསྐྱང་གནང་། ཨིན་ལགས། ད་རིས་འབོད་སྒྲ་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ལགས་ནཱ་གི། ལགས་སོ། ད་མ་པ་ད་རེས་སྐབས་ཅིག་འདི་བཅའ་མར་མ་གཏོགས་པར་ཡང་ཏེ་ཧ་ལམ་ཅིག་ཡར་སོ་ཡི། ད་རེས་ཞབས་ཁྲ་འདི་ལམ་སང་མི་ཤེས་ལགས་ལགས་སྦེ། ཐུགས་རྗེ་ཆེ། དོན་དག་གི་ལགས་ལགས་སྦེ། ལགས་སོ་ལགས། ཏེ་ནཱ་གི་ཁ་ཐུག་ལས་ཏེ་ལགས་སོ། སྐུ་གཟུགས་འདི་བཀའ་དྲིན་བསྐྱང་གནང་ལགས། བཀའ་དྲིན་ཆེ་གོ་སྐབས་གནང་མི་འདི་ལུ། ལགས་སོ་ལགས། གོ་སྐབས་ལེན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས།